ཏན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་འདི་སྤྱི་ལོ་2019་ལུ་གཞི་བཙུགས་འབད་བའི་གི་ཤུལ་ལུ་ལས་རིམ་འདི་གིས་འབྲུག་པའི་གི་ན་གཞོན་མང་ཤོས་ཅིག་ལུ་ར་ཕན་ཐོགས་དོ་ཡོདཔ་ཨིན་པས། ཏེ་དེ་ལས་རིམ་འདི་བརྒྱུད་དེ་སྦེ་རྒྱལ་ཁབ་ནང་ལུ་ན་གཞོན་8000་མ་ལངམ་ཅིག་ལུ་ལཱ་གཡོག་གི་གོ་སྐབས་དང་སྦྱོང་བརྡར་འདི་ཚུ་ཐོབ་ཡོདཔ་ཨིན་པས། ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ལས་རིམ་འདི་ལོ་ངོ་གཅིག་གི་རིང་ལུ་ཟླ་རིམ་གྱི་འཐུས་འདི་ཚུ་སྤྲོད་དེ་སྦེ་ལཱ་གཡོག་གི་སྦྱོང་བརྡར་ཅིག་སྦེ་འགོ་བཙུགས་ཡོདཔ་ཨིན་པས། སྐྱེས་ལོ་27་ལང་མི་སན་ཏི་རམ་གྱིས་སེར་ཀ་ཨོམ་བཟོ་གྲྭ་ཁང་ནང་འཕྲུལ་ཆས་ལག་ལེན་འཐབ་མི་སྦེ་ལཱ་འབད་དོ་ཡོདཔ་ད་ཁོ་གི་ལཱ་གཡོག་འདི་ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་བརྒྱུད་དེ་ཟླ་ངོ་གསུམ་གྱི་རིང་ལུ་སྦྱོང་བརྡར་འབད་བའི་ཤུལ་ལུ་གཏན་འཇགས་ཀྱི་ལཱ་འབད་མི་སྦེ་གོ་སྐབས་ཐོབ་ནུག། ཏེ་ཁོ་གིས་སླབ་མི་ནང་ལཱ་འདི་ནང་ལས་ཐོབ་མི་འོང་འབབ་འདི་གསོག་འཇོག་འབད་ཚུགས་པས་ཟེར་ཨིནམ་ད་ལས་རིམ་འདི་གིས་ལཱ་གཡོག་ཐོབ་ནི་རྐྱངམ་ཅིག་མེན་པར་མི་ཚེ་ཡང་བརྟན་ཏོག་ཏོ་བཟོ་ཚུགས་པས་ཟེར་བཤད་ཅི། ཧེ་མ་ང་ནཱ་མ་འབད་ཧེ་མ་འདི་ཨ་ནི་ཕི་ལེནསི་སྦེ་ལཱ་འབད་དེ་ཊེཀ་ནི་ཤཱན་སྦེ། སོ་ཨ་ནི་སྒང་འདི་ཨ་ནི་པེ་མེནཊ་ཟེར་ཨ་ནི་མེད། ཐོབ་ད་ལུ་ཝང་སྣ་ཐོབ། མ་ཐོབ་ད་ལུ་མ་ཐོབ་པས་ཏེ། སོ་ཨཕ་ཊར་དེཊ་སེར་ཀ་ཌེ་རི་གི་ཝེ་ཀེན་སི་ཅིག་ཨ་ནའུནསི་འབད་ནུག། སོ་ཨ་ནཱ་ཨེཔ་ལའི་འབད་འབད་after 3 months I was eligible for ཡར་ལྷབ་ཡར་ལྷབ་ཀྱི་པོརོ་གརམ་ནང་ལུ། སོ་ནཱ་གཟིགས་སྦེ་ཡང་སོ་our payment was not that much as per my expectation. ཨ་ནི་འབད་འབད་first 3 months འདི་ཨ་ནི་རེ་འབད། So after 3 months འདི་ནཱ་through company ལས་འབད་ཡར་ལྷབ་ནང་ཐོབ་ནི་འདི་གིས་ད་ལྟོ་འདི་ personal expenses, house rent དེ་ལས་ཨ་ནི་འབད་འབད་སེ་བིང་ཡང་འབད་ཚུགས་པས། ཏེ་སྤྱི་ལོ་2019་ལས་འགོ་བཟུང་སྟེ་ལཱ་གཡོག་བྱིན་མི་2000་མ་ལངམ་ཅིག་གིས་ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་ནང་གྲལ་ཁར་གཏོགས་ཏེ་ཤུལ་ལས་ཁོང་གིས་ན་གཞོན་ཚུ་ལུ་གཏན་འཇགས་ཀྱི་ལཱ་འབད་མི་སྦེ་བཞག་ནུག། ད་རུང་ལས་རིམ་འདི་གིས་འཐུས་དང་གནས་སྐབས་ཀྱི་ལཱ་འབད་ནི་དེ་ལས་རྒྱལ་ཡོངས་གནས་ཚད་ཀྱི་ལས་འགུལ་ཚུ་ནང་ལས་ཕར་མི་སྡེ་ཞབས་ཏོག་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ལོ་ལྔའི་འཆར་གཞི་12་པའི་སྐབས་ལས་རིམ་འདི་གིས་ཞིབ་འཇུག་ཅིག་འབདཝ་ད་དེ་ནང་ལས་གྲལ་ཁར་གཏོགས་མི་བརྒྱ་ཆ་ལས་95་དེ་ཅིག་གིས་རིག་རྩལ་དང་ལྕོགས་གྲུབ་ཚུ་ཐོབ་ཡོདཔ་ད་བརྒྱ་ཆ་80་དེ་ཅིག་གིས་ལས་རིམ་འདི་གིས་ཁྱད་རིག་ཡར་དྲག་བཏང་ནི་ལུ་ཕན་ཐོགས་ཡི་ཟེར་བཀོད་ནུག། དེ་བཟུམ་སྦེ་ལས་རིམ་ནང་མཐར་འཁྱོལ་མི་བརྒྱ་ཆ་61་གིས་ལཱ་གཡོག་ཚུ་ཐོབ་ཡོདཔ་ཨིན་མས། ལས་རིམ་འདི་གིས་དབང་པོ་ལུ་ཐོ་ཕོག་མི་དང་ཕྱི་རྒྱལ་ལས་ལོག་མི་དེ་ལས་ལཱ་གཡོག་རྐྱབ་མི་དང་ཁྲིམས་དང་རྒྱབ་འགལ་འགྱོ་མི་ཚུ་ཡང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ད་རུང་ལས་ཁུངས་དང་འཁྲིལཝ་ད་ཟླ་རིམ་གྱི་འཐུས་ཕབ་ཆ་འདི་ཡང་བསྐྱར་ཞིབ་འབད་དེ་ཤེས་ཚད་དང་བསྟུན་ཏེ་བྱིན་དོ་ཟེར་བཤད་ཅི། ཏེ་ལོ་ལྔའི་འཆར་གཞི་13པའི་ལོ་ངོ་དང་པའི་ནང་ལས་རིམ་འདི་གི་འཐུས་མི་ཡོངས་བསྡོམས་སྟོང་ཕྲག་གཉིས་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ལུ་ལས་རིམ་འདི་ནང་གྲལ་ཁར་གཏོགས་ནི་གི་རྒྱབ་སྐྱོར་དང་གནས་སྐབས་ཀྱི་ལཱ་འབད་ནི་དེ་ལས་དམིགས་བསལ་གྱི་རྒྱབ་སྐྱོར་འབད་ནི་གི་གོ་སྐབས་ཚུ་བྱིན་ནུག། ལས་ཁུངས་འདི་དང་འཁྲིལ་བ་ཅིན་ལས་རིམ་འདི་གིས་འགོ་ཐོག་ལོ་ངོ་གཉིས་ཀྱི་རིང་ལུ་མ་དངུལ་ཚུ་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་རྒྱབ་སྐྱོར་འབད་ནི་ཟེར་ཨིན་མས། རྒྱལ་ཁབ་ནང་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་སྦོམ་སྦེ་ར་ཡོད་མི་དང་བསྟུན་ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་གྱི་ལྷན་ཐབས་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཚེ་རིང་དོན་གྲུབ་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་དར་དཀར་རྒེད་འོག་རྒེད་འོག་གི་སྤྱི་འོག་ནང་གི་མི་སེར་འདི་ཚུ་གི་དོན་ལས་ནགས་ཚལ་ནང་གི་ཚོད་བསྲེ་འདི་ཚུ་འོང་འབབ་ཀྱི་གཞི་ཁེབ་ས་ཅན་ཅིག་སྦེ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་སྦོ་ལོགས་ཁ་གི་ནགས་ཚལ་ནང་ལས་ཚོད་བསྲེ་འདི་ཚུ་བསྡུ་ཞིནམ་ལས་བ་འཇོ་ཁྲོམ་ཁ་ལུ་བཙོངམ་ཨིན་པས། ཏེ་ནགས་ཚལ་ནང་ལས་ཚོད་བསྲེ་བསྡུ་ནི་འདི་མི་རབས་ལས་བརྒྱུད་དེ་སྦེ་གཡུས་ཁ་གི་སྲོལ་བཟུམ་ཅིག་ཨིནམ་ད་འོང་འབབ་འདི་གིས་མི་སེར་འདི་ཚུ་གི་འཚོ་བ་སྐྱོང་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་པས། སྐྱེས་ལོ་45ལང་མི་པདྨ་བཟངམོ་དང་མོ་རའི་ཁྱིམ་ཚང་ཚུ་རྒྱབ་ཁར་རྩེཝ་རེ་འབག་སྟེ་དུས་ཡུན་ཆུ་ཚོད་གཅིག་དེ་ཅིག་རྐང་སྟོང་སྦེ་ནགས་ཚལ་ནང་ལས་ཚོད་བསྲེ་ཚུ་བསྡུ་བར་འགྱོཝ་ཨིན་མས། ཁོང་ཆ་ཁྱབ་ཀྱི་མནོ་བསམ་འདི་ཆརཔ་རྐྱབ་རུང་ཉིམ་ཤར་རུང་ནགས་ཀྱི་རྩེཝ་གང་ཐོབ་དེ་ལས་བརྒལ་ཁྱིམ་ནང་ལོག་མི་འགྱོ་ཟེར་ཨིན་མས། དེ་བཟུམ་སྦེ་ཕོ་སྐྱེས་ཚུ་ཡང་ཆརཔ་ཤུགས་སྦེ་རྐྱབ་སྟེ་འབད་རུང་ནགས་ཚལ་ནང་ལས་ཕར་པ་ཚྭ་དང་གཞན་མི་ཚོད་བསྲེ་ཚུ་འཚོལ་ཏེ་སྡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཚོད་བསྲེ་བ་ལུ་ཆོདཔ་ཅིག་ཐོབ་ཚུགས་ཚུགས་ནགས་ཚལ་གུ་ལས་མཇུག་ཚུན་ཚོད་བཤལ་དགོཔ་ལས་གནམ་མེད་ས་མེད་ལཱ་ཁག་འདུག་ཟེར་བཤད་ཅི། ཨིན་རུང་ཚོད་བསྲེ་འདི་ཚུ་ཁྲོམ་ཁར་བཙོངམ་ད་གོང་ཨོ་ཏོག་ཏོ་རེ་ཐོབ་ལས་དཀའཝ་སྤྱད་རུང་སྤྱད་ནུག་པས་ཟེར་ཨིན་མས། རྩེ་རེ་འབག་ནི་ཨ་ནི་2015 16 ཨ་ནི་སོ་སོ་སྦེ་ལགས། 10 ཨ་ནི་རེ་སོ་སོ་སྦེ་ལགས། ཨ་ནི་རི་ཁ་ལས་ཨ་ནི་ཐོན་འགྱོཝ་ད་ང་བཅས་ར་འོང་མ་ཏེ་ཨ་ནི་སོ་སོ་སྦེ་ལགས་ཟེར་ནི་འདི་ང་འདི་སོ་པ་ཅིན་ལགས། ཨ་ཙི་ཧེ་མ་ཐོནམ་ད་ཨ་ཙི་ཡར་ཐོབ་པས་ལགས། ཨ་ཙི་མངམ་ཐོནམ་ང་ལས་མར་སྦེ་ཐོབ་མས་ལགས། ཨ་ཙི་མར་ཡོདཔ་ལུ་ཐོབ་མས་ལགས། མངམ་ཐོནམ་ང་ལས་ཨ་ནི་ཧེ་མ་འགོ་དང་པ་ཐོནམ་ད་ཨ་ཙི་ཡར་སྦེ་ཐོནམ་ཐོབ་པས་ལགས། ད་འདི་ཕྲང་སྟེ་ར་ཞུ་དགོ་ལགས། རང་ཨམ་སྲུ་བུ་ཚུ་ཅིག་འབད་ནི་འདི་གིས་ཚལ་མ་ནང་ནགས་ཀྱི་ཅ་བ་འོང་བ་བཟུམ་སྦེ་སྐབས་སུ་ལུ་འདི་ཁྲེ་རེ་སྡོམ་དང་ཕྱེད་ཉེན་ཁ་ཡང་འདུག་ལགས། སྡོམ་དང་ཕྱེད་ཉེན་ཁ་ཡོདཔ་མ་ཚད་རང་རྐྱངམ་ཅིག་སྦེ་འགྱོཝ་ད་ད་ནངས་པ་ག་བཟུམ་སྦེ་འོང་ག་སླབ་མི་ཤེས་པས་ལགས། ཚལ་མ་ནང་འགྱོ་བའི་སྒང་ལས་ཨ་ནི་གི་ཚ་གྱང་ཡོད་ཟེར་ཞུ་ནི་ལགས། ཨ་ནི་ཧབ་ཏ་གཅིག་ལས་བརྒལ་འགྱོ་མི་ཚུགས་པས་ལགས། ཨ་ནི་ཧབ་ཏ་གཅིག་ནང་ལུ་འགྱོ་ཚུགསཔ་ད་ལུ་འོང་འབབ་འདི་འབད་བ་ཅིན་འདི་སྟོང་ཕྲག་15དེ་ར་ཐོབ་པས་ལགས། ཚར་གཅིག་འགྱོཝ་ད་ལུ་ལགས། མི་སེར་ཚུ་གིས་འདམ་རུ་དང་ཤ་མུ་ཚུ་ཡང་བསྡུཝ་ཨིན་མས། མི་སེར་ཚུ་ཁོང་རའི་ཞིང་ཁ་ལས་ཐོན་མི་ཐོན་སྐྱེད་ཚུ་བཟུམ་སྦེ་ར་ནགས་ཚལ་ནང་གི་ཚོད་བསྲེ་ཚུ་བསྡུ་སྟེ་བཙོང་ནི་དང་དེ་བསྐྱེདཔ་ཨིན་མས། ང་བཅས་གཡུས་ཁ་གི་སྡོད་མི་ཚུ་འོང་འབབ་ར་དེ་ལས་བཏོན་ཏེ་གི་སྦེ་བཟའ་དགོ་པས་ལགས། འོང་འབབ་ར་དེ་ལས་བཏོན་ཏེ་གི་མ་བྱུང་པ་ཅིན་ཨམ་སྲུ་ཨ་ལོ་འདི་ཚུ་གསོ་མི་བདེ་མས་ཟེར་ཞུ་དོ་ལགས། ཏེ་ཤ་མུ་འདི་ཚུ་གི་སི་ཛན་ཡོདཔ་ད་འདི་ཁེབ་སང་འདི་ཨ་ཙི་ཤ་མུ་གི་སི་ཛན་ནང་ཁེབ་སང་ཆེ་ལགས། ཤ་མུ་གི་སི་ཛན་ནང་ལུ་ཟླཝ་གཅིག་གཉིས་ནང་ལུ་ཁེབ་སང་ག་དེམ་ཅིག་ར་མ་བཟོ་ཟེར་སླབ་རུང་མ་ཤོར་བར་སྟོང་ཕྲག་50 60དེ་ཙམ་ཅིག་འདི་བཟོ་ཚུགས་པས་ཟེར་ཞུ་ནི་ལགས། ཏེ་ནགས་ཀྱི་གི་ཐད་ཁར་ལྷོདཔ་ད་ནགས་ཀྱི་གི་བཟོ་ནི་བཟོ་མས་ལགས། དེ་འབདཝ་ད་ཁལ་གཅིག་ཨམ་ཅིག་ལས་ཡར་ཅིག་མི་ཚུགས་པས་ཟེར་ཞུ་ནི་ལགས། ང་བཅས་ར་ནཱ་རི་ཁ་གི་ཙམ་ཅིག་འབད་བ་ཅིན་ནགས་ཀྱི་འདམ་རུ་པ་ཚྭ་བསྡོམས་ཏེ་གི་ལོ་གཅིག་ནང་ལུ་ད་ཧབ་ཏ་རེ་ནང་ལུ་ད་ཉུང་ཤོས་སྟོང་ཕྲག་10་སྦེ་བཞག། ཏེ་ང་བཅས་ལོ་གཅིག་རྩིས་ཕབ་སྦེ་ང་བཅས་བལྟཝ་ད་ལུ་ཏེ་འབུམ་གསུམ་དང་སྟོང་ཕྲག་50་དེ་ཅིག་ཏེ་སོ་སོ་སྦེ་ལགས། ཨ་ནི་མར་དབུ་ཐག་འདི་མ་བཏོག་པར་ཏེ་ཁོ་ར་གི་མགུ་ཏོ་འདི་ར་བཏོག་སྦེ་བཞག་པ་ཅིན་རུང་དོ་རུང་རང་བཞིན་གྱིས་ར་ཨ་ནི་ཁོ་ར་ཚི་ཏོ་རེ་རེ་ག་ལས་རེ་རེ་ཨ་ནི་དོ་རུང་ལྕུག་གུ་ཨ་ལུ་རང་ཤ་ཐོནམ་མས་ལགས་ར་ཨ་ནི་ག་ལས། ཨ་ནི་ལོ་གཉིས་དང་གསུམ་ཚུ་ལོ་གཅིག་གཉིས་དེ་ཅིག་མ་བཏོག་པར་བཞག་པ་ཅིན་དོ་རུང་སྔར་ཨ་རྟག་ག་ཨིནམ་ར་དྲན་མས་ལགས་རོ། ནགས་ཚལ་ལས་ཐོན་མི་གི་ཚོད་བསྲེ་འདི་ཚུ་བསྡུ་བར་འགྱོ་ས་གི་ས་གོ་འདི་གནམ་མེད་ས་མེད་རི་མཐོ་དྲགས་བྱག་གཟར་དྲགས། དེ་ལས་ཤིང་འདི་ཚུ་ནང་འཛེག་དགོཔ་འབད་འབདཝ་ད་ཚ་གྱང་འདི་གནམ་མེད་ས་མེད་སྦོམ་སྦེ་ཨིན། དེ་ར་འབད་རུང་ང་བཅས་རྒེད་འོག་གི་ཁ་ཐུག་ལས་ཁོང་ར་ལུ་ལམ་སྟོན་འདི་ཏེ་ང་བཅས་ཀྱི་ཚོགས་པ་བཙུགས་ཏེ་གི་སྦེ་ར་ནཱ་ཏེ་འབད་དགོ་མས། ག་དེ་དྲག་དྲག་ཟབ་ཟབ་འབད་ཟེར་མི་འདི་ང་བཅས་རྒེད་འོག་ཁ་ཐུག་ལས་ལམ་སྟོན་དེ་སྦེ་ར་ཕུལ་ནི་ཡོད་ཟེར་ཞུ་དོ་ལགས། གནས་ཚུལ་བརྒྱུད་མི་ཚུ་གིས་བཤད་མིའི་ནང་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་དང་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་2023ཅན་མ་དང་འཁྲིལཝ་ད་མི་སེར་ཚུ་གིས་ཤིང་སྨན་ནགས་ཚལ་ཐོན་སྐྱེད་ཀྱི་འཛིན་སྐྱོང་སྡེ་ཚན་ཅིག་མ་བཟོ་བ་ཅིན་པ་ཚྭ་ཚུ་ཚོང་འབྲེལ་གྱི་དོན་ལུ་བསྡུ་མི་ཆོག་ཟེར་ཨིནམ་ད་ཡང་ཅིན་འབྲེལ་བ་ཡོད་པའི་དབང་འཛིན་ཚུ་ལས་གནང་བ་རེ་ལེན་དགོ་ཟེར་ཨིན་མས། ཏེ་ཚོད་བསྲེ་འདི་ཚུ་འོང་འབབ་ཀྱི་གཞི་ཅིག་ཨིན་རུང་དེ་དང་བསྟུན་ཚོད་བསྲེ་འདི་ཚུ་བསྡུ་མི་ཡར་སེང་འགྱོཝ་ལས་མི་སེར་ཚུ་ཡང་ཐོན་སྐྱེད་འདི་ཚུ་ཡུན་བརྟན་སྦེ་ག་དེ་སྦེ་ལུས་འོང་ག་ཟེར་ཚ་གྱང་ལང་སྟེ་འདུག། ནཱ་གི་མི་སེར་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་ཧེ་མ་ཨ་ནི་གི་ས་གོ་ནང་ལས་ཕར་ནགས་ཀྱི་དང་འདམ་རུ་ཤ་མུ་དེ་ལས་པ་ཚྭ་ལ་སོགས་པ་ཚུ་ནམ་ར་འགོར་རུང་འཇོབ་འཇོབ་སྦེ་ཐོབ་ཆོག་ཆོག་སྦེ་སྡོད་ཅི་ཟེར་ཨིན་པས། ཨིན་དེ་འབད་ས་ཅིག་རུང་ད་རེས་ནངས་པ་རྒྱལ་ཁབ་གོང་འཕེལ་འགྱོ་མི་ལས་བརྟེན་ཏེ་གིས་སྦེ་འདམ་མི་རློབས་ཡར་སེང་ཡར་སོང་བའི་ཁར་ལུ་ཏེ་ནགས་ཚལ་ལས་བརྟེན་པའི་གི་ཏེ་ད་ཚོད་བསྲེ་གི་རིགས་འདི་ཚུ་ཏེ་བསྡུ་འཇོམས་འབད་མི་ཚུ་ཏེ་གྱངས་ཁ་ཡར་སེང་ཡར་སོངམ་མ་ཚད་ཏེ་འདི་གི་ཚོང་འབྲེལ་འཐབ་ནི་གི་དོན་ལུ་སྣུམ་འཁོར་ལམ་ཚུ་ཡང་ལྷོད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ནཱ་གི་ཏེ་ནགས་ཚལ་ནང་ལས་བརྟེན་པའི་གི་ཏེ་ཚོད་བསྲེ་གི་རིགས་ཚུ་ཡང་ཏེ་དུམ་གྲ་ཅིག་མར་ཉམས་སུ་ཅིག་ཏེ་ཐལ་ཏེ་གིས་སྦེ་འདུག་ཟེར་དེ་སྦེ་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་འཕྲལ་ཕུགས་ཀྱི་མི་སེར་དེ་ཚུ་ལུ་སྟབས་བདེ་དངུལ་གྱི་འོང་འབབ་བཟོ་ནི་གི་དོན་ལས་མེད་ཐབས་མེདཔ་ཅིག་ཨིན་པས། ཏེ་དེ་ཅིན་ལ་གནས་མཇལ་བར་འོང་མི་གི་གྱངས་ཁ་དེ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་རྟ་གླ་ཁར་ལེན་མི་དེ་མང་སུ་ཐོན་མི་དེ་གིས་ཨིན་པས། ཏེ་གནས་སྐོརཔ་དེ་ཚུ་གིས་རྟ་དེ་ཚུ་ཡང་རྒྱགས་སྐལ་དེ་ཚུ་བཀལ་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་པས། འཕྲལ་ཕུགས་གཡུས་ཚན་ནང་སྣུམ་འཁོར་ཐལ་བའི་ལམ་ཅིག་ལྷོད་པའི་ཤུལ་ལུ་མི་ཚུ་གིས་རྟ་དེ་ཚུ་ལཱ་དེ་ཅིག་ར་མ་བཀལ་བར་བཞག་ཡོདཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་གི་རིང་ཅིན་ལ་གནས་མཇལ་བར་འོང་མི་གྱངས་ཁ་དེ་ཡར་སེང་སོང་སྟེ་ཡོདཔ་ལས་རྟ་ཚུ་ལོག་སྟེ་ར་ལག་ལེན་འཐབ་ནི་འགོ་བཙུགས་ནུག། གནས་སྐོརཔ་ཚུ་གིས་རྟ་རེ་རེ་གླ་ཁར་ལེནམ་ད་དངུལ་ཀྲམ་སྟོང་ཕྲག་གཉིས་གཉིས་སྤྲོད་དགོཔ་ཨིན་མས། ཏེ་སྤྱི་ལོ་2022ལས་ན་ཧིང་ཚུན་ཚོད་གནས་དེ་མཇལ་བར་གནས་སྐོརཔ་སྟོང་ཕྲག་མ་ལངམ་ཅིག་འོང་ནུག། འཕྲལ་ཕུགས་ཀྱི་ཁྱིམ་གུང་པ་25དེ་ཅིག་ལུ་རྟ་ཁལ་ཀ་སྐོར་ཅིག་ཡོདཔ་ད་རྟ་དེ་ཚུ་ཡང་རི་དྭགས་སེམས་ཅན་ཚུ་གིས་འཕྲལ་འཕྲལ་ར་གནོདཔ་བཀལཝ་མས་ཟེར་བཤད་ཅི། གནས་སྐོར་འབོ་བ་ཀ་གཉིས་ཆ་བཞུགས་ནི་ཉིན་བཟུམ་ཕང་ཡིན་ཕང་དུ་དེ་བ་ལགས། ང་གིས་ལོ་བརྒྱད་ལྷགཔ་ཅིག་གནས་སྐོརཔ་ཚུ་གི་དོ་བཀལ་ཏེ་དངུལ་ཀྲམ་འབུམ་གཉིས་ལྷགཔ་ཅིག་བཟོ་ཚུགས་ཅི། ད་མགྱོགས་པ་ར་རྒྱུན་ཁྱིམ་ཅིག་རྐྱབ་ནི་སྦེ་ཡོདཔ་ད་རྟ་ཚུ་ཡང་སྒྲིང་སྒྲིང་དགོཔ་ལས་རྟ་མང་སུ་སྦེ་ཉོ་ནི་གི་མནོ་བསམ་བཏང་དོ། ནི་གུར་ད་པ་མང་པོ་རང་མཁོ་སྒྲུབ་ཨ་ལི་ག་སེམས་ཅན་ཨིན་ཞུ་ནི་ལགས། ནི་འོང་འབབ་ཚུ་རང་ནི་ཨོམ་ཨེ་བ་ཀ་ཐའི་ཀ་ཏ་ནི་ཡུལ་ལས་ཀ་ཏ་ནི་ཐ། ང་བཅས་ཀྱི་འོང་འབབ་གཙོ་བོ་ར་རྟ་ཚུ་ལག་ལེན་འཐབ་སྟེ་ཅིན་ལ་གནས་མཇལ་བར་འོང་མི་ཚུ་གི་དོ་བཀལ་ཏེ་ར་བཟོཝ་ཨིན། དེ་འབདཝ་ལས་རྟ་འདི་ང་བཅས་ཀྱི་དོན་ལུ་གནམ་མེད་ས་མེད་ཁག་ཆེ། ཏེ་གནས་སྐོར་འོང་མི་གི་གྱངས་ཁ་འདི་ཡར་སེང་འགྱོ་བ་ཅིན་རྟ་ཡང་ལེ་ཤ་དགོ་པས། གུར་ད་ཁེ་པིན་ཅི་མི་ཅི་ཇ་ཁ་ཐུག་གི་ནི་མཁོ་སྒྲུབ་ཚུ་ཨ་ལི་ཁེ་བ་ཁ་ཆི་ལུ་ར་ཐོག་མ་ཨིན་ཞུ་ལེ་ལགས། གནས་སྐོརཔ་མང་ཤོས་ར་ལོ་འགོ་བཙུགས་ཁམས་དང་མཇུག་བསྡུ་ཁམས་ལུ་འོང་དོ་ཡོདཔ་ཨིན་མས། ཏེ་རྟ་འདི་འོང་འབབ་བཟོ་ནི་གི་དོན་ལུ་ཕན་ཐོགས་ཅན་ཅིག་ཨིནམ་ད་གནས་དེ་ཁར་རྟ་ལམ་སེལ་ནི་གི་ལཱ་ཚུ་ཡང་འགོ་བཙུགས་ཏེ་ཡོདཔ་ལས་དེ་གིས་མི་སེར་ཚུ་ལུ་ཧེང་སྐལ་ར་བློ་སྟོབས་ཚུ་ཐོབ་སྟེ་འདུག། ཅིན་ལ་གནས་འདི་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་ཡོདཔ་ད་མི་ལོ་400དེ་ཅིག་གི་ཧེ་མ་ལས་ཡོངས་གྲགས་ལུ་གྲུབ་ཐོབ་80ཟེར་ཞུ་མི་གྲུབ་ཐོབ་མདོ་སྔགས་རིན་ཆེན་གྱིས་ངོས་འཛིན་གནང་ནུག། ཏེ་གནས་འདི་གིས་གནས་སྐོརཔ་དང་མི་སེར་ཚུ་ལུ་ཞབས་ཏོག་བྱིན་ནི་དང་འོང་འབབ་བཟོ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་ཕོ་སྐྱེས་ཀྱི་རྒྱལ་ཡོངས་མདའ་རྩེད་འགྲན་བསྡུར་དེ་འགོ་འདྲེན་འཐབ་པའི་སྒང་ར་འདུག། ཏེ་ཁ་ཙ་འབྲུག་པའི་གི་མདའ་རྩེདཔ་ཀུན་ལེགས་ཚེ་རིང་གིས་རྒྱལ་ཁབ་15ལྷགཔ་ཅིག་ནང་ལས་ཕྱི་རྒྱལ་གྱི་མདའ་རྩེདཔ་41ཁར་ལུ་དོ་འགྲན་འབད་བའི་གི་སྐབས་ལུ་སྐུ་677ཐོབ་སྟེ་སྦེ་ཨང་གཉིས་པའི་གི་ནང་ལུ་ཚུད་ཡོདཔ་ཨིན་པས། ཏེ་དེ་གིས་སྦེ་ཀུན་ལེགས་ཚེ་རིང་གིས་རྒྱལ་སྤྱི་གི་མདའ་རྩེདཔ་བསྡོམས་ཀྱིས་135གི་གྲས་ལས་གནས་རིམ་25པའི་གི་ནང་ལུ་ཚུད་ནུག། དེ་དང་གཅིག་ཁར་ལུ་བསོད་ནམས་དཔལ་འབྱོར་གྱིས་སྐུ་652ཐོབ་སྟེ་སྦེ་ཨང་15པའི་གི་ནང་ལུ་ཚུད་དེ་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་ཡོདཔ་ཨིན་པས། ཨིན་རུང་ཏེ་ཀརྨ་ལྷུན་གྲུབ་དེ་ཨང་20པའི་གི་ནང་ལུ་ཚུད་ཡོདཔ་ལས་མི་ངོ་རྐྱང་གི་དབྱེ་ཁག་གི་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་ཁོང་གསུམ་གྱི་སྡེ་ཚན་གྱི་དབྱེ་ཁག་གི་འགྲན་བསྡུར་དེ་གཟའ་ཟླཝ་ལུ་གྲལ་ཁར་གཏོགས་ནི་གི་ལས་རིམ་འདུག། དེ་བཟུམ་སྦེ་ད་རེས་སའུཐ་ཀོ་རི་ཡ་རྒྱལ་ཁབ་ཀྱི་གྲལ་ཁར་གཏོགས་མི་གི་མི་ངོ་རྐྱང་གི་དབྱེ་ཁག་ནང་ལུ་ཀུན་ལེགས་ཚེ་རིང་གིས་ལེགས་ཤོམ་སྦེ་དོ་འགྲན་འབད་ཡོདཔ་ཨིན་རུང་སྐོར་ཐེངས་གཉིས་པའི་གི་ནང་ལུ་ཕམ་སོཔ་ཨིན་པས། ཏེ་དེ་ཁོ་གིས་སྐོར་ཐེངས་དང་པའི་གི་ནང་ལུ་སའུཐ་ཀོ་རི་ཡ་ལས་སྐུ་ལྔ་ལས་གསུམ་ཐོབ་སྟེ་སྦེ་རྒྱལ་ཡོདཔ་ད་སྐོར་ཐེངས་གཉིས་པའི་གི་ནང་ལུ་བྱང་ཕྱོགས་སའུཐ་ཀོ་རི་ཡ་དང་གཅིག་ཁར་ལུ་སྐུ་དུམ་གྲ་ཅིག་གིས་ཕམ་སོཔ་ཨིན་མས། དེ་བཟུམ་སྦེ་བསོད་ནམས་དོན་གྲུབ་ཡང་ཀོ་རི་ཡ་གི་མདའ་རྩེདཔ་ཅིག་དང་གཅིག་ཁར་ལུ་དོ་འགྲན་འབད་བའི་གི་སྐབས་ལུ་སྐུ་གཅིག་དང་བདུན་སྦེ་ཕམ་སོཔ་ཨིན་མས། ཨིན་རུང་ནངས་པ་ཁོང་གསུམ་གྱི་སྡེ་ཚན་གྱི་དབྱེ་ཁག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་ལྟས་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་གསུམ་པའི་གི་26གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི། གོ་གནས་གསར་བསྐོ་འབད་ནི་དང་གོང་མའི་ཞབས་སེན་བཅར་ནི། ལེགས་པའི་བསྟུན་གྲོས་འབད་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི། དེ་ལས་རྒྱན་ཆ་བཏགས་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ན་ཕོགཔ་ལས་སྒྲིབ་བྱང་མཛད་གནང་དགོཔ་དེ་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་བཞིན་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི། སྡོད་གནས་སྤོ་ནི། དེ་ལས་ས་གཞི་ཕྱི་ཁར་བཙོང་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3་པའི་གི་27་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངེསཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་ཚང་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་འཛུལ་ནི་གོང་མའི་ཞབས་ས་བཅར་ནི་དེ་བཟུམ་སྦེ་གསོན་གཤིན་གྱི་མོ་རྩིས་བལྟ་ནི་དང་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉིན་མ་གི་ཆུ་ཚོད་2་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་རྒྱལ་ཡོངས་ཚོགས་འདུ་གི་ཚོགས་པའི་འོགམ་དང་གཅིག་ཁར་ལུ་ནངས་པ་གི་གྲོས་གཞི་གུ་ལུ་གཞི་བཞག་སྟེ་གིས་སྦེ་དངོས་ཟིན་གྱི་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་རང་ཟླ་4་པའི་ཚེས་3་ལས་ཚེས་15་དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་1787000028ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། རང་ཟླ་4་པའི་ཚེས་1་ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་དཀརཔོ་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100་ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་དེ་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་གསོན་གཤིན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནིའི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456་དང་77623456་དེ་ལས་771*800*1དང་77227715གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་བི་ཝའི་ཌི་གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་IT security tool ཚུ་བཀྲམ་སྤེལ་དང་བཙུགས་ཏེ་བསྐྱར་གསོ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་5་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ར་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་བོརོ་ཌི་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་ས་གཞི་འདི་རྒྱུ་དངོས་ལས་ལྷག་སྟེ་སྲོལ་རྒྱུན་དང་འཚོ་བའི་གནས་སྟངས་དེ་ལས་མི་རབས་ལས་མི་རབས་ཚུ་གི་ཉེན་སྲུང་ཅིག་ཨིན། ཨིན་རུང་ལོ་ངོ་བཅུ་ཕྲག་ལས་བཅད་དེ་ས་གཞི་རྩོད་རྙོག་དང་ཐོ་བཀོད་རྙིངམ་དེ་ལས་བདག་དབང་གསལ་ཏོག་ཏོ་མེད་མི་ལུ་བརྟེན་འབྲུག་མི་མང་ཤོས་ཅིག་ལུ་ས་ཡི་བདག་དབང་ཏན་ཏན་མེདཔ་སྦེ་སྡོད་ཡོདཔ་ཨིན་པས། ས་ཆ་གི་ཐོ་ཡིག་ཚུ་དྭངས་གསལ་བཟོ་དགོཔ་ལས་བརྟེན་ས་ཆ་བསྐྱར་འཇལ་གྱི་ལོ་རྒྱུས་འདི་འགོ་བཙུགས་ཡོདཔ་ད་དམིགས་བསལ་དུ་སྤྱི་ལོ་1985ལས་ 2005 ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ནངས་པ་ང་བཅས་ར་ཏེ་ནངས་པ་ལས་འགོ་བཙུགས་ཏེ་གི་སྦེ་ཏེ་འབྲུག་གི་སྤྱི་ཚོགས་བཞི་པའི་གི་ཏེ་ཚོགས་ཐེངས་གསུམ་པ་འདི་ཏེ་འགོ་བཙུགས་གནང་ནི་ཨིནམ་ལས་བརྟེན་ཏེ་གི་སྦེ་ད་འདི་ནང་ལུ་ང་བཅས་ར་ད་གྲོས་གཞི་ག་ཅི་གུ་འདི་ནང་ལུ་གསུང་གྲོས་ཚུ་གནང་ནི་ཨིན་ན་ཏེ་ད་རིས་ང་བཅས་ཀྱིས་ངོ་སྤྲོད་བཟུམ་ཅིག་སྦེ་ཏེ་གྲོས་གཞི་གུ་ཏེ་དྲི་བ་དྲིས་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཚོགས་འདུ་གི་ནང་ལས་ཏེ་ཚོགས་པའི་འོགམ་སངས་རྒྱས་མཁའ་འགྲོ་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ནངས་པ་ང་བཅས་ར་ཏེ་སྤྱི་ཚོགས་བཞི་པའི་གི་ཚོགས་ཐེངས་གསུམ་པ་འདི་འགོ་བཙུགས་པའི་བར་ལུ་ད་འདི་ནང་ལུ་གྲོས་གཞི་འདྲཝ་ཏེ་ག་ཅི་ག་ཅི་ར་ཡོདཔ་ཨིན་ན་ད་འདི་ངོ་སྤྲོད་ཅིག་འབད་དེ་གི་སྦེ་ཏེ་མ་པ་གྲོས་གཞི་ག་ར་གསུང་ནི་འདི་གསུང་མི་ཚང་བ་ཨིན་རུང་ད་ཁག་ཆེ་ཡོད་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་འདི་དང་འབྲེལ་ཏེ་གི་སྦེ་ར་ད་ང་བཅས་ར་གྲོས་གཞི་འདི་ཚུ་ག་དེ་སྦེ་བསྡུ་སྒྲིག་འབད་དེ་གི་སྦེ་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ད་འཕྲལ་དང་འཕྲལ་ནཱ་བཅར་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་རྒྱང་མཐོང་གཟིགས་བཞུགས་མི་ཡོངས་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་རའི་གི་ སྤྱི་ཚོགས་བཞི་པའི་གི་ཚོགས་ཐེངས་གསུམ་པ་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་གསུམ་པ་འདི་ནངས་པ་ལས་ཏེ་སྒོ་འབྱེད་གནང་མི་ཟེར་ཞུ་ནི་ལགས། ཏེ་འདི་ནང་ལུ་དུས་ཅི་གི་གསུང་གྲོས་ཀྱི་གྲལ་ཁར་གཞུང་གི་དཔྱད་ཡིག་10ཡོད་པས་ལགས། ཏེ་10གི་གྲལ་ཁ་ལས་ལྔ་པོ་འདི་ཏི་རུ་གི་དཔྱད་ཡིག་ཨིན་ལགས། ཏེ་ཏི་རུ་གི་དཔྱད་ཡིག་འབདཝ་ད་གཅིག་འདི་ད་ལོ་ལྟར་བཞིན་དུ་ང་བཅས་ཀྱི་འཆར་དངུལ་བཅའ་སྒོ་གི་དཔྱད་ཡིག་ལོ་ལྟར་གྱི་མ་དངུལ་གནང་བ་གནང་དགོ་ནི་མས་པ་ལགས། ད་ཐུགས་ཐག་གནང་དགོ་ནི་མས། དེ་ལས་ལྷན་ཐབས་མ་དངུལ་གྱི་ཏེ་བཅའ་སྒོ་གི་དཔྱད་ཡིག་ཅིག། དེ་ལས་ཁྲལ་གྱི་ད་ཅ་ཆས་དང་ཞབས་ཏོག་ཁྲལ་འདི་ཅོག་ར་འཐདཔ་སྦེ་ནང་ཁྲལ་འོང་འབབ་ཁྲལ་ཟེརཝ་ད་ལུ་ཏེ་ཁག་གསུམ་སྦེ་ཏེ་དཔྱད་ཡིག་ཏི་རུ་གི་དཔྱད་ཡིག་སྦེ་ཡོད། དེ་ལས་སྤྱིར་བཏང་དཔྱད་ཡིག་གཞུང་གི་ཁ་ཐུག་ལས་གཉིས། ད་སྒོ་ནོར་གྱི་དཔྱད་ཡིག་འདི་ཅོག་ར་འཐདཔ་སྦེ་མཉམ་ལས་ཚོགས་སྡེ་གི་དཔྱད་ཡིག། ཏེ་འདི་དང་གཅིག་ཁར་ཆིངས་ཡིག་དང་གན་ཡིག་རྒྱལ་སྤྱིའི་ཆིངས་ཡིག་དང་གན་ཡིག་གསུམ་ཡོད་ལགས། ཏེ་ཨ་ནི་གཞུང་གི་ཁ་ཐུག་ལས་འགྱོ་ཡི་གི་ཨིན་མས། ཏེ་སྒེར་གྱི་དཔྱད་ཡིག་ཟེརཝ་ད་ལུ་རྒྱལ་ཡོངས་ཚོགས་སྡེ་ནང་ལས་བརྒྱུད་དེ་གི་སྦེ་ཏེ་ཅིག་ང་བཅས་ཀྱི་ནང་ལུ་ཚོགས་འདུ་ནང་ལུ་གསུང་གྲོས་གནང་ནི་གི་དོན་ལུ་སྒེར་གྱི་དཔྱད་ཡིག་ཏེ་འབྲུག་རྒྱལ་ཁབ་ཀྱི་མཁྱེན་འདུམ་གྱི་དཔྱད་ཡིག་ཅིག་ང་བཅས་ཀྱིས་གསུང་གྲོས་གནང་ནི་གི་གྲལ་ཁར་ཡོད་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ད་ས་གནས་གཞུང་ལས་འགྱོ་ཡི་གི་གནད་དོན། དེ་ལས་ང་བཅས་འཐུས་མི་ཚུ་འདེམས་ཁོངས་གཟིགས་སྐོར་ནང་བྱོན་ཏེ་ཞིནམ་ད་མི་སེར་དང་གཅིག་ཁར་གྲོས་བསྟུན་གནང་ཞལ་འཛོམས་གནང་ཞིནམ་ད་དཀའ་ངལ་སྟབས་བདེཝ་མ་བདེཝ་ཡོད་མི་ཚུ་ཏེ་འཐུས་མི་ཚུ་གིས་བསྣམས་བྱོན། ང་བཅས་ར་གི་ལྷན་བཞུགས་ནང་ལུ་ཕུལ། ལྷན་བཞུགས་ཀྱིས་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་འདི་གི་གནད་དོན་ཏེ་དྲུག་དེ་ཅིག་ཁག་ཆེ་ཏོག་ཏོ། ཏེ་འདི་ནང་ལས་ཁ་གསལ་སྦེ་ཞུ་དགོ་པས། ད་དྲུག་ཟེརཝ་ད་ལུ་ད་མི་སེར་གྱི་དཀའ་ངལ་དྲུག་རྐྱངམ་ཅིག་ག་དེ་སྦེ་ཨིན་ན་ཟེར་ཐུགས་བཞེད་གནང་མི་རེ་འོང་ཟེར་ཞུ་ནི་ལགས། དེ་བཞིན་གྱི་ང་བཅས་ཀྱི་སྤྱི་ཚོགས་ནང་ལུ་འཐུས་མི་ཆ་ཁྱབ་འདེམས་ཁོངས་ནང་ལས་བྱོནམ་ད་ལུ་ཡོདཔ་ཅིག་ཧ་ལམ་སྟབས་བདེཝ་མ་བདེཝ་གི་ཞུ་བ་200ལྷག་ཙམ་ཅིག་འདུག་ལགས། ཏེ་འདི་ང་བཅས་ར་གི་ལྷན་བཞུགས་ནང་ལུ་གསུང་གྲོས་གནང་། ཏེ་ཕྱི་གསལ་ནང་གསལ་རྐྱབ། དེ་ལས་ང་བཅས་ར་གི་ལྷན་བཞུགས་ནང་ལུ་གསུང་གྲོས་གནངམ་ད་ལུ་འདི་གཞུང་གི་ཁ་ཐུག་ལས་ཡང་ལྷན་ཁག་ལས་སྡེ་འདི་ཚུ་གི་ཁ་ཐུག་ལས་ཡང་རྫོང་ཁག་ཏེ་འདི་ར་ལས་འཛིན་ག་ཅི་ར་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་ཏེ་འདི་ཚར་གཅིག་བརྟག་ཞིབ་འབད་ཞིནམ་ད་སེལ་ཚུགས་པའི་གི་གནད་དོན་འབད་བ་ཅིན་གཙུག་སྡེ་གིས་ར་ཏེ་ལྷན་བཞུགས་ཀྱི་གྲོས་ཆོད་དང་སྦྲགས་ཏེ་གི་འབད་ཞིནམ་ད་ཏེ་འདི་དཀའ་ངལ་འདི་ཚུ་སེལ་དགོ་པའི་གི་ཡིག་ཐོག་སྦེ་ར་ཕུལ་དོ་ཟེར་ཞུ་ནི་ལགས། ཏེ་ནཱ་ང་བཅས་ར་གི་ཚོགས་ཁང་ནང་ར་མ་ཕུལ་བར་མ་བཏུབ། གསུང་གྲོས་མ་གནང་བར་མ་བཏུབ་པའི་གི་གནད་དོན་འདི་ཚུ་ཏེ་ང་བཅས་ཀྱི་ཚོགས་ཁང་གི་གྲོས་གཞི་གི་གྲངས་སུ་དེ་ཅིག་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ད་གནད་དོན་སོ་སོ་འདི་ཚོགས་ཐེངས་དང་པ་དང་གཉིས་པ་གི་ནང་ལུ་ཐུགས་ཐག་གནང་སྟེ་གི་སྦེ་གྲོས་ཆོད་བཏོན་གནང་གནངམ་ཚོགས་ཁང་གི་གྲོས་ཆོད་དང་འཁྲིལ་ཏེ་གི་སྦེ་དང་ལེན་གྱི་ཞིབ་དཔྱད་ཁག་དགུ་འབད་མི་ཡོད་ལགས། ཏེ་གཞུང་གི་ཁ་ཐུག་ལས་ད་རེས་ཀྱི་ཚོགས་ཁང་ནང་ལུ་ཁོང་གིས་ཕྱག་ལཱ་ག་དེ་སྦེ་མཛད་ཅི་ག། དེ་ཚུ་བསྟར་སྤྱོད་ག་དེ་སྦེ་འབད་ཡི་ག། འདི་གི་སྙན་ཞུ་འདི་ཚོགས་ཁང་ནང་ཕུལ་དགོཔ་སྦེ་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་གཏན་འཇགས་ཚོགས་ཆུང་གི་བསྐྱར་ཞིབ་ད་ལྟོ་གནད་དོན་ཁག་གསུམ་གཏིང་ཟབ་ཀྱི་སྒོ་ལས་བསྐྱར་ཞིབ་འབད་ཡི་ག་ཡོད་མི་གི་གནད་དོན་གསུམ་ང་བཅས་ཀྱི་ད་རེས་ཀྱི་ཚོགས་ཐེངས་འདི་ནང་ལུ་གསུང་གྲོས་གནང་ནི་འབད་དོ་ཟེར་ཞུ་ནི་ལགས། དེ་ལས་མཇུག་ར་ང་བཅས་ཀྱི་སྤྱི་ཚོགས་ལྷན་བཞུགས་ཟེར་ཡོད། སྤྱི་ཚོགས་ལྷན་བཞུགས་ནང་ལུ་ཁ་ཙ་ཁ་ཉིནམ་དགུན་གྱི་ཚོགས་ཁང་ནང་ལུ་ང་བཅས་ཀྱིས་གསུང་གྲོས་གནང་། གསུང་གྲོས་གནང་ཞིནམ་ད་དགུན་གྱི་ཚོགས་ཁང་ནང་ལུ་མར་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་བྱུང་། ཚོགས་ཐེངས་དང་པ་འདི་ནང་ལུ་ང་བཅས་ཀྱིས་གསུང་གྲོས་གནང་ཞིནམ་ད་ཁ་ཙ་ཁ་ཉིནམ་ང་བཅས་ཀྱི་ཚོགས་ཐེངས་གཉིས་པ་ཨིན་མས། དེ་འབདཝ་ད་དགུན་གྱི་ཚོགས་ཁང་ནང་ལུ་མར་རྒྱལ་ཡོངས་ཚོགས་སྡེ་ནང་གསུང་གྲོས་གནང་ཞིནམ་ད་དཔྱད་ཡིག་གཉིས་ང་བཅས་ཀྱིས་མར་ཕུལ་བཏང་ཡི་ལགས། ཏེ་དཔྱད་ཡིག་གཉིས་བསྐྱར་གྲོས་ཀྱི་དོན་ལུ་ཚོགས་ཐེངས་གཉིས་པ་ནང་ལུ་ང་བཅས་ཀྱིས་ནཱ་ལྷོདཔ་ད་ལུ་འདི་ནང་ལུ་ཞལ་འཆམ་འབྱུང་མ་ཚུགས་པའི་གི་གནད་དོན་དག་པ་ཅིག་ཡོད་ལགས། གཅིག་རྒྱལ་ཡོངས་ཚོགས་འདུ་གི་བཅའ་ཁྲིམས། གཅིག་འདི་སྣོན་གྱི་ཁྲིམས་ཡིག། ཨ་ནི་ནང་གི་དོན་ཚན་དག་པ་ཅིག་ཏེ་ཚོགས་ཁང་གཉིས་ཀྱི་བར་ན་ཁ་འཆམ་མ་ཚུགས་མི་གི་ཞལ་འཆམ་འབྱུང་མ་ཚུགས་མི་གི་གནད་དོན་འདི་ཏེ་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གི་ར་མི་དབང་མངའ་བདག་རིན་པོ་ཆེ་ལས་བཀའ་ཡི་གནང་བ་གྲུབ། དེ་ལས་ང་བཅས་སྤྱི་ཚོགས་ལྷན་བཞུགས་ནང་ཕུལ་ནི་སྦེ་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་མཉམ་འབྲེལ་ཚོགས་ཆུང་གཞི་བཙུགས་འབད་དེ་གི་སྦེ་ད་ལྟོ་ཕྱག་ལཱ་གནང་མི་ག་ཡོད་ཟེར་ཞུ་ནི་ལགས། ཨ་ནི་གི་སྙན་ཞུ་འདི་ད་རེས་ཀྱི་སྤྱི་ཚོགས་ལྷན་བཞུགས་ནང་ལུ་སྙན་ཞུ་ཕུལ། ཏེ་འདི་ནང་ལས་ཐུགས་ཐག་གནང་ནི་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ཏེ་ང་བཅས་ཀྱི་དམངས་རྩིས་ཚོགས་ཆུང་གི་རྩིས་ཞིབ་ཀྱི་ལོ་བསྟར་སྙན་ཞུ་གནམ་ལོ་2023དང་24གི་སྙན་ཞུ། དེ་ལས་ བསྐྱར་ཞིབ་ཀྱི་སྙན་ཞུ་གནམ་ལོ་2010ལས་ཚུན་ཚོད་གནམ་ལོ་2023ཚུན་ཚོད་ཀྱི་བསྐྱར་ཞིབ་ཀྱི་སྙན་ཞུ་ཅིག་དམངས་རྩིས་ཚོགས་ཆུང་གི་ཁ་ཐུག་ལས་ཕུལ་ནི་འབད་དོ་ཟེར་ཞུ་ནི་ལགས། ཏེ་མཇུག་ར་མི་རྗེ་བློན་ཆེན་གྱིས་འབད་ཞིནམ་ད་རྒྱལ་ཁམས་ཀྱི་གནས་སྟངས་ཀྱི་སྙན་ཞུ་ཅིག་ཏེ་ང་བཅས་སྤྱི་ཚོགས་ལྷན་བཞུགས་ནང་ལུ་ཕུལ། ཏེ་ད་རེས་ཀྱི་གསུང་གྲོས་ཀྱི་གྲལ་ཁར་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ནཱ་ཁྲི་འཛིན་ང་བཅས་ར་ད་ཚོགས་དཔོན་འོགམ་གྱི་ཁ་ཐུག་ལས་འབད་མ་བཏུབ་བཏུབ་སྦེ་འདི་ནང་ལུ་ད་གྲོས་གཞི་གི་ངོ་སྤྲོད་ཚུ་ཏེ་གསུང་གནང་ཡི་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་ད་ཅི་ནཱ་གིས་གསུངས་མི་དྲི་བ་ཅིག་ལུས་སོཔ་མས་ལགས། ང་བཅས་ཚོགས་ཁང་ནང་ལུ་གྲོས་གཞི་ག་དེ་སྦེ་གྲ་སྒྲིག་རྐྱབ་དོ་ག་ཟེར། གྲོས་གཞི་འདི་ད་ཅི་ཞུ་དོ་བཟུམ་སྦེ་ར་ལགས། ལ་ལུ་ཅིག་གནད་དོན་ལ་ལུ་ཅིག་ཚོགས་ཆུང་ནང་ལས་བརྒྱུད་དེ་གིས་སྦེ་ཡར་ལུ་ལྷོད་ནི་ལྷན་བཞུགས་ནང་ལུ། ལ་ལུ་ཅིག་ས་གནས་གཞུང་བརྒྱུད་དེ་གིས་སྦེ་ཚོགས་ཁང་ལུ་གནང་ནི་ཡོད། ཕུལ་ནི་ཡོད། དེ་ལས་འཐུས་མི་ཚུ་འདེམས་ཁོངས་གཟིགས་སྐོར་ནང་བྱོན་ཞིནམ་ད་ཚོགས་ཁང་ནང་ལུ་ཕུལ་ནི་ཡོད། དེ་ལས་གཞུང་གི་ཁ་ཐུག་ལས་དཔྱད་ཡིག་བཟུམ་སྦེ་ཏེ་དཔྱད་ཡིག་ད་ལྟོ་བཟུམ་འབད་བ་ཅིན་དཔྱད་ཡིག་ཨིན་མས། གཞུང་གི་གནད་དོན་ག་ཅི་ར་ཡོད་དེ་འབད་རུང་ཚོགས་ཁང་བརྒྱུད་དེ་གིས་སྦེ་ཐུགས་ཐག་གནང་དགོཔ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འགྱོ་ནི་ཡོད། ཏེ་དཔྱད་ཡིག་གསརཔ་མར་རྒྱལ་ཡོངས་ཚོགས་འདུ་ནང་ལུ་ཚོགས་སྡེ་ནང་ལུ་གསུང་གྲོས་གནང་ཞིནམ་ད་འདི་གི་གསུང་གྲོས་ང་བཅས་ཀྱིས་རྒྱལ་ཡོངས་ཚོགས་འདུ་ནང་ལུ་གནང་ནི་གི་གསལ་ཐག་སྦེ་ཡོད་ཟེར་ཞུ་ནི་ལགས། ཏེ་གྲོས་གཞི་གྲ་སྒྲིག་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ཨེཌ་ཝའི་ཛ་རི་ཀོ་མི་ཊི་ཟེར། དང་པ་ར་ང་བཅས་ཀྱིས་ག་ར་བསྡུ་སྒྲིག་འབད་ཞིནམ་ད་གནད་དོན་ཡོདཔ་ཅིག་ཧ་ལམ་བརྒྱ་ལས་བརྒྱ་སྦེ་ཐོནམ་མས་ལགས། ཕྱི་གསལ་ནང་གསལ་རྐྱབ། ཚོགས་ཁང་ནང་ལུ་གསུང་གྲོས་མ་གནང་མ་བཏུབ་པའི་གི་ཁྲིམས་ཀྱི་སྐོར་ལས་སྲིད་བྱུས་ཀྱི་སྐོར་ལས་ལགས། ད་སྟབས་མ་བདེཝ་ག་ཅི་ར་འབད་དེ་འབད་རུང་འདི་གི་འཕྲོ་ལས་ར་ཕྱི་ཁར་སེལ་མ་ཚུགས་པའི་གི་ཚོགས་ཁང་ནང་ཕུལ་དགོཔ་འདི་ཚུ་ཕྱི་གསལ་ནང་གསལ་རྐྱབ། འདི་བསྡུ་སྒྲིག་འབད་ཞིནམ་ད་ལྷན་བཞུགས་ནང་ལུ་གསུང་གྲོས་གནང་། འདི་ང་བཅས་ཀྱིས་ཚར་གཅིག་ཏེ་འདི་སྡེ་ཚན་སྦེ་བཟོ་བཞག་པས་ལགས། དེ་ལས་ཨ་ནི་ཨེཌ་ཝའི་ཛ་རི་ཀོ་མི་ཊི་ང་བཅས་ཀྱི་གྲོས་བསྟུན་གྱི་ཚོགས་ཆུང་ཅིག་འདི་ནང་ལུ་ཁྲི་འཛིན་གཏན་འཇགས་ཚོགས་ཆུང་གི་ཁྲི་འཛིན་བརྒྱད་ཆ་ར་འདི་འོང་ལགས། དེ་ལས་ང་ར་ཚོགས་དཔོན་འོགམ་འབད་རུང་ནང་འཁོད་ཚོགས་ཆུང་གི་ཁྲི་འཛིན་འབད་རུང་ང་ར་ཨིན་མས། ཏེ་ཅིག་ང་ར་འབདཝ་ད་ང་བཅས་དགུ། དེ་ལས་མི་རྗེ་ཚོགས་དཔོན། དེ་ལས་མི་རྗེ་ལྡོག་ཕྱོགས་འགོ་ཁྲིདཔ། དེ་ལས་དྲུང་ཆེ་ཚོགས་འདུ་གི་ཡོངས་ཁྱབ་དྲུང་ཆེ་ང་བཅས་གཅིག་ཁར་སྡོད་ས་ད། དེ་ལས་ནཱ་ནང་ལས་ཚར་གཅིག་ཕྱི་གསལ་ནང་གསལ་རྐྱབ་ད་རུང་ད་དེ་གནད་དོན་ག་དེ་སྦེ་འབདཝ་དྲག་ག་འདི་ཚུ་ང་བཅས་ཀྱིས་འདི་ལུ་ཏེ་རྒྱབ་སྐྱོར་ཡོད་མེད་འདི་ཚུ་ག་ར་འབད་ཞིནམ་ད་བརྟག་ཞིབ་འབད་འདི་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་སྡེ་ཚན་སོ་སོ་བཟོ་བས་ལགས། ཏེ་ཨ་ནི་ད་ང་བཅས་ཀྱི་པི་རི་ལི་མི་ན་རི་མི་ཊིང་ཟེར་ཅིག་ང་བཅས་ཀྱི་ལྷན་བཞུགས་ཅོག་ར་འཐདཔ་སྦེ་ཚོགས་ནི་ཡོད་ལགས། ཏེ་ཨ་ནི་ནང་ལུ་ང་བཅས་ཀྱི་བློན་པོ་ལྷན་རྒྱས་ག་ར་ཞུ། འཐུས་མི་ཚུ་ཡང་གཅིག་ཁར་ཞུ་ས་ད་ང་བཅས་ཀྱིས་འདི་ནང་ལུ་ད་རུང་ཚར་གཅིག་རེ་རེ་བཞིན་དུ་སྦེ་གསུང་གྲོས་གནང་ནི་ཡོད་ལགས། ལྷན་ཁག་གི་བློན་པོ་ཆ་ཁྱབ་ཀྱིས་ཁྲེལ་ཁྲེལ་འབདཝ་ད་ར་དེ་ད་ཚོགས་ཁང་ནང་གསུང་གྲོས་གནང་མི་དགོ་པས། ང་བཅས་ལྷན་ཁག་གིས་འཇམ་ཏོང་ཏོ་འབད་ཚུགས་པའི་གི་ང་བཅས་ཀྱི་རང་དབང་ནང་ཡོད་པའི་གི་ལཱ་ཨིན་མས། འདི་ང་བཅས་འབད་དོ་ཟེར་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལྷན་བཞུགས་ནང་ལས་ར་ཁོང་ལུ་རྩིས་ཕུལ་བཏང་། དེ་འབདཝ་ད་དང་ལེན་འདི་ཤུལ་ལས་ད་རུང་ནངས་པ་གནངས་ཚེ་གི་ཚོགས་ཁང་མ་ལྷོདཔ་ཅིག་ཁར་ཁོང་གི་སྙན་ཞུ་འདི་ང་བཅས་ར་གིས་ནཱ་ཕུལ་དགོ་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་དྲི་བ་སོ་སོ་ཞུ་ནི་ལེ་ཤ་ཡོད་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཀྱི་དཀའ་ངལ་བྱུང་བ་ལས་བརྟེན་ཏེ་གིས་སྦེ་ད་ང་དྲི་བ་སོ་སོ་ཅིག་ཞུ་གེ་ལགས། ལགས་སོ། ད་འཆར་དངུལ་གུ་ཅིག་ཞུ་དགོ་པས་ཞུ་ནི་ལགས། ད་རྩིས་ལོ་2024དང་25གི་ནང་ལུ་བཟུམ་ཅིག་འབད་བ་ཅིན་ད་འཆར་དངུལ་གཞུང་གི་ཁ་ཐུག་ལས་ག་དེམ་ཅིག་གནང་ནུག་ཟེར་བ་ཅིན་ད་ཐེར་འབུམ་97.6དེ་ཅིག་གནང་སྟེ་གིས་སྦེ་འདུག་ལགས། ད་ད་རེས་རྩིས་ལོ་2025དང་26ནང་ལུ་འབད་བ་ཅིན་ད་འཆར་དངུལ་ག་དེམ་ཅིག་དེ་ཅིག་ཡོདཔ་ཨིན་ན། དེ་དང་བསྟུན་པའི་གི་དེ་ལས་ཅིག་ང་བཅས་ར་ད་གཙོ་རིམ་འདི་ཚུ་ག་ཅི་གུ་བཟུང་སྟེ་གིས་སྦེ་ཏེ་འཆར་དངུལ་འདི་ཚུ་བགོ་བཀྲམ་འདི་ཚུ་མཛད་གནང་དོ་ག་ཟེར་མི་ཅིག་ལགས། ད་མ་དངུལ་གྱི་འབོར་ཚད་ཀྱི་ཐད་ཁར་ལྷོདཔ་ད་ལུ་ད་ལྟོ་ཕི་གར་ཨང་ཡིག་གཏན་འཁེལ་སྦེ་ང་གིས་ད་ལྟོ་ཞུ་མི་ཚུགས། ག་ཅི་སྨོ་ཟེར་བ་ཅིན་ཏི་རུ་གི་དཔྱད་ཡིག་འབད་ནི་འདི་གིས་འདི་ནངས་པ་གནངས་ཚེ་དངུལ་རྩིས་བློན་པོ་གིས་འབད་ཞིནམ་ད་མར་ལུ་ཚོགས་ཁང་ནང་ལུ་ངོ་སྤྲོད་ཕུལ་བའི་གི་ཚེ་རྐྱངམ་ཅིག་འདི་གི་མ་དངུལ་གྱི་ཚད་གཞི་འདི་ཨ་ནཱ་ལུ་ང་བཅས་ཀྱིས་ཤེས་རྟོགས་བྱུང་ཚུགས་ཟེར་ཞུ་ནི་ལགས། ད་གཙོ་རིམ་གྱི་ཐད་ཁར་ལྷོདཔ་ད་འདི་ད་ང་བཅས་སྤྱི་ཚོགས་ར་འབད་རུང་ན་ཧིང་གི་གསུང་གྲོས་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གིས་གཏིང་ཟབ་ཀྱི་སྒོ་ལས་ར་ཚོགས་ཆུང་ཅིག་གནམ་མེད་ས་མེད་འདི་ནང་ལུ་ཕྱག་ལཱ་འགན་ཧྲིལ་བུམ་སྦེ་ར་ཕུལ་ཏེ་གིས་འབད་ཞིནམ་ད་ཕྱི་གསལ་ནང་གསལ་རྐྱབ། གཙོ་རིམ་འདི་ཚུ་ག་དེ་སྦེ་འདུག་ག། གཞུང་གི་གཙོ་རིམ་དང་མཐར་ཐུག་ས་ལུ་ཐུགས་ཐག་གནང་ས་འདི་མར་སྤྱི་ཚོགས་ནང་སྦེ་ཚོགས་ཁང་ནང་འབདཝ་ལས་བརྟེན་ཏེ་གིས་སྦེ་ཚོགས་ཁང་གི་ཚོགས་ཆུང་ཅིག་གིས་སྦེ་ར་འདི་བསྐྱར་ཞིབ་འབད་ཞིནམ་ད་ང་བཅས་ཚོགས་ཁང་ནང་ཕུལ་ཡི་ཟེར་ཞུ་ནི་ལགས། ད་གཙོ་རིམ་གྱི་གྲལ་ཁར་ད་ད་ལྟོ་ཚུན་ཚོད་འབདཝ་འདྲཝ་ཅིག་འབད་བ་ཅིན་མ་དངུལ་གྱི་འབོར་ཆེ་ལས་གཟིགས་ཏེ་གིས་འབད་བ་ཅིན་ཏེ་གཙོ་རིམ་ཅན་སྦེ་འདི་ཨ་རྟག་ར་གསོ་བ་དང་ཤེས་རིག་སྦེ་ར་ད་དེ་སྦེ་འགྱོ་དོ་ཟེར་ཞུ་ནི་ལགས། འདི་ཁག་ཆེ་གནམ་མེད་ས་མེད་ཆེ་དྲགས་ཨིན་མས། ཤེས་རིག་འདི་གོང་འཕེལ་བཏང་ནི་གནམ་མེད་ས་མེད་ཁག་ཆེ། གསོ་བ་ལུ་བརྩོན་ཤུགས་བསྐྱེད་ནི་འདི་གནམ་མེད་ས་མེད་ཁག་ཆེ། ད་ཨ་ནི་འབདཝ་ད་ལུ་མ་དངུལ་འབོར་ཆེ་ཏོག་ཏོ་ཅིག་གསོ་བ་དང་ཤེས་རིག་ནང་ར་འགྱོ་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ དེ་སྦེ་ཞུ་འབདཝ་ད་ལུ་གཞན་མི་ལྷན་ཁག་དང་གཞན་མི་ལས་སྡེ་ལས་མི་གཞན་མི་གཙུག་སྡེ་འདི་ཚུ་ཁག་མི་ཆེ་ཟེར་རྩ་དང་པོ་ལས་ར་མེན། མ་དངུལ་གྱི་བགོ་བཀྲམ་འབད་བའི་གི་སྐབས་ལུ་ད་གཙོ་རིམ་གུ་ར་མནོ་བསམ་བཏང་སྟེ་གི་སྦེ་གསུང་གྲོས་གནང་དགོ་པ་ཅིན་འབྲུག་རྒྱལ་ཁབ་ནང་མ་དགོཔ་ག་ནི་ཡང་མིན་འདུག་ལགས། ག་ར་དགོཔ་ཙང་ཙང་ཨིན་མས་ལགས། ད་ལྟོ་རྒྱལ་ཁབ་གོང་འཕེལ་འགྱོ་ཡི་ག་འབད་ནི་དེ་གིས་ཐ་ན་ལུ་ཤེས་རིག་དང་གསོ་བ་ལུ་མ་དངུལ་འདི་མཐོ་ཤོས་ཕུལ་ཏེ་གི་འབད་རུང་ཁོང་མ་ལངམ་འདུག་ལགས། ད་ལྟོ་ད་རེས་ཀྱི་མ་དངུལ་གྱི་ང་བཅས་ཀྱི་དཔག་ཚད་ཚད་གཞི་འདི་གནམ་མེད་ས་མེད་རྒྱལ་རབས་དང་ལྡན་པའི་གི་འདི་ནམ་ཡང་ང་བཅས་རྒྱལ་ཁབ་ནང་ལུ་དེ་བཟུམ་དེམ་ཅིག་མ་དངུལ་འཆར་གཞི་ནང་ལུ་ཚུད་ར་མ་ཚུགས་པའི་གི་ཐེར་འབུམ་འབད་བ་ཅིན་ཐེར་འབུམ་512དེ་ཅིག་ང་བཅས་གཞུང་གི་ཁ་ཐུག་ལས་དཔག་ཚད་བཀལ་ཏེ་གི་སྦེ་འཆར་གཞི་གནང་། གནང་སྟེ་གི་འབད་ཞིནམ་ད་ན་ཧིང་གི་ལོ་ལྟར་གྱི་འཆར་དངུལ་ར་འབད་དེ་འབད་རུང་ཐེར་འབུམ་97ཟེརཝ་ད་ལུ་སྔོན་མ་གི་འཆར་དངུལ་འདི་ཚུ་འཆར་གཞི་འདི་ཚུ་བ་འདི་ལོག་ལྟབ་བཟུམ་ཅིག་མས་པ་ལགས། ལགས། ཨ་ནེམ་ཅིག་འབད་དེ་འབད་རུང་མི་ལངམ་མས་ལགས། མ་ལངམ་ད་ལུ་ད་ང་བཅས་ཀྱི་ཚོར་སྣང་ག་ཅི་བྱུང་དོ་ཟེར་བ་ཅིན་ད་ལྟོ་རྒྱལ་ཁབ་གོང་འཕེལ་འགྱོ་ཡི་ག་ཨིན། ག་ཏེ་ཁག་ཆེ་ལགས། ད་གཙོ་རིམ་ཨ་ནི་ཨིན་ཟེར་ང་གིས་ཞུ་དཔ་འདྲཝ་ཅིག་འབད་བ་ཅིན་ད་སོ་ནམ་སོ་ནམ་འདི་སོ་ནམ་གྱི་ལས་སྡེ་འདི་ཨ་རྟག་ར་སྔོན་མ་བཟུམ་འབད་བ་ཅིན་མ་དངུལ་འཆར་དངུལ་ཉུང་ཤོས་ཐོབ་པའི་གི་གྲངས་སུ་ཨིན་ལགས། ལགས། ད་ན་ཧིང་གཞེས་ལས་འགོ་བཙུགས་ཏེ་གི་སོ་ནམ་གྱི་ལས་སྡེ་འདི་ཏེ་མ་དངུལ་ཧ་ལམ་འབོར་ཆེ་ཏོག་ཏོ་སྦེ་ཏེ་དེ་སྦེ་གནང་སྲོལ་ཡོད་ཟེར་ཞུ་ནི་ལགས། འདི་ཡང་ཏེ་ང་བཅས་མི་སེར་སོ་ནམ་པ་མ་ཧེ་ཟེར་ཅིག་དཀའཝ་སྤྱད་དོ། ཁོང་ལུ་རྒྱབ་སྐྱོར་ཕུལ་དགོ་ནི་མས། ད་ཨ་ནི་འབདཝ་ད་ལུ་ད་འདི་ཚུ་བདེ་སྒྲིག་འབད་དེ་ཞིནམ་ད་བདེ་ཏོག་ཏོ་བཟོ་ནི་འདི་གནམ་མེད་ས་མེད་ལཱ་ཁག་འདུག་ལགས། དགོཔ་ག་ཡང་ཐམས་ཅད་དགོཔ་ཨིན་མས། དེ་འབདཝ་ད་ལུ་ཧེམ་ཅུ་ནང་ཚད་ཅིག་ལས་བཀལ་མི་འབདཝ་ད་ལུ་ལཱ་ཁག་འདི་ལཱ་ཁག་རྐྱབ་མས། གཙོ་རིམ་གྱི་ལོ་རྒྱུས་སླབ་པ་ཅིན་ད་ལྷན་ཁག་རེ་རེ་བཞིན་དུ་ལྷན་ཁག་དགུ་འདུག། ལྷན་ཁག་དགུ་ནང་ལུ་འགན་ཁག་རེ་རེ་འདུག་ལགས། འགན་ཁག་ག་ར་ཁག་ཆེ་དྲགས་ཙང་ཙང་ཨིན་མས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་ད་རིས་གསུང་གྲོས་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་འབྲུག་གི་ད་ང་བཅས་ར་ཁྲལ་གྱི་ད་དཔྱད་ཡིག་གི་སྐོར་ལས་འདི་ནང་ལུ་ཁག་གསུམ་དེ་ཅིག་ཚུད་དེ་འདུག་ལགས། ད་ཨ་ནི་འབདཝ་ད་ལུ་ག་ར་ཞུ་བ་ལུ་དུས་ཚོད་ཅིག་མིན་འདུག། ད་ང་ཅིག་གུ་ཞུ་གེ་ཟེར་ཞུ་ནི་ལགས། དེ་ང་བཅས་ར་ཏེ་འོང་འབབ་ཀྱི་ཁྲལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་འོང་འབབ་ཀྱི་ཏེ་རང་སོའི་འོང་འབབ་ཀྱི་ཁྲལ་གུ་ཞུ་འབདཝ་ད་ལུ་ད་ང་བཅས་ར་གི་ད་རིས་ཞི་གཡོགཔ་འདི་ཚུ་འབད་དེ་འབད་ཟེར་རུང་ད་གཞུང་གི་ཁ་ཐུག་ལུ་དངུལ་ཕོགས་འདི་ཚུ་ཡར་སེང་གནང་སྦེ་འབདཝ་ད་ལུ་ཏེ་ད་རིས་ག་ར་ཏེ་ང་བཅས་ར་གི་རང་སོ་གི་ཏེ་འབབ་ཁུངས་ཀྱི་ཁྲལ་འདི་བཏབ་དགོ་པའི་གི་འདི་ནང་ལུ་ཏེ་ཐོན་སྦེ་འབདཝ་ད་ལུ་ད་རིས་ང་བཅས་ར་འོང་འབབ་ཀྱི་ཁྲལ་གྱི་འདི་ནང་ལུ་ཏེ་བསྐྱར་ཞིབ་འདི་ཚུ་མཛད་ནི་ཨིན་མས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གི་ཁེ་ཕན་ཅིག་ག་དེ་སྦེ་འབྱུང་འོང་ག་ཟེར་མི་ཅིག་ལགས། འདི་ཚུ་གི་ཚད་གཞི་འདི་ཚུ་ཡང་དེ་སྦེ་ཏེ་ད་རིས་ཏེ་བསྒྱུར་བཅོས་འབད་དེ་གི་སྦེ་འདི་ཚུ་བཟོ་ནི་གི་འོས་འབབ་འདི་ཚུ་ཡང་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་འོང་འབབ་ཀྱི་ཁྲལ་ཟེར་ནི་མི་ཨ་ནཱ་ཁྲལ་གྱི་དཔྱད་ཡིག་གསུམ་ཆ་ར་ཡོད་པོ་ལགས། ལགས་ལགས། ད་འདི་ང་བཅས་ཀྱིས་གསུང་གྲོས་གནངམ་ད་ལུ་ཨ་ནི་གསུམ་ཆ་ར་ཤན་སྦྱར་སྦེ་ར་གཟིགས་དགོ་ཟེར་ཞུ་ནི་ལགས། ད་འདི་གཞི་རྩ་ད་རིས་འོང་འབབ་ཀྱི་ཁྲལ་དང་ནང་ཁྲལ་འདི་ཚུ་གསུང་གྲོས་ཀྱི་གྲངས་སུ་ཚུད་དགོ་མི་གི་གནད་དོན་འདི་ར་འབྱུང་རྩིས་ཀྱི་ས་གོ་གནད་དོན་འདི་ཏེ་ཅ་ཆས་དང་ཞབས་ཏོག་ཁྲལ་གྱི་འབད་ཞིནམ་ལས་ལགས། GST། ལགས། ད་ཨ་ནི་GSTའདི་ལམ་ལུགས་གནམ་མེད་ས་མེད་ལེགས་ཤོམ་འདུག། ད་བསྟར་སྤྱོད་འབདཝ་ད་ལུ་འཐུས་ཤོར་མ་ཤེས་ནི་མེན། འཛམ་གླིང་ད་ལྟོ་རྒྱལ་ཁབ་175འདི་ཚུ་ནང་ལུ་འདི་གིས་གནམ་མེད་ས་མེད་ཕན་ཐོགས་སྦོམ་སྦེ་བྱུང་ནུག་ལགས། ལགས་ལགས། ཁྲལ་གྱི་ལམ་ལུགས་འདི་ཌབ་བཱལ་ཊེག་སེ་ཤཱན་ཟེར་ཁྲལ་གཉིས་བརྩེགས་ཕོག་མི་འདི་ཚུ་ཁྲལ་འཛག་ལུས་ཤོར་མི་འདི་ཚུ་ག་ར་འདི་གིས་སྦེ་སེལ་བ་གིས་མ་ཚད་ཐ་ན་ལུ་གཞུང་གི་ཁ་ཐུག་ལས་ཅ་ནམ་གྱི་གོང་ཚད་ཡར་འཕར་ཏེ་གི་སྦེ་འགྱོ་མི་འདི་ཚུ་ཡང་འཛིན་སྐྱོང་འཐབ་ཚུགས་ནི་མས། ལགས། ཨ་ནི་གིས་འབད་ཞིནམ་ད་ཏེ་ལམ་ལུགས་ལེགས་ཤོམ་ཡོད། ཏེ་ཨ་ནི་འདི་ཚུ་ཁྲལ་གསུམ་ཆ་ར་གཅིག་ཁར་འབདཝ་ད་ལུ་ད་ཐད་ཀར་དུ་ནཱ་གིས་ཞུ་བ་ཅིག་འདི་ཏེ་འོང་འབབ་ཀྱི་ཁྲལ་གྱི་སྐོར་ལས་ཨིན་མས། འོང་འབབ་ཀྱི་ཁྲལ་གྱི་སྐོར་ལས་འདི་ད་ང་བཅས་ཀྱིས་ད་ལྟོ་གཅིག་འདི་ཨ་ནི་ཁྲལ་གསུམ་ཆ་ར་ཏི་རུ་གི་དཔྱད་ཡིག་ཨིན་ལགས་ད་རུང་། ལགས། ད་ལྟོ་དེ་དངུལ་རྩིས་བློན་པོ་གིས་འབད་ཞིནམ་ད་མར་ཚོགས་ཁང་ནང་ལུ་ངོ་སྤྲོད་ཕུལ་ཚེ་རྐྱངམ་ཅིག་འདི་གི་ཟིན་བྲིས་འདི་ང་བཅས་ཀྱིས་ལག་པར་ལྷོད་ལགས། ལགས། སྔོན་མ་དང་མ་འདྲཝ་ཅིག་འདི་ཅིག་ག་ཅི་འབད་ཡི་ཟེར་བ་ཅིན་ད་ཁྲལ་ཟེརཝ་ད་ལུ་དགོད་བྲ་མེན་མས་ཟེར་ཏེ། འདི་གིས་ཏེ་ད་མ་གཞན་ག་ཏེ་ལས་ཕོག་ག་ང་བཅས་ཀྱིས་ལེགས་ཤོམ་སྦེ་བརྟག་ཞིབ་འབད་དགོ་པས་ཟེརཝ་ད་ལུ་ཏེ་ཁ་ཙ་ཁ་ཉིནམ་ལས་ར་དངུལ་རྩིས་ལྷན་ཁག་གི་དྲུང་ཆེན་དང་ཁོང་འགོ་དཔོན་རྣམས་མཁས་མཆོག་འདི་ཚུ་དེ་ལས་ཅ་དམ་དང་འོང་འབབ་ཀྱི་ཏེ་འགོ་དཔོན་མཁས་མཆོག་འདི་ཚུ་ག་ར་ང་བཅས་ཚོགས་ཁང་ནང་བྱོན་ཏེ་གསལ་ཞུ་འདི་ཚུ་མ་བཏུབ་བཏུབ་སྦེ་ང་བཅས་ར་གི་ཚོགས་ཆུང་ལུ་ཕུལ་བ་གིས་མ་ཚད་ཚོགས་ཆུང་དང་གཅིག་ཁར་ང་བཅས་ར་གི་ཚོགས་ཁང་གི་འཐུས་མི་ཚུ་ཡང་ཡོདཔ་ཅིག་ཧ་ལམ་ག་ར་གིས་ར་འདི་ནང་བཅའ་མར་གཏོགས་ཡི་ལགས། ལགས་ལགས། ད་ཨ་ནི་འབདཝ་ད་ལུ་ད་ལྟོ་གཞི་རྩ་དང་རྒྱབ་ཁུངས་འདི་ཚུ་རྐྱངམ་ཅིག་དེ་ལས་ནང་གསེས་ཀྱི་དབྱེ་བ་ཧ་ལམ་ཅིག་འདི་ང་བཅས་ཕོག་ཚད་ཐོབ་ཅི་ལགས། ད་ལགས། འདི་ནང་ལུ་ཁྲལ་གུ་ཡངས་བཏང་ནི་ག་དེམ་ཅིག་ཡོད་ག། ད་རུང་སྔོན་མ་གུ་ཡངས་བཏང་སྟེ་ཡོད་མི་ཚུ་ཡང་ལོག་བཀལ་དགོཔ་ག་དེམ་ཅིག་འདུག་ག། འདི་ཚུ་ཡང་ཕྱི་གསལ་ནང་གསལ་ནངས་པ་གནངས་ཚེ་ལེགས་ཤོམ་སྦེ་ར་རྐྱབ་དགོཔ་འདུག་ལགས། ལགས། ད་ཨ་ནི་ནང་ལུ་ འོང་འབབ་ཀྱི་ཁྲལ་གྱི་ཐད་ཁར་ལྷོདཔ་ད་ལུ་ཁོང་གི་གཞི་རྩ་འདི་ར་གཅིག་འདི་ཨིན་ཀམ་སི་ལེབ་ཟེར་སླབ་ཨིན་མས་པ་ལགས། ཚད་གཞི་འདི་ད་ལྟོ་འབུམ་གསུམ་འདུག། ཚད་གཞི་འདི་ཨ་ཙི་ཡར་སེང་བཏང་ནི་མས། དེ་འབདཝ་ད་གཏན་འཁེལ་ཚད་གཞི་འདི་འབུམ་གསུམ་ལས་ལྔ་གུ་བཀལ་ནི་ན་10གུ་བཀལ་ནི་ན་བདུན་གུ་བཀལ་ནི་ན་འདི་ནངས་པ་གནངས་ཚེ་གཅིག་འདི་ཟིན་བྲིས་ང་བཅས་ཀྱིས་ནཱ་ལྷོད་དགོ། ལྷོད་ཞིནམ་ད་ད་ཁོང་དངུལ་རྩིས་ལྷན་ཁག་གིས་བཀལ་མི་གུ་འགྱོ་མི་བཏུབ་པ་ལགས། ཚོགས་ཁང་ནང་ལུ་གསུང་གྲོས་གནང་མི་སྐབས་ལུ་མི་མང་ཞལ་འཆམ་འདི་ག་ཅི་གུ་འགྱོ་འོང་ག། མ་པ་བསྒྱུར་བཅོས་ཅིག་འདི་མ་པ་ལས་ཐོན་ནི་མས་སྨོ་ལགས། བསྒྱུར་བཅོས་འདི་ཐད་རི་བ་རི་ཐོན་འོང་། འདི་དམིགས་ཡུལ་འདི་ར་ཡར་སེང་གི་ཚད་གཞི་འདི་ག་དེམ་ཅིག་གུ་འགྱོ་འོང་ག་ད་ལྟོ་ང་གིས་གཏན་འཁེལ་སྦེ་ཞུ་མི་ཚུགས། དེ་འབདཝ་ད་ལུ་ཚད་གཞི་འདི་ཡར་སེང་འབད་ཞིནམ་ཨིན་ཀམ་སི་ལེབ་ཡར་སེང་གནང་ཞིནམ་ད་པར་ཅེ་སིང་པ་ཝར་ཟེར་སླབ་ཨིན་མས། མི་ངོམ་རེ་རེ་བཞིན་དུ་གི་ཧེམ་ཅུ་ནང་ལུ་ཏེ་རང་གི་འབབ་ཁུངས་ལས་བརྟེན་པའི་གི་མ་དངུལ་ཨ་ཙི་ལུས་ཚུགསཔ་འདི་གིས་སྦེ་ཉོ་འདི་གིས་སྦེ་སྤྱོད་ཚུགསཔ་བཟོ་ཐབས་ཀྱི་དོན་ལུ་དམིགས་པ་འདི་དེ་སྦེ་བསྐྱེད་དེ་མས་པ་ལགས། འདི་ཡར་སེང་འདི་ཐད་རི་བ་རི་འགྱོ་འོང་ཟེར་ཞུ་ནི། དེ་འབདཝ་ད་ཡར་སེང་འགྱོ་འོང་ཟེརཝ་ད་ལུ་ད་རུང་ཁྲལ་ཡར་སེང་འགྱོ་ནི་མེན་པར་འབད་ཞིནམ་ད་ཨིན་ཀམ་ཊེགསི་ཟེརཝ་ད་ལུ་པར་སོ་ནཱལ་ཨིན་ཀམ་ཊེགསི་ང་བཅས་ར་གི་ ཁྲལ་ག་དེམ་ཅིག་ཕོགཔ་ཨིན་ན་ཚད་གཞི་འདི་ ཚད་གཞི་འདི་སི་ལེབ་འདི་ཡར་སེང་འགྱོ་ཡི་ག་ལས་ཁྲལ་གནམ་མེད་ས་མེད་བཏབ་མི་དགོ་པ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རེས་ད་གྲོས་གཞི་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་འཕྲི་སྣོན་དཔྱད་ཡིག་དང་དེ་ལས་ཏེ་འབྲུག་གི་དངུལ་ཕོགས་སྒྲིག་གཞི་གཞི་བསྒྱུར་གྱི་འཕྲི་སྣོན་དཔྱད་ཡིག་གཉིས་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ག་ཅི་འདུག་ཟེར་བ་ཅིན་ད་དངུལ་ཕོགས་སྒྲིག་གཞི་གཞི་བསྒྱུར་བཅའ་ཁྲིམས་ཀྱི་དོན་ཚན་61པ་དང་ཏེ་62པ་འདི་ཏེ་འདི་ནང་ལུ་གསུང་གྲོས་གནང་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་བཅའ་ཁྲིམས་ཀྱི་དོན་ཚན་61པ་དང་ཏེ་62པ་གི་ནང་ལུ་ཏེ་དོན་ཚན་ནང་ལུ་ག་ཅི་ཚུད་དེ་ཡོད་ག། དེ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ར་ཁེ་ཕན་ཅིག་ག་ཅི་བྱུང་ནི་བཟུམ་ཅིག་ཚོརཝ་མས་ག། བསྒྱུར་བཅོས་ཅིག་ག་ཅི་ཚུ་འོང་ནི་བཟུམ་ཅིག་ཚོརཝ་མས་ག་ཟེར་མི་ཅིག་ལགས། ད་འདི་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་བཅའ་ཁྲིམས་དང་དངུལ་ཕོགས་སྒྲིག་གཞི་གཞི་བསྒྱུར་གྱི་བཅའ་ཁྲིམས་འདི་གཅིག་འདི་ན་ཧིང་གསུང་གྲོས་གནང་གནངམ་ཨིན་ལགས། ལགས། ན་ཧིང་ཟེརཝ་ད་ལུ་ཁ་ཙ་ཁ་ཉིནམ་དགུན་གྱི་ཚོགས་ཁང་ནང་ལུ་ཚོགས་ཐེངས་གཉིས་པ་ནང་ལུ་གསུང་གྲོས་གནང་། ད་ཁྲིམས་དང་ཁྲིམས་ཀྱི་བར་ན་ལགས། སྟབས་མ་བདེཝ་འདུག་ལགས། ཡ་ལོགས་གཅིག་ཁ་ཐུག་ལས་ཕར་ཁྲིམས་ཅིག་ཡོད། ལགས། ཁྲིམས་གསརཔ་ཅིག་ཐོན། སྔོན་མ་ཡོད་མི་ཁྲིམས་འདི་ཡང་ཆགས་ཡོདཔ་སྦེ་ཁྲིམས་གསརཔ་འདི་ཡང་ཆགས་ཡོདཔ་སྦེ་ཆ་བཞག་ཡོདཔ་སྦེ། ཏེ་སྔོན་མ་གི་གཞན་ཁྲིམས་གསརཔ་འདི་ནང་ལུ་གནད་དོན་གསརཔ་ཅིག་ཁེལ་བའི་སྒང་ལས་ཁྲིམས་རྙིངམ་འདི་ཆ་མེད་བཏང་དགོ་པས་ལགས། ལགས། ནི་མེན་པ་ཅིན་ནངས་པ་གནངས་ཚེ་དེ་ལས་བརྟེན་ཏེ་གིས་སྟབས་མ་བདེཝ་ཐོན་ནི་མས་ལགས། སྟབས་མ་བདེཝ་ཐོན་འོང་ལགས། ད་འདི་ཚུ་བདེ་ཏོག་ཏོ་བཟོ་དགོ་པའི་གི་གནད་དོན་འདི་ཚུ་ང་བཅས་ཀྱིས་གསུང་གྲོས་བྱུང་བྱུངམ་ཨིན་ལགས། ཏེ་ཨ་ནི་ཚུ་དུས་ཅི་ད་རེས་ཀྱི་ཚོགས་ཐེངས་འདི་ནང་ལུ་དངུལ་རྩིས་བློན་པོ་གིས་འབད་ཞིནམ་ད་འདི་གྲ་སྒྲིག་བཟོ་ཞིནམ་ད་འདི་གི་དཔྱད་ཡིག་འདི་ཚོགས་ཁང་ནང་ལུ་ཕུལ་དགོ་པས། ལགས། ང་བཅས་ཀྱི་གྲོས་ཆོད་ཡོད་པས་ལགས། ད་ཨ་ནི་འདི་གྲོས་ཆོད་དང་ལེན་རྐྱངམ་ཅིག་ཨིན་ལགས། ལགས། གྲོས་ཆོད་དང་ལེན་འབདཝ་ད་ལུ་ད་འདི་གི་སྙན་ཞུ་འདི་ག་བཟུམ་ཐོན་ག་ད་ལྟོ་རང་གི་ཁ་ཐུག་ལས་ཞུ་མི་ཤེས་ནི་མས། ལགས། ཏེ་སྙན་ཞུ་འདི་དངུལ་རྩིས་བློན་པོ་གི་ཁ་ཐུག་ལས་ཕར་ཚོགས་ཁང་ནང་ལུ་ཕུལ་བའི་གི་ཚེ་ཏེ་ད་ཨ་ནི་སྒང་ད་ཀུན་གྱིས་གཟིགས་ཚུགས་ནི་མས་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་འདི་ང་བཅས་ར་དཔྱད་ཡིག་འདི་ད་ང་བཅས་ར་གི་ཆ་འཇོག་གྲུབ་ཡར་སོང་པ་ཅིན་དེ་ལས་ད་རེས་ང་བཅས་ར་གི་ད་རང་རང་སོ་སོ་གི་ད་ཐོབ་སྐབས་ཟེར་འདི་ནང་ལུ་ད་ཀོ་ཊ་འདི་ཨིན་མས་སྨོ་ལགས། ངོ་མ་འདི་དེ་ལས་བརྟེན་ཏེ་གིས་མས། ད་འདི་ཚུ་ཐོབ་ནི་གི་ཨིན་ན་ཟེར་བའི་ལོ་རྒྱུས་ཅིག་ཨིན་ལགས། འདི་ད་ལྟོ་ང་བཅས་ཀྱིས་འདི་གསུང་གྲོས་མ་གནང་ཟེར་ཞུ་ནི་ལགས། ད་ལྟོ་འདི་གཅིག་འདི་ང་བཅས་ཀྱིས་ཚོགས་ཁང་ནང་ལུ་གསུང་གྲོས་བྱུངམ་ད་ལུ་ཁྲིམས་དང་ཁྲིམས་ཟ་སྟེ་ཡོད་མི་ཁྲིམས་དང་ཁྲིམས་འཐབ་རྩོད་སྦེ་ཡོད་མི་ཚུ་སྙོམས་སྒྲིག་འབད་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་བཅའ་ཁྲིམས་འདི་དང་དངུལ་ཕོགས་སྒྲིག་གཞི་གཞི་བསྒྱུར་གྱི་བཅའ་ཁྲིམས་ཨ་ནི་གཉིས་འདི་གནམ་མེད་ས་མེད་བདེ་ཏོག་ཏོ་བཟོ་ས་ད་འདི་གིས་འབད་ཞིནམ་ད་ད་རུང་དངུལ་ཕོགས་སྒྲིག་གཞི་གཞི་བསྒྱུར་གྱི་བཅའ་ཁྲིམས་ཀྱིས་འབད་ཞིནམ་ད་ང་བཅས་ཀྱི་ལས་བྱེདཔ་འདི་ཚུ་ལུ་ཞི་གཡོགཔ་འདི་ཚུ་ལུ་ཡང་སྟབས་མ་བདེཝ་འདུག་པ་ལགས། ལགས། ན་ཧིང་གསུང་གྲོས་འདི་གི་སྐོར་ལས་གཏིང་ཟབ་སྦེ་ར་ང་བཅས་ཀྱིས་གནང་ཡི། ཨ་ནི་སྟབས་བདེ་ཏོག་ཏོ་བཟོ་ཐབས་ཀྱི་དོན་ལུ་བསྐྱར་ཞིབ་འབད་ཞིནམ་ད་འཕྲི་སྣོན་འབད་ཞིནམ་ད་འདི་གི་འཕྲི་སྣོན་གྱི་དཔྱད་ཡིག་འདི་ཚོགས་ཁང་ནང་ཕུལ་དགོཔ་ཨིན་ལགས། ཏེ་འདི་དེ་སྦེ་ཕུལ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ག་ར་སྟབས་བདེ་ཏོག་ཏོ་འབྱུང་ཟེར་ཞུ་ནི་ལགས། ལགས། ཏེ་ང་བཅས་ག་ར་ཏེ་སྤྱི་ཚོགས་ཀྱི་འཐུས་མི་གིས་སྟབས་མ་བདེ་ཁག་ཁ་བཟོ་བཞག་སྟེ་འདུག་ལགས། ཐང་འདི་ར་ཞུ་དགོ། ལགས། སྤྱི་ཚོགས་ཀྱི་འཐུས་མི་ཟེར་ནི་མེད། ཞི་གཡོགཔ་ཅིག་ཡོདཔ་ག་ར་འབད་རུང་འདི་དང་འཁྲིལ་ཏེ་གིས་སྦེ་ལག་ལེན་འཐབ་པའི་སྒང་ལས་སྟབས་མ་བདེ་ཁག་ཁ་གོ་བ་མ་འདྲཝ་མ་འདྲཝ། ཏེ་ཁོང་ར་དངུལ་རྩིས་ལྷན་ཁག་གིས་འབད་རུང་ར་ཁྲིམས་ལེ་ཤ་ཡོད་པའི་སྒང་ལས་ག་ཁོང་ར་སྟབས་བདེ་མི་འདི་ལག་ལེན་འཐབ་ཅི་ར་འགྱོ། ལགས། དེ་ལས་ཏེ་གནམ་མེད་ས་མེད་འདི་གིས་སྟབས་མ་བདེ་ཁག་ཁ་བཟོ་སྟེ་ཡོད་མི་འདི་ཧེ་མ་ར་བདེ་ཏོག་ཏོ་བཟོ་དགོ་པས་ལགས། ཏེ་ག་ར་སྟབས་བདེ་ཏོག་ཏོ་འབྱུང་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ང་བཅས་ར་དམངས་རྩིས་ཚོགས་ཆུང་གི་ད་ལོ་ལྟར་རྩིས་ཞིབ་སྙན་ཞུ་གུ་ད་རེས་ཏེ་2023དང་24གུ་ད་འདི་ནང་ལུ་བསྐྱར་ཞིབ་ཀྱི་གསུང་གྲོས་གནང་ནི་ཨིན་ཟེར། ད་འདི་གིས་མ་དོ་བར་ད་རེས་ཅིག་ག་ཅི་འདུག་ཟེར་བ་ཅིན་ཏེ་གནམ་ལོ་2010ལས་ཏེ་གནམ་ལོ་2023ཚུན་ཚོད་ཀྱི་བར་ན་ཡང་ཏེ་ད་རེས་བསྐྱར་ཞིབ་མཛད་ནི་ཨིན་ཟེརཝ་ད་ལུ་ཏེ་ག་ཅི་ལས་བརྟེན་ཏེ་གིས་སྦེ་ད་ད་ལྟོ་ ལོ་ངོ་13དེ་ཅིག་གི་རིང་ལུ་བསྐྱར་ཞིབ་མ་མཛདཔ་བཟུམ་ཅིག་སྦེ་ད་རེས་ཀྱི་སྤྱི་ཚོགས་ཀྱི་ཁ་ཐུག་ལས་ཏེ་བསྐྱར་ཞིབ་མཛད་ནི་ཨིན་ཟེརཝ་ད་ལུ་དམིགས་བསལ་དུ་དེ་སྦེ་མཛད་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ད་ནི་རྩིས་ཞིབ་ཀྱི་སྙན་ཞུ་ཟེར་ནི་མེད། ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་ཟེར་ནི་མེད། ལགས། དམིགས་བསལ་དུ་རྩ་ཁྲིམས་ཅན་གྱི་ཡིག་ཚང་འདི་ཚུ་གི་ཁ་ཐུག་ལས་རྩིས་ཞིབ་ཀྱི་སྙན་ཞུ་དང་ངན་ལྷད་བཀག་སྡོམ་གྱི་ལྷན་ཚོགས་ཀྱི་སྙན་ཞུ་རྐྱངམ་ཅིག་ང་བཅས་ཚོགས་ཁང་ནང་ཕུལ་ནི་ཡོད་ལགས། ཚོགས་ཁང་ནང་ཕུལ་ནི་ཡོད། ཡ་དེ་དམིགས་བསལ་གྱི་གནམ་མེད་ས་མེད་ཁག་ཆེ་དྲགས་ཨིནམ་ལས་བརྟེན་ཏེ་གིས་སྦེ་ཉོག་བཤད་ཉོག་འཛིང་ག་ཅི་ར་ཡོད་དེ་གིས་འབད་རུང་སྤྱི་ཚོགས་ནང་ལུ་སྙན་ཞུ་ཕུལ་ཚར་བའི་སྒང་ལས་སྤྱི་ཚོགས་ནང་ལས་ཁོང་ར་གི་གྲོས་འདེབས་དང་གྲོས་ཆོད་ག་ཅི་ར་ཡོད་དེ་འབད་རུང་དེ་ལུ་ཆ་བཞག་ཅིག་བསྐྱེད། ལགས། དེ་གུ་ཁ་སྐོང་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་ད་རུང་གྲོས་འདེབས་དག་པ་ཅིག་ཁ་སྐོང་རྐྱབ་སྟེ་གིས་སྦེ་ཚོགས་ཁང་ནང་ཕུལ། ཚོགས་ཁང་གིས་དེ་ལུ་ལ་ལུ་ཅིག་འཛག་ལུ་ཡར་ནི་འོང་། ལགས། དེ་ལུ་ཆ་འཇོག་མེདཔ་སྦེ་ཡར་ནི་འོང་། ཆ་མེད་བཏང་། ལ་ལུ་ཅིག་ཁག་ཆེ་དྲགས་འདི་ཚུ་ག་ར་ཆ་འཇོག་སྦེ་བཏང་མི་སྒང་ལས་སྤྱི་ཚོགས་ཀྱི་བཀའ་རྒྱ་ཨིན་མས་པ་ལགས། ལགས། འདོད་ཆོས་ཨིན་མས་པ་ལགས། འདི་དང་ལེན་འདི་འབད་ནི་ཡང་སྤྱི་ཚོགས་ལུ་ཕོག། དེ་འབདཝ་ད་ལུ་འདི་བསྟར་སྤྱོད་འབད་དགོ་པའི་གི་གཙུག་སྡེ་ག་ར་འབད་རུང་ཚུལ་དང་མཐུན་ཏོག་ཏོ་སྦེ་བསྟར་སྤྱོད་འབད་དགོ་ལགས། ང་བཅས་ར་གི་མཐོང་སྣང་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ད་འདི་ལེ་ཤ་ལེགས་ཤོམ་ཡར་སོ་ཡི་ལགས། ལགས། སྔོན་མ་འབདཝ་འདྲཝ་ཅིག་འབད་བ་ཅིན་གྲོས་ཆོད་ག་དེམ་ཅིག་ར་ཐོན་ཏེ་གིས་འབད་རུང་སྙན་ཞུ་ག་དེམ་ཅིག་ར་ལྷོད་དེ་གིས་འབད་རུང་གྲོས་ཆོད་འདི་བཏོན་བཞག། དེ་སྦེ་ར་དང་མེད་སྦེ་ལུས། ད་ཨ་ནི་ང་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ནཱ་གསུང་མི་གུ་ར་ལགས། ད་ད་ལྟོ་ནཱ་གིས་གསུང་མི་མས། ད་འདི་ཚུ་ང་བཅས་ར་གི་རྩོད་རྙོག་ཡོད་མི་འདི་ཚུ་ད་ང་བཅས་ར་ཏེ་ཆ་འཇོག་འདི་ཚུ་གནང་། དེ་ལས་བཀའ་རྒྱ་འདི་ཚུ་ང་བཅས་ར་སྤྱི་ཚོགས་ཀྱི་བཀའ་རྒྱ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཅིག་ག་ཅི་འབདཝ་སྨོ་ཟེར་བ་ཅིན་ཏེ་ལྟ་རྟོག་དང་དབྱེ་ཞིབ་འདི་ཚུ་ཏེ་ཚར་གཅིག་འདི་ཚུ་ག་ར་བཏོན་བཞག། དེ་ལས་འདི་ནང་ལུ་འཕྲོ་མཐུད་དེ་ཏེ་ལྟ་རྟོག་འབད་མི་ཅིག་ག་ཡོད་ག་ཟེར་མི་ཅིག་ལགས། ད་ལྟོ་ཚུན་ཚོད་འདི་ཚུ་ག་ཅི་བཟུམ་ཅིག་ར་མཛད་ཅི་ག་ཟེར་མི་ཅིག་ལགས། ང་བཅས་ཀྱི་སྤྱིར་བཏང་མི་སེར་གྱི་མཐོང་སྣང་ལུ་ཏེ་ཚར་གཅིག་བཀའ་རྒྱ་འདི་གནང་མི་མས་ལགས། སྤྱི་ཚོགས་ནང་ལུ་གསུང་གྲོས་འདི་གནང་མི་མས་ལགས། དེ་འབདཝ་ད་ལུ་དང་མེད་སྦེ་འདི་ནང་ལུ་དེ་སྦེ་བཞག་དོ་བཟུམ་ཅིག་ར་ཚོར་ཡི་ལགས། ཨ་ནི་ནཱ་ད་ཅི་ང་གིས་ཞུཝ་ད་ལུ་དང་ལེན་གྱི་སྙན་ཞུ་ཟེར་ཅིག་ཞུ་ཡི་པ་ལགས། ཕོ་ལོ་ཨཔ་རི་པོརཊ། ལགས། དང་ལེན་གྱི་སྙན་ཞུ་འདི་ར་འདི་ཨིན་ལགས། ལགས། ད་གྲོས་ཆོད་ག་ཅི་ར་བཏོན་ཏེ་གིས་འབད་རུང་རོགས་རྒྱལ་ཁབ་གཞན་ཁ་ལུ་བཟུམ་སྦེ་ད་ལྟོ་དམངས་གཙོ་གི་རིང་ལུགས་གནམ་མེད་ས་མེད་སྒྲིང་སྒྲིང་མ་འགྱོ། ཧེ་མ་གི་ལམ་ལུགས་གུ་ར་བཀལ་སྡོད་འབད་ཞིནམ་ད་ཏེ་དང་ལེན་གྱི་སྙན་ཞུ་འདི་ང་བཅས་ར་གིས་གཙོ་བོ་བཏོན་ཏེ་གིས་ར་མ་འབད་བ་ཅིན་ད་ལྟོ་བཟུམ་སྦེ་ར་ལུསཔ་མས་པ་ལགས། ལགས། འདི་མི་ལུས་ནི་གི་དོན་ལུ་དང་ང་བཅས་ཀྱི་ཚོགས་ཁང་ནང་ལས་གྲོས་ཆོད་ག་ཅི་ར་ཐོན་ཏེ་གིས་འབད་རུང་ཚོགས་ཁང་གྲོལ་བའི་གི་ཤུལ་ལས་དྲུང་ཆེན་ཡིག་ཚང་གིས་སྦེ་ཡིག་ཐོག་ལུ་བཀོད་ཞིནམ་ད་གཙུག་སྡེ་རང་རང་སོ་སོ་ལུ་ཏེ་ཚོགས་ཁང་གི་གྲོས་ཆོད་འདི་ཕུལ་ནི་ཡོད་ལགས། ལགས། བར་མཚམས་ཅིག་ཁ་ལས་ཏེ་ད་དྲུང་ཆེན་ཡིག་ཚང་གི་ཁ་ཐུག་ལས་དྲན་གསོ་ཅིག་འབད་འོང་ལགས། ཁོང་ལུ་ཡིག་ཐོག་གི་སྒོ་ལས་མེན་ལགས། ལགས། དེ་ལས་ཚོགས་འཛོམས་རནམ་མ་རནམ་ཅིག་ཁར་ད་ན་ཧིང་གི་གྲོས་ཆོད་འབད་བ་ཅིན་ད་རིས་ཀྱི་ཚོགས་འཛོམས་མ་རན་མི་ཟླཝ་གཅིག་གི་སྔོན་མ་ལས་ར་དྲུང་ཆེན་ཡིག་ཚང་གིས་ཡི་གུ་ཕུལ་བཏང་ནུག་པ་ལགས། ལགས། ད་གཅིག་ཤུལ་གཉིས་ཤུལ་ད་འདི་གིས་ར་ང་བཅས་ཀྱི་དང་ལེན་གྱི་སྙན་ཞུ་འདི་ཁོང་གིས་བསྟར་སྤྱོད་འབད་མ་འབད་གི་སྙན་ཞུ་འདི་ང་བཅས་ནང་ལྷོད་ནི་སྦེ་ལྷོད་དོ་ལགས། ད་ལྷོདཔ་འབདཝ་ད་ལུ་ད་ཨ་ནི་འདི་ཚུ་དང་ལེན་གྱི་སྙན་ཞུ་གི་གསུང་གྲོས་ར་ཉིནམ་གཉིས་གཉིས་རེ་ཚོགས་ཁང་ནང་བཞག་སྟེ་ཡོད་ལགས། ལགས། ཚོགས་ཁང་ནང་ལུ་ར་འབད་ཞིནམ་ད་ད་ལྷན་ཁག་ཨ་ནེམ་ཅིག་གིས་ད་འདི་ལཱ་འདི་གྲུབ་ད་ནུག་གྲོས་ཆོད་འདི་ཟེར་བ་ཅིན་བཀའ་དྲིན་ཆེ་ཟེར། ལྷན་ཁག་ཨ་ནི་གིས་འབད་ག་ཡི་ཟེར་བ་ཅིན་ཏེ་འབད་བཅུག་དགོ་པས་ལགས། ལགས་ལགས་གསུངས་ཏེ། འབད་ནི་གི་དུས་ཚོད་ཅིག་འདི་ཐོན་དགོ་པས། ཏེ་ལ་ལུ་ཅིག་གིས་ཡ་མེད་བཙོང་སྟེ་གིས་འབད་བ་ཅིན་འདི་དང་བསྟུན་ཏེ་གི་གསུང་གྲོས་ཐོན་འོང་པ་ལགས་ནངས་པ་གནངས་ཚེ། ལགས། ད་ཨ་ནི་དང་ལེན་འདི་ད་ཨ་ནི་བཟུམ་སྦེ་སྔོན་མ་བཟུམ་སྦེ་ལུས་མི་བཅུག་ནི་གི་དོན་ལུ་སྤྱི་ཚོགས་ཀྱི་ཚོགས་ཁང་གི་གྲོས་ཆོད་འདི་ཐད་ཀར་དུ་དབུ་འཕང་མཐོ་བའི་གི་གཙུག་སྡེ་ནང་ལས་གྲོས་ཆོད་བཏོན་བཏོནམ་འདི་ཐད་ཀར་དུ་བསྟར་སྤྱོད་འབད་དགོ། བསྟར་སྤྱོད་འབད་མ་ཚུགས་པའི་གི་ར་ཁུངས་འདི་ར་ཕར་ལུ་ཞུ་དགོ། འདི་གིས་ཏེ་ཐུགས་དང་ག་མི་དང་ག། ལགས། ཏེ་ལྟ་རྟོག་དང་དབྱེ་ཞིབ་འདི་སྒྲིང་སྒྲི་སྦེ་ར་དབྱེ་ཞིབ་འདི་སྒྲིང་སྒྲི་སྦེ་ར་ང་བཅས་ཀྱིས་ཕྱག་ཞུ་དོ་ཟེར། ཏེ་འདི་ཅོག་ར་འཐདཔ་སྦེ་རྩིས་ཞིབ་ཀྱི་སྙན་ཞུ་ར་འབད་རུང་གནམ་ལོ་2010ལས་ཚུན་ཚོད་ཀྱི་བསྐྱར་ཞིབ་ཀྱི་ད་ང་བཅས་ཀྱིས་དེ་ལས་ཕར་འཐབ་ཀྱི་འདི་ཏེ་འཚོལ་བ་ཅིན་གནམ་མེད་ས་མེད་དགོ་ནི་མས་ལགས། ལགས། ད་གནམ་ལོ་ཉིས་སྟོང་འདི་ཅོག་ར་འཐདཔ་སྦེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ན་ཧིང་ཚོགས་ཁང་ནང་ལས་ར་གྲོས་ཆོད་གནང་སྟེ་གིས་སྦེ་ད་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་གྲོས་བསྟུན་གནང་ས་དང་གནམ་ལོ་2010ལས་ཚུན་ཚོད་གནམ་ལོ་2023ཚུན་ཚོད་ཀྱི་ཏེ་ད་བསྐྱར་ཞིབ་ཀྱི་སྙན་ཞུ་འབག་ཤོག་ཟེར་ཏེ། ལགས། ནཱ་ཚོགས་ཁང་ནང་ཕུལ་དགོ་ཟེར་ཏེ་དེ་སྦེ་ཡོད་པས་ལགས། ལགས། ད་ཨ་ནི་འདི་ཡང་ད་སྤྱི་ཚོགས་ཐུགས་ཀྱི་ཚ་གྱང་བཞེས་ནི་འགོ་བཙུགས་པས་ལགས། ད་ལོ་ལྟར་བཞིན་དུ་གྲོས་ཆོད་མ་ཧེ་ཟེར་ཅིག་བཏོན། འདི་གི་ནང་ལུ་བསྟར་སྤྱོད་ག་དེམ་ཅིག་འབད་ནུག་ག། དམིགས་དོན་ག་དེམ་ཅིག་འགྲུབ་ནུག་ག། དེ་སྦེ་ར་བདག་མེད་སྦེ་ལུས་མི་ག་དེམ་ཅིག་འདུག་ག་ཟེར་ཏེ། དེ་འབདཝ་ད་ལུ་ད་ཏེ་ང་བཅས་ཀྱིས་གྲོས་བསྟུན་འབདཝ་ད་ལུ་གནམ་མེད་ས་མེད་བདག་མེད་སྦེ་ལུས་ལུསཔ་འདི་མིན་འདུག། ལགས། ལ་ལུ་ཅིག་སྦྱང་གཏོར་ཤོར། ལ་ལུ་ཅིག་མི་ར་བྱོག་འགྱོ། ལ་ལུ་ཅིག་སྟབས་མ་བདེཝ་ཐོན། མི་ར་ཤི་རྐྱེན་བྱུང་། ཨ་ནི་བཟུམ་སྦེ་ཐང་ཐིམ་སྦེ་ལུས་མི་ཚུ་ད་དེ་སྦེ་ར་སྙན་ཞུ་ནང་ལུ་བསགས་བཞག་ནི་མེན་པར་ཅིག་མཛད་དགོ་ནི་མས་པ་ལགས། ཨིནམ་དང་མེན་པ་མེནམ་འདི་ཚུ་ག་ར་མཛད་ནི་གི་མཛད་དགོ་པས་པ་ལགས། ལགས། དེ་སྦེ་ར་ སྙན་ཞུ་ནང་ལུ་གནམ་མེད་ས་མེད་ཐོན། མི་ག་ཏེ་ཡོད་ཟེརཝ་ད་མི་ནཱ་ར་མིན་འདུག་ལགས། མི་ག་ཏེ་ཡོད་ཟེར་མི་ཡང་ཤི་སོ་འདུག། གཤགས་སོ་ལགས་ཧེ་ལུ་ཅིག། ད་ཨ་ནི་བཟུམ་སྦེ་ཏེ་ད་འདི་ག་དེ་སྦེ་འབད་ན་གནས་སྐབས་ཅིག་སྟོན་དགོ་ནི་མས་པ་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ད་ཅི་ནཱ་ཏེ་ཚོགས་དཔོན་འོགམ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཁྲིམས་དང་ཁྲིམས་ཀྱི་དེ་ཚུ་ཡང་ཏེ་རྒྱབ་འགལ་འགྱོ་བའི་གི་ལོ་རྒྱུས་ཚུ་གསུངས་པའི་ད་ལུ་ད་ཐེངས་ཁམས་ཅིག་ཁར་ལུ་ང་ར་ཏེ་ཕར་མོང་སྒར་རྫོང་ཁག་ནང་ལུ་ཏེ་ང་བཅས་ལྟ་སྐོར་ཅིག་ནང་ལུ་འགྱོ་ཡི་ལགས། ད་འདི་ནང་ལུ་རྫོང་ཁག་ཅིག་ནང་ལུ་རྒེད་འོག་17མས། རྒེད་འོག་17ནང་ལུ་ཏེ་ས་གནས་གཞུང་གི་ས་གོ་ནང་ལུ་ག་ར་ལྷོདཔ་སྦེ་ར་འགྱོ་ཡི་ཟེར་ཞུ་ནི་ལགས། འདི་ནང་ལུ་ད་ས་གནས་གཞུང་གི་བཅའ་ཁྲིམས་ནང་ལུ་བཟུམ་ཅིག་འབད་བ་ཅིན་ག་ཅི་བཀོད་དེ་འདུག་ཟེར་བ་ཅིན་ད་གོང་འཕེལ་གྱི་ཕྱག་ལཱ་འདི་ཚུ་འབད་རུང་འདྲ་ཡི། ཏེ་དངུལ་འབྲེལ་གྱི་དབང་ཚད་འབད་རུང་འདྲ་ཡི། ཏེ་ས་གནས་གཞུང་གི་ནང་ལུ་ཏེ་དབང་ཚད་འདི་ཁོ་ར་ལུ་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ང་བཅས་ར་ཁོང་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་འདི་ནང་ལུ་བར་ཆད་རྐྱབ་མི་ཅིག་ག་ཅི་འདུག་ཟེར་བ་ཅིན་སྒྲིག་གཞི་ལམ་སྟོན་ལས་བརྟེན་ཏེ་གིས་སྦེ་ཏེ་ཁོང་ལགས་འདི་ནང་ལུ་ཏེ་ལཱ་འབད་ནི་ནང་ལུ་སྟབས་མ་བདེཝ་ཐོན་པས་ཟེར། ཏེ་བརྒྱ་ཆ་སྒྲིག་གཞི་ལམ་ལུགས་ནང་ལུ་བརྒྱ་ཆ་10དེ་ཅིག་ལས་བརྒལ་ཏེ་ད་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ང་བཅས་ར་ཟད་འགྲོ་འདི་བཏང་ནི་མེད་ཟེརཝ་ད་ལུ་སྤྱི་ཚོགས་ལུ་འཇིགས་ཏེ་གིས་སྦེ་ཏེ་ང་བཅས་ར་བཅའ་ཁྲིམས་བཟོ་མི་འདི་ཚུ་ཡང་ཏེ་ད་རིས་སྒྲིག་གཞི་ལམ་ལུགས་འདི་ད་ཤུགས་ཆེ་སུ་ཆེ་དོ་ཆེ་སུ་ཅིག་སྦེ་འགྱོ་དོ་ཟེར་ཁོང་གིས་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ཁོང་གི་ཁ་ཐུག་ལས་ཞུ་བ་ག་ཏེ་ད་ང་བཅས་ར་རྫོང་ཁག་ཚོགས་འདུ་ནང་ལུ་གསུངས་ཏེ་གནང་རུང་འདི་ཚུ་ག་ནི་ཡང་བཅུད་ཅིག་འཐོན་མི་ཚུགས་པས་ཟེར་ཁོང་གིས་དེ་སྦེ་སླབ་ཨིན་མས་ལགས། ནཱ་བུ་གི་ཁ་ཐུག་ལས་ཐུགས་བསམ་ཅིག་ག་དེ་སྦེ་བཞེས་དོ་ག་ཟེར་མི་ཅིག་ལགས། མཇུག་ཅིག། ད་ཨ་ནི་གི་ཐད་ཁར་ལྷོདཔ་ད་ང་བཅས་ཀྱིས་འགོ་བཙུགས་པའི་ཚེ་ར་ང་བཅས་ཀྱིས་འདི་ག་རྒྱལ་ཡོངས་ཚོགས་སྡེ་ནང་ང་བཅས་ར་ཕྱག་ཞུཝ་ད་ཡང་གསུང་གྲོས་བྱུང་ཡི་ལགས། བཅའ་ཁྲིམས་འདི་དམིགས་པ་གནམ་མེད་ས་མེད་ལེགས་ཤོམ་བཀལ་ཏེ་གིས་སྦེ་ཆ་འཇོག་གྲུབ། ཆ་འཇོག་གནང་། མངའ་བདག་རིན་པོ་ཆེ་ལས་བཀའ་འཁྲོལ་ཞུ། བཅའ་ཁྲིམས་འདི་ཕར་གཙུག་སྡེ་ནང་ལུ་ལྷོད་པའི་སྒང་ལས་བཅའ་ཡིག་དང་སྒྲིག་གཞི་delegated legislation འབད་ནི་འདི་གིས་ཁོང་ལུ་དབང་ཚད་ཡོད་པ་ལགས། ལགས། དེ་འབདཝ་ད་ལུ་བཅའ་ཡིག་དང་སྒྲིག་གཞི་འདི་ཁྲིམས་དང་འཁྲིལ་ཏེ་བཟོ་དགོ་ལགས། ལགས། བཅའ་ཡིག་དང་སྒྲིག་གཞི་གིས་སྦེ་ཁྲིམས་ཟ་བཏང་། ཁྲིམས་ཆ་མེད་བཏང་། ལགས། ཁྲིམས་ཀྱི་དགོངས་དོན་འདི་ཚུ་ཆ་མེད་བཏང་། ད་ཨ་ནི་བཟུམ་ཅིག་འདུག། འདི་བསྐྱར་ཞིབ་འབད་དགོ་པས་ཟེར་ཏེ་བསྐྱར་ཞིབ་འབད་འགོ་བཙུགས། དེ་ལས་འཕྲོ་མཐུད་ག་དེ་སྦེ་མཛད་ཅི་ག་ང་ཞུ་ནི་མེད། དུས་ཅི་ང་བཅས་ཀྱིས་འདི་ད་རུང་ལོག་སྟེ་གིས་ར་ཁྲིམས་དོན་ཚོགས་ཆུང་གིས་སྦེ་འདི་ཕྱག་ལཱ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ད་ས་གནས་གཞུང་གི་ཐད་ཁར་ལྷོདཔ་ད་འདི་ད་ཨ་ཙི་ཙི་བློ་ཕམ་བྱུང་མི་མས། ས་གནས་གཞུང་གི་བཅའ་ཁྲིམས་སྔོན་མ་བརྩམས། བརྩམས་འབད་ཞིནམ་ད་ཤུལ་ལས་འཕྲི་སྣོན་གནང་ཡི་གནམ་ལོ་2014ལུ། ལགས། འཕྲི་སྣོན་གནང་ཞིནམ་ད་ད་ལྟོ་ཚུན་ཚོད་བར་ན་འཕྲི་སྣོན་དང་འཁྲིལ་འཁྲིལཝ་གི་བཅའ་ཡིག་དང་སྒྲིག་གཞི་ར་མེདཔ་བཟུམ་མའི་གི་ལོ་རྒྱུས་ཅིག་འདི་ད་སྟོན་ནི་མིན་འདུག་ལགས། ལགས། བཅའ་ཡིག་དང་སྒྲིག་གཞི་ར་མིན་འདུག་ས་གནས་གཞུང་གི། དེ་འབདཝ་ད་ལུ་ས་གནས་གཞུང་གི་བཅའ་ཁྲིམས་ནང་ཡོད་མི་གི་དགོངས་དོན་འདི་ཐ་ན་ལུ་ལྷན་ཁག་ཅིག་གི་བཀའ་རྒྱ་གིས་སྦེ་ཟ་བཏང་ཐལ་དྲགས་པ། ལགས། ཐལ་དྲགས་འབདཝ་ད་སྲིད་བྱུས་ཀྱིས་སྦེ་ཟ་བཏང་། སྲིད་བྱུས་ཀྱིས་སྦེ་ཁྲིམས་ཟ་མི་ཚུགས་པ་ལགས། ཁྲིམས་ཆ་མེད་བཏང་མི་ཚུགས་པ་ལགས། ཨ་ནི་བཟུམ་གྱི་གནས་སྟངས་གནམ་མེད་ས་མེད་ཤར་སོ་ནུག་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་ར་འབད་རུང་བཅའ་ཁྲིམས་འདི་ཤུགས་ཆེཝ་ཨིན། ཁོང་ར་གིས་མཁྱེན་མཁྱེནམ་མས། བཅའ་ཁྲིམས་འདི་ཡུདཔ་བཟུང་ས་དང་འདི་ཁ་སླབ་ས་གི་ས་གོ་ནང་ལུ་གསུང་གྲོས་གནང་ས་གི་ཕུལ་ས་གི་ས་གོ་ནང་ལུ་གནང་ས་གི་ས་གོ་ནང་ལུ་གསུང་གྲོས་གནང་དགོ་ནི་ཨིན། དེ་གིས་འབད་ཞུ་རུང་ང་བཅས་ཀྱིས་ད་རེས་ལེགས་ཤོམ་སྦེ་ར་བསྐྱར་ཞིབ་འབད་དོ་ལགས། ག་དེ་སྦེ་སྟབས་མ་བདེཝ་ཐོན་སོང་ག། དེ་ཚོགས་ཆུང་ཅིག་གིས་དེ་ཁྲིམས་དོན་ཚོགས་ཆུང་དེ་ལས་འདི་ནང་ཁྲིམས་ཀྱི་མཁས་མཆོག་འདི་ཚུ་ཡོད། འདི་ཚུ་གིས་འབད་འདི་ཚུ་ག་ར་ལེགས་ཤོམ་སྦེ་བསྐྱར་ཞིབ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཤོས་འདི་ར་ཏེ་བཅའ་ཁྲིམས་འདི་གནམ་མེད་ས་མེད་དམིགས་པ་སྦོམ་ལེགས་ཤོམ་བཀལ་ཏེ་གིས་སྦེ་ང་བཅས་ཀྱིས་བརྩམས་བཞག། དེ་ཐག་ཆོད། དེ་ལས་བཅའ་ཡིག་དང་སྒྲིག་གཞི་ཞུ་ཐེངས་ར་འགྱོ་ཐབ་ཐོབ་རག་རོག་ཏེ་ག་ར་ཨ་ཕི་ནང་ལུ་ཐོན་མས་པ་ལགས། ལགས་ལགས། བཅའ་ཁྲིམས་ནང་ཆོགཔ་ཡོད་དེ་གིས་འབད་རུང་བཅའ་ཡིག་དང་སྒྲིག་གཞི་གིས་མ་ཆོགཔ་བཟོ་བཞག། བཅའ་ཁྲིམས་ནང་ལུ་མ་ཆོགཔ་ཡོད་པ་ཅིན་བཅའ་ཡིག་དང་སྒྲིག་གཞི་གིས་ཆོགཔ་བཟོ་བཞག། ཏེ་དེ་སྦེ་འདི་རྩ་དང་པོ་ལས་མི་བཏུབ་ལགས། འདི་ཁྲིམས་འགལ་ཨིན་ལགས། ལགས། གལ་སྲིད་ག་དེམ་ཅིག་སྦེ་གཙུག་སྡེ་འདི་ཁྲིམས་ཀྱི་འདུན་སར་བཀོད་དཔ་འདྲཝ་ཅིག་འབད་བ་ཅིན་ལཱ་ཁག་ཆེ་འོང་ལགས། ལགས། དེ་འབདཝ་ད་ལུ་ད་ལྟོ་འབྲུག་རྒྱལ་ཁབ་ནང་ལུ་དེ་བཟུམ་གྱི་ཏེ་ད་ཨའི་དྭངས་མེད་ཁྱད་མེད་ཤ་སྟག་ཟེར་ཐུགས་བཞེད་གནང་མི་ཙང་ཙང་མས་ལགས། ང་བཅས་འབྲུག་པའི་མི་ག་ར་སྙིང་རྗེ་ནང་པ་སངས་རྒྱས་པའི་ཆོས་ལྡན་གྱི་རྒྱལ་ཁབ་ཀྱི་མི་སྦེ་ཏེ་ག་ར་སྙིང་རྗེ་གི་སྒོ་ལས་ཐུགས་བཞེད་གནང་དྭངས་མེད་ཟེར་ཏེ། ཏེ་ད་ལྟོ་ར་ནི་མེན་འཁྲུག་པ་ཨ་ཕི་ནང་ལས་འཁྲུག་པ་སྦོམ་ཅིག་ཐོན་ནི་གི་ཉེན་ཁ་འདུག་པ་ལགས། ལགས། མི་སྡེ་ནང་ལུ་ང་བཅས་ར་དགའ་མ་དགའ་སྟབས་བདེཝ་མ་བདེཝ་འདི་གིས་བཟོ་ནི་ཉེན་ཁ་འདུག་ལགས། ཏེ་འདི་ཚུ་ང་བཅས་ཀྱིས་བསྐྱར་ཞིབ་མཐིལ་ཕྱིན་སྦེ་ད་འགོ་ཡང་བཙུགས་ཚར་ཡི། ད་ནཱ་ལས་ཕར་འབད་ར་འབད་འོང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ང་བཅས་ར་ནངས་པ་ལས་འགོ་བཙུགས་ཏེ་གིས་སྦེ་ཏེ་སྤྱི་ཚོགས་བཞི་པའི་གི་ཚོགས་ཐེངས་གསུམ་པ་འདི་ཏེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་གསུང་གྲོས་གནང་ནི་གི་ནང་ལུ་ཏེ་ང་བཅས་ར་གི་གྲོས་གཞི་འདི་ཚུ་ཏེ་ག་ཅི་ར་ཡོདཔ་ཨིན་ན་ངོ་སྤྲོད་དང་འདྲཝ་སྦེ་ད་རིས་ང་བཅས་ཀྱིས་ཏེ་ལས་རིམ་འདི་ཏེ་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཁབ་ནང་ས་གཞི་འདི་རྒྱུ་དངོས་ལས་ལྷག་སྟེ་སྲོལ་རྒྱུན་དང་འཚོ་བའི་གནས་སྟངས་དེ་ལས་མི་རབས་ལས་མི་རབས་ཚུ་གི་ཉེན་སྲུང་ཅིག་ཨིན། ཨིན་རུང་ལོ་ངོ་བཅུ་ཕྲག་ལས་བཅད་དེ་ས་གཞིའི་རྩོད་རྙོག་དང་ཐོ་བཀོད་རྙིངམ་ དེ་ལས་བདག་དབང་གསལ་ཏོག་ཏོ་མེད་མི་ལུ་བརྟེན་འབྲུག་མི་མང་ཤོས་ཅིག་ལུ་ས་ཡི་བདག་དབང་ཏན་ཏན་མེདཔ་སྦེ་སྡོད་ཡོདཔ་ཨིན་པས། ས་ཆ་གི་ཐོ་ཡིག་ཚུ་དྭངས་གསལ་བཟོ་དགོཔ་ལས་བརྟེན་ས་ཆ་བསྐྱར་འཇལ་གྱི་ལོ་རྒྱུས་འདི་འགོ་བཙུགས་ཡོདཔ་ད་དམིགས་བསལ་དུ་སྤྱི་ལོ་1985 ལས་2005 ཚུན་ས་ཆ་ལྷག་ལུས་ཚུ་ཐོ་བཀོད་མ་འབད་བར་ཡོདཔ་ལས་སྔོན་མ་གི་མིང་ཐོ་ཚུ་སེལ་མ་ཚུགསཔ་ལས་རྩོད་རྙོག་སྦོམ་ཐོན་ནུག། མི་སེར་གྱི་བར་ན་མ་དང་པོ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་ཁྱོད་མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་འདི་ཡོད་མི་ལུ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ། སྤྱི་ལོ་2007 ལུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་གདོང་ལེན་འདི་ཚུ་ལུ་འགྱུར་བཅོས་ཅན་གྱི་ཐབས་ཤེས་ཅིག་དགོ་པའི་ཐུགས་བཞེད་གནང་ཡོདཔ་ཨིན། འབྲུག་པའི་བཟའ་ཚང་ག་ར་ལུ་དྲང་བདེན་དང་འདྲ་མཉམ་དེ་ལས་སེམས་ཀྱི་ཞི་བདེ་ཚུ་ངེས་བརྟན་བཟོ་ཐབས་ལུ་རྒྱལ་རབས་ཅན་གྱི་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་འདི་མི་དབང་མཆོག་གིས་འགོ་བཙུགས་གནང་ཡོདཔ་ཨིན། ལས་རིམ་འདི་ས་ཁྲ་དང་ཞིབ་འཇུག་ཚུ་གི་སྐོར་ལས་རྐྱངམ་ཅིག་མེན་པར་མི་སེར་ཚུ་གི་སྐོར་ལས་ཨིན་པས། དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་རྒྱལ་ཁབ་མཐའ་དབུས་མེད་པར་གཟིགས་སྐོར་གནང་སྟེ་མི་སེར་གྱི་མྱོང་ཤེས་ཚུ་གསན་ཞིནམ་ལས་རྒྱལ་པོའི་སྐྱིད་སྡུག་གནང་སྟེ་བཟའ་ཚང་སྟོང་ཕྲག་ལས་བཅད་དེ་ས་ཆའི་བདག་དབང་ཐོབ་ཡོདཔ་ཨིན་པས། མངའ་བདག་རིན་པོ་ཆེ་གིས་ང་བཅས་ནཱ་ལུ་གནམ་ལོ་2009 ལུ་ཞབས་ཀྱིས་བཅགས་ཏེ་ང་བཅས་ས་ཆ་ལྷག་ས་ལྷག་གི་ས་འདི་ཚུ་ག་ར་ཁྲམ་ང་བཅས་སྐྱིད་སྡུག་སྦེ་ཐོབ། ང་བཅས་མི་སེར་འདི་ཚུ་ནམ་ཡང་བརྗེད་མ་ཚུགས་པའི་གི་སྐྱིད་སྡུག་ཅིག་ང་བཅས་སྦོམ་སྦེ་ར་ཐོབ། ད་རེས་ནངས་པ་ང་བཅས་ག་ར་མི་སེར་འདི་ཚུ་འཚོ་བ་དགའ་ཏོག་ཏོ་སྐྱིད་ཏོག་ཏོ་གནམ་མེད་ས་མེད་ཏེ་ང་བཅས་ལྷའི་ཞིང་ཁམས་ནང་བཟུམ་སྦེ་ཡོད་ཟེར་ཞུ་ནི་ལགས། ས་ཆ་བསྐྱར་འཇལ་ལས་རིམ་འདི་སྦོམ་ཆུང་དང་ཚད་གཞི་གཉིས་ཆ་རའི་ནང་དྲན་རྟེན་གྱི་ལཱ་ཅིག་ཨིན་པས། དེ་ལས་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ནི་ལུ་དམིགས་བསལ་གྱི་སྡེ་ཚན་ལེ་ཤ་ཅིག་གིས་མཉམ་འབྲེལ་གྱི་ཐོག་ལས་བརྩོན་ཤུགས་བསྐྱེད་དགོཔ་ཐོནམ་ལས་དེ་ནང་འབྲེལ་གཏོགས་འབད་མི་རེ་རེ་གིས་ཁག་ཆེ་བའི་འགན་ཁུར་ཚུ་འབག་ནུག། ཚད་འཛིན་བརྡ་རྟགས་སྡེ་ཚན་གྱིས་འབྲུག་གི་ས་གཞི་རྩུབ་དྲགས་ཚུ་ནང་གཏན་འཁེལ་གྱི་རྟགས་ཚུ་ཁྱབ་སྤེལ་འགྱོ་མི་ས་ཐོག་ཚད་འཛིན་ས་ཚིགས་ཚུ་གཞི་བཙུགས་འབད་ནི་གི་འགན་ཁུར་འབག་ནུག། ས་ཆའི་ཐོ་བཀོད་སྡེ་ཚན་གྱིས་ས་ཆའི་བདག་དབང་གི་ཐོ་བཀོད་ཚུ་དུས་མཐུན་བཟོ་སྟེ་བདག་དབང་ཅན་གྱི་ཇོ་བདག་ཚུ་གསལ་སྟོན་འབད་ནིའི་འགན་ཁུར་འབག་ཡོདཔ་ཨིན་པས། ས་འཇལ་སྡེ་ཚན་གྱིས་རྒྱལ་ཁབ་ནང་འཁོད་ཀྱི་ས་ཆའི་ཆ་ཤས་ཚུ་བརྟག་ཞིབ་འབད་ནི་གི་འགན་ཁུར་འབག་ཡོདཔ་ཨིན་པས། བརྡ་དོན་འཕྲུལ་རིག་སྡེ་ཚན་གྱིས་ཐོ་བཀོད་ཚུ་ཌི་ཇི་ཊལ་བཟོ་ནི་དང་འབྲུག་གི་དེང་སང་ས་ཆའི་འཛིན་སྐྱོང་གི་ལམ་ལུགས་བཟོ་ནི་གི་འགན་ཁུར་འབག་ནུག། སྡེ་ཚན་ཚུ་གིས་ས་ཆ་སྐྱོ་དྲགས་དང་གཏན་འཁེལ་མེད་པའི་གནམ་གཤིས་དེ་ལས་མཁོ་སྒྲུབ་ཀྱི་གདོང་ལེན་ཚུ་ཡོད་རུང་བརྩོན་ཤུགས་བསྐྱེད་དེ་འབད་ནུག། ལོ་ལྔ་གི་རིང་ཏེ་ས་གནས་ཐེམ་ཐད་ཁར་ལས་ཕར་མི་རིགས་མ་འདྲཝ་ཚུ་དང་མཉམ་ཏེ་སེམས་ཤུགས་བསྐྱེད་དེ་གི་སྦེ་ཏེ་འཕྲུལ་རིག་གི་རིག་པ་ཚུ་ཡོན་ཏན་ཚུ་ལོ་གཅིག་བ་ལོ་གཅིག་གསརཔ་འོང་མི་ཁ་ལས་དེ་ལུ་ཡང་ཏེ་དཔའ་མ་ཞུམ་པར་སྦྱང་བརྩོན་འབད་དེ་གི་སྦེ་ས་འཇལ་ཕྱག་ཞུ་འབད་བའི་གི་འབྲས་བུ་ཏེ་མི་ཚེ་གཅིག་ལུ་ཕན་ཐོགས་པའི་ཏེ་ཡོན་ཏན་དང་ཉམས་མྱོང་ཚུ་ཐོབ་ཅི། མི་ངོ་རྐྱང་གི་བདག་དབང་ལས་ལྷག་སྟེ་འབྲུག་གི་ལམ་སྲོལ་དང་མི་སྡེའི་ཞི་འཇམ་ཚུ་ཉམས་སྲུང་འབད་དེ་དགོན་སྡེ་དང་སློབ་གྲྭ་དེ་ལས་མི་མང་ཚོགས་སྡེ་ཚུ་ལུ་ས་ཆའི་ཐོབ་དབང་ཡོདཔ་སྦེ་ངེས་གཏན་བཟོ་ཡོདཔ་ཨིན། ལས་རིམ་འདི་གིས་ཁྲིམས་ཀྱི་དབང་འཛིན་ལུ་ས་ཆའི་རྩོད་རྙོག་ཚུ་གི་ཐད་ལུ་ཁྲིམས་ཀྱི་བཅའ་ཡིག་ཚུ་འབྲེལ་ཐག་བཅད་ནི་ལུ་གྲོགས་རམ་འབད་ཡོདཔ་ཨིན། ཟླ་ཚན་གྱི་བར་ན་ས་ཆ་དང་འབྲེལ་བའི་བརྡ་དོན་དང་ཡིག་ཆ་ཚུ་བསྡུ་སྒྲིག་འབད་ཡོདཔ་མ་ཚད་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་གྱི་སྐབས་ལུ་བཟོ་སྐྲུན་དང་ཡང་ཅིན་ད་ལྟོའི་གནས་སྟངས་ནང་ལྷོད་ཡོད་མི་ཚུ་ཡང་ས་ཆ་དང་འབྲེལ་བའི་གནད་དོན་ཚུ་སེལ་ཐབས་འབད་ནིའི་དོན་ལུ་ཁྲིམས་ཀྱི་ཞི་འཇམ་སྦེ་ལག་ལེན་འཐབ་ནི་ཨིན་པས། མ་པ་ལས་ར་ཏེ་བཏུབ་མ་བཏུབ་ཚུ་ཧ་མ་གོ་ལས་བརྟེན་ཏེ་ས་ཡ་གང་མེད་པས། རྒྱལ་ཁབ་ནང་ལུ་ལས་རིམ་འདི་གནས་རིམ་གསུམ་གྱི་ཤུལ་ལས་སྤྱི་ལོ་2024 སྤྱི་ཟླ་དྲུག་པའི་སྤྱི་ཚེས་19 ལུ་གཞུང་འབྲེལ་དུ་མཇུག་བསྡུ་ཡོད་རུང་དེ་སྒང་སའི་སྐྱིད་སྡུག་སྦེ་ཁེ་ཕན་ཐོབ་མི་151,000 ལྷགཔ་ཅིག་ལུ་ས་ཆ་ཨེ་ཀར་157,276 དེ་ཅིག་ཐོབ་ཡོདཔ་ཨིན་པས། མི་དབང་མཆོག་གིས་ས་ཆ་ལྷག་ལུས་སྤྲོད་དགོ་པའི་དགོངས་ཡངས་ཡོངས་བསྡོམས་དངུལ་ཀྲམ་དུང་ཕྱུར་2.59 གནང་ཡོདཔ་ཨིན། དེ་ནང་ལུ་དངུལ་ཀྲམ་ས་ཡ་197.5། ཚེག་797 དེ་ཅིག་དངུལ་ལོག་ཐོབ་མི་དང་ཁྲལ་གོ་ཡང་དངུལ་ཀྲམ་ཐེར་འབུམ་གཉིས་དང་འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ཕྱི་རྒྱལ་ལས་ལོག་མི་འདི་ཚུ་ལུ་ལཱ་གཡོག་བྱིན་ནི་གི་ལས་རིམ་འདི་སྤྱི་ལོ་2023ལུ་འགོ་བཙུགས་པའི་གི་ཤུལ་ལུ་ད་རུང་ཁོང་གི་དོན་ལས་ལཱ་གཡོག་གི་གོ་སྐབས་ལེ་ཤ་སྦེ་བཟོ་ནི་གི་འཆར་གཞི་བརྩམས་དོ་ཡོདཔ་ཨིན་པས། ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་འདི་གིས་འབྲུག་པའི་གི་ན་གཞོན་མང་ཤོས་ཅིག་ལུ་ར་ལཱ་གཡོག་གི་གོ་སྐབས་ཐོབ་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་པས། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་ཕོ་སྐྱེས་ཀྱི་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་མི་ནང་ལུ་འབྲུག་པའི་གི་མདའ་རྩེདཔ་གཉིས་ཀྱིས་མི་ངོ་རྐྱང་གི་དབྱེ་ཁག་ནང་ལུ་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གཞུང་གི་ལས་སྡེ་དང་སྒེར་སྡེ་དེ་ལས་སྦྱོང་བརྡར་སྤེལ་ཁང་འདི་ཚུ་དང་གཅིག་ཁར་མཉམ་འབྲེལ་འབད་དེ་ཕྱི་རྒྱལ་ལས་ལོག་མི་འདི་ཚུ་གི་དོན་ལས་ལཱ་གཡོག་གི་གོ་སྐབས་ལེ་ཤ་སྦེ་བཟོ་ནི་གི་འཆར་གཞི་འདི་ཚུ་བརྩམས་དོ་ཡོདཔ་ཨིན་པས། ཏེ་ཕྱི་རྒྱལ་ལས་ལོག་མི་འདི་ཚུ་ལུ་ལཱ་གཡོག་གི་གོ་སྐབས་བྱིན་ནི་གི་ལས་རིམ་འདི་སྤྱི་ལོ་2023ལུ་འགོ་བཙུགས་པའི་གི་ཤུལ་ལུ་ད་རེས་ལཱ་གཡོག་གི་གོ་སྐབས་འདི་མི་ངོམ་28ལས་བརྒལ་བྱིན་མ་ཚུགསཔ་ཨིན་མས། ལས་རིམ་འདི་སྒོ་འབྱེད་འབད་མི་ལས་ཚུར་ཕྱི་རྒྱལ་ལུ་སྡོད་མི་འབྲུག་མི་560ལྷགཔ་ཅིག་གིས་ཐོ་བཀོད་འབད་དེ་ཡོད་ས་ལས་ཁོང་170དེ་ཅིག་ལོག་རྒྱལ་ཁབ་ནང་ལྷོད་དེ་ཡོདཔ་མ་ཚད་གཞན་མི་ཚུ་ཡང་ལོག་ནི་སྦེ་ཡོདཔ་ཨིན་མས། ཏེ་ཁོང་ལོག་ལྷོད་མི་28ཀྱིས་འཛིན་སྐྱོང་དང་ཞབས་ཏོག་ལས་སྡེ་ཚུ་ནང་ཕྱག་ཞུ་བའི་བསྒང་ར་འདུག། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བཀོད་མི་ནང་ཕྱི་རྒྱལ་ལས་ལོག་ལྷོད་མི་ཚུ་ལུ་འོས་འབབ་དང་བསྟུན་པའི་ལཱ་གཡོག་ཚུ་བྱིན་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། ག་གིས་ག་བཟུམ་ཤེས་ཚད་ཅིག་ཁར་ལོག་སྟེ་ནཱ་འབྲུག་རྒྱལ་ཁབ་ལུ་འོངམ་ཨིན་ན། ཉམས་མྱོང་ལཱ་གཡོག་གི་ནང་ལུ་འབད་བ་ཅིན་ཉམས་མྱོང་ག་ཅི་ནང་ལུ་ལོག་འོངམ་ཨིན་ན། ཨ་ནི་གི་ཌེ་ཊ་འདི་ཀོམ་པི་རི་ཧེན་སིབ་ཅིག་མེད་ནི་འདི་གིས་ཁོང་ལོག་ནཱ་འོང་པའི་འདི་ནང་ལུ་ a robust reintegration ཟེར་སྨོ་ལགས། To make the best use of their experience. ཨ་ནི་ལོག་ནཱ་ལུ་རི་ཨིན་ཊི་གི་རེཊ་འབད་ནི་འདི་གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ཨིན། ད་རུང་མོ་གིས་སླབ་མི་ནང་རིག་རྩལ་དང་ལཱ་གཡོག་གོ་བརྡ་བཀོད་མི་གི་བར་ན་འབྲེལ་བ་མེད་མི་ལུ་བརྟེན་ལཱ་གཡོག་བྱིན་ནི་གི་ཐད་ཁར་གདོང་ལེན་སྦོམ་སྦེ་ར་བྱུངམ་མས་ཟེར་བཤད་ཅི། ཏེ་ཕྱི་རྒྱལ་ལས་ལོག་མི་ཚུ་ལུ་ལཱ་གཡོག་བྱིན་ནི་ནང་གདོང་ལེན་བྱུང་མི་གི་སྐོར་ལས་ཧེ་མའི་ཉིནམ་གཉིས་ཀྱི་རིང་ཐིམ་ཕུག་ལུ་སྦེ་ཚོགས་མི་ལྷོ་ཨེ་ཤི་ཡ་གི་ལཱ་གཡོག་ཞལ་འཛོམས་ནང་གནད་དོན་གཙོ་བོ་ཅིག་སྦེ་ཐོན་ནུག། ཞལ་འཛོམས་འདི་ནང་རྒྱལ་ཁབ་15ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཞིབ་འཇུག་གི་སྙན་ཞུ་དང་སྲིད་བྱུས་དེ་ལས་ཐབས་བྱུས་དང་འབྲེལ་བའི་གནད་དོན་ཚུ་བརྗེ་སོར་འབད་ནུག། ལས་རིམ་འདི་སྒྲིང་སྒྲིང་ག་དེ་སྦེ་བཟོ་ནི་ཨིན་ན་ཉིནམ་གཉིས་ཀྱི་ཞལ་འཛོམས་ནང་ལུ་ཕྱི་རྒྱལ་ཁབ་ནང་ལུ་ཁོང་ག་ཅི་ར་ལཱ་འབད་བཏུབ་ཅི་ག་ལས་རིམ་འདི་ཚུ་ག་ཅི་ར་ལེགས་ཤོམ་ཡོདཔ་ཨིན་ན་ལེ་ཤ་ར་ཧ་གོ་ཚུགས་ཅི་ལགས། ད་ནཱ་ལས་ཕར་འབད་བ་ཅིན་National Reintegration Program འདི་ཨ་ནི་ཉིནམ་གཉིས་ཀྱི་ཁོང་ཕྱི་རྒྱལ་ཁབ་ཀྱི་ཉམས་མྱོང་འདི་ཚུ་ཡང་ང་བཅས་ཉམས་ལེན་འབད་ཞིནམ་ན་འདི་སྒྲིང་སྒྲིང་བཟོ་སྦེ་ང་བཅས་འབྲུག་མི་ཡོངས་ཉམས་མྱོང་ཡོད་མི་ཤེས་ཚད་ཡར་འཕེལ་བཏང་མི་འདི་ཚུ་ནཱ་འོངམ་ད་འདི་དང་འཁྲིལ་བའི་གོ་སྐབས་བྱིན་ནི་གི་འཆར་གཞི་འདི་ཚུ་བརྩམས་དོ་ཟེར་ཞུ་ནི་ཨིན། ད་རེས་ཕྱི་རྒྱལ་ལས་ཕར་ཡོད་མི་འབྲུག་མི་ཚུ་གིས་ལཱ་འབད་ཚུགས་པའི་ལོ་ཚད་ཀྱི་མི་རློབས་ལུ་བརྒྱ་ཆ་10ལྷན་ཐབས་འབདཝ་ཨིན་མས། དེ་ཡང་སྤྱི་ལོ་2024ཚུན་ཨོསི་ཊེ་ལི་ཡ་ལུ་འབྲུག་མི་37,000དེ་ཅིག་དང་མི་ཌལ་ཨིསཊ་རྒྱལ་ཁབ་ཚུ་ནང་11,000དེ་ཅིག་ལཱ་གཡོག་ཚུ་འབད་དོ་ཡོདཔ་ཨིན་མས། ཏེ་འཛམ་གླིང་དངུལ་ཁང་གི་དཔལ་འབྱོར་ཁྱད་ཆོས་གཙོ་འཛིན་དང་འཁྲིལཝ་ད་ཕྱི་རྒྱལ་ཁབ་ལས་ཕར་ཡོད་མི་འབྲུག་མི་ཚུ་གིས་རྒྱལ་ཁབ་ནང་ཏི་རུ་ཚུ་བཏང་མི་གིས་མ་དོ་བར་ཡོན་ཏན་དང་རིག་རྩལ་ཚུ་ཡང་ཐོབ་དོ་ཡོདཔ་ལས་མདོ་དོན་བཟུམ་ཅིག་ཨིན་ཟེར་བཤད་ཅི། Now we really want to double down on working with Bhutan and the Bhutanese authorities to make migration འབྲུག་མི་ཚུ་ཕྱི་རྒྱལ་ལས་ཕར་འགྱོ་མི་དེ་གིས་ཁེ་ཕན་སྦོམ་ཡོད། དེ་ཡང་ཁོང་ཆ་ཁྱབ་ཀྱིས་ཕྱི་རྒྱལ་ལས་ཐོབ་པའི་རིག་རྩལ་དང་ཉམས་མྱོང་ཚུ་གིས་རྒྱལ་ཁབ་ལུ་ལྷན་ཐབས་སྦོམ་འབྱུང་། That brings a lot of benefits. It's the high skilled diaspora, a lot of it in Australia. ཏེ་ཕྱི་རྒྱལ་ལས་ལོག་མི་ཚུ་ལུ་ལཱ་གཡོག་བྱིན་མི་དེ་གིས་འབྲུག་མི་ཚུ་རྒྱལ་ཁབ་ནང་ལོག་འོང་བཅུག་ནི་གིས་མ་དོ་བར་ཁོང་རའི་རིག་རྩལ་དང་ཉམས་མྱོང་ཚུ་ཡང་ལག་ལེན་འཐབ་ནི་གི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་འདི་སྤྱི་ལོ་2019ལུ་གཞི་བཙུགས་འབད་བའི་གི་ཤུལ་ལུ་ལས་རིམ་འདི་གིས་འབྲུག་པའི་གི་ན་གཞོན་མང་ཤོས་ཅིག་ལུ་ར་ཕན་ཐོགས་དོ་ཡོདཔ་ཨིན་པས། ཏེ་དེ་ལས་རིམ་འདི་བརྒྱུད་དེ་སྦེ་རྒྱལ་ཁབ་ནང་ལུ་ན་གཞོན་སྟོང་ཕྲག་བརྒྱད་མ་ལངམ་ཅིག་ལུ་ལཱ་གཡོག་གི་གོ་སྐབས་དང་སྦྱོང་བརྡར་འདི་ཚུ་ཐོབ་ཡོདཔ་ཨིན་པས། ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ལས་རིམ་འདི་ལོ་གཅིག་གི་རིང་ལུ་ཟླ་རིམ་གྱི་འཐུས་འདི་ཚུ་སྤྲོད་དེ་སྦེ་ལཱ་གཡོག་གི་སྦྱོང་བརྡར་ཅིག་སྦེ་འགོ་བཙུགས་ནུག། སྐྱེས་ལོ་27ལང་མི་སན་ཏི་རམ་གྱིས་སེར་ཀ་ཨོམ་བཟོ་གྲྭ་ཁང་ནང་འཕྲུལ་ཆས་ལག་ལེན་འཐབ་མི་སྦེ་ལཱ་འབད་དོ་ཡོདཔ་ད་ཁོ་གི་ལཱ་གཡོག་འདི་ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་བརྒྱུད་དེ་ཟླ་ངོ་གསུམ་གྱི་རིང་ལུ་སྦྱོང་བརྡར་འབད་བའི་ཤུལ་ལུ་གཏན་འཇགས་ཀྱི་ལཱ་འབད་མི་སྦེ་གོ་སྐབས་ཐོབ་ནུག། ཏེ་ཁོ་གིས་སླབ་མི་ནང་ལཱ་འདི་ནང་ལས་ཐོབ་མི་འོང་འབབ་འདི་གསོག་འཇོག་འབད་ཚུགས་པས་ཟེར་ཨིནམ་ད་ལས་རིམ་འདི་གིས་ལཱ་གཡོག་ཐོབ་ནི་རྐྱངམ་ཅིག་མེན་པར་མི་ཚེ་ཡང་བརྟན་ཏོག་ཏོ་བཟོ་ཚུགས་པས་ཟེར་བཤད་ཅི། ཧེ་མ་ང་ནཱ་མ་འབད་ཧེ་མ་འདི་ཨ་ནི་ཕི་ལེནསི་སྦེ་ལཱ་འབད་དེ་ཊེཀ་ནི་ཤཱན་སྦེ། སོ་ཨ་ནི་སྒང་འདི་ཨ་ནི་པེ་མེནཊ་ཟེར་ཨ་ནི་མེད། ཐོབ་ད་ལུ་དབང་ས་ནང་ཐོབ། མ་ཐོབ་ད་ལུ་མ་ཐོབ་པས་ཏེ། སོ་ཨཕ་ཊར་དེཊ་སེར་ཁ་ཌེ་རི་གི་ཝེ་ཀེན་སི་ཅིག་ཨ་ནའུནསི་འབད་ནུག། སོ་ཨ་ནཱ་ཨེཔ་ལའི་འབད་འབད་after 3 months I was eligible for ཡལཔ་ཡལཔ་གི་པོ་རོ་གརམ་ནང་ལུ། སོ་ནཱ་གཟིགས་སྦེ་ཡང་so our payment was not that much as per my expectation. ཨ་ནི་འབད་འབད་first 3 months འདི་ཨ་ནི་རེ་འབད། So after 3 months འདི་ནཱ་through company ལས་སྦེ་ཡལཔ་ནང་ཐོབ་ནི་འདི་གིས་ད་ལྟོ་འདི་ personal expenses, house rent དེ་ལས་ཨ་ནི་འབད་འབད་སེ་བིང་ཡང་འབད་ཚུགས་པས། ཏེ་སྤྱི་ལོ་2019ལས་འགོ་བཟུང་སྟེ་ལཱ་གཡོག་བྱིན་མི་སྟོང་ཕྲག་གཉིས་མ་ལངམ་ཅིག་གིས་ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་ནང་གྲལ་ཁར་གཏོགས་ཏེ་ཤུལ་ལས་ཁོང་གིས་ན་གཞོན་ཚུ་ལུ་གཏན་འཇགས་ཀྱི་ལཱ་འབད་མི་སྦེ་བཞག་ནུག། ད་རུང་ལས་རིམ་འདི་གིས་འཐུས་དང་གནས་སྐབས་ཀྱི་ལཱ་འབད་ནི་དེ་ལས་རྒྱལ་ཡོངས་གནས་ཚད་ཀྱི་ལས་འགུལ་ཚུ་ནང་ལས་ཕར་མི་སྡེ་ཞབས་ཏོག་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ལོ་ལྔའི་འཆར་གཞི་12པའི་སྐབས་ལས་རིམ་འདི་གིས་ཞིབ་འཇུག་ཅིག་འབདཝ་ད་དེ་ནང་ལས་གྲལ་ཁར་གཏོགས་མི་བརྒྱ་ཆ་ལས་95དེ་ཅིག་གིས་རིག་རྩལ་དང་ལྕོགས་གྲུབ་ཚུ་ཐོབ་ཡོདཔ་ད་བརྒྱ་ཆ་80དེ་ཅིག་གིས་ལས་རིམ་འདི་གིས་ཁྱད་རིག་ཡར་དྲག་བཏང་ནི་ལུ་ཕན་ཐོགས་ཡི་ཟེར་བཀོད་ནུག། དེ་བཟུམ་སྦེ་ལས་རིམ་ནང་མཐར་འཁྱོལ་མི་བརྒྱ་ཆ་61གིས་ལཱ་གཡོག་ཚུ་ཐོབ་ཡོདཔ་ཨིན་མས། ལས་རིམ་འདི་གིས་དབང་པོ་ལུ་ཐོ་ཕོག་མི་དང་ཕྱི་རྒྱལ་ལས་ལོག་མི་དེ་ལས་ལཱ་གཡོག་རྐྱབ་མི་དང་ཁྲིམས་དང་རྒྱབ་འགལ་འགྱོ་མི་ཚུ་ཡང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ད་རུང་ལས་ཁུངས་དང་འཁྲིལཝ་ད་ཟླ་རིམ་གྱི་འཐུས་ཕབ་ཆ་འདི་ཡང་བསྐྱར་ཞིབ་འབད་དེ་ཤེས་ཚད་དང་བསྟུན་ཏེ་བྱིན་དོ་ཟེར་བཤད་ཅི། ཏེ་ལོ་ལྔའི་འཆར་གཞི་13པའི་ལོ་ངོ་དང་པའི་ནང་ལས་རིམ་འདི་གི་འཐུས་མི་ཡོངས་བསྡོམས་སྟོང་ཕྲག་གཉིས་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ལུ་ལས་རིམ་འདི་ནང་གྲལ་ཁར་གཏོགས་ནི་གི་རྒྱབ་སྐྱོར་དང་གནས་སྐབས་ཀྱི་ལཱ་འབད་ནི་དེ་ལས་དམིགས་བསལ་གྱི་རྒྱབ་སྐྱོར་འབད་ནི་གི་གོ་སྐབས་ཚུ་བྱིན་ནུག། ལས་ཁུངས་འདི་དང་འཁྲིལ་བ་ཅིན་ལས་རིམ་འདི་གིས་འགོ་ཐོག་ལོ་ངོ་གཉིས་ཀྱི་རིང་ལུ་མ་དངུལ་ཚུ་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་རྒྱབ་སྐྱོར་འབད་ནི་ཟེར་ཨིན་མས། རྒྱལ་ཁབ་ནང་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་སྦོམ་སྦེ་ར་ཡོད་མི་དང་བསྟུན་ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་གྱིས་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཚེ་རིང་དོན་གྲུབ་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་དར་དཀར་རྒེད་འོག་གི་འོ་བརྒྱལ་སྤྱི་འོག་གི་མི་སེར་འདི་ཚུ་གི་དོན་ལས་ནགས་ཚལ་ནང་གི་ཚོད་བསྲེ་འདི་ཚུ་འོང་འབབ་ཀྱི་གཞི་ཁེབ་ས་ཅན་ཅིག་སྦེ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་སྦོ་ལོགས་ཁ་གི་ནགས་ཚལ་ནང་ལས་ཚོད་བསྲེ་འདི་ཚུ་བསྡུ་ཞིནམ་ལས་བ་འཇོ་ཁྲོམ་ཁ་ལུ་བཙོངམ་ཨིན་མས། ཏེ་ནགས་ཚལ་ནང་ལས་ཚོད་བསྲེ་བསྡུ་མི་འདི་མི་རབས་ལས་བརྒྱུད་དེ་སྦེ་གཡུས་ཁ་གི་སྲོལ་བཟུམ་ཅིག་ཨིནམ་ད་འོང་འབབ་འདི་གིས་མི་སེར་འདི་ཚུ་གི་འཚོ་བ་སྐྱོང་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་པས། སྐྱེས་ལོ་45ལང་མི་པདྨ་བཟངམོ་དང་མོ་རའི་ཁྱིམ་ཚང་ཚུ་རྒྱབ་ཁར་རྩེཝ་རེ་འབག་སྟེ་དུས་ཡུན་ཆུ་ཚོད་གཅིག་དེ་ཅིག་རྐང་སྟོང་སྦེ་ནགས་ཚལ་ནང་ལས་ཚོད་བསྲེ་ཚུ་བསྡུ་བར་འགྱོཝ་ཨིན་མས། ཁོང་ཆ་ཁྱབ་ཀྱི་མནོ་བསམ་འདི་ཆརཔ་རྐྱབ་རུང་ཉིམ་ཤར་རུང་ནགས་ཀྱི་རྩེཝ་གང་ཐོབ་དེ་ལས་བརྒལ་ཁྱིམ་ནང་ལོག་མི་འགྱོ་ཟེར་ཨིན་མས། དེ་བཟུམ་སྦེ་ཕོ་རྒས་ཚུ་ཡང་ཆརཔ་ཤུགས་སྦེ་རྐྱབ་སྟེ་འབད་རུང་ནགས་ཚལ་ནང་ལས་ཕར་པ་ཚྭ་དང་གཞན་མི་ཚོད་བསྲེ་ཚུ་འཚོལ་ཏེ་སྡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཚོད་བསྲེ་བ་ལུ་ཆོདཔ་ཅིག་ཐོབ་ཚུགས་ཚུགས་ནགས་ཚལ་གུ་ལས་འགྱོ་ཚུན་ཚོད་བཤལ་དགོཔ་ལས་གནམ་མེད་ས་མེད་ལཱ་ཁག་འདུག་ཟེར་བཤད་ཅི། ཨིན་རུང་ཚོད་བསྲེ་འདི་ཚུ་ཁྲོམ་ཁར་བཙོངམ་ད་གོང་ཨོ་ཏོག་ཏོ་རེ་ཐོབ་ལས་དཀའཝ་སྤྱད་རུང་སྤྱད་ནུག་པས་ཟེར་ཨིན་མས། ཧབ་ཏ་རེ་བར་ན་ཨ་ནི་སྟོང་ཚོ་15 16་ཨ་ནི་སོ་སོ་སྦེ་ལགས། 10་ཨ་ནི་རེ་སོ་སོ་སྦེ་ལགས། ཨ་ནི་རི་ཁ་ལས་ཨ་ནི་ཐོན་འགྱོཝ་ད་ང་བཅས་ར་འོང་འབབ་འདི་ཨ་ནི་སོ་སོ་སྦེ་ལགས་ཟེར་ནི་འདི་ང་འདི་སོ་ཅིག་ལགས། ཨ་ཙི་ཧེ་མ་ཐོནམ་ད་ཨ་ཙི་ཡར་ཐོབ་པས་ལགས། ཨ་ཙི་མངམ་ཐོནམ་ང་ལས་མར་སྦེ་ཐོབ་མས་ལགས། ཨ་ཙི་མར་ཡོདཔ་ལས་ཐོབ་མས་ལགས། མངམ་ཐོནམ་ང་ལས་ཨ་ནི་ཧེ་མ་འགོ་དང་པ་ཐོནམ་ད་ཨ་ཙི་ཡར་སྦེ་ཐོན་ཐོབ་པས་ལགས། ད་འདི་ཕྲང་སྟེ་ར་ཞུ་དགོ་ལགས། རང་ཨམ་སྲུ་བུ་ཚུ་ཅིག་འབད་ནི་འདི་གིས་ཚལ་མ་ནང་ནགས་ཀྱི་བཅའ་བ་འོང་བ་བཟུམ་སྦེ་སྐབས་སུ་ལུ་འདི་ཁྲེ་རེ་སྡོམ་དང་ཕྱིན་ཉེན་ཁ་ཡང་འདུག་ལགས། སྡོམ་དང་ཕྱིན་ཉེན་ཁ་ཡོདཔ་མ་ཚད་རང་རྐྱངམ་ཅིག་སྦེ་འགྱོཝ་ད་ད་ནངས་པ་ག་བཟུམ་སྦེ་འོང་ག་སླབ་མི་ཤེས་པས་ལགས། ཚལ་མ་ནང་འགྱོ་བའི་སྒང་ལས་ཨ་ནི་གི་ཚ་གྱང་ཡོད་ཟེར་ཞུ་ནི་ལགས། ཨ་ནི་ཧབ་ཏ་གཅིག་ལས་ཀྱི་འགྱོ་མི་ཚུགས་པས་ལགས། ཨ་ནི་ཧབ་ཏ་གཅིག་ནང་ལུ་འགྱོ་ཚུགསཔ་ད་ལུ་འོང་འབབ་འདི་འབད་བ་ཅིན་འདི་སྟོང་ཕྲག་15་དེ་ར་ཐོབ་པས་ལགས། ཚར་གཅིག་འགྱོཝ་ད་ལུ་ལགས། མི་སེར་ཚུ་གིས་འདམ་རུ་དང་ཤ་མུ་ཚུ་ཡང་བསྡུཝ་ཨིན་མས། མི་སེར་ཚུ་ཁོང་རའི་ཞིང་ཁ་ལས་ཐོན་མི་ཐོན་སྐྱེད་ཚུ་བཟུམ་སྦེ་ར་ནགས་ཚལ་ནང་གི་ཚོད་བསྲེ་ཚུ་བསྡུ་སྟེ་བཙོང་ནི་དང་དེ་བསྐྱེདཔ་ཨིན་མས། ང་བཅས་གཡུས་ཁ་གི་སྡོད་མི་ཚུ་འོང་འབབ་ར་དེ་ལས་བརྟེན་ཏེ་གིས་སྦེ་བཟའ་དགོ་པས་ལགས། འོང་འབབ་ར་དེ་ལས་བརྟེན་ཏེ་གིས་མ་བྱུང་པ་ཅིན་ཨམ་སྲུ་ཨ་ལོ་འདི་ཚུ་གསོ་མི་བདེ་མས་ཟེར་ཞུ་དོ་ལགས། ཏེ་ཤ་མུ་འདི་ཚུ་གི་སི་ཛན་ཡོདཔ་ད་ལུ་ཁེབ་སང་འདི་ཨ་ཙི་ཤ་མུ་གི་སི་ཛན་ནང་ཁེབ་སང་ཆེ་ལགས། ཤ་མུ་གི་སི་ཛན་ནང་ལུ་ཟླཝ་གཅིག་གཉིས་ནང་ལུ་ཁེབ་སང་ག་དེམ་ཅིག་ར་མ་བཟོ་ཟེར་སླབ་རུང་མང་ཤོས་ར་སྟོང་ཕྲག་50 60་དེ་ཙམ་ཅིག་འདི་བཟོ་ཚུགས་པས་ཟེར་ཞུ་ནི་ལགས། ཏེ་ནགས་ཀྱི་གི་ཐད་ཁར་ལྷོདཔ་ད་ནགས་ཀྱི་གི་བཟོ་ནི་བཟོ་མས་ལགས། དེ་འབདཝ་ད་ཁལ་གཅིག་ཨེམ་ཅིག་ལས་ཡར་ཅིག་མི་ཚུགས་པས་ཟེར་ཞུ་ནི་ལགས། ང་བཅས་ར་ནཱ་རི་ཁ་གི་རྐྱངམ་ཅིག་འབད་བ་ཅིན་ནགས་ཀྱི་འདམ་རུ་པ་ས་བསྡོམས་ཏེ་གིས་ལོ་གཅིག་ནང་ལུ་ད་ཧབ་ཏ་རེ་ནང་ལུ་ད་ཉུང་ཤོས་སྟོང་ཕྲག་10་སྦེ་བཞག། དེ་ལས་ང་བཅས་ལོ་གཅིག་རྩིས་ཕབ་སྦེ་ང་བཅས་བལྟཝ་ད་ལུ་ཏེ་འབུམ་གསུམ་དང་སྟོང་ཕྲག་50་དེ་ཅིག་ཏེ་སོ་སོ་སྦེ་ལགས། ཨ་ནི་མར་དབུ་ཐག་འདི་མ་བཏོག་པར་ཏེ་ཁོ་ར་གི་མགུ་ཏོ་འདི་ར་བཏོག་སྦེ་བཞག་པ་ཅིན་རུང་དོ་རུང་རང་བཞིན་གྱིས་ར་ཨ་ནི་ཁོ་ར་ཚིག་ཏོ་རེ་རེ་ག་ལས་རེ་རེ་ཨ་ནི་དོ་རུང་ལྕུག་གུ་ཨ་ལུ་རང་ཤབ་ཐོནམ་མས་པ་ལགས་ར་ཨ་ནི་ག་ལས། ཨ་ནི་ལོ་གཉིས་དང་གསུམ་ཚུ་ལོ་གཅིག་གཉིས་དེ་ཅིག་མ་བཏོག་པར་བཞག་པ་ཅིན་དོ་རུང་སྔར་ཨ་རྟག་ག་ཨིནམ་ར་འདྲཝ་མས་ལགས་རོ། ནགས་ཚལ་ལས་ཐོན་མི་གི་ཚོད་བསྲེ་འདི་ཚུ་བསྡུ་བར་འགྱོ་ས་གི་ས་གོ་འདི་གནམ་མེད་ས་མེད་རི་མཐོ་དྲགས་བྱག་གཟར་དྲགས། དེ་ལས་ཤིང་འདི་ཚུ་ནང་འཛེག་དགོཔ་འབད་འབདཝ་ད་ཚ་གྱང་འདི་གནམ་མེད་ས་མེད་སྦོམ་སྦེ་ཨིན། དེ་ར་འབད་རུང་ང་བཅས་རྒེད་འོག་གི་ཁ་ཐུག་ལས་ཁོང་ར་ལུ་ལམ་སྟོན་འདི་ཏེ་ང་བཅས་ཀྱིས་ཚོགས་པ་བཙུགས་ཏེ་གིས་སྦེ་ར་ནཱ་ཏེ་འབད་དགོ་མས། ག་དེ་དྲག་དྲག་ཟབ་ཟབ་འབད་ཟེར་མི་འདི་ང་བཅས་རྒེད་འོག་ཁ་ཐུག་ལས་ལམ་སྟོན་དེ་སྦེ་ར་ཕུལ་ནི་ཡོད་ཟེར་ཞུ་དོ་ལགས། གནས་ཚུལ་བརྒྱུད་མི་ཚུ་གིས་བཤད་མི་ནང་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་དང་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་2023ཅན་མ་དང་འཁྲིལཝ་ད་མི་སེར་ཚུ་གིས་ཤིང་སྨན་ནགས་ཚལ་ཐོན་སྐྱེད་ཀྱི་འཛིན་སྐྱོང་སྡེ་ཚན་ཅིག་མ་བཟོ་བ་ཅིན་པ་ཚྭ་ཚུ་ཚོང་འབྲེལ་གྱི་དོན་ལུ་བསྡུ་མི་ཆོག་ཟེར་ཨིནམ་ད་ཡང་ཅིན་འབྲེལ་བ་ཡོད་པའི་དབང་འཛིན་ཚུ་ལས་གནང་བ་རེ་ལེན་དགོ་ཟེར་ཨིན་མས། ཏེ་ཚོད་བསྲེ་འདི་ཚུ་འོང་འབབ་ཀྱི་གཞི་ཅིག་ཨིན་རུང་དུས་དང་བསྟུན་ཚོད་བསྲེ་འདི་ཚུ་བསྡུ་མི་ཡར་སེང་འགྱོཝ་ལས་མི་སེར་ཚུ་ཡང་ཐོན་སྐྱེད་འདི་ཚུ་ཡུན་བརྟན་སྦེ་ག་དེ་སྦེ་ལུས་འོང་ག་ཟེར་ཚ་གྱང་ལང་སྟེ་འདུག། ནཱ་གི་མི་སེར་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་ཧེ་མ་ཨ་ནི་གི་ས་གོ་ནང་ལས་ཕར་ནགས་ཀྱི་དང་འདམ་རུ་ཤ་མུ་དེ་ལས་པ་ཚྭ་ལ་སོགས་པ་ཚུ་ནམ་ར་དགོ་རུང་འཇོབ་འཇོབ་སྦེ་ཐོབ་ཆོག་ཆོག་སྦེ་སྡོད་ཅི་ཟེར་ཨིན་པས། ཨིན་དེ་འབད་ས་ཅིག་རུང་ད་རེས་ནངས་པ་རྒྱལ་ཁབ་གོང་འཕེལ་འགྱོ་མི་ལས་བརྟེན་ཏེ་གིས་སྦེ་དང་མི་རློབས་ཡར་སེང་ཡར་སོང་བའི་ཁར་ལུ་ཏེ་ནགས་ཚལ་ལས་བརྟེན་པའི་གི་ཏེ་ད་ཚོད་བསྲེ་གི་རིགས་འདི་ཚུ་ཏེ་བསྡུ་འཇོམས་འབད་མི་ཚུ་ཏེ་གྱངས་ཁ་ཡར་སེང་ཡར་སོངམ་མ་ཚད་ཏེ་འདི་གི་ཚོང་འབྲེལ་འཐབ་ནི་གི་དོན་ལུ་སྣུམ་འཁོར་ལམ་ཚུ་ཡང་ལྷོད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ནཱ་གི་ཏེ་ནགས་ཚལ་ནང་ལས་བརྟེན་པའི་གི་ཏེ་ཚོད་བསྲེ་གི་རིགས་ཚུ་ཡང་ཏེ་དུམ་གྲ་ཅིག་མར་ཉམས་སུ་ཅིག་ཏེ་ཐལ་ཏེ་གིས་སྦེ་འདུག་ཟེར་དེ་སྦེ་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་འཕྲལ་ཕུགས་ཀྱི་མི་སེར་འདི་ཚུ་ལུ་རྟ་འདི་དངུལ་གྱི་འོང་འབབ་བཟོ་ནི་གི་དོན་ལས་མེད་ཐབས་མེདཔ་ཅིག་ཨིན་པས། ཏེ་དེ་ཅིན་ལ་གནས་མཇལ་བར་འོང་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་རྟ་གླ་ཁར་ལེན་མི་འདི་མང་སུ་ཐོན་མི་འདི་གིས་ཨིན་པས། ཏེ་གནས་སྐོརཔ་འདི་ཚུ་གིས་རྟ་འདི་ཚུ་ཡང་རྒྱ་སྐྱེད་འདི་ཚུ་བསྐྱེད་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། འཕྲལ་ཕུགས་གཡུས་ཚན་ནང་སྣུམ་འཁོར་ཐལ་བའི་ལམ་ཅིག་ལྷོད་པའི་ཤུལ་ལུ་མི་ཚུ་གིས་རྟ་འདི་ཚུ་ལཱ་དུས་ཅི་ར་མ་བཀོལ་བར་བཞག་ཡོདཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་གི་རིང་ཅན་ལ་གནས་མཇལ་བར་འོང་མི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ལས་རྟ་ཚུ་ལོག་སྟེ་ར་ལག་ལེན་འཐབ་ནི་འགོ་བཙུགས་ནུག། གནས་སྐོརཔ་ཚུ་གིས་རྟ་རེ་རེ་གླ་ཁར་ལེནམ་ད་དངུལ་ཀྲམ་སྟོང་ཕྲག་གཉིས་གཉིས་སྤྲོད་དགོཔ་ཨིན་མས། ཏེ་སྤྱི་ལོ་2022ལས་ན་ཧིང་ཚུན་ཚོད་གནས་སྡུད་མཇལ་བར་གནས་སྐོརཔ་སྟོང་ཕྲག་མ་ལངམ་ཅིག་འོང་ནུག། འཕྲལ་ཕུགས་ཀྱི་ཁྱིམ་གུང་པ་25དེ་ཅིག་ལུ་རྟ་ཁལ་ཀ་སྐོར་ཅིག་ཡོདཔ་ད་རྟ་འདི་ཚུ་ཡང་རི་དྭགས་སེམས་ཅན་ཚུ་གིས་འཕྲལ་འཕྲལ་ར་གནོདཔ་བཀལཝ་མས་ཟེར་བཤད་ཅི། གནས་སྐོར་འབག་པ་ཀ་གཉིས་ཆ་བཞུགས་ནི་ཉིན་བཟུམ་ཕང་ཡིན་ཕང་དུ་སྡོད་ལགས། ང་གིས་ལོ་བརྒྱད་ལྷགཔ་ཅིག་གནས་སྐོརཔ་ཚུ་གི་དོ་བཀལ་ཏེ་དངུལ་ཀྲམ་འབུམ་གཉིས་ལྷགཔ་ཅིག་བཟོ་ཚུགས་ཅི། ད་མགྱོགས་པ་ར་རྒྱུན་ཁྱིམ་ཅིག་རྐྱབ་ནི་སྦེ་ཡོདཔ་ད་རྟ་ཚུ་ཡང་སྒྲིང་སྒྲིང་དགོཔ་ལས་རྟ་མང་སུ་སྦེ་ཉོ་ནི་གི་མནོ་བསམ་བཏང་དོ། ནི་གུར་དག་པ་མང་པོ་ར་མཁོ་སྒྲུབ་ཨ་ལི་ག་སེམས་ཅན་ཨིན་ཞུ་ནི་ལགས། ནི་འོང་འབབ་ཚུ་ར་ནི་ཨོམ་ཨེ་བ་ག་ཐའི་ག་ཏ་ནི་ཡུལ་ལས་ག་ཏ་ནི་ཐ། ང་བཅས་ཀྱིས་འོང་འབབ་གཙོ་བོ་ར་རྟ་ཚུ་ལག་ལེན་འཐབ་སྟེ་ཅན་ལ་གནས་མཇལ་བར་འོང་མི་ཚུ་གི་དོ་བཀལ་ཏེ་ར་བཟོཝ་ཨིན། དེ་འབདཝ་ལས་རྟ་འདི་ང་བཅས་ཀྱི་དོན་ལུ་གནམ་མེད་ས་མེད་ཁག་ཆེ། ཏེ་གནས་སྐོར་འོང་མི་གི་གྱངས་ཁ་འདི་ཡར་སེང་འགྱོ་བ་ཅིན་རྟ་ཡང་ལེ་ཤ་དགོ་པས། ཀུར་ཏ་ཁེ་པིན་ཅི་མི་ཅི་ཇ་ཁ་ཐུག་གི་ནི་མཁོ་སྒྲུབ་ཏུ་ཨ་ལི་ཁེ་བ་ཁ་ཆི་ལུ་ར་ཐོག་མ་ཨིན་ཞུ་ལེ་ལགས། གནས་སྐོརཔ་མང་ཤོས་ར་ལོ་འགོ་བཙུགས་ཁམས་དང་མཇུག་བསྡུ་ཁམས་ལུ་འོང་དོ་ཡོདཔ་ཨིན་མས། ཏེ་རྟ་འདི་འོང་འབབ་བཟོ་ནི་གི་དོན་ལུ་ཕན་ཐོགས་ཅན་ཅིག་ཨིནམ་ད་གནས་འདི་ཁར་རྟ་ལམ་སེལ་ནི་གི་ལཱ་ཚུ་ཡང་འགོ་བཙུགས་ཏེ་ཡོདཔ་ལས་འདི་གིས་མི་སེར་ཚུ་ལུ་ཧེང་སྐལ་ར་བློ་སྟོབས་ཚུ་ཐོབ་སྟེ་འདུག། ཅན་ལ་གནས་འདི་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་ཡོདཔ་ད་མི་ལོ་400དེ་ཅིག་གི་ཧེ་མ་ལས་ཡོངས་གྲགས་ལུ་གྲུབ་ཐོབ་ཁྱི་རྗེ་ཟེར་ཞུ་མི་གྲུབ་ཐོབ་མདོ་སྔགས་རིན་ཆེན་གྱིས་ངོས་འཛིན་གནང་ནུག། ཏེ་གནས་འདི་གིས་གནས་སྐོརཔ་དང་མི་སེར་ཚུ་ལུ་ཞབས་ཏོག་བྱིན་ནི་དང་འོང་འབབ་བཟོ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་ཕོ་སྐྱེས་ཀྱི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཁ་ཙ་འབྲུག་པའི་གི་མདའ་རྩེདཔ་ཀུན་ལེགས་ཚེ་རིང་གིས་རྒྱལ་ཁབ་15ལྷགཔ་ཅིག་ནང་ལས་ཕྱི་རྒྱལ་གྱི་མདའ་རྩེདཔ་41ཁར་དོ་འགྲན་འབད་བའི་གི་སྐབས་ལུ་ཁུ་677ཐོབ་སྟེ་སྦེ་ཨང་གཉིས་པའི་གི་ནང་ལུ་ཚུད་ནུག། ཏེ་དེ་གིས་སྦེ་ཀུན་ལེགས་ཚེ་རིང་གིས་རྒྱལ་སྤྱི་གི་མདའ་རྩེདཔ་བསྡོམས་ཀྱིས་135ཡི་གི་གྲས་ལས་གནས་རིམ་25པའི་གི་ནང་ལུ་ཚུད་ནུག། དེ་དང་གཅིག་ཁར་བསོད་ནམས་དཔལ་འབྱོར་གྱིས་ཁུ་651ཐོབ་སྟེ་སྦེ་ཨང་15པའི་གི་ནང་ལུ་ཚུད་དེ་སྦེ་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་ནུག། ཨིན་རུང་ཀརྨ་ལྷུན་གྲུབ་འདི་ཨང་20པའི་གི་ནང་ལུ་ཚུད་ཡོདཔ་ལས་མི་ངོ་རྐྱང་གི་དབྱེ་ཁག་གི་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་ཁོང་གསུམ་གྱི་སྡེ་ཚན་གྱི་དབྱེ་ཁག་གི་འགྲན་བསྡུར་དེ་གཟའ་ཟླཝ་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ད་རེས་སའུཐ་ཀོ་རི་ཡ་རྒྱལ་ཁབ་ཀྱི་གྲལ་ཁར་གཏོགས་མི་གི་མི་ངོ་རྐྱང་གི་དབྱེ་ཁག་ནང་ལུ་ཀུན་ལེགས་ཚེ་རིང་གིས་ལེགས་ཤོམ་སྦེ་ར་དོ་འགྲན་འབད་ཡོདཔ་ཨིན་རུང་སྐོར་ཐེངས་གཉིས་པའི་གི་ནང་ལུ་ཕམ་སོཔ་ཨིན་མས། ཏེ་དེ་ཁོ་གིས་སྐོར་ཐེངས་དང་པའི་གི་ནང་ལུ་སའུཐ་ཀོ་རི་ཡ་ལས་ཁུ་5ལས་3ཐོབ་སྟེ་སྦེ་རྒྱལ་ཡོདཔ་ད་སྐོར་ཐེངས་གཉིས་པའི་གི་ནང་ལུ་བྱང་ཕྱོགས་སའུཐ་ཀོ་རི་ཡ་དང་གཅིག་ཁར་ལུ་ཁུ་དུམ་གྲ་ཅིག་གིས་ཕམ་སོཔ་ཨིན་མས། དེ་བཟུམ་སྦེ་བསོད་ནམས་དོན་གྲུབ་ཡང་ཀོ་རི་ཡ་གི་མདའ་རྩེདཔ་ཅིག་དང་གཅིག་ཁར་ལུ་རྩེད་འགྲན་འབད་བའི་གི་སྐབས་ལུ་ཁུ་1དང་7སྦེ་ཕམ་སོཔ་ཨིན་མས། ཨིན་རུང་ནངས་པ་ཁོང་གསུམ་གྱི་སྡེ་ཚན་གྱི་དབྱེ་ཁག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་ཞུ་གེ། ཕྱི་རྒྱལ་ལས་ལོག་མི་དེ་ཚུ་ལུ་ལཱ་གཡོག་བྱིན་ནི་གི་ལས་རིམ་དེ་སྤྱི་ལོ་2023ལུ་འགོ་བཙུགས་པའི་གི་ཤུལ་ལུ་ད་རུང་ཁོང་གི་དོན་ལས་ལཱ་གཡོག་གི་གོ་སྐབས་ལེ་ཤ་སྦེ་བཟོ་ནི་གི་འཆར་གཞི་བརྩམས་ཏེ་ཡོདཔ་ཨིན་པས། ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་དེ་གིས་འབྲུག་པའི་ན་གཞོན་མང་ཤོས་ཅིག་ལུ་ར་ལཱ་གཡོག་ཐོབ་ནི་ནང་ལུ་ཕན་ཐོགས་ཏེ་ཡོདཔ་ཨིན་པས། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་ཕོ་སྐྱེས་ཀྱི་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་མི་ནང་ལུ་འབྲུག་པའི་མདའ་རྩེདཔ་གཉིས་ཀྱིས་མི་ངོ་རྐྱང་གི་དབྱེ་ཁག་ནང་ལུ་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ཐོབ་ཡོདཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཏེ་ཁྲི་འཛིན་འོགམ་དང་གཅིག་ཁར་ལུ་ནངས་པ་གི་གྲོས་གཞི་གུ་ལུ་གཞི་བཞག་སྟེ་གི་སྦེ་ཏེ་ལས་རིམ་ཅིག་ནང་ལུ་དངོས་སུ་གི་དྲི་བ་དྲིས་ལན་འབད་དེ་སྦེ་ཕུལ་འོང་ཟེར་ཞུ་ནི། ལས་རིམ་སྙན་གསན་མི་དང་གཟིགས་གནང་མི་ག་ར་གིས་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་3ལས་ཚེས་15དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་1787000028ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། རང་ཟླ་4པའི་ཚེས་1ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་དཀརཔོ་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་དེ་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་སེམས་ཅན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456དང་77623456དེ་ལས་7710081དང་77227715གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བྲོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བླེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་IT སེ་ཀུ་རི་ཊི་ཊུལ་ཚུ་བཀྲམ་སྤེལ་དང་བཙུགས་ཏེ་བསྐྱར་གསོ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ར་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད། ཆ་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆ་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ནངས་པ་ལས་འགོ་བཟུང་རྒྱལ་ཡོངས་ཚོགས་སྡེ་ཚོགས་ཐེངས་35པ་འདི་འགོ་བཙུགས་ནི་ཨིནམ་ལས་བརྟེན་ཏེ་གིས་སྦེ་གནད་དོན་འདི་གདམ་ཁ་རྐྱབ། གནད་དོན་འདི་གདམ་ཁ་རྐྱབ་བཞིན་དུ་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་གྲོས་གཞི་གུ་དྲི་ལན་ཅིག་ཕུལ་གེ་ཟེར་ཞུ་ནི། ད་ཚོགས་བཞུགས་འདི་ནང་ཨིན་པ་ཅིན་གྲོས་གཞི་གི་རིམ་པ་ཚུ་ག་དེ་སྦེ་ར་ཡོད་ག་ང་ར་གིས་གསལ་ཏེ་གིས་སྦེ་ཞུ་གེ་ཟེར། དང་པ་ར་ཚོགས་ཐེངས་34པའི་གི་གྲོས་ཆོད་དང་ལེན་གྱི་སྙན་ཞུ་ཅིག་ཕུལ་ནི་ཨིན་པས་ཟེར། དེ་བཟུམ་སྦེ་སྲིད་བྱུས་བསྐྱར་ཞིབ་ཀྱི་སྙན་ཞུ་ཁག་བཞི་འདུག། ཁྲིམས་བཟོ་གི་དཔྱད་ཡིག་ཁག་བཞི་ལྔ། སྒྲིག་བཀོད་ཀྱི་མཛད་རིམ་ཚུ་ཨ་རྟག་བཟུམ་སྦེ་ར་འདུག་ཟེར་ཞུ་ནི་ལགས། དེ་བཟུམ་སྦེ་སྤྱི་ཚོགས་ལྷན་བཞུགས་ནང་ཨིན་པ་ཅིན་ལོ་ལྟར་རྒྱལ་ཁམས་ཀྱི་སྙན་ཞུ་ཅིག་ཕུལ་ནི་ཨིན་པས། དམངས་འཚོའི་ཚོགས་ཆུང་གི་ཁ་ཐུག་ལས་ལོ་ལྟར་རྩིས་ཞིབ་སྙན་ཞུ་2023དང་བཞི་ཅན་མའི་བསྐྱར་ཞིབ་སྙན་ཞུ་ཕུལ་ནི་ཨིན་པས། དེ་བཟུམ་སྦེ་ར་ལོ་ལྟར་རྩིས་ཞིབ་སྙན་ཞུ་2010ལས་2023ཚུན་གྱི་བསྐྱར་ཞིབ་སྙན་ཞུ་ཅིག་ཕུལ་ནི་ཨིན་པས་ཟེར་ཞུ་ནི། དེ་ལས་ཚོགས་ཁང་ཕན་ཚུན་གཉིས་ནང་ལུ་ཞལ་འཆམ་བྱུང་མ་ཚུགས་པའི་གི་ཁྲིམས་བཟོ་གི་དཔྱད་ཡིག་ཁག་གཉིས་དེ་ཅིག་ཏེ་སྤྱི་ཚོགས་ལྷན་བཞུགས་ནང་ལུ་གསུང་གྲོས་གནང་ནི་གི་རིམ་པ་ཚུ་ཨ་ནི་སྦེ་འདུག་ཟེར། ད་ང་ར་གིས་ད་རེས་དྲི་ལན་འབད་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་རྒྱལ་ཡོངས་ཚོགས་སྡེ་ཁྲི་འཛིན་འོགམ་ནང་བཞུགས་ཏེ་གིས་སྦེ་ཡོད་ཟེར། བྱོན་པ་ལེགས་སོ། དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ང་གོང་ལས་གསལ་ཞུ་ཕུལ་མི་ཚུ་མ་བཟོད་ག་ཟེར་དང་པ་ར། མ་བཟོད་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། དེ་འབད་བ་ཅིན་ང་ར་གི་དྲི་བ་འདི་དང་པ་ར་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་34པའི་གི་གྲོས་ཆོད་དང་ལེན་གྱི་སྙན་ཞུ་ཅིག་ཕུལ་ནི་ཨིན་པས་ཟེར། ད་གྲོས་ཆོད་དང་ལེན་གྱི་སྙན་ཞུ་འདི་ཚོགས་ཁང་ནང་ལུ་གསུང་གྲོས་ཅིག་གནང་། གསུང་གྲོས་ཀྱི་རིམ་པ་དང་འཁྲིལ་ཏེ་གིས་སྦེ་གྲོས་ཆོད་ཅིག་བཏོན། ཏེ་གྲོས་ཆོད་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་དང་ལེན་འབད་དགོ་པས། ཏེ་གྲོས་འདེབས་སྦེ་ཕུལ། ལ་ལུ་གྲོས་ཆོད་ཚུ་ཨ་ནི་སྦེ་བཏོན་སྦེ་ཕུལ་མི་འདི་ལོག་དང་ལེན་གྱི་སྙན་ཞུ་འོང་འབདཝ་ད་ལུ་ཏེ་འདི་དང་འཁྲིལ་ཏེ་གིས་སྦེ་ར་ལག་ལེན་འཐབ། འདི་དང་འཁྲིལ་ཏེ་སྦེ་ར་ལག་ལེན་འཐབ་འཐབ་པའི་གི་གྲུབ་འབྲས་ཡང་ཐོན་འབད་བ་ཅིན་རབ་དང་རབ་རབ་ལས་རབ་ཨིན་པས་ཟེར། ཨིན་རུང་རེ་ཅིག་སྐབས་ང་བཅས་ཀྱིས་མཇལ་སྦེ་བལྟཝ་ད་མཇལཝ་ད་ལུ་ཏེ་སྤྱི་ཚོགས་ནང་ལས་འབད་ཟེར་བཏང་ད་སྦེ་ཚོགས་སྡེ་དང་ཚོགས་འདུ་ནང་ལས་འབད་ཟེར་བཏང་ད་སྦེ་ལོག་འོང་རུང་གྲོས་ཆོད་དང་ལེན་འདི་ཐང་ཐེངས་ཅིག་སྦེ་ར་ཚོགས་ཁང་ནང་གསུང་གྲོས་ག་གནང་གྲོས་ཆོད་ག་བཏོན་མི་འདི་གུ་སྦེ་ར་སྡོད་དོ་བཟུམ་སྦེ་ཚོར་ཡི་ཟེར། ད་དུས་ཅི་བཟུམ་ཅིག་འབད་བ་ཅིན་ད་རྒྱལ་ཁབ་འདི་གནམ་ལངས་ས་བཅུ་བ་ས་ཅིག་ག་ཅི་ར་འབད་རུང་དྲག་སྦེ་འབད་བའི་གི་གདོང་ཁ་གུ་འབག་འབདཝ་ད་འགན་འཁྲི་གི་ལོ་རྒྱུས་ཚུ་ཡང་ཐོན་དགོ་ཡོདཔ་ལགས། ཨ་ནི་འབདཝ་ད་ལུ་ད་ཚོགས་སྡེ་གི་བསམ་པ་མ་རྫོགས་པའི་གི་དང་ལེན་གྱི་སྙན་ཞུ་རེ་ཏེ་ཚོགས་ཁང་ནང་ལུ་ལོག་འོངམ་འདྲཝ་ཅིག་འབད་བ་ཅིན་ད་ཚོགས་སྡེ་གི་ཁ་ཐུག་ལས་ག་ཅི་ཅིག་མཛད་འོང་ག་ཟེར་ཡང་དེ་སྦེ་ར་ཐང་ཐེངས་ཅིག་སྦེ་བཞག་འོང་ག་ཟེར་མི་ཅིག། ལགས་སོ། དང་པ་ར་ཏེ་རྒྱང་མཐོང་ཊེ་ལི་བི་ཞཱན་གཟིགས་གནང་མི་ང་བཅས་ར་འབྲུག་པའི་མི་སེར་ཏེ་ཆེ་འབྲིང་ཆུང་གསུམ་ཆ་མཉམ་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དང་ཏེ་ལྷག་པར་དུ་ང་རའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ནི་དང་གཅིག་ཁར་སྦེ་ད་རེས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྦེ་ཏེ་མི་སེར་གྱི་སྐུ་མདུན་བཅར་ཏེ་གིས་སྦེ་ཏེ་ད་རེས་ཀྱི་ཚོགས་ཐེངས་35པ་ནང་ལུ་ཏེ་གྲོས་ཆོད་གྲོས་གཞི་ག་ཅི་ར་ཕུལ་ནི་ཡོད་ག་ཏེ་འདི་ཚུ་གི་སྐོར་ལས་ཏེ་ཞུ་ནི་གི་གོ་སྐབས་གནང་མི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གི་ཏེ་དྲི་བ་གི་ལན་ཕུལ་དོ་ཅིག་འབད་བ་ཅིན་ཏེ་མ་པ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁག་ངོ་མ་འདི་ར་ཏེ་ང་བཅས་ར་རྩ་ཁྲིམས་ཆེན་མོའི་གི་དགོངས་དོན་དང་ཏེ་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་དེ་བཟུམ་སྦེ་བྱ་བའི་གནད་སྤྱོད་ཀྱི་ནང་ཕར་བལྟ་སྟེ་འབད་རུང་གཙོ་བོ་ར་ཏེ་ཁྲིམས་གསར་བཞེངས་དང་འཕྲི་སྣོན་ཏེ་དེ་བཟུམ་སྦེ་སྲིད་བྱུས་བསྐྱར་ཞིབ་ཏེ་དེ་ལས་ལྟ་རྟོག་གི་འགན་ཁག་འདི་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་ནཱ་གིས་གསུངས་མི་འདི་ག་ར་སྲིད་བྱུས་དང་རིགས་འགྲེ་བའི་གི་ཨིན་པས་ལགས། ད་ཨ་ནི་འབདཝ་ད་ང་བཅས་ར་སྲིད་བྱུས་ནང་ལུ་སྟབས་བདེཝ་མ་བདེཝ་རེ་ཡོད་པ་ཅིན་དེ་ཚུ་བསྐྱར་ཞིབ་འབད་དེ་གིས་སྦེ་ཏེ་འདི་ཚུ་གཏིང་ཟབ་དྲགས་སྦེ་ལེགས་ཤོམ་སྦེ་རྒྱབ་ཁུངས་དང་བཅས་སྦེ་ཏེ་ང་བཅས་ཀྱིས་ཞུ་གསལ་དེ་ཚུ་འབད་ཤེས་རྟོགས་དེ་ཚུ་བྱུང་འབད་ཚར་བའི་ཤུལ་ལུ་ཏེ་ད་གཞུང་ལུ་གྲོས་འདེབས་འདི་ཕུལ་ཡི་ལགས། ཏེ་ཨ་ནི་གྲོས་འདེབས་འདི་ཕུལཝ་ད་ལུ་གྲོས་འདེབས་འདི་ཏེ་ང་བཅས་ར་ད་ཚོགས་ཁང་གི་ཁ་ཐུག་ལས་ར་མ་བཏུབ་བཏུབ་སྦེ་གསུང་གྲོས་གནང་སྟེ་ཨིན་པས། ཏེ་ང་བཅས་ར་གི་རྒྱལ་ཁབ་ཀྱི་དམིགས་ཡུལ་འདི་ཚུ་འགྲུབ་ཚུགས་པའི་ཁར་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལུ་ཏེ་འགྲུབ་ཚུགསཔ་སྦེ། དེ་མ་ཚད་ང་བཅས་རའི་མི་སེར་ཆ་ཁྱབ་ཀྱི་ཏེ་ཐ་དོན་དང་ཏེ་རེ་འདུན་འདི་ཚུ་ཡང་བསྐང་ཚུགསཔ་སྦེ་ཏེ་ཁྲིམས་ལས་མ་འགལཝ་སྦེ་ཨ་ནེམ་འགྱོ་དགོ་པས་ལགས། ཏེ་ཨ་ནི་འབདཝ་ད་འདི་ཚུ་ལེགས་ཤོམ་སྦེ་མཐར་ཕྱིནམ་སྦེ་བཟོ་སྟེ་གིས་སྦེ་ཏེ་ང་བཅས་ཀྱིས་གཞུང་ལུ་ཕུལ་ཡི་ལགས། གཞུང་ཟེར་སླབ་སྟེ་འབད་རུང་ཏེ་ད་ལྷན་རྒྱས་གཞུང་ཚོགས་ལུ་ཨིན། ཏེ་ལྷན་རྒྱས་གཞུང་ཚོགས་ཀྱི་དབུ་ཁྲིདཔ་འདི་མི་རྗེ་བློན་ཆེན་ཨིན་པས། ཏེ་མི་རྗེ་བློན་ཆེན་ལུ་སྦེ་ཕུལ་ཡི་ལགས། ཏེ་ཨ་ནི་གྲོས་ཆོད་འདི་ང་བཅས་ཀྱིས་གྲོས་འདེབས་འདི་ཚུ་ཕུལ་འབད་ཚར་ཞིནམ་ལས་ཏེ་འདི་ད་གྲོས་འདེབས་འདི་ལྷན་ཁག་ག་ལུ་ཕུལ་ཡི་ན། ག་ལུ་སྦེ་ཕུལ་ཕུལཝ་ཨིན་ན་ཏེ་ཨ་ནི་རུང་མི་རྗེ་བློན་ཆེན་གྱིས་གཟིགས་ཞིནམ་ལས་དེ་བཟུམ་སྦེ་གཞུང་དྲུང་ཆེན་གྱིས་གཟིགས་སྦེ་ཏེ་རུང་འབྲེལ་བ་ཡོད་པའི་གི་ལྷན་ཁག་ལུ་གནངམ་ཨིན་ལགས། ད་ཨ་ནི་འབྲེལ་བ་ཡོད་པའི་ལྷན་ཁག་གིས་ད་ཨ་ནི་ལེགས་ཤོམ་སྦེ་གཟིགས་དགོ་ལགས། གཟིགས་ཞིནམ་ལས་ད་ཨ་ནི་སྲིད་བྱུས་ག་ཅི་ལས་བརྟེན་ཏེ་གིས་སྦེ་བྱུང་བྱུངམ་ཨིན་ན། ག་ཏེ་ལུ་སྟབས་བདེཝ་འདུག་ག་སྟབས་མ་བདེཝ་ག་ཏེ་འདུག་ག་ག་ཏེ་ལུ་འཐུས་ཤོར་བྱུང་ནུག་ག་ཡང་ཅིན་ག་ཏེ་ལུ་ཧེང་སྐལ་ལེགས་ཤོམ་བཟོ་དགོཔ་འདུག་ག་ཡང་ག་ཏེ་ལུ་གསར་བཙུགས་འབད་དགོཔ་འདུག་ག་ཏེ་ཨ་ནི་ཚུ་ལེགས་ཤོམ་སྦེ་གཟིགས་ཏེ་གིས་སྦེ་གནང་དགོ་ལགས། ཏེ་ད་ཚུན་ཚོད་ང་བཅས་ཀྱི་གནས་ཡུན་ནང་ལུ་ཏེ་ད་གྲོས་བསྡུར་འདི་ཚུ་ཕུལ་ཏེ་ཞིབ་དཔྱད་འདི་ཚུ་ཐོབ་སྦེ་འབདཝ་ད་ཏེ་བསམ་པ་མ་རྫོགསཔ་འདི་རེ་རེ་གཉིས་རེ་ལྷགཔ་མ་གཏོགས་ཏེ་ད་ལྟོ་གཞན་མི་ཚུ་འདི་ལེགས་ཤོམ་སྦེ་ར་གནང་ནུག་ཟེར་ཞུ་ནི། ཏེ་ད་རེས་ཀྱི་ཐད་ཁར་ཡོདཔ་འདི་འབད་རུང་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་34པའི་ནང་ལུ་ཏེ་སྲིད་བྱུས་བསྐྱར་ཞིབ་ཁག་བཞི་དེ་ཅིག་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། དཔེ་འབད་བ་ཅིན་ང་བཅས་ར་ད་མི་དང་རི་དྭགས་སེམས་ཅན་གྱི་བར་ན་འབྲེལ་འཛིང་གི་སྟབས་བདེཝ་མ་བདེཝ་སྨོ་ཤིག་ལགས། ཨ་ནི་བཟུམ་གྱི་འབདཝ་ད་ད་རེས་ཨ་ནཱ་ལུ་དཔེར་ན་ཨ་ནི་གུ་གཞི་བཞག་ལུ་འབད་བ་ཅིན་དེ་ལས་ང་བཅས་ར་གི་ལོ་ཐོག་འདི་ཚུ་ལུ་ཏེ་རི་དྭགས་སེམས་ཅན་གྱི་གནོདཔ་བཀལ། ལོ་ཐོག་ལུ་ཏེ་ད་རང་བཞིན་གྱི་རྐྱེན་ངན་ལས་བརྟེན་ཏེ་གིས་སྟབས་མ་བདེཝ་ཡར་སོང་པ་ཅིན་ཨ་ནི་ལས་བརྟེན་ཏེ་གིས་སྦེ་མི་སེར་གྱི་ས་གཞི་ནང་ལཱ་མི་འབད་བས་ལགས། ལཱ་འབད་དེ་ཁུངས་ཅིག་མིན་འདུག་ཟེར། ཐོག་འདི་བཏབ་པའི་སྒང་ལུ་ཏེ་གནམ་མེད་ས་མེད་དཀའ་སྤྱད་འུ་སྡུག་བཏང་སྟེ་གིས་འབད་དཔ་མས་འདུག་ཟེར་བའི་སྒང་ལས་འདི་བགོ་བཤའ་རྐྱབ་ཟ་མི་ལེ་ཤ་ཐོནམ་མས། འདི་ག་སྨོ་ཟེར་བ་ཅིན་རི་དྭགས་སེམས་ཅན་ཚུ་ཨིན་མས། ཨ་ནི་འབད་བའི་སྒང་ལས་མི་སེར་གྱི་སྤྲོ་བ་ཞན་ས་གཞི་ཚུ་སྟོངམ་བཞག། ད་ཨ་ནི་གུ་ང་བཅས་ཀྱིས་ཕྲང་ཕྲང་ས་ར་རྒྱལ་ཡོངས་ཀྱི་ནང་ལུ་གནམ་མེད་ས་མེད་ཀྱི་གནད་དོན་འདི་ཚབས་ཆེན་ཅིག་སྦེ་ཡར་སོང་ནུག་ཟེར། ས་སྟོངམ་སྦེ་ལུས་མི་འདི་གནམ་མེད་ས་མེད་གྱངས་ཁ་མང་དོ་ཧོ་ཟེར། འདི་གིས་ང་བཅས་ར་གི་བཟའ་འཐུང་ཉེན་སྲུང་དང་དེ་ལས་རང་མགོ་རང་གི་སྲིད་བྱུས་ལས་གནོད་ནི་མས་ཟེར་ཞིནམ་ལས་ཞིབ་འཚོལ་འདི་ཚུ་འབད་སྦེ་བལྟཝ་ད་ལུ་ད་མི་སེར་འདི་ཚུ་གྲོས་བསྟུན་འབད་སྦེ་བལྟཝ་ད་གློག་མེ་གི་རཝ་འདི་གནང་ནུག་པ་ལགས་ཧེ་མ། འདས་པའི་གཞུང་ཚུ་གིས། ད་ཨ་ནི་གིས་ཕན་ཐོགས་མ་ཚུགས་པའི་འགྱོ་བའི་སྒང་ལས་ད་ཐབས་ཤེས་གཞན་མི་འདི་བལྟཝ་ད་ལུ་ལྕགས་ཀྱི་དྲ་མིག་གི་རཝ་འདི་མས་པ་ལགས། ད་ཨ་ནི་བཟུམ་འབདཝ་ད་ང་བཅས་ཀྱི་ཚོགས་སྡེ་གི་ཁ་ཐུག་ལས་ད་ས་སྟོངམ་འདི་མ་བཞག་པར་མི་སེར་གྱི་སྤྲོ་བ་བསྐྱེད་ལཱ་འབད་དགོ་པ་ཅིན་ས་ཁར་བཏབ་མི་འདི་ཚོགས་སྡེ་གིས་མི་སེར་གྱིས་བསྡུ་སྟེ་གིས་སྦེ་ཏེ་ཧུད་ནང་བླུགས་ཏེ་ཟ་དགོཔ་འདྲཝ་ཅིག་འབད་བ་ཅིན་ད་རཝ་འདི་སྒྲིང་སྒྲིང་དགོ་པས་ཟེར། ཏེ་རཝ་འདི་སྒྲིང་སྒྲིང་དགོཔ་ད་ལུ་ད་ལྕགས་ཀྱི་དྲ་མིག་རཝ་འདི་ཕུལ་དགོ་པས་ཟེར་འབད་ཞིནམ་ལས་གཞུང་ལུ་ཕུལ་བའི་སྒང་ལས་གཞུང་གིས་འདི་འཕྲོ་ལས་ར་ངོས་ལེན་གནང་ཡི་ལགས། ལགས་སོ། དེ་བཟུམ་སྦེ་གཅིག་འདི་ག་ཅི་སྨོ་ཟེར་བ་ཅིན་མི་སེར་གྱི་ས་གཞི་ཁར་ལུ་ལཱ་མ་འབད་ས་སྟོངམ་སྦེ་བཞག། གཡུས་ཁར་ལུ་མ་སྡོད། ཁྱིམ་ཁུངས་སྟོངམ་སྦེ་ལུས་འབད་མི་གནད་དོན་ཅིག་ག་ཅི་སྨོ་ཟེར་བ་ཅིན་ཏེ་གཅིག་ཨ་ནི་མས་པ་ལགས། གྲོང་གསེབ་ཀྱི་སྐྱིན་འགྲུལ་ནང་སྟབས་བདེཝ་མ་བདེཝ། ད་ཨ་ནི་གྲོང་གསེབ་ཀྱི་སྐྱིན་འགྲུལ་སྟབས་བདེཝ་མ་བདེཝ་ཡོད་པའི་སྒང་ལས་ད་ང་བཅས་ཀྱིས་ཨ་ནི་གྲོང་གསེབ་སྐྱིན་འགྲུལ་གྱི་ནང་ལུ་ཡང་བསྐྱར་ཞིབ་འབད་ནི་གི་སྦེ་གྲོས་བསྟུན་ཕུལ་ཡི་པ་ལགས། ད་ཨ་ནཱ་ལུ་འབད་བ་ཅིན་ང་བཅས་ཀྱི་སྐྱེད་འདི་ཚུ་ལུ་ཡང་བལྟ་དགོ་པས། ད་ལྟོ་ཡོད་མི་སྐྱེད་འདི་མཐོ་ཚད་མཐོ་དམན་འདི་ཚུ་བལྟ་ཞིནམ་ལས་འོས་འབབ་ཡོད་པ་ཅིན་ཏེ་འདི་ད་ཁོང་རྒྱལ་གཞུང་དངུལ་ལས་དབང་འཛིན་དང་ང་བཅས་ར་དངུལ་རྩིས་ལྷན་ཁག་དེ་ལས་ང་བཅས་དངུལ་ཁང་འདི་ཚུ་གསུང་གྲོས་གནང་ཞིནམ་ལས་ད་ཨ་ནི་སྐྱེད་འདི་ཚུ་ཡང་མར་ཕབ་སྦེ་གནང་ཐབས་ཅིག་ཡོད་པ་ཅིན་འབད་དགོ་པས་ཟེར་གྲོང་གསེབ་ནང་ལུ། དེ་བཟུམ་སྦེ་སྐྱིན་འགྲུལ་འདི་ཚུ་ཡང་ཐོབ་ནི་གི་དོན་ལུ་ད་ལམ་ལུགས་འདི་ཨ་ཙི་འཇམ་ཏོང་ཏོ་བཟོ་དགོ་པས་ཟེར། ད་ལྟོ་དཔྱེ་འདྲཝ་ཅིག་འབད་བ་ཅིན་འདི་ཨ་ནི་མི་སེར་འདི་ཚུ་གིས་སྐྱིན་འགྲུལ་ཞུ་དགོཔ་འདྲཝ་ཅིག་འབད་བ་ཅིན་བཟའ་ཚང་གི་ཉོག་མེད་ཀྱི་ལག་མཐིལ་འདི་བཀལ་བར་ག་ར་ཕར་ལྟེ་བ་ནང་འགྱོ་དགོ་པས། ད་ཨ་ནི་འདི་ཚུ་ང་བཅས་ཀྱིས་མར་ས་གནས་གཞུང་ནང་ལུ་འབད་ཐབས་ཅིག་ཡོད་པ་ཅིན་ཟེར་ཨ་ནི་བཟུམ་གྱི་གྲོས་འདེབས་ཚུ་ཕུལ་ཏེ་ཡོད་པས། ད་ཨ་ནི་འབད་བའི་སྒང་ལས་ཨ་ནི་བཟུམ་གྱི་གྲོས་འདེབས་ཚུ་ཕུལཝ་ད་མང་ཤོས་ར་གཞུང་གིས་ངོས་ལེན་འབད་དེ་ལེགས་ཤོམ་སྦེ་འགྱོ་སྟེ། ཏེ་ད་ལྟོ་འདི་ཚོགས་ཐེངས་34པའི་སྐབས་སུ་དཔེར་ན་གྲོང་གསེབ་སྐྱིན་འགྲུལ་གྱི་འབའ་ཞིག་ག་དེ་སྦེ་ལྷོད་ཅི་ག་ང་བཅས་ད་ལྟོ་ཚོགས་ཁང་ནང་མ་ཕུལ་ཏེ་མི་ཤེས་པས་ལགས། ད་ཨ་ནི་གྲོས་འདེབས་ང་བཅས་ཕུལ་མི་འདི་ལུ་བསྟར་སྤྱོད་མ་འབད་འདྲཝ་ཅིག་འབད་བ་ཅིན་ད་འདི་གི་ཐབས་ལམ་ཡོད་ལགས། ད་ཐབས་ལམ་འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱིས་ད་ཞིབ་དཔྱད་འདི་མར་ཕུལ་བའི་སྒང་ལས་ད་ལན་གསལ་ཐོབ་པ་གི་ ཨ་ནི་གུ་རེ་ཅིག་ཞུ་དགོ་ནི་མས་ཟེར། ད་བསྟར་སྤྱོད་ནཱ་བུ་གིས་གྲོས་འདེབས་ཕུལ་མི་གུ་ཚོགས་ཁང་གིས་གྲོས་འདེབས་ཕུལ་མི་གུ་ལ་ལུ་ཅིག་བསྟར་སྤྱོད་མཛད་ནི་ཨིན་པས། བསྟར་སྤྱོད་མཛད་པ་ཅིན་རབ་ལས་རབ་ཨིན་པས་ཟེར། ལ་ལུ་ཅིག་བསྟར་སྤྱོད་མ་མཛད་པར་སྟབས་མ་བདེ་བའི་གི་གནད་དོན་ཅིག་ལས་བརྟེན་ཏེ་གིས་སྦེ་ཚོགས་ཁང་བསམ་པ་རྫོགས་ནི་གི་གནས་སྟངས་ཤར་ནི་མས་པ་ལགས། ཨིན་རུང་ཡང་ཕི་ནང་ལུ་ཡིད་ཆེས་དང་ངོས་ལེན་འདྲོངས་མ་ཚུགས་པའི་གི་གནས་སྟངས་རེ་ཤར་བ་ཅིན་དེ་དང་བསྟུན་ཏེ་སྦེ་གི་ཐབས་ལམ་ཡོད་ཟེར་གསུངས་ཏེ། ཨ་ནི་ཐབས་ལམ་ཅིག་བཅུད་བསྡུ་ཅིག་སྦེ་ག་ཅི་ཡོད། ད་ཨ་ནི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ཞིབ་དཔྱད་འདི་སྨོ་ལགས། གྲོས་ཆོད་ཡར་ཕུལ་ཡར་ལས་སྦེ་གི་ཏེ་ད་གྲོས་ཆོད་དང་ལེན་གྱི་ཞིབ་དཔྱད་འདི་ང་བཅས་ཀྱི་ལག་པར་ལྷོདཔ་ད་ད་ལོག་སྟེ་ར་ཨ་ནི་ཚོགས་ཆུང་ག་གིས་ཕྱག་ལཱ་མཛད་དེ་གི་གྲོས་བསྡུར་ཕུལ་ཕུལཝ་ཨིན་ན། ཨ་ནི་ལེགས་ཤོམ་སྦེ་གཟིགས་དགོ་ལགས། གཟིགས་ཞིནམ་ལས་བསམ་པ་མ་རྫོགས་མི་ཡོད་པ་ཅིན་ལན་གསལ་འདི་ལེགས་ཤོམ་སྦེ་མ་ཐོབ་པ་ཅིན་ལོག་སྟེ་ར་ཨ་ནི་ལྷན་ཁག་འདི་ལུ་ང་བཅས་ཀྱིས་ཞུ་བ་ཕུལ་ཡི་ལགས། ཨ་ནི་འབད་ནི་འདི་གིས་ར་ནཱ་ཏེ་ཚོགས་ཐེངས་འདི་རནམ་ད་ལུ་འབད་བ་ཅིན་སྟབས་མི་བདེ་བས་ཟེར་ཞིནམ་ལས་ཏེ་ན་ཧིང་གནམ་དགུན་གྱི་སྐབས་སུ་ལུ་མི་རྗེ་བློན་ཆེན་ཚོགས་ཁང་ནང་བཞུགས་སྦེ་ཏེ་ཨ་ནི་སྒང་ལུ་དྲི་བ་ཕུལ་མི་འདི་ང་ར་ཨིན་ལགས། ད་ཨ་ནི་འབདཝ་ད་ལུ་མི་རྗེ་བློན་ཆེན་དང་ང་བཅས་ཚོགས་སྡེ་གི་བར་ན་ལུ་ཞལ་འཆམ་ཅིག་ག་ཅི་བྱུང་ཡི་ཟེར་བ་ཅིན་ང་བཅས་ཀྱིས་གྲོས་འདེབས་ཕུལ་མི་འདི་གི་ལན་གསལ་འདི་ལགས། ཨ་ནི་འདི་ཤུལ་མ་གི་ཚོགས་ཐེངས་འདི་མ་རན་པའི་གི་ཉིན་གྲངས་30གི་ཧེ་མ་ལས་ང་བཅས་ཚོགས་ཁང་ནང་ལྷོད་དགོཔ་ཨིན་ལགས། ད་ཨ་ནི་འབདཝ་ད་ད་རེས་ཨ་ནཱ་ཁྲིད་དེ་གི་སྦེ་གནང་ཡི་ལགས། མི་རྗེ་བློན་ཆེན་གྱིས་གནམ་མེད་ས་མེད་ ཏེ་མཉམ་འབྲེལ་མཛད་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་ལས་བ་སེམས་འདི་མ་འཇོམས་བསམ་པ་མ་རྫོགས་འདི་གིས་མི་སེར་ལུ་ཕན་མ་ཐོགས་པར་ཡར་སོང་པ་ཅིན་ད་ང་བཅས་ཀྱི་འགན་འཁྲི་འདི་ག་ལུ་བཀལཝ་སྨོ་ཟེར་བ་ཅིན་ཨ་ནི་འབྲེལ་བ་ཡོད་པའི་གི་ལྷན་ཁག་འདི་ལུ་ལགས། གཙུག་སྡེ་འདི་ལུ་ར་བཀལཝ་ཨིན་ཟེར་ཞུ་ནི་ལགས། ག་དེ་སྦེ་བཀལཝ་སྨོ་ཟེར་བ་ཅིན་ད་ཨ་ནི་འབྲེལ་བ་ཡོད་པའི་གི་ལྷན་ཁག་དབུ་ཁྲིདཔ་ག་ར་འབད་དེ་འབད་རུང་ཚོགས་ཁང་ནང་ཞུ་ཞིནམ་ལས་ད་ཨ་ནི་ག་དེ་སྦེ་ང་བཅས་ཀྱིས་གྲོས་འདེབས་ཨ་ནི་ཕུལ། ནཱ་བུ་གིས་ད་ལན་གསལ་ཏེ་ཨ་ནི་སྦེ་གནང་ནུག། འདི་བསམ་པ་མ་རྫོགས་ཟེར། ག་དེ་སྦེ་ཐང་སྟེ་ཤོག་ཟེར། ག་དེ་སྦེ་སྟབས་མ་བདེཝ་ཡར་སོང་པས་ན་ཟེར་མི་ཅིག་ང་བཅས་བཀལ་བའི་སྒང་ལས་ད་ལན་འདི་ལེགས་རུང་བཟོ་རུང་ལན་གསལ་ཅིག་ཐོབ་ར་ཐོབ་དགོ་པས་ལགས། ད་ཨ་ནི་ཐོབ་པའི་སྒང་ལས་ད་དྭངས་གསལ་འདི་ལགས་ཨ་ནཱ་འགྱོ་ནི་མས་པ་ལགས། ད་མི་སེར་གྱིས་འབད་དེ་འབད་རུང་ཧ་གོ་ནི་མས། ང་བཅས་ཚོགས་སྡེ་གིས་འབད་དེ་འབད་རུང་ལེགས་ཤོམ་སྦེ་ཤེས་ནི་མས་པ་ལགས། དེ་ལས་རུང་གཞུང་གི་དབུ་ཁྲིདཔ་ར་འབད་དེ་འབད་རུང་འདི་སྒང་ལས་འདི་ཏེ་ཧ་གོ་ནི་མས་པ་ལགས། ཏེ་ཨ་ནི་འབད་བའི་སྒང་ལས་དེ་ལས་ཨ་ནི་ལུ་བརྟེན་ཏེ་འབད་བའི་སྒང་ལས་གཅིག་གིས་གཅིག་ལུ་དྭངས་གསལ་ལེགས་ཤོམ་སྦེ་འགྱོ་འགན་འཁྲི་བཀལ་འོང་པའི་སྒང་ལས་ས་ཆ་འབག་སྟེ་གིས་སྦེ་ཕྱག་ལཱ་གནང་པའི་སྒང་ལས་འདི་ཏེ་གྲུབ་འབྲས་ཅིག་འདི་ལེགས་ཤོམ་ཐོན་འོང་ཟེར་མནོཝ་མས་ལགས། ཏེ་ད་རེས་ང་བཅས་ཨ་ནི་ཧེ་མ་གི་གྲོས་འདེབས་34པའི་གི་གྲོས་འདེབས་ག་ར་དང་འཁྲིལ་བའི་གི་ལན་གསལ་ཐོབ་སྟེ་མ་ཚང་མི་ཆ་ཁྱབ་འདི་བཟའ་མི་མ་གིས་ཟེར་མཁྱེན་ཚུགས་ལགས། ནཱ་བུ་གིས་ལེགས་ཤོམ་སྦེ་ར་མཁྱེན་འོང་ཟེར་ཞུ་ནི། དེ་སྒང་གོ་སྐབས་ལོགས་སུ་སྦེ་ཞུ་སྟེ་གིས་སྦེ་ང་བཅས་གོ་སྐབས་ཕུལ་འོང་ཟེར། ད་གཅིག་འདི་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱལ་ཡོངས་ཚོགས་སྡེ་ཟེར་བའི་སྒང་ལས་སྲིད་དོན་དང་འབྲེལ་གཏོགས་མེད་པའི་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་པས་ཟེར། ད་བསྐྱར་ཞིབ་ཟེར་བའི་སྒང་ལས་ཧེ་མ་ལས་ར་ཚོགས་སྡེ་གི་འཐུས་མི་འབད་རུང་ཚོགས་སྡེ་གི་གཙུག་སྡེ་འབད་རུང་བསྐྱར་ཞིབ་གནངམ་གནང་ས་ར་ཡོད། ད་རེས་ཀྱི་ཚོགས་སྡེ་ནང་ལུ་གཞན་དང་མ་འདྲཝ་ཅིག་ཐད་ཀར་དུ་མི་སེར་དང་འབྲེལ་བ་ཡོད་མི་ཐད་ཀར་རྒྱལ་ཁབ་ལུ་ཕན་ཐོགས་མི་གི་གནད་དོན་ཙང་ཙང་ར་གནང་པའི་ཁར་ལུ་བསྐྱར་ཞིབ་ཀྱི་གནད་དོན་ཚུ་ཡང་མང་སུ་མང་སུ་སྦེ་གནངམ་ད་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ཡིད་ཆེས་དང་ངོས་ལེན་ཕུལ་དོ་ཟེར། ཨིནམ་ད་ལུ་ཚོགས་སྡེ་གིས་བསྐྱར་ཞིབ་དང་ངོས་ལེན་འབད་དེ་ལས་གྲོས་འདེབས་ཕུལ་འབད་མི་ཚུ་གིས་གཙུག་སྡེ་ལུ་ཕྱག་ལཱ་གནངམ་ད་གཙུག་སྡེ་ཕྱག་ལཱ་གནངམ་ད་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་ཕུལ། ཁོང་ཕྱག་ལཱ་གནངམ་ད་དེ་གིས་ཕན་པ་འབྱུང་དོ་ག་ཡང་ཅིན་གནོད་དོ་ག་གི་དབྱེ་ཞིབ་རེ་གཏིང་དང་གཟིགས་ནི་ཡོད་ག་ཟེར། ལགས། ད་ནཱ་གིས་གསུངས་བཟུམ་སྦེ་ར་ཨིན། འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་འབད་ནི་འདི་གིས་ར་ང་བཅས་ཀྱི་རྒྱལ་ཡོངས་ཚོགས་སྡེའི་ཁ་ཐུག་ད་ལྟོ་ནཱ་གིས་གསུངས་བཟུམ་སྦེ་ར་ཨིན། ཨ་ནི་བསྐྱར་ཞིབ་ཀྱི་ད་ལཱ་ནང་ལུ་འདི་གཙོ་བོ་བཏོན་དོ་ཟེར་ཞུ་ནི་ལགས། མ་གཞི་ཏེ་ཁྲིམས་ཁག་མི་ཆེ་ཟེར་མེན། ཁྲིམས་འདི་ཁག་ཆེ། ཨིན་དེ་འབད་རུང་ང་བཅས་དུས་དང་འཁྲིལཝ་ད་ལུ་ཁྲིམས་ད་ལྟོ་གསརཔ་བཞེངས་དགོ་མི་ཚུ་ཡང་བཞེངས་ཏེ་ར་ཡོད། དེ་བཟུམ་སྦེ་འཕྲི་སྣོན་འབད་དགོ་མི་ཚུ་ཡང་འབད་དེ་ར་ཡོད་ལགས། ཏེ་དེ་འབདཝ་ད་ལུ་ད་ལྟོ་ང་བཅས་རྫོང་ཁག་20ནང་ལས་ཏེ་བཙག་འཐུ་གྲུབ་འོང་མི་གི་མི་ངོམ་20གིས་འདི་འཐུས་མི་20གིས་འདི་ཏེ་བསྐུལ་བསྒྲགས་ཀྱི་སྐབས་ལུ་ཧེ་མ་སྒོ་བཤལ་བསྐུལ་བསྒྲགས་གཡུས་སྒོ་བཤལ་ཏེ་འགྱོ་བའི་སྐབས་སུ་ལུ་ཧ་གོ་ཡི་པ་ལགས། མི་སེར་གྱི་གནས་སྟངས་ནང་ལུ་གཡུས་སྒོ་ནང་ལས་ཕར་དེ་ལས་ཏེ་རྒེད་འོག་ནང་ལས་ཕར་རྫོང་ཁག་ནང་ལས་ཕར་སྟབས་བདེཝ་མ་བདེཝ་ག་ཅི་ཡོད་ག། ཨ་ནི་སྟབས་བདེཝ་མ་བདེཝ་ཚུ་ད་སྲིད་བྱུས་ལས་བརྟེན་ཏེ་ཨིན་ན་མེན་ན། ལམ་ལུགས་ལས་བརྟེན་ཏེ་ཨིན་ན་མེན་ན། ཡང་ཅིན་ཁྲིམས་ལས་བརྟེན་ཏེ་ཨིན་ན་མེན་ན། ཨ་ནི་ཚུ་ཧ་གོ་ཡི་པ་ལགས། ད་ཨ་ནི་འབད་ནི་འདི་གིས་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་ལས་ང་བཅས་ར་བསྟུན་གྲོས་རྐྱབ་འབདཝ་ད་ལུ་ད་ཨ་ནི་འདི་སྟབས་མ་བདེཝ་འདི་ག་ཅི་ལས་བརྟེན་ཏེ་ཨིན་ན། ག་ཏེ་གི་གཙུག་སྡེ་ལས་བརྟེན་ཏེ་ཨིན་ན། ག་ཏེ་གི་ལྷན་ཁག་ལས་བརྟེན་ཏེ་ཨིན་ན། ཨ་ནི་སྦེ་ཧ་གོ་འགྱོ་བའི་སྒང་ལས་ད་ཨ་ནི་ངོས་འཛིན་འབད་སྦེ་གསུང་གྲོས་གནངམ་ད་ལུ་ཅིག་ངོ་མ་འདི་ར་ད་ལྟོ་ཨ་ནི་ལཱ་འབདཝ་ད་གྲོས་བསྟུན་འདི་མངམ་འབད་དོ་ལགས། ད་གྲོས་བསྟུན་འདི་ག་དེ་འབད་དོ་ཟེར་བ་ཅིན་ད་ཨ་ནི་ད་ཅི་ང་ཞུ་བཟུམ་སྦེ་འབྲེལ་བ་ཡོད་པའི་གི་གཙུག་སྡེ་ལྷན་ཁག་དེ་མི་སེར་དང་གཅིག་ཁར་འབད་དོ་ཟེར་ཞུ་ནི། ཨ་ནི་འབད་ནི་འདི་ད་ད་རེས་ཀྱི་གནས་ཡུན་ནང་ལུ་ཚོགས་སྡེ་གི་འཐུས་མི་ཆ་ཁྱབ་རྫོང་ཁག་ཐེམ་ཐེ་ཁ་ལས་ཕར་ས་གནས་ཐེམ་ཐེ་ཁ་ལས་ཕར་བཅར་དོ་ལགས། བསྟུན་གྲོས་འབད་དོ་མི་འདི་ད་ཨ་ནི་འབདཝ་ད་ད་དབུ་ཁྲིདཔ་དང་གཅིག་ཁར་ད་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་མི་ཐོན་ནི་གི་དོན་ལུ་དྭངས་གསལ་གྱི་དོན་ལུ་སྐབས་སྐབས་ཁོང་ང་བཅས་ཀྱི་ཚོགས་ཁང་ནང་བཞུགས། ད་གཞན་ཨ་ནི་ཚོགས་ཐེངས་འདི་ཚུ་མ་ཚོགས་པའི་སྔ་གོང་ལས་ར་ཏེ་གྱངས་ཁ་མེདཔ་ཅིག་སྦེ་དོགས་པ་ཆུང་ཀུ་ཅིག་ཡོད་པ་ཅིན་འདི་སེལ་ནི་གི་དོན་ལུ་ཕྱི་སེལ་ནང་སེལ་རྐྱབ་ནི་གི་དོན་ལུ་ང་བཅས་ར་རེ་ཅིག་སྐབས་ང་བཅས་ནཱ་ཁོང་ང་བཅས་འབད་སར་བཞུགས། སྐབས་སྐབས་ང་བཅས་ར་ཁོང་འབད་སར་བཅར་སྦེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་སྟབས་མ་བདེཝ་མེད་ཟེར། ཨིན་དེ་འབད་རུང་འདི་ནང་ལུ་སྟབས་མ་བདེཝ་ཐོན་ཡར་སོང་པ་ཅིན་ཏེ་འདི་ང་བཅས་ཚོགས་ཁང་ལུ་ད་ལྟ་རྟོག་གི་འགན་ཁག་འདུག་པ་ལགས། ཏེ་ཨ་ནི་ལྟ་རྟོག་གི་འགན་ཁག་ལས་བརྟེན་ཏེ་གིས་སྦེ་ཕྱག་ཞུ་འབདཝ་ད་ལུ་ཏེ་ཧ་གོ་ཚུགས་པས། ཧ་གོཝ་ལས་བརྟེན་ཏེ་གིས་འདི་ཚུ་ང་བཅས་ར་ཏེ་བསྟུན་གྲོས་འབུ་ནང་ཚུད་སྦེ་འབད་བའི་སྒང་ལས་ད་སྟབས་མ་བདེཝ་སྦོམ་འདི་མི་བྱུང་ཟེར་དེ་སྦེ་ཞུ་ནི་ལགས། འདི་ནང་དོན་ཉིད་ལས་འདི་བཟུམ་འབད་ནི་གི་ཏེ་དབང་ཚད་དང་ཏེ་ཁེ་དབང་འདི་ཚུ་ཡང་དེ་ལས་ཐོབ་དབང་འདི་ཚུ་ཡང་ང་བཅས་ར་གི་བཅའ་ཁྲིམས་ནང་ཕར་ལེགས་ཤོམ་སྦེ་འདུག། ཏེ་ཨ་ནི་དང་འཁྲིལ་བའི་སྒང་ལས་རུང་ང་བཅས་རའི་ཁ་ཐུག་ལས་འདི་དང་འཁྲིལ་ཏེ་གཡོག་བཀོལ་རུང་ཕར་གྱི་ཁ་ཐུག་ལས་འབད་རུང་འདི་ལུ་བརྩི་བཀུར་ཅིག་དང་ཏེ་ད་ག་ཅི་ལོ་གུས་ཞབས་ཅིག་འདི་བསྐྱེད་དེ་འོང་པའི་སྒང་ལས་འདི་ཏེ་གནམ་མེད་ས་མེད་སྟབས་མ་བདེཝ་མི་ཐོན་པས་ཟེར་དེ་སྦེ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་བསྐྱར་ཞིབ་གནང་བའི་གི་རིམ་པ་ནང་ལུ་ར་འབྲེལ་བ་ཐེམ་ཐེ་ཁ་ལས་ཕར་སྦེ་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་གྲོས་འདེབས་འགྱོ་མི་ཚུ་ཏེ་ཕྱི་འགྱུར་སྦེ་མི་འགྱོ་ཟེར། སྟབས་མི་བདེ་ཁག་ཁ་གི་གནས་སྟངས་ནང་ཤར་དགོཔ་ར་མེད་ཟེར་གསུངམ་ཨིན་པས་ཟེར། ག་དེམ་ཅིག་སྦེ་ཚོགས་སྡེ་གི་ཁ་ཐུག་ལས་ད་རེས་ཚོགས་བཞུགས་ཀྱི་རིམ་པ་ནང་ལུ་གསུང་གྲོས་གནང་དེ་གི་གྲོས་ཆོད་ཅིག་བཏོན་ཏེ་གྲོས་འདེབས་ཕུལ་མི་འདི་ཕར་གཙུག་སྡེ་གི་ལཱ་དང་འབྲེལ་བ་མེདཔ་སྦེ་ཐོན་སོཔ་སྦེ། ཡང་ཅིན་མ་གཙུག་སྡེ་ལུ་དགོས་མཁོ་ག་ནི་ཡང་མེད་ཕན་མ་ཐོགས་པའི་ཁར་ལུ་ཏེ་དབུ་འཕང་མཐོ་བའི་ཚོགས་སྡེ་གི་ཁ་ཐུག་ལས་གནང་གནངམ་ཨིན་ཟེར་བའི་སྒང་ལས་ཡིད་ཆེས་དང་ངོས་ལེན་ཅིག་ཁོང་གི་ཁ་ཐུག་ལས་ཕུལ་ར་ཕུལ་དགོ་པས་སྨོ་ལགས། ཨིནམ་ད་ལུ་ཚོགས་སྡེ་གིས་ཕུལ་མི་འདི་ཁོང་ལུ་ཁེ་ཕན་མེདཔ་སྦེ་ཐོན་སོང་པ་ཅིན་ཚོགས་སྡེ་གིས་ཚོགས་སྡེ་ལུ་འགན་འཁྲི་འབག་ནི་གི་སྲོལ་དང་ལམ་རེ་ག་དེ་སྦེ་ཡོད་ཟེར། ལགས། ད་ཨ་ནི་འདི་ཏེ་ད་ངོ་མ་འདི་ཨ་ནི་བཟུམ་སྦེ་ཏེ་གྲོས་འདེབས་འདི་ཚུ་ཕུལཝ་ད་ལུ་ད་ཐད་ཀར་དུ་ཕུལ་དགོ་པའི་ས་གོ་ནང་ཕུལ་དགོ་པའི་ལོ་རྒྱུས་མས་སྨོ་ལགས། རྒྱལ་སྲིད་ཁམས་ཅིག་མ་འགྱོ་བ་ཅིན་ཏེ་ཕན་མི་ཐོགས་ནི་མས་སྨོ་ལགས། ད་ཨ་ནི་འབདཝ་ད་ར་ད་ཨ་ནི་བཟུམ་སྲིད་བྱུས་བསྐྱར་ཞིབ་ཀྱི་གནད་དོན་འདི་བཙག་འཐུ་འབདཝ་ད་ར་ང་བཅས་ར་ཚོགས་ཁང་ནང་ལུ་ཏེ་ཚོགས་འཛོམས་འདི་མཇུག་བསྡུ་འབད་ཞིནམ་ལས་ད་ཤུལ་མ་གི་ཚོགས་ཐེངས་ཀྱི་དོན་ལས་ཕྱག་ལཱ་ག་ཅི་མཛད་ནི་ཨིན་ན་ང་བཅས་འཆར་གཞི་བརྩམ་དགོ་པས་ལགས། ལགས། འཆར་གཞི་བརྩམ་ད་ལུ་རུང་ཚོགས་ཆུང་རེ་རེ་གཉིས་གཉིས་ཀྱིས་ད་ང་བཅས་ཨ་ནི་གི་ཐད་ལུ་སྟབས་མ་བདེཝ་ཅིག་འདུག། ཨ་ནི་གི་ཐོག་ལས་འབད་དགོ་པས་ཟེར་ཕར་གསལ་ཞུ་འབད་དགོ་ལགས། གསལ་ཞུ་འབད་བའི་སྒང་ལས་དེ་ལས་འཐུས་མི་ག་ར་གིས་གཟིགས་དགོ་ལགས། ཝའི་འདི་གུ་སྟབས་མ་བདེཝ་འདུག་ག་མིན་འདུག་ག། འབད་བ་ཅིན་ག་དེ་སྦེ་ཨིན་པས་ག། ག་ར་ལེགས་ཤོམ་སྦེ་བལྟ་སྦེ་ཕྱི་གསལ་ནང་གསལ་རྐྱབ་ཝེ་ཊིང་རྐྱབ་དགོ་པས་ལགས། རྐྱབ་འབད་ཞིནམ་ལས་ཏེ་ཚོགས་ཆུང་འདི་གིས་ཕྱག་ལཱ་གནང་འབདཝ་ད་ཕྱག་ལཱ་གནང་ཡི་གནང་ཡི་འབདཝ་ད་ལུ་ཕྱག་ལཱ་གནང་དགོ་པའི་དམིགས་པ་འདི་ག་ཅི་ཨིན་ན་དམིགས་ཡུལ་འདི་ག་ཅི་ཨིན་ན་ཨ་ནི་ང་བཅས་དམངས་ལུ་གསལ་ཞུ་འབད་དགོ་ལགས། ད་ཨ་ནཱ་ལུ་བཏུབ་མ་བཏུབ་བཅོ་ཁ་རྐྱབ་དགོ་ཟེར་ག་ར་རྐྱབ་པའི་སྒང་ལས་ཏེ་མཛད་དགོཔ་ར་མེད་ལགས། ཕྱག་ལཱ་འདི་གིས་ཕན་མ་ཐོགས་པའི་འགྱོ་དགོཔ་ར་མེད། ཏེ་ཨ་ནི་འབདཝ་ད་དེ་ལས་ཏེ་འདི་ཚུ་ག་ར་ཕྱག་ལཱ་གནང་ཞིབ་འཚོལ་འདི་ཚུ་འབད་བསྟུན་གྲོས་འདི་ཚུ་འབད་ག་ར་འབད་ཚར་བའི་ཤུལ་ལུ་ད་གྲོས་འདེབས་ཕུལ་དགོ་པ་ཅིན་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཕུལ་སའི་གི་ལྷན་ཁག་འབད་རུང་གཙུག་སྡེ་འབད་རུང་འཛོལ་སོང་པ་ཅིན་ལགས། དོགས་པ་རེ་ཡོད་པ་ཅིན་བཅོ་ཁ་འདི་འཐུས་མི་གཞན་མི་གིས་རྐྱབ་བཅུག་འོང་མས་ལགས། འཐུས་མི་གཞན་མི་གིས་རྐྱབ་བཅུག་ག་ར་འབད་ག་རོགས་ཞལ་འཆམ་བྱུང་སྦེ་འགྱོ་བའི་སྒང་ལས་འཛོལ་དགོཔ་ར་མེད་ལགས། གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་དེ་སྦེ་ཕུལཝ་ད་ལུ་གཞུང་གི་དབུ་ཁྲིད་མི་རྗེ་བློན་ཆེན་ཨིན་པས། མི་རྗེ་བློན་ཆེན་ཡིག་ཚང་ནང་ཕུལཝ་ད་ར་ང་བཅས་ཀྱིས་ནཱ་ལས་བཏང་ཡར་སོང་སྟེ་འབད་རུང་རོགས་ཡར་ལས་གཟིགས་པའི་སྒང་ལས་གྲུབ་འབྲས་ཕར་དང་ཚུར་ཏེ་བཅོ་ཁ་རྐྱབ་ནི་གི་ས་གོ་ཡོད་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་འདི་ཚུ་གནས་སྟངས་ཨ་ནི་སྦེ་ཤར་ཏེ་ཟེར་སྐྱོན་བརྗོད་སྦེ་ཞུཝ་མེན་པར་མ་འོངས་པའི་ནང་ལུ་ཨ་ནི་བཟུམ་མའི་གི་ཉེན་ཁ་དང་གནས་སྟངས་རེ་ཤར་འབད་བ་ཅིན་འདི་སྔོན་འགོག་ག་དེ་སྦེ་འབད་ན་ཟེར་བ་ཅིན་ར་ད་ལྟོ་ལས་ར་དྲནམ་སྟོན་དགོཔ་ཁག་ཆེ་མནོ་སྦེ་གྲོས་བསྡུར་དྲི་ལན་གྱི་རིམ་པ་ནང་བཙུགས་མི་འདི་ཨ་ནི་ཨིན་ཟེར། ལགས། ད་ཅི་ཨ་ནི་ཅིག་ཞུ་བས་ནཱ་གི་ཚོགས་ཁང་གི་འགན་འཁྲི་ག་དེ་སྦེ་འབག་འོང་ག་ཟེར་མི་ཅིག་གསུངས་ཡོད་སྨོ་ལགས། ཨིན་ལགས། ད་ཨ་ནི་དེ་སྦེ་འཛོལ་སོང་པ་ཅིན་ནཱ་ལས་ཕུལ་མི་གྲོས་འདེབས་འདི་འཛོལ་སོང་པ་ཅིན་ཏེ་ད་འགན་འཁྲི་འདི་ག་ལུ་ཕོགཔ་སྨོ་ཟེར་ཞུ་དོ་ཞུ་བ་ཅིན་ང་རའི་ཁ་ཐུག་ལས་འབད་བ་ཅིན་འདི་ད་ཚོགས་སྡེ་ནང་འཛོལ་བ་ཅིན་ཏེ་ད་འགན་འཁྲི་འདི་མི་རྗེ་ཁྲི་འཛིན་དང་ཏེ་ང་ར་ཨིན་ར་ཨིན་ལགས། ལགས། ཏེ་ང་བཅས་ད་ཁྲི་འཛིན་གོང་འོག་གཉིས་ལུ་ར་ཕོགཔ་མས་པ་ལགས་ཨ་ནི། ལགས་སོ། ད་ཨ་ནི་འབད་ནི་འདི་གིས་ང་བཅས་ར་གཉིས་ཁ་ཐུག་ལས་འབད་དེ་འབད་རུང་མ་བཏུབ་བཏུབ་སྦེ་མནོ་བསམ་བཏང་བསྟུན་གྲོས་རྐྱབ། འཐུས་མི་གཞན་མི་དང་གཅིག་ཁར་བསམ་གླེང་འདི་ཚུ་མ་བཏུབ་བཏུབ་སྦེ་བརྗེ་སོར་འབད་འབད་ཨ་ནི་འགྱོ་བའི་སྒང་ལས་ད་འཛོལ་སོང་པ་ཅིན་ཏེ་འགན་འཁྲི་འདི་དེ་སྦེ་ར་ཕོག་འོང་ཟེར་ཏེ་ཞུ་ནི། དབུ་ཁྲིདཔ་གཉིས་ཀྱིས་ར་འབག་དགོ་ཟེར། བཀའ་དྲིན་ཆེ་ལགས། ད་ལྟོ་ཚུན་ཚོད་ང་བཅས་ཀྱིས་འཐུས་ཤོར་འགན་ཤོར་བྱུང་བཅུག་པའི་གི་གནས་སྟངས་ཡང་མ་མཐོང་ལགས། ལོག་ཤུལ་ལས་གནས་སྟངས་རེ་ཤར་འགན་འཁྲི་མ་བསྣམས་པ་ཅིན་དྲན་གསོ་འདི་ད་རེས་ནཱ་ལས་གསུངས་མི་འདི་སེམས་ཁར་བཞག་སྟེ་གིས་སྦེ་ཕུལ་འོང་ཟེར། ད་ཅི་འདི་ད་རེས་བཟུམ་ཅིག་འབད་རུང་ཞལ་འཆམ་འབྱུང་མ་ཚུགས་པའི་གི་ཁྲིམས་བཟོ་གི་བཅའ་ཡིག་ཁག་གཉིས་འདུག་ཟེར། ད་དུས་ཚོད་དང་བསྟུན་འབདཝ་ད་འདི་ད་དམངས་གཙོའི་རིང་ལུགས་འགོ་བཙུགས་ཏེ་གིས་སྦེ་ད་རེས་འབད་བ་ཅིན་ཚོགས་བཞི་པ་ཨིན། རྒྱལ་ཡོངས་ཚོགས་སྡེ་འབད་བ་ཅིན་ཚོགས་འཛོམས་ཀྱི་གྱངས་ཁ་ར་ཡོདཔ་ཅིག་35་དེ་ཅིག་གུ་བཤདཔ་ཨིན་པས་ཟེར། ཨ་ནི་འབདཝ་ད་ཧེ་མ་ལས་འབྱུང་ནི་ཡོད་ལགས། ཅིག་རེ་རེ་གཉིས་གཉིས་ཞལ་འཆམ་འབྱུང་མ་ཚུགས་པར་ལ་ལུ་ཅིག་མར་བཏུབ་མི་ཡར་མ་བཏུབ་པར་ལ་ལུ་ཅིག་དགོངས་རྫོགས་ཀྱི་བཅའ་ཡིག་སྦེ་ཐོན་ཐོནམ་ཡོད་ཟེར། ཨ་ནི་བཟུམ་མའི་གི་གནས་སྟངས་ཚུ་ཧེ་མ་གི་གནས་སྟངས་ཚུ་ལུ་གཟིགས་སྦེ་སྦེ་ད་རེས་དུས་ཚོད་དང་བསྟུནམ་ད་ལུ་ཚོགས་ཁང་ཕན་ཚུན་གཉིས་ཀྱི་བར་ན་ད་ཨ་ནི་བཟུམ་མའི་གི་ཞལ་འཆམ་མ་བྱུང་བའི་གི་གནད་དོན་ཚུ་ལག་ཐེབས་ཨིན་པས་ཟེར། མ་གཞི་དམངས་གཙོའི་རིང་ལུགས་ནང་ཁྲིམས་བརྩམ་ད་ལུ་གྲོས་བསྡུར་གྱི་རིམ་པ་ཚུ་མ་བཏུབ་བཏུབ་སྦེ་བྱུང་དགོ་པས། སྤྱི་ཚོགས་ལྷན་བཞུགས་གནང་པ་ཅིན་ཤེས་རབ་རིག་པ་ཐབས་ལམ་གནས་སྐབས་ཐབས་ཐེབས་ཐོན་ཏེ་གིས་སྦེ་ཁྲིམས་འདི་ཧེང་སྐལ་ར་སྒྲིང་སྒྲི་འགྱོ་ནི་གི་གོ་སྐབས་འདུག་ཟེར། ཨིན་རུང་མཉམ་འབྲེལ་འབད་དེ་གིས་སྦེ་ཨ་ནི་བཟུམ་མའི་གི་གནད་དོན་ཚུ་མི་ཤར་ནི་གི་དོན་ལུ་ང་བཅས་ཚོགས་ཁང་ཕན་ཚུན་གཉིས་བར་ན་མཉམ་འབྲེལ་ཨ་ནི་བཟུམ་ཅིག་དགོཔ་ཡོད་ས་ཟེར། མཉམ་འབྲེལ་ཨ་ནི་བཟུམ་འབད་བ་ཅིན་ཨ་ནི་བཟུམ་མའི་གི་གནད་དོན་མ་ཤར་བའི་ཁར་གྲུབ་འབྲས་ཐེབས་ཐོན་ནི་མས་ཟེར་མི་ཅིག་ཐུགས་བཞེད་ག་ཅི་གནང་དོ་ཟེར། ད་མ་པ་ད་ལྟོ་གི་འདི་མ་པ་ཨིན་ནི་འདི་བཅའ་ཡིག་གཉིས་གུ་སྦེ་གཞི་བཞག་གསུངམ་མས། དེ་འབདཝ་ད་ད་ལན་དྲི་བ་འདི་སྤྱིར་བཏང་སྦེ་གསུངམ་མས་པ་ལགས། ད་འདི་ཚུ་མ་པ་ཏེ་ཁྲིམས་གསར་བཞེངས་འབད་རུང་འཕྲི་སྣོན་འབད་རུང་ད་བྱུང་ས་འདི་ད་དཔེ་འབད་བ་ཅིན་རྒྱལ་ཡོངས་ཚོགས་འདུ་ལས་བྱུང་ནི་གི་དཔེ་ཡོད། ཚོགས་སྡེ་ལས་བྱུང་ལགས། ཏེ་ཨིན་དེ་འབད་རུང་ཚོགས་ཁང་གཅིག་ལས་བཅའ་ཡིག་འདི་བཙུགས་ཏེ་གིས་སྦེ་གསུང་གྲོས་གནང་ཆ་འཇོག་གྲུབ་སྟེ་གིས་སྦེ་ཏེ་གཅིག་ནང་ལུ་ཕུལཝ་ད་ལུ་ད་ཟླཝ་དྲུག་གི་རིང་ལུ་ཁོང་གིས་འདི་ནང་ལུ་གཟིགས། ཏེ་འདི་ནང་ལུ་ད་རུང་ལོག་སྟེ་ཚོགས་ཁང་ནང་བཙུགས་གསུང་གྲོས་གནང་འབདཝ་ད་ཏེ་དོན་ཚན་རེ་རེ་གཉིས་གཉིས་ཏེ་ཞལ་འཆམ་མ་བྱུང་པས། དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཚོགས་སྡེ་དང་ཚོགས་འདུ་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་མཉམ་འབྲེལ་ཚོགས་ཆུང་འདི་ཚོགས་ར་ཚོགས་དགོ་ལགས། མཉམ་འབྲེལ་ཚོགས་ཆུང་གིས་སྦེ་ཏེ་འདི་ནང་ལུ་ཨིན་རུང་ཨིང་སྐད་ནང་འབད་བ་ཅིན་ནེ་གོ་སི་ཨེ་ཤཱན་སླབ་མས། ཏེ་ང་བཅས་ར་འབད་བ་ཅིན་ད་བདེ་ཞིབ་འདི་ཨིན་པས་པ། བདེ་ཞིབ་འདི་ཐབས་ལམ་འདི་ཚུ་བཏོན་ཏེ་གིས་སྦེ་གཙོ་བོ་ར་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཨིན་པ་ཅིན་ནེ་ཤ་ནཱལ་ཨིན་ཊ་རེསཊ་ང་བཅས་རྒྱལ་ཡོངས་ཀྱི་དམིགས་པ་འདི་ར་རྩ་འགེངས་དགོ་ཟེར་ཞུ་ནི་ལགས། ཨ་ནི་ལུ་བལྟ་སྟེ་གིས་སྦེ་འབདཝ་ད་ལུ་ཨ་ཙི་རེ་བདེ་ཞིབ་རྐྱབ་སྟེ་གིས་སྦེ་ཏེ་ཞལ་འཆམ་བྱུང་པ་ཅིན་རབ་ཨིན་པས། ཐབས་ལམ་འདི་དེ་སྦེ་སྟོན་དགོ་ལགས། དེ་འབདཝ་ད་ཏེ་དུས་ཐག་འདི་ཏེ་ད་སྤྱི་ཚོགས་ལྷན་བཞུགས་ནང་འབད་བའི་སྒང་ལས་དེ་སྦེ་ར་ཅིག་བྱུང་མས། ཏེ་འདི་ཁྲིམས་ཀྱི་ལམ་ལུགས་ཨིན་པས་ལགས། ཏེ་ཨ་ནི་བཟུམ་ཅིག་མེདཔ་འགྱོ་ཅི་འབད་བ་ཅིན་ཏེ་དཔྱད་ཡིག་འདི་ཏེ་ལེགས་ཤོམ་སྦེ་ཆ་འཇོག་གྲུབ་སྟེ་འགྱོ་ནི་གི་གོ་སྐབས་ཅིག་མི་ཐོབ་མས་པ་ལགས། ཏེ་ཨ་ནི་འདི་ད་རུང་གནམ་མེད་ས་མེད་ཐབས་ལམ་ལེགས་ཤོམ་ཅིག་ཨིན་པས་ཟེར། ཏེ་ང་བཅས་འབད་བ་ཅིན་ཨ་ནི་མཉམ་འབྲེལ་ཚོགས་ཆུང་གི་འདི་ཏེ་ཁག་ཡང་ཆེ། འདི་ལས་བརྟེན་ཏེ་གིས་སྦེ་གྲུབ་འབྲས་ལེགས་ཤོམ་ཅིག་ཨིན་ན། ལགས། དཔྱེ་འབད་བ་ཅིན་ང་ར་གི་གནས་ཡུལ་ནང་ལུ་བཟུམ་ཅིག་ཨིན་པ་ཅིན་ང་བཅས་ཁྲིམས་བཟོ་ཚོགས་ཆུང་ནང་ལུ་གི་འཐུས་མི་ཆ་ཁྱབ་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་མཉམ་འབྲེལ་ཚོགས་ཆུང་སྦེ་ཚོགས་དགོཔ་ཐོན་ཡི་ལགས། འདི་ནང་ལུ་ཞི་བའི་གི་ཉིང་ཁྲི་གི་བཅའ་ཁྲིམས་འདི་ཞུཝ་ད་ལུ་ཨ་ནི་དོན་ཚན་དག་པ་ཅིག་སྟབས་མ་བདེཝ་ཡོདཔ་ད་ལུ་ཏེ་ཧེ་མ་གི་འཐུས་མི་ཆ་ཁྱབ་རུང་ད་གནས་ཡུན་ཚང་སྟེ་གིས་སྦེ་དགོངས་ཞུ་སྦེ་བྱོན། ང་བཅས་གསརཔ་ཚུ་གིས་འོང་སྟེ་གིས་སྦེ་གཟིགས་ནང་བལྟཝ་ད་འདི་ནང་ལུ་ཐབས་དང་གནས་སྐབས་ཤེས་རབ་འདི་མི་འདྲ་བས་ལགས། འདྲ་མིན་སྣ་ཚོགས་ཐོན་མས། ཏེ་ཨ་ནི་གི་འདི་ག་ར་བཙུགས་ཏེ་གིས་སྦེ་ཞལ་འཆམ་བྱུང་བའི་སྒང་ཤུལ་མ་ཕར་སྤྱི་ཚོགས་ལྷན་བཞུགས་ནང་བཙུགས་པའི་སྒང་ལས་སྟབས་བདེ་ཏོག་ཏོ་སྦེ་ཏེ་ད་ལྟོ་ལག་ལེན་འཐབ་སྟེ་ཏེ་འདི་གིས་ཕན་ཐོགས་སྦོམ་སྦེ་ར་བྱུང་ཟེར། ཏེ་འདི་ཁེ་ཕན་འདི་ཨ་ནི་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ད་ང་ར་གིས་ཞུ་འབདཝ་ད་སླབ་ལུགས་ཅིག་ལུ་གོ་ལོ་གཉིས་སྦེ་འགྱོ་ནི་གི་ཉེན་ཁ་འདུག། ལས་རིམ་བཟོ་མི་ཚུ་གིས་ནཱ་ཁྲི་འཛིན་འོགམ་གི་ཁ་ཐུག་ལས་མེན་པར་ཞིན་ན་ད་མཉམ་འབྲེལ་ཚོགས་ཆུང་བཟོ་མི་ལུ་རྒྱབ་སྐྱོར་མེདཔ་མེན་ཟེར། ཞལ་འཆམ་མ་བྱུང་བའི་གི་དཔྱད་ཡིག་ཚུ་ལྷན་བཞུགས་ནང་ལུ་གནང་ནི་རྒྱབ་སྐྱོར་མེདཔ་མེན་ཟེར། ཨིནམ་ད་ལུ་ཨ་ནི་བཟུམ་མའི་གི་གནས་སྟངས་ལོག་ཅི་ལོག་ཅི་ར་ཤར་འབདཝ་ད་ལུ་ཁྲིམས་ཀྱི་དམིགས་པ་འདི་གཅིག་ལས་བརྒལ་མི་འོང་པས་པ་ལགས། ཨིནམ་ད་ལུ་ཚོགས་ཁང་ཕན་ཚུན་འདི་ནང་གསུང་གྲོས་གནངམ་ད་ལུ་རིམ་པ་སོ་སོ་སྦེ་ཐོན་ཡར་སོང་སྟེ་གིས་ཞལ་འཆམ་མ་བྱུང་ཟེར་ཨ་ནི་སྦེ་ཐོནམ་ཨིན་པས་ཟེར། ཏེ་ཨ་ནི་ཚུ་བལྟ་འབདཝ་ད་ལུ་ད་འདི་ཚུ་མ་པ་འབྱུང་ནི་འདི་འབྱུང་དགོ་པས། འབྱུང་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཁྲིམས་ནང་ཡང་ཚུད་དེ་འདུག་པ་ལགས། ཁྲིམས་ཀྱི་ཁེ་དབང་འདུག། ཁྲིམས་ཀྱི་འགན་དབང་འདུག་ཟེར། ཨིན་རུང་འདི་ཚུ་ཨིན་ཅི་མིན་ཅི་བཅོས་ཏེ་ར་ཞལ་འཆམ་མ་བྱུང་བའི་གི་གནད་དོན་བྱུང་བཅུག་པས། འབྱུང་དགོཔ་འདུག་ག་ཟེར། ཡང་ཅིན་མཉམ་འབྲེལ་ཅིག་འབད་དེ་གིས་སྦེ་ཁྲིམས་མ་བརྩམས་པའི་གི་ཧེ་མ་གསུང་གྲོས་མ་གནང་བའི་གི་ཧེ་མ་ལས་གྲོས་བསྟུན་མ་བཏུབ་བཏུབ་སྦེ་སྦེ་མཉམ་འབྲེལ་མ་བཏུབ་བཏུབ་སྦེ་འབད་བ་ཅིན་ཨ་ནི་བཟུམ་ཡང་ཤར་དགོཔ་མིན་འདུག་མེན་ན་ཟེར་ང་ར་གི་བསམ་འཆར་ཨིན། མ་པ་ཨ་ནི་ཁྲིམས་ཀྱི་གཞི་རྩ་འདི་ནཱ་གིས་གསུངས་གསུངསམ་སྦེ་ཅིག་སྦེ་ར་འདི་འོང་ལགས། ག་ཅི་ར་འབད་ནི་འབད་རུང་། དེ་འབདཝ་ད་ལུ་ཨ་ནི་དང་ལྟ་དྲངས་ཏེ་གིས་སྦེ་ཏེ་ད་ཚོགས་ཁང་གཅིག་ནང་བཟོ་བཙུགས་སྨོ་ལགས། གསུང་གྲོས་གནང་། དེ་ལས་གཞན་མི་ཅིག་ནང་ལྷོད་འབདཝ་ད་མི་འདྲ་བས་ལགས། ག་ཟེར་ཕར་གྱི་དཔེ་འབད་བ་ཅིན་ནཱ་གི་ཐུགས་བསམ་གནང་ཐངས་དང་ཏེ་ང་གིས་བལྟ་མི་འདི་མི་འདྲ་སྨོ་ལགས། དཔེ་འབད་བ་ཅིན་གྱང་དཀརཔོ་འདི་གུ་ང་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་དཀརཔོ་སྦེ་ར་མཇལ་འོང་། དཔེར་ན་ནཱ་བུ་ནཱ་ཇོན་ཌིས་ཀྱི་ནད་གཞི་ཤེས་སྦེ་ཕར་གཟིགསཔ་འགྱོ་བ་ཅིན་ཨ་ཕི་སེརཔོ་སྦེ་མཇལ་འོང་། ཏེ་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་ད་ལྟོ་ནཱ་ལུ་ཚིག་བཙུགས་ཐངས་ལས་འགོ་བཟུང་སྟེ་གིས་སྦེ་ཡང་ན་ཡི་གུ་གི་སྡེབ་སྦྱོར་ཅིག་ལས་འགོ་བཟུང་གནད་དོན་ཅིག་ལས་འགོ་བཟུང་ཨ་ཙི་རེ་བཅོ་ཁ་རྐྱབ་དགོ་ཡོད་པ་ཅིན་རྐྱབ་སྦེ་འགྱོ་འོང་པ་ལགས། ཏེ་ཨ་ནི་འདི་དཔེར་ན་ནཱ་གིས་ཅིག་བཟོ་བཏང་ནུག། ང་གིས་ནཱ་ལུ་ཨ་ཙི་རེ་ངེ་གི་བསམ་འཆར་ཡང་ན་ནཱ་བ་གིས་བ་ཨ་ཙི་དྲགཔ་ཅིག་རྒྱལ་ཁབ་གཞན་ཁར་ལུ་ཡང་རུང་འབདཝ་ད་ལུ་ལག་ལེན་འཐབ་ད་ལུ་དེ་ལས་བརྟེན་ཏེ་ཁེ་ཕན་བྱུང་བྱུངམ་ཅིག་ཨ་ནི་སྦེ་ཡོད་པ་ཅིན་བཙུགས་པའི་སྒང་ལས་འདི་ཞལ་འཆམ་མ་བྱུང་མ་པ་སླབ་ད་ལུ་ཞལ་འཆམ་མ་བྱུང་ཟེར་ཡང་ནི་མ་པ་ལགས། དེ་འབདཝ་ད་ཨ་ནི་སྦུག་ན་བཙུགས་པའི་སྒང་ལས་ད་ནཱ་གིས་ཨ་ནི་སྦེ་བཙུགས་ནུག། ང་བཅས་ཀྱིས་འབད་བ་ཅིན་ཨ་ནི་སྦེ་ཨིན་པས། ཏེ་ད་ག་དེ་སྦེ་འབདཝ་དྲག་པས་ཟེར་དེ་ཞིབ་རྐྱབ་མེད་པས། ཨ་ནི་ཧེ་མ་ཡོད་མི་འདི་གུ་ལེགས་ཤོམ་བཟོ་སྟེ་འགྱོ་དགོ་པས་ད་པ་ལགས། ཏེ་ཨ་ནི་འདི་ང་བཅས་མི་འགྱོ་དགོ་པས། ད་ཨ་ནཱ་ལུ་བཙུགས་སྦེ་འགྱོཝ་ད་ལུ་ང་བཅས་ཀྱིས་ཨ་ནི་བཟོ་བཏང་སྟེ་ད་ནཱ་གིས་སོ་སོ་ང་བཅས་སོ་སོ་ཐོན་ཡི་སྨོ་ལགས། ད་ཨ་ནི་འབད་བའི་སྒང་ལས་ད་ནཱ་ལས་ཕར་ད་རུང་ཟླཝ་དྲུག་གི་ནང་འཁོད་ནང་ལུ་ཏེ་ང་བཅས་གཅིག་ཁར་སྦེ་ཕྱག་ལཱ་གནང་སྟེ་གིས་སྦེ་ད་ཨ་ནི་ཧེ་མ་མ་འདྲ་མི་སོ་སོ་སྦེ་ཐོན་མི་གཉིསཔོ་འདི་ད་གཅིག་སྦེ་བཟོ་ནི་གི་གོ་སྐབས་འདི་ཨ་ནཱ་འདུག་པ་ལགས། ད་ཨ་ནི་འབདཝ་ད་འདི་གིས་འདི་ཐོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། གཅིག་འབད་མི་འདི་འདི་ག་འབད་མི་འདི་གིས་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་གིས་སྟབས་མི་བདེ་ལགས། ནཱ་གིས་མཛད་མི་འདི་གུ་རུང་ཚོགས་འདུ་གིས་འབད་མི་འདི་གུ་ལས་ང་བཅས་ཀྱིས་ལེགས་ཤོམ་ཡོད་པ་ཅིན་རྒྱབ་སྐྱོར་ཕུལ་དགོ། འཛོལ་བ་ཡོད་པ་ཅིན་བཅོ་ཁ་རྐྱབ་དགོ་ལགས། ང་བཅས་ཀྱི་ཚོགས་སྡེ་གིས་འབད་མི་འདི་གུ་ལེགས་ཤོམ་ཡོད་པ་ཅིན་འདི་ཚོགས་འདུའི་ཁ་ཐུག་ལས་མཛད་ར་མཛད་དགོ་ལགས། རྒྱབ་སྐྱོར་འབད་དགོ། བཅོ་ཁ་རྐྱབ་དགོཔ་ཡོད་པ་ཅིན་ཚོགས་འདུའི་ཁ་ཐུག་རྐྱབ་དགོ་ལགས། ད་ཨ་ནི་རྐྱབ་ཐངས་ལུ་རྐྱབ་ཐངས་ཀྱི་ལམ་ལུགས་ནང་ལུ་པྲོ་སི་ཇར་ནང་ལུ་ད་ཨ་ནི་བཟུམ་མི་འདུག་པ་ལགས། ཚོགས་ཁང་གཅིག་ནང་ཟླཝ་དྲུག་ཤུལ་མ་གི་ཚོགས་ཁང་གཞན་མི་ནང་ཟླཝ་དྲུག། དེ་ལས་མཉམ་འབྲེལ་ནང་འབད་བའི་སྒང་ལས་ད་རུང་ཟླཝ་དྲུག་ཨ་ནི་སྦེ་འགྱོ་དགོ་མི་འདི་ཨ་ནི་མས། ཏེ་འདི་གཅིག་ལས་བལྟ་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ང་བཅས་ལགས་སོ། བཀའ་དྲིན་ཆེ་ལགས། ད་ཅི་ད་རེས་ཀྱི་གྲོས་གཞི་གི་རིམ་པ་ཚུ་བལྟཝ་ད་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་མི་སེར་ལུ་ཕན་ཕན་ར་འདྲཝ་རྒྱལ་ཁབ་ལུ་ཕན་ཕན་ར་འདྲ་བའི་གི་གནད་དོན་ཁག་ལེ་ཤ་འདུག་ལགས། ང་བཅས་འདི་ཚུ་གོ་རིམ་བཞིན་དུ་སྦེ་གོ་སྐབས་ཕུལ་འོང་ཟེར། ད་མཇུག་ཅིག་ད་རེས་ཚོགས་བཞུགས་འགོ་མ་བཙུགས་པའི་གི་ཧེ་མ་མས་ལགས། མཇུག་བཀྲ་ཤིས་ཕ་བོང་འགོ་རྟེན་འབྲེལ་ལུ་བལྟ་དགོ་པས་ཟེར་གྱི་དཔེ་འདུག་སྨོ་ལགས། ད་ད་རེས་འགོ་བཙུགསཔ་ད་ར་ཞུ་དགོ་ནི་མས་ཟེར། ད་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ད་ཕྲང་ཕྲང་ནཱ་ལུ་སྦེ་ཞུ་ད་ནི་ལགས། ནཱ་བཟུམ་ཅིག་འབདན་ཕར་གཙུག་སྡེ་གི་ཕྱག་འགན་ཅིག་བསྣམ་དགོ་པས་སྨོ་ལགས། རང་གི་ས་གོ་ནང་ཅིག་བལྟ་དགོ་པས་ཟེར། ད་དཔེ་འབད་ཟེར་ནཱ་ལུ་བཞག་པའི་བཙག་འཐུ་ལས་གྲུབ་པའི་གི་འཐུས་མི་ག་ར་ཡོདཔ་སྨོ་ལགས། སྤྱི་ཚོགས་ཀྱི་འཐུས་མི་ཚུ་ལུ་ད་རང་ལས་ར་འགོ་བཙུགས། ད་ང་བཅས་ཀྱི་བཙག་འཐུ་ལས་གྲུབ་པའི་འཐུས་མི་ཚུ་གིས་ད་རེས་ཟླ་ངོ་གཅིག་གི་རིང་ལུ་ཚོགས་འཛོམས་ཅིག་ཚོགས་ནི་ཨིན་པས་ཟེར། ཨ་ནི་ཚོགས་འཛོམས་འདི་ཚོགས་མི་ལས་བརྟེན་ཏེ་གིས་སྦེ་ང་བཅས་ལུ་ད་ལྟོ་ཡོད་པའི་གི་དཀའ་ངལ་ཨ་ནི་བཟུམ་ཅིག་ཚོགས་འཛོམས་མཇུག་བསྡུ་ད་ཨ་ནི་ཅིག་སེལ་ཚུགས་ཟེར། ང་བཅས་སེལ་ཚུགས་པ་ཅིན་ཟེར་རེ་བ་རེ་ཅིག་ང་བཅས་ལས་ཨ་ནི་སྦེ་བསྐྱེདཔ་མས་པ་ལགས། ད་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ད་ལྟོ་ང་བཅས་ཀྱི་གནད་དོན་ཨ་ནི་བཟུམ་ཚུ་ཕར་གསུང་གྲོས་གནང་མི་ལས་བརྟེན་ཨ་ནི་གནང་ཚརཝ་ད་ལུ་དེ་གི་གྲུབ་འབྲས་འདི་མི་སེར་གྱི་སྟབས་མ་བདེཝ་ཨ་ནི་སེལ་ཚུགས་ཟེར་གྱི་ཕོ་ཚོད་རེ་ཧེ་མ་ལས་གཟིགས་དོ་ག་ཟེར། ཨ་ནི་ཅིག་ག་དེ་སྦེ། ལགས། ད་འདི་འདི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་གནད་དོན་ང་བཅས་ཀྱིས་བསྐྱར་ཞིབ་འབདཝ་ད་ར་སྟབས་མ་བདེཝ་ཡོདཔ་ངེས་ཏིག་ཡོདཔ་ཨིནམ་འདི་ང་བཅས་ཀྱིས་ངོས་འཛིན་འབད་དེ་གིས་སྦེ་དོན་ཚན་འདི་ཨ་ནི་སྦེ་ར་གདམ་ཁ་རྐྱབ་ཨིན་ལགས། རྐྱབ་ད་ལུ་ཡང་ད་མི་རེ་རེ་གཉིས་གཉིས་ཀྱིས་དང་ཚོགས་ཆུང་གཅིག་གིས་གྲོས་ཐག་བཅདཔ་མེན་ཟེར་ཞུ་ནི། ངོས་འཛིན་འདི་རེ་རེ་གཉིས་གཉིས་འབད་འོང་ཚོགས་ཆུང་གཅིག་གཉིས་ཅིག་འབད་འོང་། དེ་འབདཝ་ད་ཐག་འདི་ག་ར་དམངས་ཀྱིས་སྦེ་བཅད་དགོ་པས་ལགས། དོན་ཚན་གདམ་ཁ་ལས་འགོ་བཟུང་སྟེ་གིས་ལགས། ད་ཅི་ང་གིས་ཞུ་ཡི་ཝེ་ཊིང་ར་རྐྱབ་དགོ་ཟེར། ཏེ་ཨ་ནི་འབད་ཞིནམ་ལས་ད་ཨ་ནི་ཆ་རྐྱེན་འདི་ཚོགས་ཆུང་ལུ་ཕུལ་བའི་སྒང་ལས་ཏེ་ད་གཙོ་བོ་ར་འདི་ནང་སྟབས་བདེཝ་མ་བདེཝ་ཡོད་མི་སེལ་ནི། དཔྱེ་འབད་བ་ཅིན་ད་ལྟོ་ད་ཨ་ནི་འདི་ཨ་ནི་དོན་ཚན་འདི་ཏེ་མི་སྡེ་བརྡ་བརྒྱུད་ནང་ཕར་མཇལ་འབདཝ་ད་ཏེ་རོགས་ཡར་ཚོགས་འདུ་གི་ཁ་ཐུག་ལས་ཏེ་འདི་ནང་ལུ་གསུང་གྲོས་གནང་དོ་བཟུམ་སྦེ་ཏེ་དྲི་བ་དྲིས་ལན་ནང་ལས་ཕར་འབད་ས་བཟུམ་མཐོང་ཡི། དཔེ་འབད་བ་ཅིན་ང་བཅས་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་སྨོ་ཤིག་ལགས། ཨ་ནི་འདི་ཏེ་ད་ལྟོ་གི་གཞུང་དབུ་མ་བརྙེསཔ་ལས་ར་ང་བཅས་བཙག་འཐུ་གྲུབ་ནཱ་ལུ་ཚོགས་ཁང་ནང་ལུ་ཏེ་ཕྱག་ལཱ་གནང་ནི་འགོ་བཙུགས་པའི་གི་ནམ་དུས་དང་པ་ལས་ར་ང་བཅས་སྤ་རོ་ལུ་འཆར་གཞི་བརྩམ་ད་ར་ལོ་ལྔ་གི་འཆར་གཞི་བརྩམ་ད་ར་ཨ་ནི་ཚེ་སྲོག་ཉེན་བཅོལ་གྱི་འདི་བསྐྱར་ཞིབ་འབད་དགོ་པས་ང་བཅས་བཙུགས་ཏེ་ཡོད་མས་ལགས། ཏེ་ད་རེས་ཨ་ནི་བཙུགས་དོ། ཨ་ནི་ལས་བརྟེན་ཏེ་གིས་སྦེ་ད་རེས་ང་བཅས་དབྱེ་བ་ལེགས་ཤོམ་སྦེ་དཔྱད་འབདཝ་ད་འདི་ནང་ལས་ཏེ་རེ་བ་ཅིག་སྦོམ་སྦེ་བསྐྱེད་དོ་ལགས། ང་བཅས་ཀྱིས་འདི་ནང་ལུ་ཨ་ཙི་རེ་སྟབས་བདེཝ་མ་བདེཝ་ཡོད་མི་བཅོ་ཁ་རྐྱབ་ཧེ་མ་ཡོད་མི་འདི་ཨ་ཙི་ལེགས་ཤོམ་བཅོ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི། དེ་བཟུམ་སྦེ་ཏེ་གཅིག་འདི་ང་བཅས་ལྟ་བཤལ་གྱི་གནས་སྟངས་ཨིན་པས། ཏེ་ལྟ་བཤལ་གྱི་གནས་སྟངས་འདི་ང་བཅས་ར་སྤྱི་ལོ་1971ལས་ཏེ་འགོ་བཙུགས་ཏེ་ཡོད་མི་འདི་ད་ལོ་གཅིག་བ་ལོ་གཅིག་དྲག་སྦེ་ར་འགྱོ་དོ་བ་ལགས། ཏེ་ཨ་ནི་ཚུ་ཨིན་དེ་འབད་རུང་ག་དེམ་ཅིག་ལེགས་བཅོས་འབད་དེ་འབད་རུང་ཧེང་སྐལ་ལེགས་ཤོམ་བཟོ་དགོཔ་ཁག་ཆེ་བས། སྟབས་མ་བདེཝ་ལཱ་འབདཝ་ད་ལུ་སྟབས་མ་ཨ་ཙི་རེ་ཐོན་སྟབས་མ་བདེཝ་ཡོད་མི་འདི་ཏེ་བཟོ་ནི་གི་འགན་ཁག་འདི་ཏེ་ང་བཅས་སྤྱི་ཚོགས་ལུ་ཕོགཔ་མས། ཨ་ནི་བཟུམ་སྦེ་ང་བཅས་ལེགས་ཤོམ་སྦེ་བལྟ་སྟེ་ཡོད། ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། དེ་བཟུམ་སྦེ་ད་ལྟོ་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་རྒྱལ་ཁབ་ནང་ལུ་ན་གཞོན་དང་དེ་ལས་སྨྱོ་རྫས་ལོག་སྤྱོད་ཀྱི་དཀའ་ངལ་འདི་སྟབས་མ་བདེཝ་ཡོདཔ་སྦེ་ང་བཅས་ག་ར་གིས་ད་ལུ་དྲན་གསོ་འདི་ག་གིས་གནང་ཡི་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་ར་གནང་ཡི་ལགས། རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ར་གནང་ཡི། ཨ་ནི་དཔེ་འབད་བ་ཅིན་ན་གཞོན་ལུ་འདི་ད་ལྟོ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཆང་སྨྱོ་རྫས་ཏམ་ཁུ་ཨ་ནི་ཚུ་གི་ལག་ལེན་ལས་བརྟེན་ཏེ་གིས་སྦེ་སྟབས་མ་བདེཝ། དཔེ་འབད་བ་ཅིན་ཆང་ལས་བརྟེན་ཏེ་གིས་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་ལོ་རེ་ནང་ལུ་ཐེར་འབུམ་ཕྱེད་དང་བདུན་བདུན་དེ་རེ་འགྲོ་སོང་བཏང་སྟེ་གིས་སྦེ་ཨ་ནི་སྦེ་འགྱོ་ནི། ཏེ་ཨ་ནི་བཟུམ་ཚུ་ད་ལྟོ་ང་བཅས་ཀྱིས་ཞིབ་འཚོལ་འབད་ཚར་ཡི་བ་ལགས། སྙན་ཞུ་འདི་ཚུ་ཕུལ་ནི་སྦེ་གྲ་སྒྲིག་ཡོད་ལགས། ད་ཨ་ནི་དང་འཁྲིལ་ཏེ་ང་བཅས་གྲོས་འདེབས་གཞུང་ལུ་ཕུལ་འོང་། ཕུལ་བའི་སྒང་ལས་གསོ་བའི་ལྷན་ཁག་གིས་ག་ཅི་འབད་དགོཔ་འདུག། ཤེས་རིག་ལྷན་ཁག་གིས་ག་ཅི་འབད་དགོཔ་འདུག་སྨོ་ཤིག་ལགས། དེ་བཟུམ་སྦེ་ལྷན་ཁག་གཞན་མི་གིས་ག་ཅི་ག་ཅི་འབད་དགོཔ་འདུག། སྔོན་འགོག་གི་ཐབས་ལམ་ག་དེ་འབད་དགོཔ་འདུག། ད་དེ་ལས་ཤུལ་ལས་ང་བཅས་ཀྱིས་ག་ཅི་ལོ་འདི་ནང་ལུ་ཏེ་ད་ཨ་ནི་བཟུམ་གྱི་ན་གཞོན་ཏེ་ད་སྨྱོ་རྫས་ནང་ལས་ཕར་ཆང་ནང་ཕར་ལང་ཤོར་ཐལ་སོང་མི་འདི་ཚུ་ད་འདི་ང་བཅས་བཅོ་ཁ་ག་དེ་སྦེ་རྐྱབ་དགོཔ། འདི་ལུ་མཐུན་རྐྱེན་ག་དེ་སྦེ་བྱིན་དགོཔ་འདུག། གོ་སྐབས་ག་དེ་སྦེ་བྱིན་དགོཔ་འདུག་ག། ད་ཁྲིམས་ལས་འབད་བ་ཅིན་ལོ་རྒྱུས་ཐོན་འོང་པ་ལགས། ཁྲིམས་འབད་དེ་འབད་རུང་ད་ལྟོ་ཡོད་མི་ཁྲིམས་འདི་བཏུབ་པས་ག་མི་བཏུབ་པས་ག། སྲིད་བྱུས་ར་འབད་རུང་འདི་གིས་བཏུབ་པས་ག་མི་བཏུབ་པས་ག། མ་བཏུབ་པ་ཅིན་བཅོ་ཁ་ག་དེ་སྦེ་རྐྱབ་དགོ་པས་ག། ཨ་ནི་ཚུ་ག་ར་འདི་ལས་བརྟེན་ཐོན་འོང་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་ལྟོ་གི་ང་བཅས་ཀྱི་བསྐྱར་ཞིབ་ཀྱི་ལཱ་ལས་བརྟེན་ཏེ་གིས་སྦེ་ཏེ་གྲུབ་འབྲས་འདི་རེ་བ་སྦོམ་སྦེ་ར་བསྐྱེད་དོ་ཟེར། ཏེ་འདི་ནང་ལུ་ང་བཅས་ཁ་ཐུག་ལས་འབད་དེ་གིས་སྦེ་ལཱ་འབད་དེ་གིས་སྦེ་དྲན་གསོ་གཞུང་ལུ་ཕུལ་ནི། ད་བསྟར་སྤྱོད་འདི་ད་ལག་ལེན་འདི་གཞུང་གིས་གནང་སྦེ་འབདཝ་ད་ཏེ་འདི་གྲུབ་འབྲས་ཅིག་ཐོན་འོང་ཟེར་དེ་སྦེ་མནོཝ་མས་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། བསྐྱར་ཞིབ་ཀྱི་གནད་དོན་ཚུ་གདམ་ཁ་རྐྱབ་སྟེ་བསྐྱར་ཞིབ་འབད་དེ་གིས་སྦེ་སྙན་ཞུ་ཕུལ་གསུང་གྲོས་གནང་མི་ལས་བརྟེན་ཏེ་གིས་སྦེ་གྲོས་ཆོད་དེ་ལས་གྲོས་འདེབས་ཕུལ་མི་ལས་བརྟེན་སྲིད་བྱུས་ཀྱི་ལག་ལེན་འཐབ་མི་ཚུ་གིས་བསྒྱུར་བཅོས་གནངམ་འདྲཝ་ཅིག་འབད་བ་ཅིན་དེ་གི་གྲུབ་འབྲས་དང་ཕན་ཐོགས་འདི་མི་སེར་ལུ་ར་ཐོན་འོང་ཟེར་རྒྱལ་ཁབ་ལུ་ར་ཐོན་འོང་ཟེར་བཅུད་འདི་ཨ་ནི་གསུངས་ཨིན་པས། བཀའ་དྲིན་ཆེ་ཟེར། ད་ནཱ་ལས་ཕར་ཡང་ཏེ་ཚོགས་བཞུགས་ཀྱི་རིམ་པ་ནངས་པ་ལས་འགོ་བཙུགས་ནི་ཨིན་པས་ལགས། ང་བཅས་ཀྱི་ཁ་ཐུག་ལས་གོ་སྐབས་ཞུཝ་ད་འཕྲལ་འཕྲལ་ར་ཏེ་རྒྱབ་སྐྱོར་ཚུ་འཕྲོ་མཐུད་དེ་གིས་སྦེ་ར་གནང་དགོཔ་ཐོན་འོང་ཟེར། དེ་སྒང་ཡང་བཀའ་དྲིན་བསྐྱང་དགོ་ཟེར། ད་རིས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་ནང་ས་གཞི་འདི་རྒྱུ་དངོས་ལས་ལྷག་སྟེ་སྲོལ་རྒྱུན་དང་འཚོ་བའི་གནས་སྟངས་དེ་ལས་མི་རབས་ལས་མི་རབས་ཚུ་གི་ཉེན་སྲུང་ཅིག་ཨིན། ཨིན་རུང་ལོ་ངོ་བཅུ་ཕྲག་ལས་བཅད་དེ་ས་གཞི་རྩོད་རྙོག་དང་ཐོ་བཀོད་རྙིངམ་དེ་ལས་བདག་དབང་གསལ་ཏོག་ཏོ་མེད་མི་ལུ་བརྟེན་འབྲུག་མི་མང་ཤོས་ཅིག་ལུ་ས་ཡི་བདག་དབང་ཏན་ཏན་མེདཔ་སྦེ་སྡོད་ཡོདཔ་ཨིན་པས། ས་ཆ་གི་ཐོ་ཡིག་ཚུ་དྭངས་གསལ་བཟོ་དགོཔ་ལས་བརྟེན་ས་ཆ་བསྐྱར་འཇལ་གྱི་ལོ་རྒྱུས་འདི་འགོ་བཙུགས་ཡོདཔ་ད་དམིགས་བསལ་དུ་སྤྱི་ལོ་1985ལས་2005ཚུན་ས་ཆ་ལྷག་ལུས་ཚུ་ཐོ་བཀོད་མ་འབད་བར་ཡོདཔ་ལས་སྔོན་མ་གི་མིང་ཐོ་ཚུ་སེལ་མ་ཚུགསཔ་ལས་རྩོད་རྙོག་སྦོམ་ཐོན་ནུག། མི་སེར་གྱི་བར་ན་མ་ཏོ་པུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་བྱོན། མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁ་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་འདི་ཡོད་མི་ལུ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ། སྤྱི་ལོ་2007ལུ་མི་དབང་མངའ་བདག་རིན་པོ་ཆེ་ དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་གདོང་ལེན་འདི་ཚུ་ལུ་འགྱུར་བཅོས་ཅན་གྱི་ཐབས་ཤེས་ཅིག་དགོ་པའི་ཐུགས་བཞེད་གནང་ཡོདཔ་ཨིན། འབྲུག་པའི་བཟའ་ཚང་ག་ར་ལུ་དྲང་བདེན་དང་འདྲ་མཉམ་དེ་ལས་སེམས་ཀྱི་ཞི་བདེ་ཚུ་ངེས་བརྟན་བཟོ་ཐབས་ལུ་རྒྱལ་རབས་ཅན་གྱི་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་འདི་མི་དབང་མཆོག་གིས་འགོ་བཙུགས་གནང་ཡོདཔ་ཨིན། ལས་རིམ་འདི་ས་ཁྲ་དང་ཞིབ་འཇུག་ཚུ་གི་སྐོར་ལས་རྐྱངམ་ཅིག་མེན་པར་མི་སེར་ཚུ་གི་སྐོར་ལས་ཨིན་པས། དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་རྒྱལ་ཁབ་མཐའ་དབུས་མེད་པར་གཟིགས་སྐོར་གནང་སྟེ་མི་སེར་གྱི་མྱོང་ཤེས་ཚུ་གསན་ཞིནམ་ལས་རྒྱལ་པོའི་སྐྱིད་སྡུག་གནང་སྟེ་བཟའ་ཚང་སྟོང་ཕྲག་ལས་བཅད་དེ་ས་ཆའི་བདག་དབང་ཐོབ་ཡོདཔ་ཨིན་པས། མངའ་བདག་རིན་པོ་ཆེ་གིས་ང་བཅས་ནཱ་ལུ་གནམ་ལོ་2009ལུ་ཞབས་ཀྱིས་བཅགས་ཏེ་ང་བཅས་ས་ཆ་ལྷག་ས་ལྷག་གི་ས་འདི་ཚུ་ག་ར་ཁྲམ་ང་བཅས་སྐྱིད་སྡུག་སྦེ་ཐོབ། ང་བཅས་མི་སེར་འདི་ཚུ་ནམ་ཡང་བརྗེད་མ་ཚུགས་པའི་གི་སྐྱིད་སྡུག་ཅིག་ང་བཅས་སྦོམ་སྦེ་ར་ཐོབ། ད་རེས་ནངས་པ་ང་བཅས་ག་ར་མི་སེར་འདི་ཚུ་འཚོ་བ་དགའ་ཏོག་ཏོ་སྐྱིད་ཏོག་ཏོ་གནམ་མེད་ས་མེད་ཏེ་ང་བཅས་ལྷའི་ཞིང་ཁམས་ནང་བཟུམ་སྦེ་ཡོད་ཟེར་ཞུ་ནི་ལགས། ས་ཆ་བསྐྱར་འཇལ་ལས་རིམ་འདི་སྦོམ་ཆུང་དང་ཚད་གཞི་གཉིས་ཆ་རའི་ནང་དྲན་རྟེན་གྱི་ལཱ་ཅིག་ཨིན་པས། དེ་ལས་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ནི་ལུ་དམིགས་བསལ་གྱི་སྡེ་ཚན་ལེ་ཤ་ཅིག་གིས་མཉམ་འབྲེལ་གྱི་ཐོག་ལས་བརྩོན་ཤུགས་བསྐྱེད་དགོཔ་ཐོནམ་ལས་དེ་ནང་འབྲེལ་གཏོགས་འབད་མི་རེ་རེ་གིས་ཁག་ཆེ་བའི་འགན་ཁུར་ཚུ་འབག་ནུག། ཚད་འཛིན་བརྡ་རྟགས་སྡེ་ཚན་གྱིས་འབྲུག་གི་ས་གཞི་རྩུབ་དྲགས་ཚུ་ནང་གཏན་འཁེལ་གྱི་རྟགས་ཚུ་ཁྱབ་སྤེལ་འགྱོ་མི་ས་ཐོག་ཚད་འཛིན་ས་ཚིགས་ཚུ་གཞི་བཙུགས་འབད་ནི་གི་འགན་ཁུར་འབག་ནུག། ས་ཆའི་ཐོ་བཀོད་སྡེ་ཚན་གྱིས་ས་ཆའི་བདག་དབང་གི་ཐོ་བཀོད་ཚུ་དུས་མཐུན་བཟོ་སྟེ་བདག་དབང་ཅན་གྱི་ཇོ་བདག་ཚུ་གསལ་སྟོན་འབད་ནིའི་འགན་ཁུར་འབག་ཡོདཔ་ཨིན་པས། ས་འཇལ་སྡེ་ཚན་གྱིས་རྒྱལ་ཁབ་ནང་འཁོད་ཀྱི་ས་ཆའི་ཆ་ཤས་ཚུ་བརྟག་ཞིབ་འབད་ནི་གི་འགན་ཁུར་འབག་ཡོདཔ་ཨིན་པས། བརྡ་དོན་འཕྲུལ་རིག་སྡེ་ཚན་གྱིས་ཐོ་བཀོད་ཚུ་ཌི་ཇི་ཊལ་བཟོ་ནི་དང་འབྲུག་གི་དེང་སང་ས་ཆའི་འཛིན་སྐྱོང་གི་ལམ་ལུགས་བཟོ་ནི་གི་འགན་ཁུར་འབག་ནུག། སྡེ་ཚན་ཚུ་གིས་ས་ཆ་སྐྱོ་དྲགས་དང་གཏན་འཁེལ་མེད་པའི་གནམ་གཤིས་དེ་ལས་མཁོ་སྒྲུབ་ཀྱི་གདོང་ལེན་ཚུ་ཡོད་རུང་བརྩོན་ཤུགས་བསྐྱེད་དེ་འབད་ནུག། ལོ་ལྔ་གི་རིང་ཏེ་ས་གནས་ཐེམ་ཐད་ཁ་ལས་ཕར་མི་རིགས་མ་འདྲཝ་ཚུ་དང་མཉམ་ཏེ་སེམས་ཤུགས་བསྐྱེད་དེ་གིས་སྦེ་ཏེ་འཕྲུལ་རིག་གི་རིག་པ་ཚུ་ཡོན་ཏན་ཚུ་ལོ་གཅིག་བ་ལོ་གཅིག་གསརཔ་འོང་མི་ཁ་ལས་དེ་ལུ་ཡང་ཏེ་དཔའ་མ་ཞུམ་པར་སྦྱང་བརྩོན་འབད་དེ་གིས་སྦེ་ས་འཇལ་ཕྱག་ཞུ་འབད་བའི་གི་འབྲས་བུ་ཏེ་མི་ཚེ་གཅིག་ལུ་ཕན་ཐོགས་པའི་ཏེ་ཡོན་ཏན་དང་ཉམས་མྱོང་ཚུ་ཐོབ་ཅི། མི་ངོ་རྐྱང་གི་བདག་དབང་ལས་ལྷག་སྟེ་འབྲུག་གི་ལམ་སྲོལ་དང་མི་སྡེའི་ཞི་འཇམ་ཚུ་ཉམས་སྲུང་འབད་དེ་དགོན་སྡེ་དང་སློབ་གྲྭ་དེ་ལས་མི་མང་གཙུག་སྡེ་ཚུ་ལུ་ས་ཆའི་ཐོབ་དབང་ཡོདཔ་སྦེ་ངེས་གཏན་བཟོ་ཡོདཔ་ཨིན། ལས་རིམ་འདི་གིས་ཁྲིམས་ཀྱི་དབང་འཛིན་ལུ་ས་ཆའི་རྩོད་རྙོགས་ཚུ་གི་ཐད་ལུ་ཁྲིམས་ཀྱི་བཅའ་ཡིག་ཚུ་འབྲེལ་ཐག་བཅད་ནི་ལུ་གྲོགས་རམ་འབད་ཡོདཔ་ཨིན། ཟླ་མཚན་གྱི་བར་ན་ས་ཆ་དང་འབྲེལ་བའི་བརྡ་དོན་དང་ཡིག་ཆ་ཚུ་བསྡུ་སྒྲིག་འབད་ཡོདཔ་མ་ཚད་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་གྱི་སྐབས་ལུ་བཟོ་སྐྲུན་དང་ཡང་ཅིན་ད་ལྟོའི་གནས་སྟངས་ནང་ལྷོད་ཡོད་མི་ཚུ་ཡང་ས་ཆ་དང་འབྲེལ་བའི་གནད་དོན་ཚུ་སེལ་ཐབས་འབད་ནིའི་དོན་ལུ་ཁྲིམས་ཀྱི་ཞི་འཇམ་སྦེ་ལག་ལེན་འཐབ་ནི་ཨིན་པས། རྒྱལ་ཁབ་ནང་ལུ་ལས་རིམ་འདི་གནས་རིམ་གསུམ་གྱི་ཤུལ་ལས་སྤྱི་ལོ་2024སྤྱི་ཟླ་དྲུག་པའི་སྤྱི་ཚེས་19ལུ་གཞུང་འབྲེལ་དུ་མཇུག་བསྡུ་ཡོད་རུང་དེ་སྒང་སའི་སྐྱིད་སྡུག་སྦེ་ཁེ་ཕན་ཐོབ་མི་151,000ལྷགཔ་ཅིག་ལུ་ས་ཆ་ཨེ་ཀར་157,276དེ་ཅིག་ཐོབ་ཡོདཔ་ཨིན་པས། མི་དབང་མཆོག་གིས་ས་ཆ་ལྷག་ལུས་སྤྲོད་དགོ་པའི་དགོངས་ཡངས་ཡོངས་བསྡོམས་དངུལ་ཀྲམ་དུང་ཕྱུར་2.59 གནང་ཡོདཔ་ཨིན། དེ་ནང་ལུ་དངུལ་ཀྲམ་ས་ཡ་197.797དེ་ཅིག་དངུལ་ལོག་ཐོབ་མི་དང་ཁྲལ་དགོངས་ཡངས་དངུལ་ཀྲམ་ཐེར་འབུམ་གཉིས་དང་ཚེག་392དེ་དངུལ་འབྲེལ་གྱི་དཀའ་ངལ་མེད་པར་ས་ཆ་གི་བདག་དབང་ཐོབ་ཚུགསཔ་བཟོ་ཐབས་ལུ་ཨིན་པས། ཨི་ས་ཀོ་ཌི་ཇི་ཊལ་གྱི་ས་ཆའི་ཐོ་བཀོད་ལམ་ལུགས་དང་འབྲེལ་འབྲུག་ལུ་ད་རེས་ལུང་ཕྱོགས་ནང་ལུ་གོང་འཕེལ་དང་དྭངས་གསལ་ཅན་གྱི་ས་གཞི་འཛིན་སྐྱོང་དྲག་ཤོས་ཅིག་གི་དཔེ་སྟོན་འབད་ཡོདཔ་ཨིན། ལས་རིམ་འདི་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ཚུ་ལུ་ཁས་བླངས་བརྟན་ཏོག་ཏོ་འབད་མི་གི་གསལ་སྟོན་ཅིག་ཨིན་མས། ད་རེས་ནངས་པ་འབྲུག་རྒྱལ་ཁབ་ཀྱི་ས་ཞིང་གི་ཇོ་བདག་ཚུ་གིས་ཉེན་སྲུང་དང་བརྩི་མཐོང་དེ་ལས་མ་འོངས་པ་ལུ་ས་ལས་བརྟེན་རེ་བ་སྦོམ་སྦེ་བསྐྱེད་དེ་སྡོད་དོ་ཡོདཔ་ཨིན་པས། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཕྱི་རྒྱལ་ལས་ལོག་མི་འདི་ཚུ་ལུ་ལཱ་གཡོག་བྱིན་ནི་གི་ལས་རིམ་འདི་སྤྱི་ལོ་2023ལུ་འགོ་བཙུགས་པའི་གི་ཤུལ་ལུ་ད་རུང་ཁོང་གི་དོན་ལས་ལཱ་གཡོག་གི་གོ་སྐབས་ལེ་ཤ་བཟོ་ནི་གི་དོན་ལས་འཆར་གཞི་བརྩམས་དོ་ཡོདཔ་ཨིན་པས། ན་གཞོན་འབྲེལ་གཏུག་དང་མི་ཚེ་འཚོ་ཐབས་ལས་རིམ་འདི་གིས་འབྲུག་པའི་གི་ན་གཞོན་མང་ཤོས་ཅིག་ལུ་ར་ལཱ་གཡོག་ཐོབ་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་ཕོ་སྐྱེས་ཀྱི་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་མི་ནང་ལུ་འབྲུག་པའི་གི་མདའ་རྩེདཔ་གཉིས་ཀྱིས་མི་ངོ་རྐྱང་གི་དབྱེ་ཁག་ནང་ལུ་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་ནུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གཞུང་གི་ལས་སྡེ་དང་སྒེར་སྡེ་དེ་ལས་སྦྱོང་བརྡར་སྤེལ་ཁང་འདི་ཚུ་དང་གཅིག་ཁར་མཉམ་འབྲེལ་འབད་དེ་ཕྱིའི་རྒྱལ་ཁབ་ལས་ལོག་མི་འདི་ཚུ་གི་དོན་ལས་ལཱ་གཡོག་གི་གོ་སྐབས་ལེ་ཤ་བཟོ་ནི་གི་འཆར་གཞི་བརྩམས་དོ་ཡོདཔ་ཨིན་པས། ཏེ་ཕྱིའི་རྒྱལ་ཁབ་ལས་ལོག་མི་འདི་ཚུ་ལུ་ལཱ་གཡོག་བྱིན་ནི་གི་ལས་རིམ་འདི་སྤྱི་ལོ་2023ལུ་འགོ་བཙུགས་པའི་གི་ཤུལ་ལུ་ད་རེས་ལཱ་གཡོག་གི་གོ་སྐབས་འདི་མི་ངོམ་28ལུ་རྐྱངམ་ཅིག་བྱིན་ཚུགས་ཏེ་འདུག། ལས་རིམ་འདི་སྒོ་འབྱེད་འབད་མི་ལས་ཚུར་ཕྱི་རྒྱལ་ལུ་སྡོད་མི་འབྲུག་མི་560ལྷགཔ་ཅིག་གིས་ཐོ་བཀོད་འབད་དེ་ཡོད་ས་ལས་ཁོང་170དེ་ཅིག་ལོག་རྒྱལ་ཁབ་ནང་ལྷོད་དེ་ཡོདཔ་མ་ཚད་གཞན་མི་ཚུ་ཡང་ལོག་ནི་སྦེ་ཡོདཔ་ཨིན་མས། ཏེ་ཁོང་ལོག་ལྷོད་མི་28ཀྱིས་འཛིན་སྐྱོང་དང་ཞབས་ཏོག་ལས་སྡེ་ཚུ་ནང་ཕྱག་ཞུ་བའི་བསྒང་ར་འདུག། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བཀོད་མི་ནང་ཕྱི་རྒྱལ་ལས་ལོག་ལྷོད་མི་ཚུ་ལུ་འོས་འབབ་དང་བསྟུན་པའི་ལཱ་གཡོག་ཚུ་བྱིན་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། ག་གིས་ག་བཟུམ་ཤེས་ཚད་ཅིག་ཁར་ལོག་སྟེ་ནཱ་འབྲུག་རྒྱལ་ཁབ་ལུ་འོངམ་ཨིན་ན། ཉམས་མྱོང་ལཱ་གཡོག་གི་ནང་ལུ་འབད་བ་ཅིན་ཉམས་མྱོང་ག་ཅི་ནང་ལུ་ལོག་འོངམ་ཨིན་ན། ཨ་ནི་གི་ཌེ་ཊ་འདི་ཀོམ་པི་རི་ཧེན་སིབ་ཅིག་མེད་ནི་འདི་གིས་ཁོང་ལོག་ནཱ་འོང་པའི་འདི་ནང་ལུ་ robust reintegration ཟེར་སྨོ་ལགས། To make the best use of their experience. ཨ་ནི་ལོག་ནཱ་ལུ་རི་ཨིན་ཊི་གི་རེཊ་འབད་ནི་འདི་གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ཨིན། ད་རུང་མོ་གིས་སླབ་མི་ནང་རིག་རྩལ་དང་ལཱ་གཡོག་གོ་བརྡ་བཀོད་མི་གི་བར་ན་འབྲེལ་བ་མེད་མི་ལུ་བརྟེན་ལཱ་གཡོག་བྱིན་ནི་གི་ཐད་ཁར་གདོང་ལེན་སྦོམ་སྦེ་ར་བྱུངམ་མས་ཟེར་བཤད་ཅི། ཏེ་ཕྱི་རྒྱལ་ལས་ལོག་མི་ཚུ་ལུ་ལཱ་གཡོག་བྱིན་ནི་ནང་གདོང་ལེན་བྱུང་མི་གི་སྐོར་ལས་ཧེ་མའི་ཉིནམ་གཉིས་ཀྱི་རིང་ཐིམ་ཕུག་ལུ་སྦེ་ཚོགས་མི་ལྷོ་ཨེ་ཤི་ཡ་གི་ལཱ་གཡོག་ཞལ་འཛོམས་ནང་གནད་དོན་གཙོ་བོ་ཅིག་སྦེ་ཐོན་ནུག། ཞལ་འཛོམས་འདི་ནང་རྒྱལ་ཁབ་15ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཞིབ་འཇུག་གི་སྙན་ཞུ་དང་སྲིད་བྱུས་དེ་ལས་ཐབས་བྱུས་དང་འབྲེལ་བའི་གནད་དོན་ཚུ་བརྗེ་སོར་འབད་ནུག། ལས་རིམ་འདི་སྒྲིང་སྒྲིང་ག་དེ་སྦེ་བཟོ་ནི་ཨིན་ན། ཉིནམ་གཉིས་ཀྱི་ཞལ་འཛོམས་ནང་ལུ་ཕྱི་རྒྱལ་ཁབ་ནང་ལུ་ཁོང་ག་ཅི་ར་ལཱ་འབད་བཏུབ་ཅི་ག། ལས་རིམ་འདི་ཚུ་ག་ཅི་ར་ལེགས་ཤོམ་ཡོདཔ་ཨིན་ན་ལེ་ཤ་ར་ཧ་གོ་ཚུགས་ཅི་ལགས། ད་ནཱ་ལས་ཕར་འབད་བ་ཅིན་National Reintegration Program འདི་ཨ་ནི་ཉིནམ་གཉིས་ཀྱི་ཁོང་ཕྱི་རྒྱལ་ཁབ་ཀྱི་ཉམས་མྱོང་འདི་ཚུ་ཡང་ང་བཅས་ཉམས་ལེན་འབད་ཞིནམ་ན་འདི་སྒྲིང་སྒྲིང་བཟོ་སྦེ་ང་བཅས་འབྲུག་མི་ཡོངས་ཉམས་མྱོང་ཡོད་མི་ཤེས་ཚད་ཡར་འཕེལ་བཏང་མི་འདི་ཚུ་ནཱ་འོངམ་ད་འདི་དང་འཁྲིལ་བའི་གོ་སྐབས་བྱིན་ནི་གི་འཆར་གཞི་འདི་ཚུ་བརྩམས་དོ་ཟེར་ཞུ་ནི་ཨིན། ད་རེས་ཕྱི་རྒྱལ་ལས་ཕར་ཡོད་མི་འབྲུག་མི་ཚུ་གིས་ལཱ་འབད་ཚུགས་པའི་ལོ་ཚད་ཀྱི་མི་རློབས་ལུ་བརྒྱ་ཆ་10ལྷན་ཐབས་འབདཝ་ཨིན་མས། དེ་ཡང་སྤྱི་ལོ་2024ཚུན་ཨོསི་ཊེ་ལི་ཡ་ལུ་འབྲུག་མི་37000དེ་ཅིག་དང་མི་ཌལ་ཨིསཊ་རྒྱལ་ཁབ་ཚུ་ནང་11000དེ་ཅིག་ལཱ་གཡོག་ཚུ་འབད་དོ་ཡོདཔ་ཨིན་མས། ཏེ་འཛམ་གླིང་དངུལ་ཁང་གི་དཔལ་འབྱོར་ཁྱད་ཆོས་གཙོ་འཛིན་དང་འཁྲིལཝ་ད་ཕྱི་རྒྱལ་ཁབ་ལས་ཕར་ཡོད་མི་འབྲུག་མི་ཚུ་གིས་རྒྱལ་ཁབ་ནང་ཏི་རུ་ཚུ་བཏང་མི་གིས་མ་དོ་བར་ཡོན་ཏན་དང་རིག་རྩལ་ཚུ་ཡང་ཐོབ་དོ་ཡོདཔ་ལས་མདོ་དོན་བཟུམ་ཅིག་ཨིན་ཟེར་བཤད་ཅི། Now we really want to double down on working with Bhutan and the Bhutanese authorities to make migration འབྲུག་མི་ཚུ་ཕྱི་རྒྱལ་ལས་ཕར་འགྱོ་མི་དེ་གིས་ཁེ་ཕན་སྦོམ་ཡོད། དེ་ཡང་ཁོང་ཆ་ཁྱབ་ཀྱིས་ཕྱི་རྒྱལ་ལས་ཐོབ་པའི་རིག་རྩལ་དང་ཉམས་མྱོང་ཚུ་གིས་རྒྱལ་ཁབ་ལུ་ལྷན་ཐབས་སྦོམ་འབྱུང་། That brings a lot of benefits. It's the high-skilled diaspora, a lot of it in Australia. ཏེ་ཕྱི་རྒྱལ་ལས་ལོག་མི་ཚུ་ལུ་ལཱ་གཡོག་བྱིན་མི་དེ་གིས་འབྲུག་མི་ཚུ་རྒྱལ་ཁབ་ནང་ལོག་འོང་བཅུག་ནི་གིས་མ་དོ་བར་ཁོང་རའི་རིག་རྩལ་དང་ཉམས་མྱོང་ཚུ་ཡང་ལག་ལེན་འཐབ་ནི་གི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ཐག་རིས་ཀྱི་སྒྱུ་རྩལཔ་དང་བཟོ་བཀོདཔ་ལྕང་མདའ་རིག་དགའ་རྟ་མང་གིས་བཟོ་བཀོད་འབད་མི་གི་ཐག་རིས་དེ་ཚུ་ཨོསི་ཊེ་ལི་ཡ་ལུ་སྤྱི་ལོ་2025ལོའི་མེལ་བོརན་གྱི་བཟོ་བཀོད་བདུན་ཕྲག་ནང་ལུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་མོ་གིས་ལོ་དགུ་ལྷགཔ་ཅིག་གི་རིང་ལུ་ ལག་འཐག་གི་འཐག་རིག་ནང་ལུ་ཉམས་མྱོང་འདི་ཚུ་ཡོདཔ་མ་ཚད་ཧེ་མའི་གི་ཐབས་ལམ་འདི་ཚུ་ད་རེས་ནངས་པའི་གི་བཟོ་བཀོད་དང་མཐུན་པའི་བཟོ་ནི་ནང་ལུ་ཡོངས་གྲགས་ཡོདཔ་ཨིན་པས། ད་རེས་ཀྱི་འགྲེམས་སྟོན་འདི་ནང་ཨ་རྟག་བཟུམ་སྦེ་རང་ལུགས་ཀྱི་ལག་བཟོ་མེན་པར་ད་རེས་ནངས་པའི་གྱོན་ཆས་གོ་ལ་ཚུ་གཙོ་བོ་སྟོན་དོ་ཡོདཔ་ཨིན་མས། ཏེ་ཅནྡ་རི་ཀ་གི་གྱོན་ཆས་ཚུ་ཡང་དམིགས་བསལ་གྱི་དུས་སྟོན་ཚུ་ནང་གྱོན་མི་སྤྲིས་མ་བཙུགས་ཡོད་པའི་གྱོན་ཆས་ཚུ་བཟོ་བཀོད་འབད་དོ་ཡོདཔ་ཨིན་མས། མོ་གིས་སླབ་མི་ནང་འབྲུག་པའི་རང་ལུགས་ཀྱི་འཐག་རིག་ཚུ་ད་རེས་ནངས་པའི་བཟོ་བཀོད་བཙུགས་ཏེ་ཚོང་ཉོ་མི་ཚུ་གི་གདམ་ཁ་དང་འཁྲིལ་ཏེ་ལཱ་འབད་དོ་ཡོདཔ་སྦེ་བཤད་ཅི། ད་རུང་མོ་གིས་ཧེ་མ་ཚར་གཅིག་གྱོན་ཆས་ཀྱི་འཐག་རིག་ཅིག་འཇའ་རྫས་ལེ་ཤ་ཡོདཔ་ལས་བཀོ་བཞག་པའི་ཤུལ་ད་རེས་གྱོན་ཆས་འདི་ལོག་སྟེ་ར་འགྲེམས་སྟོན་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ནདཔ་ཅིག་གིས་འཐག་མཇུག་བསྡུ་མ་ཚུགས་མི་ཅིག་ཡང་འགྲེམས་སྟོན་འབད་དོ་ཡོདཔ་ད་དེ་ཡང་འཐག་འཐག་མི་དེ་གིས་ལཱ་འབད་འཕྲོ་སྦེ་ཡོད་མི་དེ་དང་མོ་གི་རིག་རྩལ་ལུ་གུས་བཏུད་དང་བཀའ་དྲིན་བསམ་ནིའི་དོན་ལུ་ཨིན་མས། ཏེ་མོ་གིས་སླབ་མི་ནང་རྒྱལ་སྤྱིའི་གནས་ཚད་ཁར་དེ་བཟུམ་གྱི་འཐག་རིག་འགྲེམས་སྟོན་འབད་མི་དེ་གིས་འཐག་འཐག་མི་ཚུ་བློ་སྟོབས་དང་སེམས་ཤུགས་བསྐྱེད་བཅུག་ནི་དང་འོང་འབབ་ཡར་དྲག་བཏང་ནི་དེ་ལས་རང་ལུགས་ཀྱི་ལག་བཟོ་ཚུ་ཉམས་སྲུང་འབད་ནི་ལུ་ཁག་ཆེ་བས་ཟེར་བཤད་ཅི། མོ་གིས་འགྲེམས་སྟོན་དེ་གི་དོན་ལུ་ལཱ་འབད་ནིའི་དོན་ལས་ལོ་ངོ་གཉིས་ལྷགཔ་ཅིག་འགོར་ཡོདཔ་མ་ཚད་མོ་གིས་འཐག་རིམ་ཚུ་ཨོསི་ཊེ་ལི་ཡ་ལུ་འགྲེམས་སྟོན་འབད་བར་འབག་ནིའི་དོན་ལུ་མ་དངུལ་གྱི་དཀའ་ངལ་བྱུང་ཡོདཔ་ཨིན་མས། ཨིན་རུང་སིཌ་ནི་ལུ་འབྲུག་པའི་དོན་གཅོད་ཡིག་ཚང་གིས་རྒྱབ་སྐྱོར་འབད་དེ་མོ་གིས་འགྲེམས་སྟོན་འདི་ནང་གྲལ་ཁར་གཏོགས་ཚུགས་ནུག། ཏེ་ཁ་ཙ་འགོ་བརྗོད་འབད་མི་འགྲེམས་སྟོན་འདི་ཤུལ་མའི་གཟའ་ཟླཝ་ཚུན་ཚོད་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་འདི་སྤྱི་ལོ་2019ལུ་གཞི་བཙུགས་འབད་བའི་ཤུལ་ལུ་ལས་རིམ་འདི་གིས་འབྲུག་པའི་གི་ན་གཞོན་མང་ཤོས་ཅིག་ལུ་ར་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་ལས་རིམ་འདི་བརྒྱུད་དེ་སྦེ་རྒྱལ་ཁབ་ནང་ལུ་ན་གཞོན་8000མ་ལངམ་ཅིག་ལུ་ལཱ་གི་གོ་སྐབས་ཐོབ་ནི་ནང་ལུ་ཕན་ཐོགས་ཏེ་ཡོདཔ་ཨིན་པས། ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ལས་རིམ་འདི་ལོ་གཅིག་གི་རིང་ལུ་ཟླ་རིམ་གྱི་འཐུས་འདི་ཚུ་སྤྲོད་དེ་སྦེ་ལཱ་གཡོག་གི་སྦྱོང་བརྡར་ཅིག་སྦེ་འགོ་བཙུགས་ནུག། སྐྱེས་ལོ་27ལང་མི་སཱན་ཏི་རཱམ་གྱིས་སེར་ཀ་ཨོམ་བཟོ་གྲྭ་ཁང་ནང་འཕྲུལ་ཆས་ལག་ལེན་འཐབ་མི་སྦེ་ལཱ་འབད་དོ་ཡོདཔ་ད་ཁོ་གི་ལཱ་གཡོག་འདི་ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་བརྒྱུད་དེ་ཟླ་ངོ་གསུམ་གྱི་རིང་ལུ་སྦྱོང་བརྡར་འབད་བའི་ཤུལ་ལུ་གཏན་འཇགས་ཀྱི་ལཱ་འབད་མི་སྦེ་གོ་སྐབས་ཐོབ་ནུག། ཏེ་ཁོ་གིས་སླབ་མི་ནང་ལཱ་འདི་ནང་ལས་ཐོབ་མི་འོང་འབབ་འདི་གསོག་འཇོག་འབད་ཚུགས་པས་ཟེར་ཨིནམ་ད་ལས་རིམ་འདི་གིས་ལཱ་གཡོག་ཐོབ་ནི་རྐྱངམ་ཅིག་མེན་པར་མི་ཚེ་ཡང་བརྟན་ཏོག་ཏོ་བཟོ་ཚུགས་པས་ཟེར་བཤད་ཅི། ཧེ་མ་ང་ནཱ་མ་འབད་ཧེ་མ་འདི་ཨ་ནི་ཕི་ལེནསི་སྦེ་ལཱ་འབད་དེ་ཊེཀ་ནི་ཤཱན་སྦེ། སོ་ཨ་ནི་སྒང་འདི་ཨ་ནི་པེ་མེནཊ་ཟེར་ཨ་ནི་མི་ཐོབ་ད་ལུ་དབང་ས་ནང་ཐོབ་མ་ཐོབ་ད་ལུ་མ་ཐོབ་པས་ཏེ། སོ་ཨཕ་ཊར་དེཊ་སེར་ཁ་ཌེ་རི་གི་ཝེ་ཀེན་སི་ཅིག་ཨ་ནའུནསི་འབད་ནུག། སོ་ཨ་ནཱ་ཨེཔ་ལའི་འབད་འབད་after 3 months I was eligible for ཡཱལབ་ཡཱལབ་ཀྱི་པོ་རོ་གརམ་ནང་ལུ། སོ་ནཱ་གཟིགས་སྦེ་ཡང་so our payment was not that much as per my expectation. ཨ་ནི་འབད་འབད་first 3 months འདི་ཨ་ནི་རེ་འབད། So after 3 months འདི་ནཱ་through company ལས་འབད་ཡཱལབ་ནང་ཐོབ་ནི་འདི་གིས་ད་ལྟོ་འདི་ personal expenses, house rent དེ་ལས་ཨ་ནི་འབད་འབད་སེ་བིང་ཡང་འབད་ཚུགས་པས། ཏེ་སྤྱི་ལོ་2019ལས་འགོ་བཟུང་སྟེ་ལཱ་གཡོག་བྱིན་མི་2000མ་ལངམ་ཅིག་གིས་ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་ནང་གྲལ་ཁར་གཏོགས་ཏེ་ཤུལ་ལས་ཁོང་གིས་ན་གཞོན་ཚུ་ལུ་གཏན་འཇགས་ཀྱི་ལཱ་འབད་མི་སྦེ་བཞག་ནུག། ད་རུང་ལས་རིམ་འདི་གིས་འཐུས་དང་གནས་སྐབས་ཀྱི་ལཱ་འབད་ནི་དེ་ལས་རྒྱལ་ཡོངས་གནས་ཚད་ཀྱི་ལས་འགུལ་ཚུ་ནང་ལས་ཕར་མི་སྡེ་ཞབས་ཏོག་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ལོ་ལྔའི་འཆར་གཞི་12པའི་སྐབས་ལས་རིམ་འདི་གིས་ཞིབ་འཇུག་ཅིག་འབདཝ་ད་དེ་ནང་ལས་གྲལ་ཁར་གཏོགས་མི་བརྒྱ་ཆ་ལས་95དེ་ཅིག་གིས་རིག་རྩལ་དང་ལྕོགས་གྲུབ་ཚུ་ཐོབ་ཡོདཔ་ད་བརྒྱ་ཆ་80དེ་ཅིག་གིས་ལས་རིམ་འདི་གིས་ཁྱད་རིག་ཡར་དྲག་བཏང་ནི་ལུ་ཕན་ཐོགས་ཡི་ཟེར་བཀོད་ནུག། དེ་བཟུམ་སྦེ་ལས་རིམ་ནང་མཐར་འཁྱོལ་མི་བརྒྱ་ཆ་61གིས་ལཱ་གཡོག་ཚུ་ཐོབ་ཡོདཔ་ཨིན་མས། ལས་རིམ་འདི་གིས་དབང་པོ་ལུ་ཐོ་ཕོག་མི་དང་ཕྱི་རྒྱལ་ལས་ལོག་མི་དེ་ལས་ལཱ་གཡོག་རྐྱབ་མི་དང་ཁྲིམས་དང་རྒྱབ་འགལ་འགྱོ་མི་ཚུ་ཡང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ད་རུང་ལས་ཁུངས་དང་འཁྲིལཝ་ད་ཟླ་རིམ་གྱི་འཐུས་ཕབ་ཆ་འདི་ཡང་བསྐྱར་ཞིབ་འབད་དེ་ཤེས་ཚད་དང་བསྟུན་ཏེ་བྱིན་དོ་ཟེར་བཤད་ཅི། ཏེ་ལོ་ལྔའི་འཆར་གཞི་13པའི་ལོ་ངོ་དང་པའི་ནང་ལས་རིམ་འདི་གི་འཐུས་མི་ཡོངས་བསྡོམས་2000ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ལུ་ལས་རིམ་འདི་ནང་གྲལ་ཁར་གཏོགས་ནི་གི་རྒྱབ་སྐྱོར་དང་གནས་སྐབས་ཀྱི་ལཱ་འབད་ནི་དེ་ལས་དམིགས་བསལ་གྱི་རྒྱབ་སྐྱོར་འབད་ནི་གི་གོ་སྐབས་ཚུ་བྱིན་ནུག། ལས་ཁུངས་འདི་དང་འཁྲིལ་བ་ཅིན་ལས་རིམ་འདི་གིས་འགོ་ཐོག་ལོ་ངོ་གཉིས་ཀྱི་རིང་ལུ་མ་དངུལ་ཚུ་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་རྒྱབ་སྐྱོར་འབད་ནི་ཟེར་ཨིན་མས། རྒྱལ་ཁབ་ནང་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་སྦོམ་སྦེ་ར་ཡོད་མི་དང་བརྟེན་ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་གྱིས་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཚེ་རིང་དོན་གྲུབ་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་དར་དཀར་རྒེད་འོག་སྒོ་བརྒྱད་སྤྱི་འོག་གི་མི་སེར་དེ་ཚུ་གི་དོན་ལས་ནགས་ཚལ་ནང་གི་ཚོད་བསྲེ་དེ་ཚུ་འོང་འབབ་ཀྱི་གཞི་ཁྱད་མཚར་ཅན་ཅིག་སྦེ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་སྦོ་ལོགས་ཁ་གི་ནགས་ཚལ་ནང་ལས་ཚོད་བསྲེ་དེ་ཚུ་བསྡུ་ཞིནམ་ལས་བ་འཇོ་ཁྲོམ་ཁ་ལུ་བཙོངམ་ཨིན་མས། ཏེ་ནགས་ཚལ་ནང་ལས་ཚོད་བསྲེ་བསྡུ་ནི་གི་སྲོལ་དེ་མི་རབས་ལས་བརྒྱུད་དེ་སྦེ་གཡུས་ཁ་གི་སྲོལ་བཟུམ་ཅིག་ཨིནམ་ད་འོང་འབབ་དེ་གིས་མི་སེར་དེ་ཚུ་གི་འཚོ་བ་སྐྱོང་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་པས། སྐྱེས་ལོ་45ལང་མི་པདྨ་བཟངམོ་དང་མོ་རའི་ཁྱིམ་ཚང་ཚུ་སྒལ་པར་རྩེཝ་རེ་འབག་སྟེ་དུས་ཡུན་ཆུ་ཚོད་གཅིག་དེ་ཅིག་རྐང་སྟོང་སྦེ་ནགས་ཚལ་ནང་ལས་ཚོད་བསྲེ་ཚུ་བསྡུ་བར་འགྱོཝ་ཨིན་མས། ཁོང་ཆ་ཁྱབ་ཀྱི་མནོ་བསམ་འདི་ཆརཔ་རྐྱབ་རུང་ཉིམ་ཤར་རུང་ནགས་ཀྱི་རྩེཝ་གང་ཐོབ་དེ་ལས་བརྒལ་ཁྱིམ་ནང་ལོག་མི་འགྱོ་ཟེར་ཨིན་མས། དེ་བཟུམ་སྦེ་ཕོ་སྐྱེས་ཚུ་ཡང་ཆརཔ་ཤུགས་སྦེ་རྐྱབ་སྟེ་འབད་རུང་ནགས་ཚལ་ནང་ལས་ཕར་པ་ཚྭ་དང་གཞན་མི་ཚོད་བསྲེ་ཚུ་འཚོལ་ཏེ་སྡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཚོད་བསྲེ་བ་ལུ་ཆོདཔ་ཅིག་ཐོབ་ཚུགས་ཚུགས་ནགས་ཚལ་གུ་ལས་འགྱོ་ཚུན་ཚོད་བཤལ་དགོཔ་ལས་གནམ་མེད་ས་མེད་ལཱ་ཁག་འདུག་ཟེར་བཤད་ཅི། ཨིན་རུང་ཚོད་བསྲེ་དེ་ཚུ་ཁྲོམ་ཁར་བཙོངམ་ད་གོང་ཨོ་ཏོག་ཏོ་རེ་ཐོབ་ལས་དཀའཝ་སྤྱད་རུང་སྤྱད་ནུག་པས་ཟེར་ཨིན་མས། ཨཔ་ཙི་རེ་འབག་ན་ཨ་ནི་སྟོང་ཕྲག་15 16ཨ་ནི་སོ་སོ་སྦེ་ལགས། 10ཨ་ནི་རེ་སོ་སོ་སྦེ་ལགས། ཨ་ནི་རི་ཁ་ལས་ཨ་ནི་ཐོན་འགྱོཝ་ད་ང་བཅས་ར་འོང་མ་ཏེ་ཨ་ནི་སོ་སོ་སྦེ་ལགས་ཟེར་ནི་དེ་ང་འདི་སོ་ཅིག་ལགས། ཨ་ཙི་ཧེ་མ་ཐོནམ་ད་ཨ་ཙི་ཡར་ཐོབ་པས་ལགས། ཨ་ཙི་མངམ་ཐོནམ་ང་ལས་མར་སྦེ་ཐོབ་མས་ལགས། ཨ་ཙི་མར་ཡོདཔ་ལས་ཐོབ་མས་ལགས། མངམ་ཐོནམ་ང་ལས་ཨ་ནི་ཧེ་མ་འགོ་དང་པ་ཐོནམ་ད་ཨ་ཙི་ཡར་སྦེ་ཐོནམ་ཐོབ་པས་ལགས། ད་འདི་ཕྲང་སྟེ་ར་ཞུ་དགོ་ལགས། རང་ཨམ་སྲུ་བུ་ཚུ་ཅིག་འབད་ནི་དེ་གིས་ཚལ་མ་ནང་ནགས་ཀྱི་ལྕང་འོང་བ་བཟུམ་སྦེ་སྐབས་སུ་ལུ་འདི་ཁྲེ་རེ་སྡོམ་དང་ཕྱིན་ཉེན་ཁ་ཡང་འདུག་ལགས། སྡོམ་དང་ཕྱིན་ཉེན་ཁ་ཡོདཔ་མ་ཚད་རང་རྐྱངམ་ཅིག་སྦེ་འགྱོཝ་ད་ད་ནངས་པ་ག་བཟུམ་སྦེ་འོང་ག་སླབ་མི་ཤེས་པས་ལགས། ཚལ་མ་ནང་འགྱོ་བའི་སྒང་ལས་ཨ་ནི་གི་ཚ་གྱང་ཡོད་ཟེར་ཞུ་ནི་ལགས། ཨ་ནི་ཧབ་ཏ་གཅིག་ལས་བརྒལ་འགྱོ་མི་ཚུགས་པས་ལགས། ཨ་ནི་ཧབ་ཏ་གཅིག་ནང་ལུ་འགྱོ་ཚུགསཔ་ད་ལུ་འོང་འབབ་འདི་འབད་བ་ཅིན་འདི་སྟོང་ཕྲག་15དེ་ར་ཐོབ་པས་ལགས། ཚར་གཅིག་འགྱོཝ་ད་ལུ་ལགས། མི་སེར་ཚུ་གིས་འདམ་རུ་དང་ཤ་མུ་ཚུ་ཡང་བསྡུཝ་ཨིན་མས། མི་སེར་ཚུ་ཁོང་རའི་ཞིང་ཁ་ལས་ཐོན་མི་ཐོན་སྐྱེད་ཚུ་བཟུམ་སྦེ་ར་ནགས་ཚལ་ནང་གི་ཚོད་བསྲེ་ཚུ་བསྡུ་སྟེ་བཙོང་ནི་དང་དེ་བསྐྱེདཔ་ཨིན་མས། ང་བཅས་གཡུས་ཁ་གི་སྡོད་མི་ཚུ་འོང་འབབ་ར་དེ་ལས་བཏོན་ཏེ་གི་སྦེ་བཟའ་དགོ་པས་ལགས། འོང་འབབ་ར་དེ་ལས་བཏོན་ཏེ་གི་མ་བྱུང་པ་ཅིན་ཨམ་སྲུ་ཨ་ལོ་འདི་ཚུ་གསོ་མི་བདེ་མས་ཟེར་ཞུ་དོ་ལགས། ཏེ་ཤ་མུ་འདི་ཚུ་གི་སི་ཛན་ཡོདཔ་ད་ལུ་ཁེབ་སང་འདི་ཨ་ཙི་ཤ་མུ་གི་སི་ཛན་ནང་ཁེབ་སང་ཆེ་ལགས། ཤ་མུ་གི་སི་ཛན་ནང་ལུ་ཟླཝ་གཅིག་གཉིས་ནང་ལུ་ཁེབ་སང་ག་དེམ་ཅིག་ར་མ་བཟོ་ཟེར་སླབ་རུང་མ་ཤོར་བར་སྟོང་ཕྲག་50 60དེ་ཙམ་ཅིག་འདི་བཟོ་ཚུགས་པས་ཟེར་ཞུ་ནི་ལགས། ཏེ་ནགས་ཀྱི་གི་ཐད་ཁར་ལྷོདཔ་ད་ནགས་ཀྱི་གི་བཟོ་ནི་བཟོ་མས་ལགས། དེ་འབདཝ་ད་ཁལ་གཅིག་ཨམ་ཅིག་ལས་ཡར་ཅིག་མི་ཚུགས་པས་ཟེར་ཞུ་ནི་ལགས། ང་བཅས་ར་ནཱ་རི་ཁ་གི་ཙམ་ཅིག་འབད་བ་ཅིན་ནགས་ཀྱི་འདམ་རུ་པ་ཚྭ་བསྡོམས་ཏེ་གི་ལོ་གཅིག་ནང་ལུ་ད་ཧབ་ཏ་རེ་ནང་ལུ་ད་ཉུང་ཤོས་སྟོང་ཕྲག་10སྦེ་བཞག། ཏེ་ང་བཅས་ལོ་གཅིག་རྩིས་ཕབ་སྦེ་ང་བཅས་བལྟཝ་ད་ལུ་ཏེ་འབུམ་གསུམ་དང་སྟོང་ཕྲག་50དེ་ཅིག་ཏེ་སོ་སོ་སྦེ་ལགས། ཨ་ནི་མར་དབུ་ཐག་འདི་མ་བཏོག་པར་ཏེ་ཁོ་ར་གི་མགུ་ཏོ་འདི་ར་བཏོག་སྦེ་བཞག་པ་ཅིན་རུང་དོ་རུང་རང་བཞིན་གྱིས་ར་ཨ་ནི་ཁོ་ར་ཚིག་ཏོ་རེ་རེ་ག་ལས་རེ་རེ་ཨ་ནི་དོ་རུང་ལྕུག་གུ་ཨ་ལུ་རང་ཤ་ཐོནམ་མས་ལགས་ཨ་ནི་ག་ལས། ཨ་ནི་ལོ་གཉིས་དང་གསུམ་ཚུ་ལོ་གཅིག་གཉིས་དེ་ཅིག་མ་བཏོག་པར་བཞག་པ་ཅིན་དོ་རུང་སྔར་ཨ་རྟག་ག་ཨིནམ་ར་དྲན་མས་ལགས་རོགས། ནགས་ཚལ་ལས་ཐོན་མི་གི་ཚོད་བསྲེ་འདི་ཚུ་བསྡུ་བར་འགྱོ་ས་གི་ས་གོ་འདི་གནམ་མེད་ས་མེད་རི་མཐོ་དྲགས་བྱག་གཟར་དྲགས། དེ་ལས་ཤིང་འདི་ཚུ་ནང་འཛེག་དགོཔ་འབད་འབདཝ་ད་ཚ་གྱང་འདི་གནམ་མེད་ས་མེད་སྦོམ་སྦེ་ཨིན། དེ་ར་འབད་རུང་ང་བཅས་རྒེད་འོག་གི་ཁ་ཐུག་ལས་ཁོང་ར་ལུ་ལམ་སྟོན་འདི་ཏེ་ང་བཅས་ཀྱི་ཚོགས་པ་བཙུགས་ཏེ་གི་སྦེ་ར་ནཱ་ཏེ་འབད་དགོ་མས། ག་དེ་དྲག་དྲག་ཟབ་ཟབ་འབད་ཟེར་མི་འདི་ང་བཅས་རྒེད་འོག་ཁ་ཐུག་ལས་ལམ་སྟོན་དེ་སྦེ་ར་ཕུལ་ནི་ཡོད་ཟེར་ཞུ་དོ་ལགས། གནས་ཚུལ་བརྒྱུད་མི་ཚུ་གིས་བཤད་མིའི་ནང་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་དང་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་2023ཅན་མ་དང་འཁྲིལཝ་ད་མི་སེར་ཚུ་གིས་ཤིང་སྨན་ནགས་ཚལ་ཐོན་སྐྱེད་ཀྱི་འཛིན་སྐྱོང་སྡེ་ཚན་ཅིག་མ་བཟོ་བ་ཅིན་པ་ཚྭ་ཚུ་ཚོང་འབྲེལ་གྱི་དོན་ལུ་བསྡུ་མི་ཆོག་ཟེར་ཨིནམ་ད་ཡང་ཅིན་འབྲེལ་བ་ཡོད་པའི་དབང་འཛིན་ཚུ་ལས་གནང་བ་རེ་ལེན་དགོ་ཟེར་ཨིན་མས། ཏེ་ཚོད་བསྲེ་འདི་ཚུ་འོང་འབབ་ཀྱི་གཞི་ཅིག་ཨིན་རུང་དུས་དང་བསྟུན་ཚོད་བསྲེ་འདི་ཚུ་བསྡུ་མི་ཡར་སེང་འགྱོཝ་ལས་མི་སེར་ཚུ་ཡང་ཐོན་སྐྱེད་འདི་ཚུ་ཡུན་བརྟན་སྦེ་ག་དེ་སྦེ་ལུས་འོང་ག་ཟེར་ཚ་གྱང་ལང་སྟེ་འདུག། ནཱ་གི་མི་སེར་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་ཧེ་མ་ཨ་ནི་གི་ས་གོ་ནང་ལས་ཕར་ནགས་ཀྱི་དང་འདམ་རུ་ཤ་མུ་དེ་ལས་པ་ཚྭ་ལ་སོགས་པ་ཚུ་ནམ་ར་འགོ་རུང་འཇོབ་འཇོབ་སྦེ་ཐོབ་ཆོག་ཆོག་སྦེ་སྡོད་ཅི་ཟེར་ཨིན་པས། ཨིན་དེ་འབད་ས་ཅིག་རུང་ད་རེས་ནངས་པ་རྒྱལ་ཁབ་གོང་འཕེལ་འགྱོ་མི་ལས་བརྟེན་ཏེ་གིས་སྦེ་དང་མི་རློབས་ཡར་སེང་ཡར་སོང་བའི་ཁར་ལུ་ཏེ་ནགས་ཚལ་ལས་བརྟེན་པའི་གི་ཏེ་ད་ཚོད་བསྲེ་གི་རིགས་འདི་ཚུ་ཏེ་བསྡུ་འཇོམས་འབད་མི་ཚུ་ཏེ་གྱངས་ཁ་ཡར་སེང་ཡར་སོངམ་མ་ཚད་ཏེ་དེ་གི་ཚོང་འབྲེལ་འཐབ་ནི་གི་དོན་ལུ་སྣུམ་འཁོར་ལམ་ཚུ་ཡང་ལྷོད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ནཱ་གི་ཏེ་ནགས་ཚལ་ནང་ལས་བརྟེན་པའི་གི་ཏེ་ཚོད་བསྲེ་གི་རིགས་ཚུ་ཡང་ཏེ་དུམ་གྲ་ཅིག་མར་ཉམས་སུ་ཅིག་ཏེ་ཐལ་ཏེ་གིས་སྦེ་འདུག་ཟེར་དེ་སྦེ་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་འཕྲལ་ཕུགས་ཀྱི་མི་སེར་དེ་ཚུ་ལུ་རྟ་དེ་དངུལ་གྱི་འོང་འབབ་བཟོ་ནི་གི་དོན་ལས་མེད་ཐབས་མེདཔ་ཅིག་ཨིན་པས། ཏེ་དེ་ཅན་ལ་གནས་མཇལ་བར་འོང་མི་གི་གྱངས་ཁ་དེ་ཡར་སེང་འགྱོ་མི་དང་བསྟུན་ཏེ་སྦེ་རྟ་གླ་ཁར་ལེན་མི་དེ་མང་སུ་ཐོན་མི་དེ་གིས་ཨིན་པས། ཏེ་གནས་སྐོརཔ་དེ་ཚུ་གིས་རྟ་དེ་ཚུ་ཡང་རྒྱ་སྐྱེད་དེ་ཚུ་བཀལ་ནི་གི་དོན་ལས་གཡོག་བཀོལ་དོ་ཡོདཔ་ཨིན་མས། འཕྲལ་ཕུགས་གཡུས་ཚན་ནང་སྣུམ་འཁོར་ཐལ་བའི་ལམ་ཅིག་ལྷོད་པའི་ཤུལ་ལུ་མི་ཚུ་གིས་རྟ་དེ་ཚུ་ལཱ་དེ་ཅིག་ར་མ་བཀོལ་བར་བཞག་ཡོདཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་གི་རིང་སྤྱན་ལ་གནོད་བྱིན་པར་འོང་མི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ལས་རྟ་ཚུ་ལོག་སྟེ་ར་ལག་ལེན་འཐབ་ནི་འགོ་བཙུགས་ནུག། གནས་སྐོརཔ་ཚུ་གིས་རྟ་རེ་རེ་གླ་ཁར་ལེནམ་ད་དངུལ་ཀྲམ་སྟོང་ཕྲག་གཉིས་གཉིས་སྤྲོད་དགོཔ་ཨིན་མས། ཏེ་སྤྱི་ལོ་2022ལས་ན་ཧིང་ཚུན་ཚོད་གནས་འདི་མཇལ་བར་གནས་སྐོརཔ་སྟོང་ཕྲག་མ་ལངམ་ཅིག་འོང་ནུག། འཕྲལ་ཕུགས་ཀྱི་ཁྱིམ་གུང་པ་25དེ་ཅིག་ལུ་རྟ་ཁལ་ཀ་ཀུ་ཅིག་ཡོདཔ་ད་རྟ་འདི་ཚུ་ཡང་རི་དྭགས་སེམས་ཅན་ཚུ་གིས་འཕྲལ་འཕྲལ་ར་གནོདཔ་བཀལཝ་མས་ཟེར་བཤད་ཅི། གནས་སྐོར་འབག་པ་ཀ་གཉིས་ཆ་ཞུ་ནི་ཉིན་བཟུམ་ཕང་ཨིན་ཕང་འདུག་དེ་ལགས། ང་གིས་ལོ་བརྒྱད་ལྷགཔ་ཅིག་གནས་སྐོརཔ་ཚུ་གི་དོ་བཀལ་ཏེ་དངུལ་ཀྲམ་འབུམ་གཉིས་ལྷགཔ་ཅིག་བཟོ་ཚུགས་ཅི། ད་མགྱོགས་པ་ར་རྒྱུན་ཁྱིམ་ཅིག་རྐྱབ་ནི་སྦེ་ཡོདཔ་ད་རྟ་ཚུ་ཡང་སྒྲིང་སྒྲིང་དགོཔ་ལས་རྟ་མང་སུ་སྦེ་ཉོ་ནི་གི་མནོ་བསམ་བཏང་དོ། ནི་གུར་དག་པ་མང་པོ་ར་མཁོ་སྒྲུབ་ཨ་ལི་ག་སེམས་ཅན་ཨ་ནི་ཅིག་ལགས། ནི་འོང་འབབ་ཚུ་ར་ནི་ཨོམ་ཨེ་བ་ཀ་ཐའི་ཀ་ཏ་ནི་ཡུལ་ལས་ཀ་ཏ་ནི་ཐ། ང་བཅས་ཀྱི་འོང་འབབ་གཙོ་བོ་ར་རྟ་ཚུ་ལག་ལེན་འཐབ་སྟེ་སྤྱན་ལ་གནས་མཇལ་བར་འོང་མི་ཚུ་གི་དོ་བཀལ་ཏེ་ར་བཟོཝ་ཨིན། དེ་འབདཝ་ལས་རྟ་འདི་ང་བཅས་ཀྱི་དོན་ལུ་གནམ་མེད་ས་མེད་ཁག་ཆེ། ཏེ་གནས་སྐོར་འོང་མི་གི་གྱངས་ཁ་འདི་ཡར་སེང་འགྱོ་བ་ཅིན་རྟ་ཡང་ལེ་ཤ་དགོ་པས། གུར་དག་གི་སྤུན་ཆ་མི་ཅིག་ཇ་ཁ་ཐུག་གི་ནི་མཁོ་སྒྲུབ་ཚུ་ཨ་ལི་ཁེ་བ་ཚུ་ཁ་ཆེ་ལུ་ར་མཐོང་མ་ཨ་ནི་ཞུ་ལེ་ལགས། གནས་སྐོརཔ་མང་ཤོས་ར་ལོ་འགོ་བཙུགས་ཁམས་དང་མཇུག་བསྡུ་ཁམས་ལུ་འོང་དོ་ཡོདཔ་ཨིན་མས། ཏེ་རྟ་འདི་འོང་འབབ་བཟོ་ནི་གི་དོན་ལུ་ཕན་ཐོགས་ཅན་ཅིག་ཨིནམ་ད་གནས་འདི་ཁར་རྟ་ལམ་སེལ་ནི་གི་ལཱ་ཚུ་ཡང་འགོ་བཙུགས་ཏེ་ཡོདཔ་ལས་འདི་གིས་མི་སེར་ཚུ་ལུ་ཧེང་སྐལ་ར་བློ་སྟོབས་ཚུ་ཐོབ་སྟེ་འདུག། སྤྱན་ལ་གནས་འདི་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་ཡོདཔ་ད་མི་ལོ་400དེ་ཅིག་གི་ཧེ་མ་ལས་ཡོངས་གྲགས་ལུ་གྲུབ་ཐོབ་20ཟེར་ཞུ་མི་གྲུབ་ཐོབ་མདོ་སྔགས་རིན་ཆེན་གྱིས་ངོས་འཛིན་གནང་ནུག། ཏེ་གནས་འདི་གིས་གནས་སྐོརཔ་དང་མི་སེར་ཚུ་ལུ་ཞབས་ཏོག་བྱིན་ནི་དང་འོང་འབབ་བཟོ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་ཕོ་སྐྱེས་ཀྱི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཁ་ཙ་འབྲུག་པའི་གི་མདའ་རྩེདཔ་ཀུན་ལེགས་ཚེ་རིང་གིས་རྒྱལ་ཁབ་15ལྷགཔ་ཅིག་ནང་ལས་ཕྱི་རྒྱལ་གྱི་མདའ་རྩེདཔ་47འབད་བའི་གི་སྐབས་ལུ་སྐུ་677ཐོབ་སྟེ་སྦེ་ཨང་གཉིས་པའི་གི་ནང་ལུ་ཚུད་ནུག། ཏེ་དེ་གིས་སྦེ་ཀུན་ལེགས་ཚེ་རིང་གིས་རྒྱལ་སྤྱི་གི་མདའ་རྩེདཔ་བསྡོམས་ཀྱིས་135ཡི་གི་གྲས་ལས་གནས་རིམ་25པའི་གི་ནང་ལུ་ཚུད་ནུག། དེ་དང་གཅིག་ཁར་བསོད་ནམས་དཔལ་འབྱོར་གྱིས་སྐུ་651ཐོབ་སྟེ་སྦེ་ཨང་15པ་ནང་ཚུད་དེ་ཤུལ་མའི་གི་སྐོར་ཐེངས་ནང་གོ་སྐབས་ཐོབ་ནུག། ཨིན་རུང་ཏེ་ཀརྨ་ལྷུན་གྲུབ་འདི་ཨང་20པའི་གི་ནང་ལུ་ཚུད་ཡོདཔ་ལས་མི་ངོ་རྐྱང་གི་དབྱེ་ཁག་གི་ཤུལ་མའི་སྐོར་ཐེངས་ནང་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་ཁོང་གསུམ་གྱི་སྡེ་ཚན་གྱི་དབྱེ་ཁག་གི་འགྲན་བསྡུར་དེ་གཟའ་ཟླཝ་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་ད་རེས་སའུཐ་ཀོ་རི་ཡ་རྒྱལ་ཁབ་ཀྱི་གྲལ་ཁར་གཏོགས་མི་གི་མི་ངོ་རྐྱང་གི་དབྱེ་ཁག་ནང་ལུ་ཀུན་ལེགས་ཚེ་རིང་གིས་ལེགས་ཤོམ་སྦེ་དོ་འགྲན་འབད་ཡོདཔ་ཨིན་རུང་སྐོར་ཐེངས་གཉིས་པའི་གི་ནང་ལུ་ཕམ་སོཔ་ཨིན་མས། ཏེ་དེ་ཁོ་གིས་སྐོར་ཐེངས་དང་པའི་གི་ནང་ལུ་སའུཐ་ཀོ་རི་ཡ་ལས་སྐུ་ལྔ་འབད་ས་ལས་གསུམ་ཐོབ་སྟེ་སྦེ་རྒྱལ་ཡོདཔ་ད་སྐོར་ཐེངས་གཉིས་པའི་གི་ནང་ལུ་བྱང་ཕྱོགས་སའུཐ་ཀོ་རི་ཡ་དང་གཅིག་ཁར་ལུ་སྐུ་དུམ་གྲ་ཅིག་གིས་ཕམ་སོཔ་ཨིན་མས། དེ་བཟུམ་སྦེ་བསོད་ནམས་དོན་གྲུབ་ཀྱིས་ཏེ་ཀོ་རི་ཡ་གི་མདའ་རྩེདཔ་གཅིག་དང་གཅིག་ཁར་ལུ་རྩེད་འགྲན་འབད་བའི་གི་སྐབས་ལུ་སྐུ་གཅིག་དང་བདུན་སྦེ་ཕམ་སོཔ་ཨིན་མས། ཨིན་རུང་ནངས་པ་ཁོང་གསུམ་གྱི་སྡེ་ཚན་གྱི་དབྱེ་ཁག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་སྦེ་འདུག། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ཞུ་གེ། ཕྱི་རྒྱལ་ལས་འོང་མི་འདི་ཚུ་ལུ་ལཱ་གཡོག་བྱིན་ནི་གི་ལས་རིམ་འདི་སྤྱི་ལོ་2023ལུ་འགོ་བཙུགས་པའི་གི་ཤུལ་ལུ་ད་རུང་ཁོང་གི་དོན་ལས་ལཱ་གཡོག་གི་གོ་སྐབས་ལེ་ཤ་སྦེ་བཟོ་ནི་གི་འཆར་གཞི་བརྩམས་དོ་ཡོདཔ་ཨིན་པས། ན་གཞོན་འབྲེལ་གཏོགས་དང་མི་ཚེ་འཚོ་ཐབས་ལས་རིམ་འདི་གིས་འབྲུག་པའི་གི་ན་གཞོན་མང་ཤོས་ཅིག་ལུ་ར་ལཱ་གཡོག་ཐོབ་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། སའུཐ་ཀོ་རི་ཡ་ལུ་སྤྱི་ལོ་2025ལོའི་ཕོ་སྐྱེས་ཀྱི་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་མི་ནང་ལུ་འབྲུག་པའི་གི་མདའ་རྩེདཔ་གཉིས་ཀྱིས་མི་ངོ་རྐྱང་གི་དབྱེ་ཁག་ནང་ལུ་ཤུལ་མའི་གི་སྐོར་ཐེངས་ནང་གོ་སྐབས་ཐོབ་ནུག། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ཐིམ་ཕུག་འབྲུག་གི་རྒྱང་བསྒྲགས་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཁབ་ནང་ས་གཞི་འདི་རྒྱུ་དངོས་ལས་ལྷག་སྟེ་སྲོལ་རྒྱུན་དང་འཚོ་བའི་གནས་དང་དེ་ལས་མི་རབས་ལས་མི་རབས་ཚུ་གི་ཉེན་སྲུང་ཅིག་ཨིན། ཨིན་རུང་ལོ་ངོ་བཅུ་ཕྲག་ལས་བཅད་དེ་ས་ཆའི་རྩོད་རྙོགས་དང་ཐོ་བཀོད་རྙིངམ་དེ་ལས་བདག་དབང་གསལ་ཏོག་ཏོ་མེད་མི་ལུ་བརྟེན་འབྲུག་མི་མང་ཤོས་ཅིག་ལུ་ས་ཡི་བདག་དབང་ཏན་ཏན་མེདཔ་སྦེ་སྡོད་ཡོདཔ་ཨིན་པས། ས་ཆ་གི་ཐོ་ཡིག་ཚུ་དྭངས་གསལ་བཟོ་དགོཔ་ལས་བརྟེན་ས་ཆ་བསྐྱར་འཇལ་གྱི་ལོ་རྒྱུས་འདི་འགོ་བཙུགས་ཡོདཔ་ད་དམིགས་བསལ་དུ་སྤྱི་ལོ་1985 ལས་2005 ཚུན་ས་ཆ་ལྷག་ལུས་ཚུ་ཐོ་བཀོད་མ་འབད་བར་ཡོདཔ་ལས་སྔོན་མ་གི་མིང་ཐོ་ཚུ་སེལ་མ་ཚུགསཔ་ལས་རྩོད་རྙོགས་སྦོམ་ཐོན་ནུག། མི་སེར་གྱི་བར་ན་མ་ཏོ་པུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་ཁྱོད་མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁ་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་འདི་ཡོད་མི་ལུ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ། སྤྱི་ལོ་2007 ལུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་གདོང་ལེན་འདི་ཚུ་ལུ་འགྱུར་བཅོས་ཅན་གྱི་ཐབས་ཤེས་ཅིག་དགོ་པའི་ཐུགས་བཞེད་གནང་ཡོདཔ་ཨིན། འབྲུག་པའི་བཟའ་ཚང་ག་ར་ལུ་དྲང་བདེན་དང་འདྲ་མཉམ་དེ་ལས་སེམས་ཀྱི་ཞི་བདེ་ཚུ་ངེས་བརྟན་བཟོ་ཐབས་ལུ་རྒྱལ་རབས་ཅན་གྱི་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་འདི་མི་དབང་མཆོག་གིས་འགོ་བཙུགས་གནང་ཡོདཔ་ཨིན། ལས་རིམ་འདི་ས་ཁྲ་དང་ཞིབ་འཇུག་ཚུ་གི་སྐོར་ལས་རྐྱངམ་ཅིག་མེན་པར་མི་སེར་ཚུ་གི་སྐོར་ལས་ཨིན་པས། དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་རྒྱལ་ཁབ་མཐའ་དབུས་མེད་པར་གཟིགས་སྐོར་གནང་སྟེ་མི་སེར་གྱི་མྱོང་ཤེས་ཚུ་གསན་ཞིནམ་ལས་རྒྱལ་པོའི་སྐྱིད་སྡུག་གནང་སྟེ་བཟའ་ཚང་སྟོང་ཕྲག་ལས་བཅད་དེ་ས་ཆའི་བདག་དབང་ཐོབ་ཡོདཔ་ཨིན་པས། མངའ་བདག་རིན་པོ་ཆེ་གིས་ང་བཅས་ནཱ་ལུ་གནམ་ལོ་2009 ལུ་ཞབས་ཀྱིས་བཅགས་ཏེ་ང་བཅས་ས་ཆ་ལྷ་ས་ལྷ་གི་ས་འདི་ཚུ་ག་ར་ཁྲམ་ང་བཅས་སྐྱིད་སྡུག་སྦེ་ཐོབ། ང་བཅས་མི་སེར་འདི་ཚུ་ནམ་ཡང་བརྗེད་མ་ཚུགས་པའི་གི་སྐྱིད་སྡུག་ཅིག་ང་བཅས་སྦོམ་སྦེ་ར་ཐོབ། ད་རེས་ནངས་པ་ང་བཅས་ག་ར་མི་སེར་འདི་ཚུ་འཚོ་བ་དགའ་ཏོག་ཏོ་སྐྱིད་ཏོག་ཏོ་གནམ་མེད་ས་མེད་ཏེ་ང་བཅས་ལྷའི་ཞིང་ཁམས་ནང་བཟུམ་སྦེ་ཡོད་ཟེར་ཞུ་ནི་ལགས། ས་ཆ་བསྐྱར་འཇལ་ལས་རིམ་འདི་སྦོམ་ཆུང་དང་ཚད་གཞི་གཉིས་ཆ་རའི་ནང་དྲན་རྟེན་གྱི་ལཱ་ཅིག་ཨིན་པས། དེ་ལས་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ནི་ལུ་དམིགས་བསལ་གྱི་སྡེ་ཚན་ལེ་ཤ་ཅིག་གིས་མཉམ་འབྲེལ་གྱི་ཐོག་ལས་བརྩོན་ཤུགས་བསྐྱེད་དགོཔ་ཐོནམ་ལས་དེ་ནང་འབྲེལ་གཏོགས་འབད་མི་རེ་རེ་གིས་ཁག་ཆེ་བའི་འགན་ཁུར་ཚུ་འབག་ནུག། ཚད་འཛིན་བརྡ་རྟགས་སྡེ་ཚན་གྱིས་འབྲུག་གི་ས་གཞི་རྩུབ་དྲགས་ཚུ་ནང་གཏན་འཁེལ་གྱི་རྟགས་ཚུ་ཁྱབ་སྤེལ་འགྱོ་མི་ས་ཐོག་ཚད་འཛིན་ས་ཚིགས་ཚུ་གཞི་བཙུགས་འབད་ནི་གི་འགན་ཁུར་འབག་ནུག། ས་ཆའི་ཐོ་བཀོད་སྡེ་ཚན་གྱིས་ས་ཆའི་བདག་དབང་གི་ཐོ་བཀོད་ཚུ་དུས་མཐུན་བཟོ་སྟེ་བདག་དབང་ཅན་གྱི་ཇོ་བདག་ཚུ་གསལ་སྟོན་འབད་ནིའི་འགན་ཁུར་འབག་ཡོདཔ་ཨིན་པས། ས་འཇལ་སྡེ་ཚན་གྱིས་རྒྱལ་ཁབ་ནང་འཁོད་ཀྱི་ས་ཆའི་ཆ་ཤས་ཚུ་བརྟག་ཞིབ་འབད་ནི་གི་འགན་ཁུར་འབག་ཡོདཔ་ཨིན་པས། བརྡ་དོན་འཕྲུལ་རིག་སྡེ་ཚན་གྱིས་ཐོ་བཀོད་ཚུ་ཌི་ཇི་ཊལ་བཟོ་ནི་དང་འབྲུག་གི་དེང་སང་ས་ཆའི་འཛིན་སྐྱོང་གི་ལམ་ལུགས་བཟོ་ནི་གི་འགན་ཁུར་འབག་ནུག། སྡེ་ཚན་ཚུ་གིས་ས་ཆ་སྐྱོ་དྲགས་དང་གཏན་འཁེལ་མེད་པའི་གནམ་གཤིས་དེ་ལས་མཁོ་སྒྲུབ་ཀྱི་གདོང་ལེན་ཚུ་ཡོད་རུང་བརྩོན་ཤུགས་བསྐྱེད་དེ་འབད་ནུག། ལོ་ལྔ་གི་རིང་ཏེ་ས་གནས་ཐེམ་ཐད་ཁར་ལས་ཕར་མི་རིགས་མ་འདྲཝ་ཚུ་དང་མཉམ་ཏེ་སེམས་ཤུགས་བསྐྱེད་དེ་གིས་སྦེ་ཏེ་འཕྲུལ་རིག་གི་རིག་པ་ཚུ་ཡོན་ཏན་ཚུ་ལོ་གཅིག་བ་ལོ་གཅིག་གསརཔ་འོང་མི་ཁ་ལས་དེ་ལུ་ཡང་ཏེ་དཔའ་མ་ཞུམ་པར་སྦྱང་བརྩོན་འབད་དེ་གིས་སྦེ་ས་འཇལ་ཕྱག་ཞུ་འབད་བའི་གི་འབྲས་བུ་ཏེ་མི་ཚེ་གཅིག་ལུ་ཕན་ཐོགས་པའི་ཏེ་ཡོན་ཏན་དང་ཉམས་མྱོང་ཚུ་ཐོབ་ཅི། མི་ངོ་རྐྱང་གི་བདག་དབང་ལས་ལྷག་སྟེ་འབྲུག་གི་ལམ་སྲོལ་དང་མི་སྡེའི་ཞི་འཇམ་ཚུ་ཉམས་སྲུང་འབད་དེ་དགོན་སྡེ་དང་སློབ་གྲྭ་དེ་ལས་མི་མང་གཙུག་སྡེ་ཚུ་ལུ་ས་ཆའི་ཐོབ་དབང་ཡོདཔ་སྦེ་ངེས་གཏན་བཟོ་ཡོདཔ་ཨིན། ལས་རིམ་འདི་གིས་ཁྲིམས་ཀྱི་དབང་འཛིན་ལུ་ས་ཆའི་རྩོད་རྙོགས་ཚུ་གི་ཐད་ལུ་ཁྲིམས་ཀྱི་བཅའ་ཡིག་ཚུ་འབྲེལ་ཐག་བཅད་ནི་ལུ་གྲོགས་རམ་འབད་ཡོདཔ་ཨིན། ཟླ་ཚན་གྱི་བར་ན་ས་ཆ་དང་འབྲེལ་བའི་བརྡ་དོན་དང་ཡིག་ཆ་ཚུ་བསྡུ་སྒྲིག་འབད་ཡོདཔ་མ་ཚད་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་གྱི་སྐབས་ལུ་བཟོ་སྐྲུན་དང་ཡང་ཅིན་ད་ལྟོའི་གནས་སྟངས་ནང་ལྷོད་ཡོད་མི་ཚུ་ཡང་ས་ཆ་དང་འབྲེལ་བའི་གནད་དོན་ཚུ་སེལ་ཐབས་འབད་ནིའི་དོན་ལུ་ཁྲིམས་ཀྱི་ཞི་འཇམ་སྦེ་ལག་ལེན་འཐབ་ནི་ཨིན་པས། དང་པ་ལས་ར་ཏེ་བཏུབ་མ་བཏུབ་ཚུ་ཧ་མ་གོ་ལས་བརྟེན་ཏེ་ས་ཡང་གང་མེད་པས། རྒྱལ་ཁབ་ནང་ལུ་ལས་རིམ་འདི་གནས་རིམ་གསུམ་གྱི་ཤུལ་ལས་ སྤྱི་ལོ་2024སྤྱི་ཟླ་6པའི་སྤྱི་ཚེས་19ལུ་གཞུང་འབྲེལ་དུ་མཇུག་བསྡུ་ཡོད་རུང་དེ་སྒང་སའི་སྐྱིད་སྡུག་སྦེ་ཁེ་ཕན་ཐོབ་མི་151,000ལྷགཔ་ཅིག་ལུ་ས་ཆ་ཨེ་ཀར་157,276དེ་ཅིག་ཐོབ་ཡོདཔ་ཨིན་པས། མི་དབང་མཆོག་གིས་ས་ཆ་ལྷག་ལུས་སྤྲོད་དགོ་པའི་དགོངས་ཡངས་ཡོངས་བསྡོམས་དངུལ་ཀྲམ་དུང་ཕྱུར་2.59་གནང་ཡོདཔ་ཨིན། དེ་ནང་ལུ་དངུལ་ཀྲམ་ས་ཡ་197.797དེ་ཅིག་དངུལ་ལོག་ཐོབ་མི་དང་ཁྲལ་དགོངས་ཡངས་དངུལ་ཀྲམ་ཐེར་འབུམ་གཉིས་དང་ཚེག་392་དེ་དངུལ་འབྲེལ་གྱི་དཀའ་ངལ་མེད་པར་ས་ཆ་གི་བདག་དབང་ཐོབ་ཚུགསཔ་བཟོ་ཐབས་ལུ་ཨིན་པས། ཨི་ས་གོ་ཌི་ཇི་ཊལ་གྱི་ས་ཆའི་ཐོ་བཀོད་ལམ་ལུགས་དང་འབྲེལ་འབྲུག་ལུ་ད་རེས་ལུང་ཕྱོགས་ནང་ལུ་གོང་འཕེལ་དང་དྭངས་གསལ་ཅན་གྱི་ས་གཞི་འཛིན་སྐྱོང་དྲག་ཤོས་ཅིག་གི་དཔེ་སྟོན་སྦེ་ཡོདཔ་ཨིན། ལས་རིམ་འདི་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ཚུ་ལུ་ཁས་བླངས་བརྟན་ཏོག་ཏོ་འབད་མི་གི་གསལ་སྟོན་ཅིག་ཨིན་མས། ད་རེས་ནངས་པ་འབྲུག་རྒྱལ་ཁབ་ཀྱི་ས་ཞིང་གི་ཇོ་བདག་ཚུ་གིས་ཉེན་སྲུང་དང་བརྩི་མཐོང་དེ་ལས་མ་འོངས་པ་ལུ་ས་ལས་བརྟེན་རེ་བ་སྦོམ་སྦེ་བསྐྱེད་དེ་སྡོད་དོ་ཡོདཔ་ཨིན་པས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རེས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབེན་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རེས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་དེ་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ར་ཐོན་ཁུངས་ལུ་འབད་བ་ཅིན་མངམ་སྦེ་ཐོན་ཚུགས་མི་སྤུས་ཚད་ལས་བརྟེན་ཏེ་གིས་འབད་བ་ཅིན་ང་བཅས་ར་སྤུས་ཚད་ལེགས་ཤོམ་སྦེ་ཐོན་ཚུགས་མི་འདི་ཚུ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་དེ་ལས་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ཁོང་གིས་ཕྱག་ལཱ་ངོ་མ་ཅིག་འདི་མཛད་པ་ལས་བརྟེན་ཏེ་གིས་སྦེ་ད་རེས་ནཱ་ས་གོ་ནང་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་མཛད་དོ་ག་འདི་ཚུ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ང་བཅས་ར་ཏེ་རྟ་མགོ་ལྕམ་གསོ་སྐྱོང་འབད་ས་གི་ཏེ་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། ག་ར་གིས་ད་ལྟོ་ནཱ་གཟིགས་ས་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་དེ་སྦེ་ཞུཝ་ཨིན་མས་ལགས། ད་རེས་ཁོ་ར་གི་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ནཱ་ཁོང་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་འདི་ཚུ་ད་ང་བཅས་ར་འཕྲུལ་རིག་གི་ཐོག་ལས་སྦེ་འདི་ཚུ་ད་ང་བཅས་ར་གི་གཞན་སྡེ་བཞི་གིས་འབད་བ་ཅིན་ད་དེ་སྦེ་ང་བཅས་ར་གི་ད་གརཱཕ་ཊིང་ཟེར་ད་ཤིང་འདི་ཚུ་འཐུ་བའི་གི་ནམ་དུས་ལུ་ད་ང་བཅས་ར་གི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་འཕྲུལ་རིག་གི་ཐོག་ལས་སྦེ་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཞིབ་འཚོལ་མཛད་དེ་གིས་སྦེ་འབད་བའི་སྐབས་ལས་ད་རེས་ཏེ་རྟ་མགོ་འདི་ཚུ་ཏེ་ང་བཅས་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ཏེ་ཚར་ཅིག་ནཱ་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཅིག་གསུང་གནང་མས་ལགས། ཏེ་ག་དེ་སྦེ་ཁྱེད་འདི་ཚུ་གིས་ནཱ་ཨ་ནི་ཤིང་འཐུ་ནི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཨིན་པའི་གི་ལོ་རྒྱུས་མས་ལགས། ད་རེས་ནཱ་འོངམ་ལྟཝ་ད་ལུ་ག་ར་ལེགས་ཤོམ་སྦེ་ར་སྐྱེ་ནུག་པ་ལགས། འདི་ཚུ་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ཏེ་ང་བཅས་ཀྱིས་ཨ་ནི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་ང་བཅས་ཀྱིས་ནཱ་ལུ་གཞི་བཙུགས་འབད་དགོ་མི་གི་རྒྱུ་མཚན་གཙོ་བོ་ར་ཏེ་ང་བཅས་ཀྱི་རྟ་མགོ་ཤིང་བཟུམ་ཅིག་ཨིན་པ་ཅིན་ང་བཅས་ཀྱི་ཕྱི་ཁ་སྨོ་ལགས། ཕྱི་ཁ་ལུ་ང་བཅས་ཀྱིས་གརཱཕ་ཊིང་རྐྱབ་པ་ཅིན་ལགས། ཕྱི་ཁ་ལུ་གརཱཕ་ཊིང་རྐྱབ་པ་ཅིན་སག་སེས་རེཊ་མ་པ་ལས་ར་མེད་ལགས། བརྒྱ་ཆ་ལས་འབད་བ་ཅིན་མཐོ་ཤོས་30་དེ་ཅིག་ཙམ་ཅིག་ཡོད་ལགས། ཏེ་ཕྱི་ཁ་ལུ་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་གི་ནང་ན་འབད་འོང་པ་ལགས་གརཱཕ་ཊིང་འདི་ལགས། ཏེ་ཨ་ནེམ་ཅིག་ནང་ལུ་ང་བཅས་གརཱཕ་ཊིང་རྐྱབ་ད་ལུ་མཐོ་ཤོས་ར་བརྒྱ་ཆ་30་ལས་ཀྱི་འོང་ནི་ར་མེད་ཟེར་ཞུ་ནི་སྦེ་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་རྟ་མགོ་ཤིང་དང་སོ་སོ་ཤིང་འབྲས་ཀྱི་རིགས་མི་འདྲ་ལགས། སོ་སོ་ཤིང་འབྲས་ཀྱི་རིགས་ལི་ལོ་ཨེ་པཱལ་ལོ་ཨ་ནི་ཚུ་ཨིན་པ་ཅིན་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་ཕྱི་ཁ་ལུ་གརཱཕ་ཊིང་རྐྱབ་སྟེ་གིས་ར་འབད་རུང་སག་སེས་རེཊ་མ་པ་ལས་ར་ཐོན་འོང་ལགས། དེ་འབདཝ་ད་ལུ་ང་བཅས་ཀྱི་རྟ་མགོ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཁོ་ལུ་ལེགས་ཤོམ་སྦེ་འཐུ་ནི་གི་དོན་ལུ་ལགས་ང་བཅས་གརཱཕ་ཊིང་རྐྱབ་ད་ལུ་ཀེ་ལཱསི་སྨོ་ལགས། ཀེ་ལཱསི་ཟེར་མི་འདི་ཕོརམ་འབད་ནི་གི་དོན་ལུ་ཨ་ནི་རྟ་མགོ་ལུ་འདི་འབྲས་ཤོག་གི་མཐོ་ཚད་27དགོ་ཟེར་ཨིན་མས་པ་ལགས། ཏེ་འབྲས་ཤོག་གི་མཐོ་ཚད་27དེ་ལས་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80དང་90་གི་བར་ན་དགོ་ཟེར་ཨིན་མས་ལགས། ཨ་ནི་མཐུད་འབྲེལ་འབད་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་དབྱིན་ཟླ་གཉིས་པ་དང་གསུམ་པ་ནང་ལུ་ང་བཅས་ཀྱིས་གརཱཕ་ཊིང་རྐྱབ་ད་ལུ་ང་བཅས་ཀྱིས་ཨ་ནེམ་ཅིག་གི་འབྲས་ཤོག་གི་མཐོ་ཚད་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཊེཀ་ནོ་ལོ་ཇི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་འདི་གིས་འདི་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱི་ཨ་ནི་འཐུས་མི་སྨོ་ལགས་གརཱཕ་ཊི་ཡུ་ནི་ཡན་གརཱཕ་ཊི་ཡུ་ནི་ཡན་གྱི་ཨ་ནཱ་ལུ་ང་བཅས་ཀྱིས་ཆུ་ཚ་ཏོམ་ཨ་ནཱ་ལས་ཕར་ཨ་ནི་པཱསི་འབད་བཅུག་ལགས། ཏེ་པཱསི་འབདཝ་ད་ལུ་ཆུ་ཚ་ཏོམ་འདི་ང་བཅས་ཀྱི་འབྲས་ཤོག་གི་མཐོ་ཚད་27ལུ་ཨ་ནི་བཞག་སྦེ་ལགས་སེན་སར་གྱིས། ཏེ་ཨ་ནེམ་ཅིག་སྦེ་བཞག་སྦེ་ང་བཅས་ཀྱིས་ཨ་ནི་ཊེཀ་ནོ་ལོ་ཇི་གི་ནང་ན་ལུ་ལགས་ཨ་ནི་ཅེམ་བར་ཟེར་སླབ་འོང་པ་ལགས། ཅེམ་བར་གྱི་ནང་ན་ལུ་ང་བཅས་ཀྱིས་ཟླཝ་གཅིག་གི་རིང་ལུ་བཞག་འོང་ལགས། ཟླཝ་གཅིག་གི་ནང་འཁོད་ནང་ལུ་ཨ་ནི་གརཱཕ་སག་སེས་ག་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ད་འཕྲུལ་རིག་གི་འགྱུར་བ་ཅིག་ག་ཅི་འདུག་ཟེར་བ་ཅིན་ད་ཕྱི་ཁར་འབད་བ་ཅིན་ཏེ་འདི་ཚུ་སྐྱེ་མི་བཏུབ་ཟེར། འབྲས་གཞི་འདི་ཚུ་ཡང་ཁོ་དང་གཅིག་ཁར་ལུ་མཐུན་ཏོག་ཏོ་སྦེ་བཟོ་སྟེ་གིས་སྦེ་དེ་སྦེ་ཏེ་ང་བཅས་ར་སྐྱེ་བཏུབ་སྦེ་བཟོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཨ་ནི་འཕྲུལ་རིག་གི་ཨ་ནི་ ག་དེ་སྦེ་བཟོཝ་ཨིན་ན་ཨ་ནི་ཅིག་གོ་རིམ་སྦེ་ཅིག་སླབ་གནང་མས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཆུ་ཚགས་དུམ་ཨ་ནཱ་ལས་པཱསི་འབད་ནི་གི་དོན་ལུ་ཆུ་ཚགས་དུམ་གྱི་ཊེངཀ་ཅིག་དགོ་ལགས། ཏེ་ཨ་ཕི་ནང་གཟིགས་པ་ཅིན་ང་བཅས་ཆུ་ཚགས་དུམ་གྱི་ཊེངཀ་འདི་ཕར་གཟིགས་ཚུགས། ཏེ་ཨ་ཕི་ཊེངཀ་གི་ནང་ལུ་ང་བཅས་ཀྱིས་ཨ་ནི་ཧི་ཊར་བཙུགས་སྦེ་ལགས། དྲོད་ཤུགས་ཀྱི་མཐོ་ཚད་50ནང་ལུ་ང་བཅས་ཀྱིས་ཆུ་ཚགས་དུམ་འདི་ཨ་ནི་འབད་འོང་ལགས། བོའིལ་འབད་འོང་སྨོ་ལགས། ཏེ་ཨ་ཕི་ཆུ་ཚགས་དུམ་བོའིལ་འབད་མི་དྲོད་ཤུགས་ཀྱི་མཐོ་ཚད་50ནང་ཡོད་མི་འདི་ཨ་ནཱ་ལས་པཱསི་འགྱོ་འོང་ལགས། པཱསི་འགྱོ་སྦེ་ང་བཅས་ཀྱིས་གརཱཕ་ཊིང་རྐྱབ་ད་ལུ་གརཱཕ་ཊི་ཡུ་ནི་ཡོན་སྨོ་ལགས། ཨ་ནི་ཡུ་ནི་ཡོན་འདི་ཨ་ནི་ཆུ་ཚགས་དུམ་པཱསི་འབད་མི་གི་ཨ་ནཱ་ལུ་ཕོགཔ་སྦེ་བཞག་འོང་ལགས། ཨ་ནི་སྦེ། ཏེ་ཕོགཔ་སྦེ་བཞགཔ་ད་ལུ་ཏེ་ང་བཅས་ཀྱིས་ཨ་ནཱ་ཆུ་ཚགས་དུམ་ཨ་ནཱ་ལུ་མ་འགྱོ་བའི་ཧེ་མ་ཨ་ནཱ་ལུ་སེན་སར་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སེན་སར་འདི་གིས་ཨ་ནི་གརཱཕ་ཊི་ཡུ་ནི་ཡོན་ནང་དགོ་མི་གི་མཐོ་ཚད་ཨ་ནི་27འབད་མི་འདི་ཨ་ནི་གིས་འབད་སྦེ་མེན་ཊེན་འབད་སྦེ་དྲོད་ཤུགས་ཀྱི་མཐོ་ཚད་27འདི་ཨ་ནཱ་ལས་པཱསི་འགྱོ་ཅི། དེ་ལས་ཁོ་ལུ་དགོ་པའི་གི་ཨ་ནི་མཐོ་ཚད་གུ་ཕོག་ནི་འདི་གིས་ཨ་ནི་སག་སེསི་འདི་ཨ་ནི་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། གཞན་དེ་ཅིག་ཨ་རྟག་ར་ང་བཅས་ར་གིས་ད་སོན་སྦེ་ར་བཙུགས་བལྟ་དགོ་འདི་སྨོ་ལགས། དེ་ལས་རྡོག་མ་བཏགས་བཏགས་ཀྱི་བར་ན་ལུ་ལོ་ངོ་ག་དེམ་ཅིག་འགོརཝ་ཨིན་ན། ད་རེས་ད་ནཱ་ནི་ད་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་གི་ཐོག་ལས་སྦེ་འབད་མི་གིས་འབད་བ་ཅིན་ཏེ་རྡོག་མ་བཏགས་ནི་གི་ནང་ལུ་དུས་ཚོད་ཀྱི་ཁྱད་པར་ཚུ་ག་དེ་སྦེ་ཨིན་ལགས། ང་བཅས་ཀྱིས་སོན་གྱི་ཐོག་ཁ་ལས་སྦེ་བཙུགས་མི་ལྕངམ་འདི་ཨིན་པ་ཅིན་ང་བཅས་ཀྱིས་ཉུང་ཤོས་ར་ལོ་10དང་15དེ་ཅིག་འགོར་འོང་ལགས། རྡོག་མ་བཏགས་ནི་གི་དོན་ལུ་ལགས། ཏེ་ང་བཅས་ཀྱིས་ད་ལྟོ་གརཱཕ་ཊིང་རྐྱབ་འབད་བ་ཅིན་ཁོ་གི་ཨ་ནི་ཇུ་བི་ནའིལ་སི་ཊེཇ་འདི་ང་བཅས་ཀྱིས་མི་ནི་མའིཛ་འབད་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལོ་3དང་4གི་ནང་འཁོད་ནང་ར་རྡོག་མ་བཏགས་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན། མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ་ཏེ་ད་རེས་ཨ་ནི་བཟུམ་ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བསྟན་ཏེ་གིས་སྦེ་ད་རེས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གིས་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རེས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གིས་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ཏེ་གརཱཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརཱཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརཱཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་ཀར་ལེབ་དང་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རེས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་སྐྱེས་ཏེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མས་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ ཚོད་བསྲེ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱིས་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱིས་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཟེར་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱིས་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོན་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ་ལགས། རིགས་མ་འདྲཝ་མང་སྦེ་ལེ་ཤ་སྦེ་ལགས། རིགས་མ་འདྲཝ་ལེ་ཤ་སྦེ་བཏོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག་ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་བཏོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་སོན་གྱི་རིགས་ལགས། ང་བཅས་བེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་ heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པ་ལགས། མེ་ཏོག་ཀོ་པི་འདི་ it is a cool season crop ཟེར། མེ་ཏོག་ཀོ་པི་འབད་བ་ཅིན་ང་བཅས་ཀྱིས་ད་གནམ་དགུན་གྱི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས་སྨོ་ལགས། དྲོད་གནམ་མེད་ས་མེད་པའི་གི་དུས་ཚོད་ཁར། དྲོད་གནམ་མེད་ས་མེད་པའི་གི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས། ད་འདི་འདི་ང་བཅས་ཀྱིས་གནམ་བྱཱར་ལུ་ཡང་བཏོན་ཚུགས་པའི་གི་ང་བཅས་ཀྱིས་སྔོན་མ་ཨ་ནི་འདི་རི་ལིསི་འབད་ལགས། སྔོན་མ་སྤྱི་ལོ་2019ནང་ལུ་ལགས། ང་བཅས་ཀྱིས་ད་ཀོ་ལི་ཕ་ལ་ཝར་ནང་འབད་བ་ཅིན་རིགས་གཉིས་ལགས། two varieties། དེ་ལས་ཀེ་བེཇ་ནང་ལུ་two varieties ང་བཅས་ཀྱིས་རི་ལིསི་འབད་དེ་ཡོད་ལགས། ནཱ་གི་ས་གོ་འབད་བ་ཅིན་ཏེ་ང་བཅས་ར་དཔེ་སྟོན་གྱི་ཏེ་ས་ཞིང་བཟུམ་ཅིག་སྦེ་ཏེ་འདི་དང་ཕུ་ལས་ང་བཅས་ར་སྔར་སྲོལ་གྱི་ཐོག་ལས་སྦེ་འདི་ནང་ལུ་ཏེ་དང་ཕུ་ང་བཅས་ར་ཕམ་འདི་ཚུ་གི་སྐབས་ལུ་ག་དེ་སྦེ་ཡོདཔ་ཨིན་ན་འདི་ཚུ་དཔེ་སྟོན་གྱི་ས་ཞིང་ཅིག་བཟུམ་ཅིག་སྦེ་ད་ནཱ་གི་ཁ་ཐུག་ལས་ཏེ་ད་རེས་འཛིན་སྐྱོང་འབད་དེ་ཡོདཔ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག། ལགས་སོ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨིང་སྐད་ནང་བཟུམ་ཅིག་པར་མ་ཀལ་ཅར་ཟེར་སླབ་མས་པ་ལགས། ད་པར་མ་ཀལ་ཅར་ཟེར་མི་འདི་ར་ཨ་ནི་འབད་བ་ཅིན་ང་བཅས་ད་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ག་ཅི་སྦེ་ཟེར་བ་ཅིན་ང་བཅས་ད་རེས་ནངས་པ་ཡང་ང་བཅས་སོ་ནམ་གྱི་ལཱ་ག་ཅི་ར་འབད་དེ་འབད་རུང་ར་ང་བཅས་ཨ་ནི་ནཱ་ཨ་ནི་རང་བཞིན་དང་གཅིག་ཁར་ཕྱདཔ་ད་ལུ་ཨ་ནི་ད་ཁོང་གིས་བྱང་ཤོས་ཟེར་མི་འགྱོཝ་མས་པ་ལགས། སྨན་བཏབ་ས་ལས་བཏབ། དེ་ལས་ཨ་ནི་འབད་སྒང་ལས་ང་བཅས་འདི་ནང་ཡོད་པའི་གི་འབུཔ་གྱོག་མོ་ག་ར་ཤིཝ་མས་པ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨ་ནི་པར་མ་ཀལ་ཅར་ཟེར་མི་འདི་ད་ནང་བཞིན་ཨ་ནི་རང་བཞིན་ལུ་གནོད་པ་མ་མ་ད་ཕན་ཐོགས་བཟུམ་ཅིག་སྦེ་ང་བཅས་ཀྱིས་ད་ག་དེ་སྦེ་ང་བཅས་ཀྱིས་རང་བཞིན་གནས་སྟངས་ལུ་གནོད་པ་མ་བཀལ་བར་སྦེ་རང་གིས་རང་ཨ་ནི་ད་བཟའ་འཐུང་ག་དེ་སྦེ་ཨ་ནི་སྐྱོང་སྟེ་ན་ཨ་ནི་ཚུ་གི་ཨིན་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་པར་མ་ཀལ་ཅར་ནང་འདི་ང་བཅས་ཡོད་ག་ཅི་འབདཝ་སྨོ་ཟེར་བ་ཅིན་མངམ་ར་ད་ང་བཅས་ཀྱིས་ཨ་ནི་ས་ཡོད་རིགས་ཡོད་ཚད་ག་ར་ང་བཅས་ཀྱིས་ལག་ལེན་འཐབ་འོང་ལགས། ད་ང་བཅས་ཀྱིས་ཨ་ནི་གཞན་ཁ་ལས་ཕར་འབད་བ་ཅིན་ད་ནཱ་ལྟཝ་ད་མཐོངམ་མས་པ་སྨོ་ལགས། ང་བཅས་ཨ་ནི་བཟུམ་མའི་ས་ཅིག་ར་ང་བཅས་ཀྱིས་ཨ་ནི་སྟོངམ་བཞག་ནི་མེད་ལགས། ག་ཡོད་ས་ལོ་ཐོག་འདི་ཚུ་བཏབ། ཨ་ནི་འབདཝ་ད་ལུ་འདི་གིས་སྦེ་གནམ་གཤིས་ཆརཔ་རེ་རྐྱབ། ད་ཨ་ནི་བཟུམ་འབདཝ་ད་ལུ་ས་འདི་ད་མ་པ་ཆརཔ་གིས་འབག་བཅུག་མི་རླུང་གིས་འབགཔ་མས་པ་སྨོ་ལགས། ཨི་རོ་ཞཱན་ཟེར། ད་ཨ་ནི་བཟུམ་ཅིག་ཟེར་མི་ཐོན་ལགས་ཅིག། དེ་ལས་ཨ་ནི་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ཅིག་འདི་ད་ཨ་ནི་ཟི་རོ་ཊི་ལེཇ་ཟེར་སླབ་སྦེ་ད་ཨ་ནི་བཟུམ་མའི་གནམ་མེད་ས་མེད་ད་ཞིང་རྨོ་སྟེ་གིས་འབད་རུང་ར་ད་གནམ་མེད་ས་མེད་ཨ་ནི་ད་ལྟོ་ང་བཅས་ཀྱི་སོ་ནམ་གྱི་ལཱ་འབད་དོ་བཟུམ་སྦེ་ཞིང་རྨོ་ཡར་སོང་པ་ཅིན་འདི་ནང་ཡོད་པའི་གི་ཨ་ནི་འབུཔ་གྱོག་མོ་ཚུ་ག་ར་ཡར་ད་ཤི་སྒང་ལས་དེ་ལས་ཤི། ད་ཨ་ནི་ཚུ་གིས་སྦེ་ད་མའི་ཀོ་རོབསི་སླབ་མས་སྨོ་ལགས། ད་ཨ་ནི་གིས་ད་ས་གི་བཅུད་ལོག་བཟོ་ནི་གི་དོན་ལུ་དོ་རུང་ཨ་ནི་འབུཔ་འདི་སྐྱེ་ནི་གནམ་མེད་ས་མེད་དུས་ཚོད་འགོརཝ་མས། ཨ་ནི་ལེགས་ཤོམ་ཨིན་ན་ལགས། ང་བཅས་ཀྱིས་ད་ཞིང་འདི་ཚུ་རྨོ་བའི་གི་སྐབས་ལུ་ད་ཐོག་ཁ་ལས་ཨ་ཙི་ཅིག་ང་བཅས་ར་གིས་འབད་བ་ཅིན་རྐྱངམ་ཅིག་འདི་ཚུ་ཞིང་རྨོ་བའི་གི་སྐབས་ལུ་ལགས། ད་ག་དེ་སྦེ་མཛདཔ་སྨོ་ཟེར་བ་ཅིན་མང་ཤོས་ད་རེས་ནངས་པ་འདི་ང་བཅས་ར་འཕྲུལ་ཆས་པ་ཝར་ཊི་ལར་འདི་ཚུ་ཏེ་ལག་ལེན་འཐབ་སྦེ་གནམ་མེད་ས་མེད་ཞིང་རྨོ་བའི་སྐབས་ལུ་སྨོ་ལགས། ང་བཅས་ད་ས་འོག་ལས་ར་ད་འདི་ཚུ་རྨོ་དེ་ལས་རྐྱངམ་ཅིག་ང་བཅས་ལོ་ཐོག་ཡང་ལེགས་ཤོམ་འོང་ཟེར་མི་སེར་འདི་ཚུ་གི་གོ་བ་ལུ་དེ་སྦེ་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ནཱ་གིས་གསུངས་མི་འབདཝ་ད་ལུ་ད་ང་བཅས་ར་གི་ཐོག་ཁ་ལས་སྦེ་རྐྱངམ་ཅིག་ས་འདི་ཚུ་འབད་བ་ཅིན་ལེགས་ཤོམ་ཨིན་ཟེར་ད་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་འདི་འདི་ཐུགས་བདེན་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ང་བཅས་ར་ད་ཧེ་མ་ང་བཅས་ར་འབད་རུང་དེ་སྦེ་ར་མནོ་ཡི་པ་ལགས། ས་སྒམ་ཅིག་མར་བཏིང་བཏིང་ཚུགསཔ་ཅིག་ཨ་ནེམ་ཅིག་ལེགས་ཤོམ་འདུག་ཟེར་མནོ། ད་ཨ་ནི་བཟུམ་འབདཝ་ད་ལུ་ད་རུང་ད་རེས་ནངས་པ་ཞིབ་འཚོལ་འབད་མི་ལེ་ཤ་ར་འདུག་སྨོ་ལགས། ད་ཨ་ནི་བཟུམ་མའི་ག་ཅི་ལོ་ད་ང་བཅས་ཀྱི་ད་སོ་ནམ་གྱི་ལཱ་གི་ཐོག་ལས་སྦེ་ད་གནམ་གཤིས་འགྱུར་བ་ལུ་གནམ་གཤིས་གནས་སྟངས་དེ་ལས་ཅིག་ཏེ་ང་བཅས་རང་བཞིན་མཐའ་འཁོར་གནས་སྟངས་ལུ་ག་དེ་སྦེ་གནོདཔ་མེདཔ་འབད་ནི། ད་སྒམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་མའི་ཧེ་མ་ ད་ཨ་ནི་ཞིང་རྨོཝ་ད་ལུ་20་སེན་ཊི་མི་ཊར་ཌིཔ་རྐྱབ་ད་པ་ཅིན་རྨོཝ་ད་པ་ཅིན་ད་ལྟོ་ད་ཨ་ནི་བཟུམ་པར་མ་ཀལ་ཅར་དང་ཨ་ནི་བཟུམ་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ཡོད་པའི་སྒང་ལས་ང་བཅས་ཀྱིས་ད་ཨ་ནི་1་སེན་ཊི་མི་ཊར་དེ་ཅིག་སྦེ་ཨ་ནི་བཟུམ་འབད་ད་པ་ཅིན་དེ་ནང་ཡོད་པའི་གི་འབུཔ་འདི་ཚུ་ལུ་རུང་གནོད་པ་མི་འབྱུང་མས་པ་ལགས། ཏེ་གནོད་པ་མ་བྱུངམ་ད་ར་ང་བཅས་ཀྱི་ས་གི་བཅུད་འདི་ཧེ་མ་ག་བཟུམ་ཨིན་མས་ར་ང་བཅས་བཞག་ཚུགས་པས། ཏེ་ཨ་ནི་སྦེ་བཞག་ཚུགསཔ་ད་ར་ང་བཅས་ཀྱིས་ད་དེ་ནང་ལུ་སྨན་རྫས་ཨ་ནི་ཡུ་རི་ཡ་ལོ་ཨ་ནི་ཚུ་ག་ཅི་གཏོར་མ་དགོ་པས་པ་ལགས། ད་ཨ་ནི་གི་ཕན་ཐོགས་ཅིག་ཡོད་ལགས། ད་རིས་ང་བཅས་ར་ནཱ་ཏེ་སྨོ་ལགས་ས་སྒོང་འདི་ཚུ་ཏེ་བཙུགས་ཏེ་གི་སྦེ་འདུག། ད་ཧའི་ཌོ་པོ་ནིཀསི་ཟེར་ཏེ་འདི་ག་ར་ཆུ་གི་ཐོག་ལས་སྦེ་ས་མ་པ་ལས་མེདཔ་སྦེ་འབད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་སླབ་གནང་མས། ང་བཅས་ཀྱི་ནང་ལུ་ད་འགོ་དང་པ་འདི་ནམ་བཙུགས་ཡི་ཟེར་བ་ཅིན་2018ལས་འགོ་བཙུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་འགོ་བཙུགས་མི་གི་ཧའི་ཌོ་པོ་ནིཀསི་འགོ་བཙུགས་མི་གི་ག་དེ་སྦེ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ར་ཕྱི་རྒྱལ་ཁབ་ཐའི་ལེནཌ་ལུ་ང་བཅས་ཀྱིས་ཧབ་ཏ་གཅིག་གི་སྦྱོང་བརྡར་ནང་བཅའ་མར་གཏོགས་ནི་ཐོབ་སྟེ་གི་སྦེ་དེ་ལས་ང་བཅས་བེང་མཁར་ཞིབ་འཚོལ་ལྟེ་བ་གི་ལེགས་ཤོམ་ཅིག་ག་ཅི་ཟེར་བ་ཅིན་སྦྱོང་བརྡར་འདི་ནང་བཅའ་མར་གཏོགས་ཚར་ཞིནམ་ལས་ནཱ་འོང་ཞིནམ་ལས་ང་བཅས་ཀྱིས་པོསཊ་པོ་རོ་གརམ་ཟེར་འབད་ནི་གི་ལུགས་སྲོལ་ཡོད་ལགས་ང་བཅས་ནང་ལུ་ལགས། ཏེ་ཟེར་ལས་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྦྱོང་བརྡར་ཧབ་ཏ་གཅིག་གི་སྦྱོང་བརྡར་འདི་སྦེ་བཅའ་མར་གཏོགས་ཞིནམ་ལས་པོསཊ་པོ་རོ་གརམ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ས་སྒོང་འདི་ད་ང་བཅས་ཀྱི་ཞིབ་འཚོལ་ལྟེ་བ་ནང་ལུ་ཧའི་ཌོ་པོ་ནིཀ་གི་ཊེཀ་ནིཀ་བཞི་དེ་ཅིག་ཡོད་ལགས། ཏེ་ཨ་ནི་ཡོད་པའི་ནང་ལས་གསུམ་ནང་ལུ་ས་སྒོང་བཙུགས་ཏེ་ཡོད་ལགས། ད་དུས་ཅི་གི་ལོ་ནང་འབད་བ་ཅིན། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ཧའི་ཌོ་པོ་ནིཀ་གི་བཅུད་ག་ཅི་བཟུམ་ཅིག་ནང་ས་སྒོང་གིས་འོང་མས་ག། དེ་ལས་ཧའི་ཌོ་པོ་ནིཀ་གི་ཊེཀ་ནིཀ་གསུམ་ནང་ལས་ག་འདི་ལེགས་ཤོམ་འདུག་ག་འདི་གི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། དུས་ཅི་གི་ལོ་ནང་འབད་བ་ཅིན་ལགས། ད་ཨ་ནི་ས་སྒོང་ད་ང་བཅས་ར་རྡོག་མ་སྦེ་ར་སྐྱེ་དགོ་པས་སྨོ་ལགས། ད་ཧའི་ཌོ་པོ་ནིཀསི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་འདབ་མ་གི་རིགས་འབད་བ་ཅིན་ཏེ་ལེགས་ཤོམ་སྦེ་ར་སྐྱེ་ཚུགས་པས། དེ་འབདཝ་ད་ལུ་རྡོག་མ་བཏགས་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏང་མས་ཟེར་དེ་སྦེ་སླབ་ཨིན་མས། ཏེ་ད་རིས་འོང་ལྟཝ་ད་ལུ་ཏེ་ས་སྒོང་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏགས་ཏེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གི་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24་མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT་ཟེར་མི་འདི་24་མི་ཊར་སི་ཀོ་ཝེར་ནང་ལུ་ང་བཅས་ཀྱིས་594་པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་ཁོངས་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་ཡང་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོཔ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོད་པ་ལགས། ད་International Maize and Wheat Research Centre ཟེར་CIMMYT་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་Additive Wide Row Intercropping ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་29000་དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གི་རྟ་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚལ་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱི་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚལ། དེ་དང་འདྲཝ་སྦེ་ང་བཅས་ར་གི་བེ་སེམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གིས་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གིས་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་དེ་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གིས་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རེས་ཅིག་ལས་བརྟེན་ཏེ་གིས་སྦེ་སྨོ་ལགས། དཔེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གིས་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གིས་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གིས་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་སླབ་མི་སྨོ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོདཔ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གིས་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་སྤེལ་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱེགས་དོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས། ང་བཅས་ཀྱིས་བལྟཝ་ད་ལུ་ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་སོ་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ཏེ་local traditional varieties སླབ་མི་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེག་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་མའི་ནཱས་21་ཌིག་རི་སེལ་སི་ཡས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་སར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅད་དེ་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་ཨེན་བི་སི་སྨོ་ལགས། དེ་ཡང་ཕར་གྱི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་མའི་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ད་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱེད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་སླབ་ཨིན་ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་སྨོ་ལགས། ཨོ་རེནཇ་ཝེ་རའི་ཊིས་ཟེར་སླབ་པའི་ད་ལྟོ་ང་བཅས་ཀྱི་སི་ཊྲཱས་ཀྱི་འོག་ལུ་ལགས་མེན་ཌ་རིན་ཝེ་རའི་ཊིས་དང་ཨོ་རེནཇ་ཝེ་རའི་ཊིས་ཟེར་རྣམ་པ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུར་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་འདི་ཚུ་ཡོད་ལགས། ཏེ་ཨ་ནི་ད་ལྟོ་ང་བཅས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིས་ད་ལྟོ་ཨོ་རེནཇ་ཝེ་རའི་ཊིས་བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུསི་གི་དོན་ལུ་ཨིན་ལགས་ངོ་མ་ར། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་པྲོ་ཊེཀ་ཊེཌ་སི་ཊི་ཀལ་ཅར་འདི་ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པས་ལགས། ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་པྲོ་ཊེཀ་ཊེཌ་སི་ཊི་ཀལ་ཅར་ཟེར་ཨ་ནི་ཆུ་ཤུར་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། ཕུ་རུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོདཔ་རྐྱབ་མི་འདི་ཨ་ནི་ཕུ་རུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུ་རུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་གདོང་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གི་རིན་ཧའུསི་འདི་60་by་5་མི་ཊར་ཨིན་ལགས། ཏེ་ཨ་ནི་ཨིན་པ་ཅིན་300་མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་པགས་ཀོ་ཤུབས་སྦེ་ཟ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུསི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་འདི་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600འབད་མི་མི་ཊར་600འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུ་རུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབུད་འགྱོ་སྟེ་གི་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20་30དེ་ཅིག་ཙམ་ཅིག་ཧར་ཝེསཊ་འབད་ཚུགས་པས་ལགས། ག་ར་འབུད་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་ཝེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་བེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད་འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་3ལས་ཚེས་15དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་1787000028ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། རང་ཟླ་བཞི་པའི་ཚེས་1ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་དཀརཔོ་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་དེ་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་སེམས་ཅན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནིའི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456དང་7762456དེ་ལས་771*800*1དང་77227715གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བླེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་IT སི་ཀིའུ་རི་ཊི་ཊུལ་ཚུ་བཀྲམ་སྤེལ་དང་བཙུགས་སྒྲིག་བསྐྱར་གསོ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ར་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Bhutan eyes to boost returnee employment through National Integration Program, 28 returnees employed so far. Youth Engagement and Livelihood Program engages over 7,900 youths since 2019, boosting youth employment. And Bhutanese archers impress in foreign recurve qualifiers in 2025 Gyeyang Open Archery Tournament in South Korea, but individual campaigns end in loss. And now the details. To strengthen the National Reintegration Program, the Department of Employment and Entrepreneurship is planning to identify job opportunities for returnees. The department plans to collaborate with government agencies, the private sector, and training institutions to identify opportunities that require diverse skills and educational backgrounds of returnees. Since its launch in 2023, the reintegration program has secured employment for 28 returnees. More than 560 Bhutanese abroad have registered with the National Reintegration Program since its launch in 2023. Of it, around 170 are already back in the country, while the remaining are still abroad aspiring to return. The 28 returnees who secured jobs are employed in the hospitality and service sectors. The Department of Employment and Entrepreneurship says it is facing difficulties providing suitable jobs to the returnees. A challenge for the government right now is to track those who come back, who is coming with what skills, who is coming back with which qualification. How do we tap into that potential that they gained from a wide range of experiences that they had when they moved out? How do we really tap into those potential? That's a key challenge that the government is facing right now. She added that mismatch in skills and job expectation are the biggest hurdles. The challenges of reintegration were a key focus at the South Asia Labour Mobility Conference held in Thimphu over the past two days. The conference brought together 15 countries to share case studies, policies, and strategies related to reintegration. At the conference, the Department of Employment and Entrepreneurship shared its plans for strengthening the National Reintegration Program. So when they return back, it is now time for us to match their talent, match their experience, and match the wide range of educational experience that they brought from abroad to match to the labor market in the country. So it's time for us to, like, really implement the learnings from the two-day session and make the National Reintegration Program a very robust, a very vibrant program that will be able to tap into the diaspora talent. Bhutan's diaspora makes up 10% of its working age population. As of 2024, around 37,000 Bhutanese are in Australia and 11,000 in the Middle East countries for employment. According to the World Bank's chief economist for South Asia, this large diaspora can be an asset, bringing not only remittances and money, but also knowledge and skills. Now we really want to double down on working with Bhutan and the Bhutanese authorities to make migration into a win-win for everyone. Because it's actually, it's very heartening to see where the Bhutanese migrants go and who goes. It's the kind of diaspora that brings a lot of benefits. It's the high-skilled diaspora, a lot of it in Australia, where they accumulate more skills. This is the kind of diaspora that can bring a lot home if you have a strategy in place to use them, both while they're abroad and to bring them back. The reintegration program aims not only to bring Bhutanese living abroad back to the country, but also to make use of their skills and knowledge they have acquired working and studying abroad. By providing appropriate employment opportunities, the program seeks to turn Bhutan's diaspora into a valuable asset for the nation's future growth and development. For Sangay Chezom, this is Singye Dema for BBS News. Not every story needs words. Some are told in fibers, knots, and unfinished cloth. That's how Bhutanese textile artist and designer Chandrika Tamang wants the world to see her exhibition Lost and Found at the Melbourne Design Week 2025. With over 9 years of experience with hand-loomed fabrics, Chandrika is known for blending traditional techniques with modern designs. Unlike traditional craft shows, this exhibition focuses less on wearable textiles and more on contemporary textile art. Chandrika used tima, a traditional Bhutanese weaving technique specially used for ceremonial wear, to create sculptural abstract art. It expresses ideas or emotions rather than showing real-life objects or people. I try to blend Bhutanese technique with the modern design by filling a gap between the customer and the artist, weavers, and my capacity. Like, I study a lot about my weavers' capacity, their understanding, their lifestyle, and also, like, I try to understand my customers' need, their likes. One artwork is made from overstarched yarn that was once thrown away. Now, it has been brought back to life as a piece of art. Another work includes a piece left incomplete by a sick weaver. Rather than discarding it, Chandrika made the unfinished part the main focus as a way to honor imperfection and the hidden work behind it. International exposure through projects like this empowers artisans by boosting their confidence, their income, and validating their skills on a global stage. It also opens new opportunities and preserve traditional craft. Chandrika said it took her more than 2 years to develop the concept, with production taking an additional 2 months. Although she faced difficulties in securing funds to bring the exhibition to Australia, the project was eventually made possible with support from the Honorary Consul of Bhutan in Sydney. The exhibition, which opened yesterday, will run until the 25th of this month. Exhibitions like Lost and Found is a reminder that our heritage is not something to preserve in silence. It is something to share, to reimagine, and to wear proudly on the world stage. For Kinley Bidha, Devika Pradhan for BBS News. From providing on-the-job training to helping thousands land jobs, the Youth Engagement and Livelihood Program, YELP, has become a lifeline for many young Bhutanese since its launch in 2019. The program has engaged over 7,900 youths nationwide so far. The Department of Employment and Entrepreneurship under the Ministry of Industry, Commerce and Employment initiated the program through the on-the-job training and work experience, providing a monthly allowance for a year. 27-year-old Santi Ram works as an operator with Serka Dairy, a dairy processing business. He is employed as a regular operator through the YELP program after completing a 3-month internship. Santi Ram says he earns a good amount of income to save in his account as he gets paid an allowance through the YELP program. For youth like him, YELP has not just provided jobs, but a secured future as well. Before joining this company, I worked as a freelancer. During that period, my income was inconsistent. I earned only when opportunities came my way and often went without any earnings. Later, I came across a vacancy at Serka Dairy. After completing a 3-month internship, I became eligible for the YELP program and secured a job. Initially, I was not fully satisfied with the salary, but the allowance provided through YELP helped supplement my income. Since then, I have been able to cover my rent and even save a portion of my allowance. Personal expenses, house rent, དེ་ལས་ཨ་ནི་སྦེ་སྦེ་སེ་བིང་ཡང་འབད་ཚུགས་པས། Since 2019, over 1,800 employers worked with YELP to take in interns, trainees, and job seekers. Later, the employers offered full-time jobs to several young people. The program offers various subsidies such as engagement allowances, internships, and special support for national level projects and social or community interventions. However, one must be 18 to 29 years of age to be eligible for the program. Meanwhile, a tracer study carried out during the 12th Five-Year Plan on YELP beneficiaries found that nearly 95% of participants gained new skills and 80% said the program helped them grow both professionally and personally. More than 61% of those who completed the program were able to find jobs. Moreover, the program has been expanded to include persons with disabilities, overseas returnees, laid-off workers, persons in difficult circumstances, and those in conflict with law, among others. The department also said that per month wage subsidy has been revised and is provided as per qualification. The first year of the 13th Five-Year Plan engaged more than 2,100 candidates under the YELP's three components of engagement support, internship support, and special support. According to the department, the first two years of the program will be financially assisted by the Economic Stimulus Program. As the country grapples with high unemployment rate among youth, programs like YELP hold the key to future workforce readiness. With camera person Tshering Dendup, this is Sonam Yuden for BBS News. Wild vegetables have become a lucrative source of income for the residents of Wogyo Chiwog in Wangdue Phodra's Daga Gewog. They collect wild vegetables from the nearby forests and sell them in Bajo town almost twice a week. The collection of wild vegetables has been a traditional practice in the Chiwog, passed down through generations. The income helps the community sustain their livelihoods. 45-year-old Pemzam heads out into the forest to collect wild vegetables. After walking almost an hour through dense forest, Pemzam and her neighbors finally reach a place where wild vegetables are grown. Their focus is clear: return home only after collecting a packed basketful of fern, whether it rains or shines. Likewise, men are equally busy in thick forest under heavy downpour looking for Plectocomia himalayana, locally known as patsa, and other vegetable items. Locals say it's not easy until they have thoroughly combed dense forests to get enough to return home with. But they say it is worth the struggle as these vegetables fetch a good price in the market. Locals also collect Elatostema plant, locally known as damburu, and mushrooms from the forest. I can earn up to 15,000 ngultrum per week by selling wild vegetables. These wild vegetables are an additional source of income for us. Although the price is good initially, it drops as more products hit the market. As a woman, it is risky to frequent dense forests. There is a chance of encountering wild bears. Moreover, we never know what kind of situation we might face, especially as women. So we do have these concerns. I take the wild vegetables to the market once a week and earn around 15,000 ngultrum. Locals here are equally passionate about collecting and selling wild vegetables as they are about growing and marketing their agricultural produce. ང་བཅས་གཡུས་ཁ་གི་སྡོད་མི་ཚུ་འོང་འབབ་ར་དེ་ལས་བརྟེན་ཏེ། This is one of the main sources of income for the people living in the village. Without this income, we would not be able to support our families. Mushrooms in particular fetch good price during the mushroom season. We can earn at least 50 to 60,000 ngultrum within 2 months. Ferns also fetch a good price, though they usually do not bring in more than 20,000 ngultrum. ཨམ་ཅིག་ལས་ཡང་ཅིག་མི་ཚུགས་པས་ཟེར་ཞུ་ནི་ལགས། ང་བཅས་ར་ནཱ་རི་ཁ་གི་ རྐྱངམ་ཅིག་འབད་བ་ཅིན་ནཱ་ཁེ་དམ་རུ། Even if we estimate around 10,000 ngultrum per week, an individual would earn approximately 3,500 ngultrum in a year just by selling wild vegetables. Patsa plants can regrow if they are not cut from the ground while harvesting. དོ་རུང་ང་ར་ཨ་རྟག་ག་ཨིནམ་ར་ཁྲེལ་མེད་ལགས་རོ། ནགས་ཚལ་ལས་ཐོན་མི་གི་ཚོད་བསྲེ་འདི་ཚུ། It is not easy. They have to collect wild vegetables from inaccessible and often risky forests, climbing steep cliffs. Sometimes they even have to climb tall trees. We are concerned about their safety. Therefore, the Gewog administration is reminding people through the Chiwog Tshogpa to be vigilant while collecting these plants. རྒེད་འོག་ཁ་ཐུག་ལས་ལམ་སྟོན་དེ་སྦེ་ར་ཕུལ་ནི་ཡོད་ཟེར་ཞུ་དོ་ལགས། Sources say collection of patsa for commercial purpose is restricted unless locals form a non-wood forest products management group as per the Forest and Nature Conservation Act of Bhutan 2023 and Forest and Nature Conservation Rules and Regulations 2023, or without an approval from the concerned authority. While such wild vegetables are a good source of income, the locals are worried about sustainability as availability gradually declines due to an increasing number of collectors over the years. For Changa Dorji in Wangdue Phodrang, this is Sonam Yuden for BBS News. In Trashigang, residents of Thephu village of Kangpar Gewog have once again started rearing horses for economic activity. Horses have become a valuable source of cash income for the villagers due to the growing number of pilgrims visiting Chenla Nye. The pilgrims use porter service to transport their goods when visiting the site. In Thephu village, horses were once left idle for decades after the community was connected by a farm road. However, as the number of pilgrims visiting Chenla Nye grew over the past years, villagers have resumed using horses for transportation of goods. It costs pilgrims 2,000 ngultrum to hire a horse. More than 200 people visited Chenla Nye in 2022, with the number more than doubling in following year. Last year, over 370 pilgrims visited the sacred site. Close to 25 households of Thephu village have nearly 20 horses. Villagers say they often lose their horses to wild animal attacks. གནས་སྐོར་པ་བ་ཀ་ཉིན་ཆ་ཞུ་ནི་ཉིན་བཟུམ་ཕང་ཡིན་ཕང་དུ་དེ་ལ། I have been serving the visitors for almost 7 to 8 years now and earned about 200,000 ngultrum. Now there is also plan to construct a new guest house, which means there will be more visitors and I will need healthier horses. So I plan to buy more horses. ད་བ་མང་པོ་རང་མཁོ་སྒྲུབ་ཨ་ལི་ག་སེམས་ཅན་ཨན་ཅུན་ཅ་ལ། ནི་འོང་འབབ་ཚུ་རང་ནི་ཨུམ་ཨི་བ་ཀ་ཐའི་ཀ་ཏ་ནི། Our income comes from transporting goods from the village to Chenla by using our horses. So horses have become an important aspect of our lives now. If the number of visitors keep increasing, I will need more horses. The ongoing mule track development till the sacred site has further motivated locals to rear more horses in the future. They now see horses as a promising source of income. Most people visit Chenla Nye between October and December, with some visiting the site in March and April as well. Chenla Nye is a revered pilgrimage site considered to be blessed by Guru Rinpoche. Drupthob Donga Rinchen, popularly known as Drupthob Kije, revealed the site as sacred over 400 years ago. The site is indeed a blessing for both pilgrims and residents who have found a reliable source of income in rendering porter services to the visitors. For Sonam Dargay in Trashigang, Tashi Dekar, BBS News. In sports, Bhutanese archer Kinley Tshering finished second in the foreign recurve men's category at the 2025 Gyeyang Open in South Korea with 677 points, securing a spot in today's individual elimination round. Sonam Penjor also qualified with 651 points, ranking 13th. Karma Lhendup scored 618 and missed out on the individual event. The trio will compete in the foreign recurve men's category on Sunday. In the individual matches today, Kinley Tshering put up a strong fight but was narrowly defeated in the second round. In his first match, Kinley beat a Korean opponent 6-4, winning three out of five sets. However, in the next round, Kinley faced another Korean archer. After five sets, the match was tied 5-5, leading to a tiebreaker. Kinley lost the shoot-off by a slim margin, ending his run with a close 5-6 result. Similarly, Sonam Penjo was knocked out in his first match, losing 1-7 to a Korean opponent. The trio will play in the team event tomorrow. A reminder of the headlines. Bhutan eyes to boost returnee employment through National Reintegration Program, 28 returnees employed so far. Youth Engagement and Livelihood Program engages over 7,900 youths since 2019, boosting youth employment. And Bhutanese archers impress in foreign recurve qualifiers in 2025 Gyeyang Open Archery Tournament in South Korea, but individual campaigns end in loss. In the weather forecast from the NCHM, mostly cloudy weather with light rain is expected over the country with thunderstorms at isolated parts in the next 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. In Bhutan, land is more than just property. It is heritage, livelihood, and security for generations. But for decades, land disputes, outdated records, and unclear ownership created uncertainty for many Bhutanese. The story of the NCRP began with the need for clarity in land records. Widespread disputes emerged especially after the new Satram compilation from 1985 to 2005, when excess land went unregistered and ancestral titles remained unresolved. མི་སེར་གྱི་བར་ན་མ་ཏོ་པུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་བྱོན། མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་འདི། In 2007, His Majesty King Jigme Khesar Namgyel Wangchuck envisioned a transformative solution to these challenges. He initiated the National Cadastral Resurvey Program, NCRP, a historic effort to ensure justice, fairness, and peace of mind for every Bhutanese family. The NCRP was not just about maps and surveys, it was about people. His Majesty personally traveled across the country, listening to grievances and granting royal kidu, securing land ownership for thousands of families. མངའ་བདག་རིན་པོ་ཆེ་གིས་ང་བཅས་ནཱ་ལུ་གནམ་ལོ་2009ལུ་ཞབས་ཀྱིས་བཅགས་ཏེ་ང་བཅས་ས་ཆ་ལྷག་ས་ལྷག་གི་ས་འདི་ཚུ་ག་ར་ཁྲམ་ང་བཅས་སྐྱིད་སྡུག་སྦེ་ཐོབ། ང་བཅས་མི་སེར་འདི་ཚུ་ནམ་ཡང་བརྗེད་མ་ཚུགས་པའི་གི་སྐྱིད་སྡུག་ཅིག་ང་བཅས་སྦོམ་སྦེ་ར་ཐོབ། ད་རེས་ནངས་པ་ང་བཅས་ག་ར་མི་སེར་འདི་ཚུ་འཚོ་བ་དགའ་ཏོག་ཏོ་སྐྱིད་ཏོག་ཏོ་གནམ་མེད་ས་མེད་ཏེ་ང་བཅས་ལྷའི་ཞིང་ཁམས་ནང་བཟུམ་སྦེ་ཡོད་ཟེར་ཞུ་ནི་ལགས། The NCRP was a monumental undertaking, both in size and scale, and it required a coordinated effort from multiple specialized teams. Each played a vital role in the success of the program. The control points team was responsible for establishing precise markers across the country for accurate land mapping. The land records team was responsible for updating land ownership records to reflect rightful owners. The survey team was responsible surveying land parcels across the country. The IT team was responsible for digitizing records and creating Bhutan's modern land management system. Despite harsh terrains, unpredictable weather, and logistical challenges, the NCRP teams persisted. ལོ་ལྔ་གི་རིང་ཏེ་ས་གནས་ཐེམ་ཐད་ཁར་ལས་ཕར་མི་རིགས་མ་འདྲཝ་ཚུ་དང་མཉམ་ཏེ་སེམས་ཤུགས་བསྐྱེད་དེ་གིས་སྦེ་ཏེ་འཕྲུལ་རིག་གི་རིག་པ་ཚུ་ཡོན་ཏན་ཚུ་ལོ་གཅིག་བ་ལོ་གཅིག་གསརཔ་འོང་མི་ཁ་ལས་དེ་ལུ་ཡང་ཏེ་དཔའ་མ་ཞུམ་པར་སྦྱང་བརྩོན་འབད་དེ་གིས་སྦེ་ས་བཅད་ཕྱག་ཞུ་འབད་བའི་གི་འབྲས་བུ་ཏེ་མི་ཚེ་གཅིག་ལུ་ཕན་ཐོགས་པའི་ཏེ་ཡོན་ཏན་དང་ཉམས་མྱོང་ཚུ་ཐོབ་ཅི། Beyond individual ownership, the NCRP also ensured that monasteries, schools, and public institutions had secure land rights, protecting Bhutan's cultural and social foundations. The NCRP has helped the judiciary provide crucial legal rulings on land disputes. All land-related information, documents compiled, and trumps created or updated during the NCRP now serve as a legal basis for resolving all land-related issues. After three phases of the NCRP throughout the nation, the program was officially closed on 19th of June 2024, having granted land kidu to over 151,000 beneficiaries, covering 157,276 acres. His Majesty granted a total exemption of Ngultrum 2.59 billion in excess land payments. This included a refund of Ngultrum 197.797 million and an exemption of Ngultrum 2.392 billion, ensuring that land ownership was secured without financial burden. With the e-Tsakhur digital land registration system, Bhutan now has one of the most advanced and transparent land governance models in the region. The National Cadastral Resurvey Program stands as a testament to His Majesty's unwavering commitment to his people. Today, landowners across Bhutan live with security, dignity, and hope for the future. Kuzuzangpo and welcome. I'm Samten Dolkar. The Gelephu Mindfulness City Nation Building Bond, launched earlier this month, has already seen a surge of interest with over half a billion ngultrum subscribed so far. Now, with just 9 days left before the subscription window closes, if you are still asking, "Is this the right opportunity?" and if you are on the fence, this discussion is for you. We are here to unpack the details, answer your questions, and help you make an informed decision. And to answer this question, we have with me three esteemed panelists to give us the details on the bond. First off, we have Mr. Ujjwal Deep Dahal, who is the Chief Executive Officer at the DHI and Interim CEO of Gelephu Investment and Development Corporation of the GMC. We have the National Land Commission's Secretary, Gyaltshen Penjor, who is also the chairman of the Royal Securities Exchange of Bhutan Limited. Lastly, we have Rabsel Dorji, who is the Chief Communications Officer at the Gelephu Mindfulness City. Welcome and thank you for joining us today. Now, let's start with the basics. Ujjwal sir, for someone out there hearing about this Gelephu Nation Building Bond for the first time, can you walk us through the key details, like things like, you know, coupon rate, maturity period, and whether there's a lock-in, and all the jargons that we have to do with the bond? Right. Thank you, Samten. For all of us, I think the GMC Nation Building Bond is an opportunity for us to participate in this vision. The proceeds of the bond would be used for the construction of the Gelephu International Airport, which is one of the major projects of GMC. So it's an opportunity for all of us, and I would urge all of us to look at the prospectus for details. But I can unpack some of the quick details about the bond. The interest rate is 10%, which is higher than the fixed deposit bonds, the fixed deposit schemes that we have. So it's an opportunity as an investment for an individual to look at this bond, apart from being a part of the larger vision of GMC and Bhutan. So 10% is a good number, I would say, and something for us to look at. The interest would be paid annually for the subscribers and the investors. And it has a lock-in period of 5 years. What that means is the investor will not be able to take the money out before 5 years from GIDC, which is the issuer of the bond. So GIDC is the issuer, and the investor would have to invest it minimum for 5 years. But the total term of the bond is, of course, 10 years. But after 5 years, the investor, if he or she wishes to, can actually redeem or get the money back if it is required by the investor. But then there's also an opportunity after 1 year, after the first year, to actually sell or trade the bond between other investors, which will be facilitated by the RSEBL, the security exchange system. So you can have, after 1 year, you can trade in the secondary market and sell amongst and between the citizens. After 5 years, you could give it back to GIDC, and GIDC will have to pay the money back. And otherwise, the investor has the opportunity to keep it for 10 years and earn 10% interest right from year number 1 to the 10th year. So those are some of the quick details about the bond. Yes. Just to clarify, who exactly is eligible to invest in the bond, and what kind of documentation would someone need to get started? Eligibility, as we know that we also had the bond, a bond for the International Bhutanese a couple of months ago, on which we had an overwhelming interest and subscription. For this, this is positioned mainly for Bhutanese residing in Bhutan, and the details of the documents required are also there in the prospectus, but of course, minimum documentation such as the citizenship identity card and other details would be required. But for exact details of all the documents, I would request that we look at the website and the prospectus. And of course, we have Security Exchange, which is the cornerstone of the bond for operations. We also have five of our banks, which are our brokers, who have been very actively, all the banks have been very actively participating to ensure that, you know, the information and the advantage and the prospectus reaches every corner of the country, and every one of us, whoever would want to be a part of this historic journey, has an opportunity to participate. Right. Now, I'm sure a lot of people out there, and even personally, there's this one question: is this a one-time opportunity, or could this bond be the start of more public-led investments options in the country? Oh, definitely, I would say that this is not a one-time opportunity. There would be opportunities with the success of this bond. This also ensures that there is an active market for us to, and liquidity for us, and there are opportunities for all of us to invest and be a part of, you know, fundraising, be a part of bringing liquidity and thing in the market. So definitely not a one-time opportunity, but this is a historic opportunity, I would say. GMC Nation Building Bond, which would be utilized for construction of the international airport, which is one of the, you know, major critical project of GMC. But there would be, depending on the success of this, there would be other instruments that would be available in the future too. Yes, yes. We have been talking about Gelephu Nation Building Bond a lot of times, but what exactly is a bond? Yeah, so a bond is a very simple instrument. It's very similar to a loan. So in this example, what I can mention to all of us is, when you subscribe, let's say for 10,000 ngultrum, that 10,000 is equivalent, very much like you're giving the 10,000 to GIDC as a loan, and against that, GIDC GMC would give an interest of 10% every year at the end of the year. And of course, at the end of 10 years, or whenever you are redeeming it as per the prospectus, you will also get your principal back. So that's a simple way to look at a bond, but a very effective way to participate in GMC. Right. Now over to the chairman. To start with the big picture, why are we launching this GMC Nation Building Bond now? And what's the thinking behind it, and how is it different from something like the fixed term deposit, which we have with the Oro Bank? Thank you, Samten. The Gelephu Mindfulness City Nation Building Bond it's an opportunity to participate in this vision for GMC, starting with what is the most critical infrastructure aspect of GMC, which is the Gelephu International Airport. So, in a nutshell, it's an opportunity for all citizens to participate in the GMC vision. As you recall, following His Majesty's visit to Australia, there was an overwhelming expression of support from all our Bhutanese living in Australia of wanting to participate in the vision of GMC. So following that, GMC worked on what is now called the fixed term deposit scheme for the diaspora abroad. So not just in Australia, but the entire Bhutanese diaspora abroad, to provide them this opportunity to fulfill their expressions of support and wanting to participate in the GMC. The fixed term deposit scheme, we've had good success in it. In many ways, it's not just about raising funds, but it was an expression of solidarity of our people from all over the world. Yes. It's also a testimony that Bhutanese, no matter where they may be living, when the occasion requires it, Bhutanese all over the world will be willing to step up to, you know, to support nation building, given the right opportunity. So having done that, having done the fixed term deposit scheme for diaspora abroad, the GMC Nation Building Bond is now provides an opportunity for Bhutanese living in Bhutan itself, as again a similar opportunity to support the vision, especially at this very important milestone of the international airport. Yes. So very broadly, that's the main purpose of the Gelephu Mindfulness City Nation Building Bond. In a nutshell, the FTD was designed for the diaspora. It was essentially, of course, promoted through the bank, the Oro Bank, and it was in foreign exchange and in hard currency. The GMC Nation Building Bond, it's for the domestic citizens living in Bhutan. It's market-based through the platform of RACB, and essentially, of course, it's in ngultrums. But what's important to emphasize here is that both are equally important. So the FTD bonds that were floated to the diaspora, as well as the current bond that's here for the domestic citizens, they're both vitally important, and jointly together, I think what's most important is they provide an expression of unified national support and solidarity to the vision of GMC, and at this juncture, the Gelephu International Airport. Yes, la. Now, to Rabsel sir, la, let's talk about the bigger picture behind this bond. Now, let's make a connection between the GMC Nation Building Bond and the vision of Gelephu Mindfulness City, the connection between the two, and the kind of city we are trying to build. Well, I think the vision of the GMC is quite clear. It's to build a place of mindful prosperity, where we have economic transformation that is rooted in Bhutanese values of harmony, of compassion, of long-term stewardship. And I think the GMC Nation Building Bond reflects that same philosophy of progress with purpose. And so while it might be a financial instrument, I think it's also a very powerful platform for national participation, for a sense of national pride. And I think that it invites every Bhutanese, regardless of your background, regardless of your profession, to be part of this direct contribution to nation building. And this is not just for ourselves, this is also for future generations. So nation building is not very much, I think, about the size of one's contribution. It's also about the strength of the collective will. And so when thousands and thousands of Bhutanese are contributing to this bond, what we are saying really all together is that we believe in the GMC, we believe in the vision, we trust in the future. And that spirit, I think, is priceless. So I think that we are now creating this sense of ownership of our collective future, and that's what the GMC Nation Building Bond is able to do. Yes, yes. Now back to Ujjwal sir. For practical purposes, is there a minimum and maximum amount that we can invest in this bond? Right, so the minimum amount is 10 units, which is 1,000 per unit, and then hence 10,000 ngultrum. We have kept it at a level that would be palatable for many of us, all of us rather, to be a part of the historic effort in terms of contributing to the vision of GMC. And we are hoping and we are expecting that the interest will be big and there will be a lot of participation. So accordingly, the distribution eventually for an individual would be on equal allocation basis, which means that every individual, whoever has provided the minimum to the extent of 2 billion that we are trying to raise, would be able to subscribe to the minimum that they have applied for. Okay. So now let's talk more about the returns, because I'm sure a lot of people are excited about that. So how and when will the interest payments be made? Of course, you touched on the detail about this earlier, but if you could elaborate on that. Right. So the interest payment, which is at 10% per annum, will be made at the end of every year. So, for example, if we subscribed on 31st of May 2025, at the end of 1 year of that, we would, you know, deposit the interest back into the investor's amount at 10%. So if you have applied for 100 ngultrum, or let's say 10,000 ngultrum, then you would get 1,000 ngultrum as interest at the end of 1 year. Okay. Now, to the chairman la. For someone who has never invested in a bond before, or maybe has never used the RSEBL, personally, I never did. So this might all sound a bit technical. It is technical. So what would you say to someone who feels unsure or unfamiliar with how this whole thing works? We've kept that in mind, and the entire process has been designed keeping in mind it should be simple, it should be safe, and widely accessible, easily accessible. Because it's, as Rabsel was mentioning also, and as Ujjwal has highlighted, it's not about just raising the finance, but providing an opportunity for every Bhutanese to participate in this milestone project. So in that regard, as I mentioned, it's simple, safe, and widely accessible. We have two options. One is online through the RSEB platform, and we also have the option to go in person to any of the five participating financial institutions. But what I'd like to add for potential investors out there, or people who are thinking about it, or people who may not understand the bond market, is not to so much look at it from a financial perspective alone. Obviously, it's a financial decision, an investment decision. But as, you know, my colleagues also have just shared, it's really about an opportunity for personal expression of support to this vision, you know, on this very important national milestone project, which will serve future generations. Yes, ལགས་སོ། Now, Rabsel sir la, so one of the key projects tied to this vision is the Gelephu International Airport that we have been talking about loudly, frequently. Why is this airport such a crucial piece for Bhutan's future? Thank you, Samten. Well, the Gelephu International Airport is foundational. It's going to be a catalytic infrastructure for the GMC. It's very strategically located. It's going to be a vital link for Bhutan connected to the world. It's going to enhance our international air connectivity. It's going to enhance our efficient logistics. It's going to enhance the flow of ideas, the flow of investments, the flow of people. And so it positions, I think, the GMC and Bhutan as a hub for spirituality, for innovation, for mindfulness. But I think even more than that, it is also a symbol of our national ambition and our self-belief. I think that it tells our children that Bhutan is not just standing still, that we are moving forward, that we are taking these steps, that we are doing it confidently, and that we are doing it in our own way. And so the pilgrims, the students, the entrepreneurs, the investors who come to GMC will come via this international airport into a city that is designed not just for economic growth, but also for well-being, for sustainability, and for a new economic model. And I think that through the GMC Nation Building Bond, there is a chance and an opportunity for every Bhutanese to build that future directly and together. Yes. Yes. Now, sir, a question that keeps coming up is once someone has bought the bond, on the technical aspect, can they resell it or transfer it to someone else? Yes, so after 1 year of having subscribed or bought the bond, we are, for the first time actually, we are, you know, our RSEBL, our security exchange, has been very forthcoming in terms of developing a secondary market for the bond, which means that after 1 year of subscription, we, individuals, investors, will be able to resell it amongst each other in the secondary market. And this is only limited to individuals and not to institutions. Yes. So the short answer is yes, you can resell it after 1 year. And what if the investor decides to change his or her mind and, you know, they really need the money at some point in their life, and what happens if someone wants to pull out that money before the 10-year maturity period? Right. So that's where the lock-in period comes in. So minimum 5 years, the investor will not be able to pull out from GIDC side. Okay. But the investor will have an opportunity to trade it in the secondary market. Yes. But otherwise, up at least for 5 years, it's important that it's very clear with the lock-in period that the investor, GIDC is not liable or obliged to return to the investor within the first 5 years. But after the 5 years, if the investor so wants, GIDC is liable to return the money after 5 years before the redemption period, which is 10 years. Yes. And there's one interesting aspect to the prospectus, that GIDC at any point cannot ask the investor to take the money back before the end of redemption period. So if somebody wants to invest it for full 10 years, the investor has the full right to keep it with GIDC for 10 years. Yes, yes, yes. Now, to the chairman la, just to make it simple for those watching la today, of course, you said a few things on how to go about start the subscription, but how does one actually, I mean, to make it more simpler, how does one actually sign up on RSEBL and apply to buy the bond? Is it a complicated process or fairly straightforward, just that? Okay. Very straightforward, something, and, yes, here, you can just register on the RSEB online platform. Yes. You have the option to use your NDI, which makes it even, is much more faster. And so let me share with you, I myself registered for the bond yesterday. It took me 5 minutes using my NDI. So that's all it takes, and it requires very simple information. Your CID, you need to give a phone number to get an OTP, and pretty much just your address, which is with Dzongkha Gyoen, and that's about it. And you go straight to the subscription screen. So it was all done in 5 minutes. So that's what I took yesterday. So you also have a second option, which is option in person, to go to any of the five participating financial institutions. We have the Bank of Bhutan, we have the Bhutan National Bank, we have BDBL, we have RICB, and then we have the DK Bank. So any of these five institutions you could go, and we have dedicated officers there who will guide you step by step in the entire process. So it's a very simple, straightforward process. Very straightforward. Right. Now, let's end this conversation with Rabsel sir la. Now, let's step back a bit la. Sir, what message do you think this bond sends to the world about Bhutan, not just in terms of investment, but who we are and where we are headed as a country? Well, I think the GMC Nation Building Bond sends a very clear and powerful message that the people of Bhutan believe in their future and that we are ready to invest in it directly. In fact, I think it reflects this deep sense of ownership, and it reflects this sense of readiness to be part of this next phase of Bhutan's future and Bhutan's development. I think by contributing to this bond, we're not just funding the infrastructure of the international airport, we're also really expressing a commitment to this collective national vision. It also shows to the world that Bhutan's development is not charity driven, it's citizen led, and it is fueled by the will of the people, that we are ready to come together across backgrounds, across generations, to support His Majesty's vision. And we do that with unity, with conviction, and with the sense of purpose. And so the GMC Nation Building Bond is a message of confidence, but of responsibility, of national pride. And I think that's what the bond will be able to do for us and for Bhutan. Yes, yes la. Thank you so much to all the three panelists for taking us through the many layers of GMC Nation Building Bond. Now to our audience, with the subscription window closing at the end of this month, the momentum is building. But if you're still considering whether to invest, now is the time to explore, ask, and act. On that note, thank you for joining us in this conversation. I'm Samten Dolkar, and until next time, please take care. The Royal Monetary Authority of Bhutan invites quotations from interested and eligible national bidders for supply, installation and renewal of IT security tools. A complete set of bidding document can be purchased from the Department of Administration and Finance, Head Office RMA, or it can be downloaded from www.rma.org.bt. Tender documents must be submitted within 5th of June 2025 before 11 a.m. and it will be open on the same day. Interested and eligible bidders may contact Administration Section at 02-323-111 or extension number 102 or 126 during office hours for further information. It has come to our attention that individuals are using BBS news and program content on their personal social media platforms. Reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Eurovision is the world's biggest song contest, started in 1956 by the European Broadcasting Union to unite countries after World War II through songs and music. Now, for the first time ever, it's expanding to Asia. And this year, 18 Asian countries will take part in the Eurovision Asia Festival Grand Finale at Bangkok in Thailand. Bhutan will be part of this musical milestone, and one top artist from our nation will have the honor of representing our nation on that global stage. As Bhutan's national public service broadcaster, BBS will conduct a televised national selection show using a mixed selection approach to ensure transparency and fairness in identifying the most talented artists to represent the country. Songs should be original compositions that capture the sound and spirit of Bhutan from semi-final round. Whether your music is traditional, contemporary, or a fusion of both, this is your opportunity to showcase your talent. Therefore, all renowned national singers and passionate, competent artists with strong stage presence and active involvement in the music industry are invited to register with BBS for the Eurovision Asia Song Contest. The Eurovision Asia National Selection Show will select one top performer through a combination of jury evaluation and public voting. Entries are open until 15th June 2025. To register, please contact any of the following numbers. Don't miss your chance to make history. Step up, sing out, and let the voice of Bhutan be heard on the international stage. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service is pleased to re-invite sealed quotations for the supplying, installation, testing and commissioning of broadcast automation and playout systems from established and reputed national and international suppliers. Tender documents must be submitted within 3rd of June 2025 before 10:30 a.m. For any inquiries, please contact the procurement officer at 02322600 during office hours. The bidding documents can be purchased from the procurement section during working hours, or you may download from bbs.bt. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Bhutan eyes to boost returnee employment through National Integration Program, 28 returnees employed so far. Youth Engagement and Livelihood Program engages over 7,900 youths since 2019, boosting youth employment. And Bhutanese archers impressed in foreign recurve qualifiers in 2025 Gyeyang Open Archery Tournament in South Korea, but individual campaigns end in loss. And now the details. To strengthen the National Reintegration Program, the Department of Employment and Entrepreneurship is planning to identify job opportunities for returnees. The department plans to collaborate with government agencies, the private sector, and training institutions to identify opportunities that require diverse skills and educational backgrounds of returnees. Since its launch in 2023, the reintegration program has secured employment for 28 returnees. More than 560 Bhutanese abroad have registered with the National Reintegration Program since its launch in 2023. Of it, around 170 are already back in the country, while the remaining are still abroad aspiring to return. The 28 returnees who secured jobs are employed in the hospitality and service sectors. The Department of Employment and Entrepreneurship says it is facing difficulties providing suitable jobs to the returnees. A challenge for the government right now is to track those who come back, who is coming with what skills, who is coming back with which qualification. How do we tap into that potential that they gained from a wide range of experiences that they had when they moved out? How do we really tap into those potential? That's a key challenge that the government is facing right now. She added that mismatch in skills and job expectation are the biggest hurdles. The challenges of reintegration were a key focus at the South Asia Labour Mobility Conference held in Thimphu over the past two days. The conference brought together 15 countries to share case studies, policies, and strategies related to reintegration. At the conference, the Department of Employment and Entrepreneurship shared its plans for strengthening the National Reintegration Program. So when they return back, it is now time for us to match their talent, match their experience, and match the wide range of educational experience that they brought from abroad to match to the labor market in the country. So it's time for us to, like, really implement the learnings from the two-day session and make the National Reintegration Program a very robust, a very vibrant program that will be able to tap into the diaspora talent. Bhutan's diaspora makes up 10% of its working age population. As of 2024, around 37,000 Bhutanese are in Australia and 11,000 in the Middle East countries for employment. According to the World Bank's chief economist for South Asia, this large diaspora can be an asset, bringing not only remittances and money, but also knowledge and skills. Now we really want to double down on working with Bhutan and the Bhutanese authorities to make migration into a win-win for everyone. Because it's actually, it's very heartening to see where the Bhutanese migrants go and who goes. It's the kind of diaspora that brings a lot of benefits. It's the high-skilled diaspora, a lot of it in Australia, where they accumulate more skills. This is the kind of diaspora that can bring a lot home if you have a strategy in place to use them, both while they're abroad and to bring them back. The reintegration program aims not only to bring Bhutanese living abroad back to the country, but also to make use of their skills and knowledge they have acquired working and studying abroad. By providing appropriate employment opportunities, the program seeks to turn Bhutan's diaspora into a valuable asset for the nation's future growth and development. For Sangay Chezom, this is Singye Dema for BBS News. Not every story needs words. Some are told in fibers, knots, and unfinished cloth. That's how Bhutanese textile artist and designer Chandrika Tamang wants the world to see her exhibition Lost and Found at the Melbourne Design Week 2025. With over 9 years of experience with hand-loomed fabrics, Chandrika is known for blending traditional techniques with modern designs. Unlike traditional craft shows, this exhibition focuses less on wearable textiles and more on contemporary textile art. Chandrika used tima, a traditional Bhutanese weaving technique specially used for ceremonial wear, to create sculptural abstract art. It expresses ideas or emotions rather than showing real-life objects or people. I try to blend Bhutanese technique with the modern design by filling a gap between the customer and the artist, weavers, and my capacity. Like, I study a lot about my weavers' capacity, their understanding, their lifestyle, and also, like, I try to understand my customers' need, their likes. One artwork is made from overstarched yarn that was once thrown away. Now, it has been brought back to life as a piece of art. Another work includes a piece left incomplete by a sick weaver. Rather than discarding it, Chandrika made the unfinished part the main focus as a way to honor imperfection and the hidden work behind it. International exposure through projects like this empowers artisans by boosting their confidence, their income, and validating their skills on a global stage. It also opens new opportunities and preserve traditional craft. Chandrika said it took her more than 2 years to develop the concept, with production taking an additional 2 months. Although she faced difficulties in securing funds to bring the exhibition to Australia, the project was eventually made possible with support from the Honorary Consul of Bhutan in Sydney. The exhibition, which opened yesterday, will run until the 25th of this month. Exhibitions like Lost and Found is a reminder that our heritage is not something to preserve in silence. It is something to share, to reimagine, and to wear proudly on the world stage. For Kinley Bidha, Devika Pradhan for BBS News. From providing on-the-job training to helping thousands land jobs, the Youth Engagement and Livelihood Program, YELP, has become a lifeline for many young Bhutanese since its launch in 2019. The program has engaged over 7,900 youths nationwide so far. The Department of Employment and Entrepreneurship under the Ministry of Industry, Commerce and Employment initiated the program through the on-the-job training and work experience, providing a monthly allowance for a year. 27-year-old Santi Ram works as an operator with Serka Dairy, a dairy processing business. He is employed as a regular operator through the YELP program after completing a 3-month internship. Santi Ram says he earns a good amount of income to save in his account as he gets paid an allowance through the YELP program. For youth like him, YELP has not just provided jobs but a secured future as well. Before joining this company, I worked as a freelancer. During that period, my income was inconsistent. I earned only when opportunities came my way and often went without any earnings. Later, I came across a vacancy at Serka Dairy. After completing a 3-month internship, I became eligible for the YELP program and secured a job. Initially, I was not fully satisfied with the salary, but the allowance provided through YELP helped supplement my income. Since then, I have been able to cover my rent and even save a portion of my allowance. Personal expenses, house rent, དེ་ལས་ཨ་ནི་སྦེ་སྦེ་སེ་བིང་འབད་ཚུགས་པས། Since 2019, over 1,800 employers worked with YELP to take in interns, trainees, and job seekers. Later, the employers offered full-time jobs to several young people. The program offers various subsidies such as engagement allowances, internships, and special support for national level projects and social or community interventions. However, one must be 18 to 29 years of age to be eligible for the program. Meanwhile, a tracer study carried out during the 12th Five-Year Plan on YELP beneficiaries found that nearly 95% of participants gained new skills and 80% said the program helped them grow both professionally and personally. More than 61% of those who completed the program were able to find jobs. Moreover, the program has been expanded to include persons with disabilities, overseas returnees, laid-off workers, persons in difficult circumstances, and those in conflict with law, among others. The department also said that per month wage subsidy has been revised and is provided as per qualification. The first year of the 13th Five-Year Plan engaged more than 2,100 candidates under the YELP's three components of engagement support, internship support, and special support. According to the department, the first two years of the program will be financially assisted by the Economic Stimulus Program. As the country grapples with high unemployment rate among youth, programs like YELP hold the key to future workforce readiness. With camera person Tshering Dendup, this is Sonam Yuden for BBS News. Wild vegetables have become a lucrative source of income for the residents of Woghi Chiwog in Wangdue Phodra's Daga Gewog. They collect wild vegetables from the nearby forests and sell them in Bajo town almost twice a week. The collection of wild vegetables has been a traditional practice in the Chiwog, passed down through generations. The income helps the community sustain their livelihoods. 45-year-old Pemzam heads out into the forest to collect wild vegetables. After walking almost an hour through dense forest, Pemzam and her neighbors finally reach a place where wild vegetables are grown. Their focus is clear: return home only after collecting a packed basketful of fern, whether it rains or shines. Likewise, men are equally busy in thick forest under heavy downpour looking for Plectocomia himalayana, locally known as patsa, and other vegetable items. Locals say it's not easy until they have thoroughly combed dense forests to get enough to return home with. But they say it is worth the struggle as these vegetables fetch a good price in the market. Locals also collect Elatostema plant, locally known as damburu, and mushrooms from the forest. I can earn up to 15,000 ngultrum per week by selling wild vegetables. These wild vegetables are an additional source of income for us. Although the price is good initially, it drops as more products hit the market. As a woman, it is risky to frequent dense forests. There is a chance of encountering wild bears. Moreover, we never know what kind of situation we might face, especially as women. So we do have these concerns. I take the wild vegetables to the market once a week and earn around 15,000 ngultrum. Locals here are equally passionate about collecting and selling wild vegetables as they are about growing and marketing their agricultural produce. ང་བཅས་གཡུས་ཁ་གི་སྡོད་མི་ཚུ་འོང་འབབ་ར་དེ་ལས་བརྟེན་ཏེ། This is one of the main sources of income for the people living in the village. Without this income, we would not be able to support our families. Mushrooms, in particular, fetch good price during the mushroom season. We can earn at least 50 to 60,000 ngultrum within 2 months. Ferns also fetch a good price, though they usually do not bring in more than 20,000 ngultrum. ཨམ་ཅིག་ལས་ཡང་ཅིག་མི་ཚུགས་པས་ཟེར་ཞུ་ནི་ལགས། ང་བཅས་ར་ནཱ་རི་ཁ་གི་ ཏེ་རྐྱངམ་ཅིག་འབད་བ་ཅིན་ནང་འཁོད་བསྡོམས་རུང་། Even if we estimate around 10,000 ngultrum per week, an individual would earn approximately 3,500 ngultrum in a year just by selling wild vegetables. Patsa plants can regrow if they are not cut from the ground while harvesting. ནགས་ཚལ་ལས་ཐོན་མི་གི་ཚོད་བསྲེ་འདི་ཚུ། It is not easy. They have to collect wild vegetables from inaccessible and often risky forests, climbing steep cliffs. Sometimes they even have to climb tall trees. We are concerned about their safety. Therefore, the Gewog administration is reminding people through the Chiyok Tshogpa to be vigilant while collecting these plants. རྒེད་འོག་ཁ་ཐུག་ལས་ལམ་སྟོན་དེ་སྦེ་ར་ཕུལ་ནི་ཡོད་ཟེར་ཞུ་དོ་ལགས། Sources say collection of patsa for commercial purpose is restricted unless locals form a non-wood forest products management group as per the Forest and Nature Conservation Act of Bhutan 2023 and Forest and Nature Conservation Rules and Regulations 2023, or without an approval from the concerned authority. While such wild vegetables are a good source of income, the locals are worried about sustainability as availability gradually declines due to an increasing number of collectors over the years. For Changa Dorji in Wangdue Phodrang, this is Sonam Yuden for BBS News. In Trashigang, residents of Thephu village of Kangpar Gewog have once again started rearing horses for economic activity. Horses have become a valuable source of cash income for the villagers due to the growing number of pilgrims visiting Chenla Nye. The pilgrims use porter service to transport their goods when visiting the site. In Thephu village, horses were once left idle for decades after the community was connected by a farm road. However, as the number of pilgrims visiting Chenla Nye grew over the past years, villagers have resumed using horses for transportation of goods. It costs pilgrims 2,000 ngultrum to hire a horse. More than 200 people visited Chenla Nye in 2022, with the number more than doubling in following year. Last year, over 370 pilgrims visited the sacred site. Close to 25 households of Thephu village have nearly 20 horses. Villagers say they often lose their horses to wild animal attacks. I have been serving the visitors for almost 7 to 8 years now and earned about 200,000 ngultrum. Now there is also plan to construct a new guest house, which means there will be more visitors and I will need healthier horses. So I plan to buy more horses. Our income comes from transporting goods from the village to Chenla by using our horses. So horses have become an important aspect of our lives now. If the number of visitors keep increasing, I will need more horses. The ongoing mule track development till the sacred site has further motivated locals to rear more horses in the future. They now see horses as a promising source of income. Most people visit Chenla Nye between October and December, with some visiting the site in March and April as well. Chenla Nye is a revered pilgrimage site considered to be blessed by Guru Rinpoche. Drupthob Donga Rinchen, popularly known as Drupthob Kije, revealed the site as sacred over 400 years ago. The site is indeed a blessing for both pilgrims and residents who have found a reliable source of income in rendering porter services to the visitors. For Sonam Dargay in Trashigang, Tashi Dekar, BBS News. In sports, Bhutanese archer Kinley Tshering finished second in the foreign recurve men's category at the 2025 Geyang Open in South Korea with 677 points, securing a spot in today's individual elimination round. Sonam Penjor also qualified with 651 points, ranking 13th. Karma Lhendup scored 618 and missed out on the individual event. The trio will compete in the foreign recurve men's category on Sunday. In the individual matches today, Kinley Tshering put up a strong fight but was narrowly defeated in the second round. In his first match, Kinley beat a Korean opponent 6-4, winning three out of five sets. However, in the next round, Kinley faced another Korean archer. After five sets, the match was tied 5-5, leading to a tiebreaker. Kinley lost the shoot-off by a slim margin, ending his run with a close 5-6 result. Similarly, Sonam Penjo was knocked out in his first match, losing 1-7 to a Korean opponent. The trio will play in the team event tomorrow. A reminder of the headlines. Bhutan eyes to boost returnee employment through National Reintegration Program, 28 returnees employed so far. Youth Engagement and Livelihood Program engages over 7,900 youths since 2019, boosting youth employment. And Bhutanese archers impress in foreign recurve qualifiers in 2025 Geyang Open Archery Tournament in South Korea, but individual campaigns end in loss. In the weather forecast from the NCHM, mostly cloudy weather with light rain is expected over the country with thunderstorms at isolated parts in the next 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Royal Monetary Authority of Bhutan invites quotations from interested and eligible national bidders for supply, installation and renewal of IT security tools. A complete set of bidding document can be purchased from the Department of Administration and Finance, Head Office RMA, or it can be downloaded from www.rma.org.bt. Tender documents must be submitted within 5th of June 2025 before 11 a.m. and it will be open on the same day. Interested and eligible bidders may contact Administration Section at 02-323-111 or extension number 102 or 126 during office hours for further information. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Eurovision is the world's biggest song contest, started in 1956 by the European Broadcasting Union to unite countries after World War II through songs and music. Now, for the first time ever, it's expanding to Asia. And this year, 18 Asian countries will take part in the Eurovision Asia Festival Grand Finale at Bangkok in Thailand. Bhutan will be part of this musical milestone, and one top artist from our nation will have the honor of representing our nation on that global stage. As Bhutan's national public service broadcaster, BBS will conduct a televised national selection show using a mixed selection approach to ensure transparency and fairness in identifying the most talented artists to represent the country. Songs should be original compositions that capture the sound and spirit of Bhutan from semi-final round. Whether your music is traditional, contemporary, or a fusion of both, this is your opportunity to showcase your talent. Therefore, all renowned national singers and passionate, competent artists with strong stage presence and active involvement in the music industry are invited to register with BBS for the Eurovision Asia Song Contest. The Eurovision Asia National Selection Show will select one top performer through a combination of jury evaluation and public voting. Entries are open until 15th June 2025. To register, please contact any of the following numbers. Don't miss your chance to make history. Step up, sing out, and let the voice of Bhutan be heard on the international stage. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service is pleased to re-invite sealed quotations for the supplying, installation, testing and commissioning of broadcast automation and playout systems from established and reputed national and international suppliers. Tender documents must be submitted within 3rd of June 2025 before 10:30 a.m. For any inquiries, please contact the procurement officer at 02322600 during office hours. The bidding documents can be purchased from the procurement section during working hours, or you may download from bbs.bt. Kuzuzangpo and welcome. I'm Samten Dolkar. The Gelephu Mindfulness City Nation Building Bond, launched earlier this month, has already seen a surge of interest with over half a billion ngultrum subscribed so far. Now, with just 9 days left before the subscription window closes, if you are still asking, "Is this the right opportunity?" and if you are on the fence, this discussion is for you. We are here to unpack the details, answer your questions, and help you make an informed decision. And to answer this question, we have with me three esteemed panelists to give us the details on the bond. First off, we have Mr. Ujjwal Deep Dahal, who is the Chief Executive Officer at the DHI and Interim CEO of Gelephu Investment and Development Corporation of the GMC. We have the National Land Commission's Secretary, Gyaltshen Penjor, who is also the chairman of the Royal Securities Exchange of Bhutan Limited. Lastly, we have Rabsel Dorji, who is the Chief Communications Officer at the Gelephu Mindfulness City. Welcome and thank you for joining us today. Now, let's start with the basics. Ujjwal sir, for someone out there hearing about this Gelephu Nation Building Bond for the first time, can you walk us through the key details, like things like, you know, coupon rate, maturity period, and whether there's a lock-in, and all the jargons that we have to do with the bond? Right. Thank you, Samten. For all of us, I think the GMC Nation Building Bond is an opportunity for us to participate in this vision. The proceeds of the bond would be used for the construction of the Gelephu International Airport, which is one of the major projects of GMC. So it's an opportunity for all of us, and I would urge all of us to look at the prospectus for details. But I can unpack some of the quick details about the bond. The interest rate is 10%, which is higher than the fixed deposit bonds, the fixed deposit schemes that we have. So it's an opportunity as an investment for an individual to look at this bond, apart from being a part of the larger vision of GMC and Bhutan. So 10% is a good number, I would say, and something for us to look at. The interest would be paid annually for the subscribers and the investors. And it has a lock-in period of 5 years. What that means is the investor will not be able to take the money out before 5 years from GIDC, which is the issuer of the bond. So GIDC is the issuer, and the investor would have to invest it minimum for 5 years. But the total term of the bond is, of course, 10 years. But after 5 years, the investor, if he or she wishes to, can actually redeem or get the money back if it is required by the investor. But then there's also an opportunity after 1 year, after the first year, to actually sell or trade the bond between other investors, which will be facilitated by the RSEBL, the security exchange system. So you can have, after 1 year, you can trade in the secondary market and sell amongst and between the citizens. After 5 years, you could give it back to GIDC, and GIDC will have to pay the money back. And otherwise, the investor has the opportunity to keep it for 10 years and earn 10% interest right from year number 1 to the 10th year. So those are some of the quick details about the bond. Just to clarify, who exactly is eligible to invest in the bond, and what kind of documentation would someone need to get started? Eligibility, as we know that we also had a bond for the international Bhutanese a couple of months ago, on which we had an overwhelming interest and subscription. For this, this is positioned mainly for Bhutanese residing in Bhutan, and the details of the documents required are also there in the prospectus, but of course, minimum documentation such as the citizenship identity card and other details would be required. But for exact details of all the documents, I would request that we look at the website and the prospectus. And of course, we have Security Exchange, which is the cornerstone of the bond for operations. We also have five of our banks, which are our brokers, who have been very actively, all the banks have been very actively participating to ensure that, you know, the information and the advantage and the prospectus reaches every corner of the country, and every one of us, whoever would want to be a part of this historic journey, has an opportunity to participate. Right. Now, I'm sure a lot of people out there, and even personally, there's this one question: is this a one-time opportunity, or could this bond be the start of more public-led investments options in the country? Oh, definitely, I would say that this is not a one-time opportunity. There would be opportunities with the success of this bond. This also ensures that there is an active market for us to, and liquidity for us, and there are opportunities for all of us to invest and be a part of, you know, fundraising, be a part of bringing liquidity and thing in the market. So definitely not a one-time opportunity, but this is a historic opportunity, I would say. GMC Nation Building Bond, which would be utilized for construction of the international airport, which is one of the, you know, major critical project of GMC. But there would be, depending on the success of this, there would be other instruments that would be available in the future too. Yes, yes. We have been talking about Gelephu Nation Building Bond a lot of times, but what exactly is a bond? Yeah, so a bond is a very simple instrument. It's very similar to a loan. So in this example, what I can mention to all of us is, when you subscribe, let's say for 10,000 ngultrum, that 10,000 is equivalent, very much like you're giving the 10,000 to GIDC as a loan, and against that, GIDC GMC would give an interest of 10% every year at the end of the year. And of course, at the end of 10 years, or whenever you are redeeming it as per the prospectus, you will also get your principal back. So that's a simple way to look at a bond, but a very effective way to participate in GMC. Right. Now over to the chairman. To start with the big picture, why are we launching this GMC Nation Building Bond now? And what's the thinking behind it, and how is it different from something like the fixed term deposit, which we have with the Oro Bank? Thank you, Samten. The Gelephu Mindfulness City Nation Building Bond, it's an opportunity to participate in this vision for GMC, starting with what is the most critical infrastructure aspect of GMC, which is the Gelephu International Airport. So, in a nutshell, it's an opportunity for all citizens to participate in the GMC vision. As you recall, following His Majesty's visit to Australia, there was an overwhelming expression of support from all our Bhutanese living in Australia of wanting to participate in the vision of GMC. So following that, GMC worked on what is now called the fixed term deposit scheme for the diaspora abroad. So not just in Australia, but the entire Bhutanese diaspora abroad, to provide them this opportunity to fulfill their expressions of support and wanting to participate in the GMC. The fixed term deposit scheme, we've had good success in it. In many ways, it's not just about raising funds, but it was an expression of solidarity of our people from all over the world. Yes. It's also a testimony that Bhutanese, no matter where they may be living, when the occasion requires it, Bhutanese all over the world will be willing to step up to, you know, to support nation building, given the right opportunity. So having done that, having done the fixed term deposit scheme for diaspora abroad, the GMC Nation Building Bond is now provides an opportunity for Bhutanese living in Bhutan itself, as again a similar opportunity to support the vision, especially at this very important milestone of the international airport. Yes. So very broadly, that's the main purpose of the Gelephu Mindfulness City Nation Building Bond. In a nutshell, the FTD was designed for the diaspora. It was essentially, of course, promoted through the bank, the Oro Bank, and it was in foreign exchange and in hard currency. The GMC Nation Building Bond, it's for the domestic citizens living in Bhutan. It's market-based through the platform of RACB, and essentially, of course, it's in ngultrums. But what's important to emphasize here is that both are equally important. So the FTD bonds that were floated to the diaspora, as well as the current bond that's here for the domestic citizens, they're both vitally important, and jointly together, I think what's most important is they provide an expression of unified national support and solidarity to the vision of GMC, and at this juncture, the Gelephu International Airport. Yes, la. Now, to Rabsel sir, la, let's talk about the bigger picture behind this bond. Now, let's make a connection between the GMC Nation Building Bond and the vision of Gelephu Mindfulness City, the connection between the two, and the kind of city we are trying to build. Well, I think the vision of the GMC is quite clear. It's to build a place of mindful prosperity, where we have economic transformation that is rooted in Bhutanese values of harmony, of compassion, of long-term stewardship. And I think the GMC Nation Building Bond reflects that same philosophy of progress with purpose. And so while it might be a financial instrument, I think it's also a very powerful platform for national participation, for a sense of national pride. And I think that it invites every Bhutanese, regardless of your background, regardless of your profession, to be part of this direct contribution to nation building. And this is not just for ourselves, this is also for future generations. So nation building is not very much, I think, about the size of one's contribution. It's also about the strength of the collective will. And so when thousands and thousands of Bhutanese are contributing to this bond, what we are saying really all together is that we believe in the GMC, we believe in the vision, we trust in the future. And that spirit, I think, is priceless. So I think that we are now creating this sense of ownership of our collective future, and that's what the GMC Nation Building Bond is able to do. Yes, yes. Now back to Ujjwal sir. For practical purposes, is there a minimum and maximum amount that we can invest in this bond? Right. So the minimum amount is 10 units, which is 1,000 per unit, and then hence 10,000. ngultrum. We have kept it at a level that would be palatable for many of us, all of us rather, to be a part of the historic effort in terms of contributing to the vision of GMC. And we are hoping and we are expecting that the interest will be big and there will be a lot of participation. So accordingly, the distribution eventually for an individual would be on equal allocation basis, which means that every individual, whoever has provided the minimum to the extent of 2 billion that we are trying to raise, would be able to subscribe to the minimum that they have applied for. Okay. So now let's talk more about the returns, because I'm sure a lot of people are excited about that. So how and when will the interest payments be made? Of course, you touched on the detail about this earlier, but if you could elaborate on that. Right. So the interest payment, which is at 10% per annum, will be made at the end of every year. So, for example, if we subscribed on 31st of May 2025, at the end of 1 year of that, we would, you know, deposit the interest back into the investor's amount at 10%. So if you have applied for 100 ngultrum, or let's say 10,000 ngultrum, then you would get 1,000 ngultrum as interest at the end of 1 year. Okay. Now, to the chairman la. For someone who has never invested in a bond before, or maybe has never used the RSEBL, personally, I never did. So this might all sound a bit technical. It is technical. So what would you say to someone who feels unsure or unfamiliar with how this whole thing works? We've kept that in mind, and the entire process has been designed keeping in mind it should be simple, it should be safe, and widely accessible, easily accessible. Because it's, as Rabsel was mentioning also, and as Ujjwal has highlighted, it's not about just raising the finance, but providing an opportunity for every Bhutanese to participate in this milestone project. So in that regard, as I mentioned, it's simple, safe, and widely accessible. We have two options. One is online to the RSEB platform, and we also have the option to go in person to any of the five participating financial institutions. But what I'd like to add for potential investors out there, or people who are thinking about it, or people who may not understand the bond market, is not to so much look at it from a financial perspective alone. Obviously, it's a financial decision, an investment decision. But as you know, my colleagues also have just shared, it's really about an opportunity for personal expression of support to this vision, you know, on this very important national milestone project, which will serve future generations. Yes, ལགས་ལགས། Now, Rabsel sir la, so one of the key projects tied to this vision is the Gelephu International Airport that we have been talking about loudly, frequently. Why is this airport such a crucial piece for Bhutan's future? Thank you, Samten. Well, the Gelephu International Airport is foundational. It's going to be a catalytic infrastructure for the GMC. It's very strategically located. It's going to be a vital link for Bhutan connected to the world. It's going to enhance our international air connectivity. It's going to enhance our efficient logistics. It's going to enhance the flow of ideas, the flow of investments, the flow of people. And so it positions, I think, the GMC and Bhutan as a hub for spirituality, for innovation, for mindfulness. But I think even more than that, it is also a symbol of our national ambition and our self-belief. I think that it tells our children that Bhutan is not just standing still, that we are moving forward, that we are taking these steps, that we are doing it confidently, and that we are doing it in our own way. And so the pilgrims, the students, the entrepreneurs, the investors who come to GMC will come via this international airport into a city that is designed not just for economic growth, but also for well-being, for sustainability, and for a new economic model. And I think that through the GMC Nation Building Bond, there is a chance and an opportunity for every Bhutanese to build that future directly and together. Yes. Yes. Sir, a question that keeps coming up is once someone has bought the bond, on the technical aspect, can they resell it or transfer it to someone else? Yes, so after 1 year of having subscribed or bought the bond, we are, for the first time actually, you know, our SEBL, our security exchange, has been very forthcoming in terms of developing a secondary market for the bond, which means that after 1 year of subscription, individuals, investors, will be able to resell it amongst each other in the secondary market. And this is only limited to individuals and not to institutions. Yes. So the short answer is yes, you can resell it after 1 year. And what if the investor decides to change his or her mind and, you know, they really need the money at some point in their life, and what happens if someone wants to pull out that money before the 10-year maturity period? Right. So that's where the lock-in period comes in. So minimum 5 years, the investor will not be able to pull out from GIDC side, but the investor will have an opportunity to trade it in the secondary market. Yes. But otherwise, at least for 5 years, it's important that it's very clear with the lock-in period that the investor, GIDC is not liable or obliged to return to the investor within the first 5 years. But after the 5 years, if the investor so wants, GIDC is liable to return the money after 5 years before the redemption period, which is 10 years. Yes. And there's one interesting aspect to the prospectus, that GIDC at any point cannot ask the investor to take the money back before the end of redemption period. So if somebody wants to invest it for full 10 years, the investor has the full right to keep it with GIDC for 10 years. Yes, yes, yes. Now, to the chairman, just to make it simple for those watching now today, of course, you said a few things on how to go about start the subscription, but how does one actually, I mean, to make it more simpler, how does one actually sign up on RSEBL and apply to buy the bond? Is it a complicated process or fairly straightforward, just that? Okay. Very straightforward something, and here you can just register on the RSEB online platform. Yes. You have the option to use your NDI, which makes it even, is much more faster. And so let me share with you, I myself registered for the bond yesterday. It took me 5 minutes using my NDI. So that's all it takes, and it requires very simple information. Your CID, you need to give a phone number to get an OTP, and pretty much just your address, which is with Dzongkhag Gyoen, and that's about it. And you go straight to the subscription screen. So it was all done in 5 minutes. So that's what I took yesterday. So you also have a second option, which is option in person, to go to any of the five participating financial institutions. We have the Bank of Bhutan, we have the Bhutan National Bank, we have BDBL, we have RICB, and then we have the DK Bank. So any of these five institutions you could go, and we have dedicated officers there who will guide you step by step in the entire process. So it's a very simple, straightforward process. Very straightforward. Right. Now, let's end this conversation with Rabsel sir. Now, let's step back a bit la. Sir, what message do you think this bond sends to the world about Bhutan, not just in terms of investment, but who we are and where we are headed as a country? Well, I think the GMC Nation Building Bond sends a very clear and powerful message that the people of Bhutan believe in their future and that we are ready to invest in it directly. In fact, I think it reflects this deep sense of ownership, and it reflects this sense of readiness to be part of this next phase of Bhutan's future and Bhutan's development. I think by contributing to this bond, we're not just funding the infrastructure of the international airport, we're also really expressing a commitment to this collective national vision. It also shows to the world that Bhutan's development is not charity driven, it's citizen led, and it is fueled by the will of the people, that we are ready to come together across backgrounds, across generations, to support His Majesty's vision. And we do that with unity, with conviction, and with the sense of purpose. And so the GMC Nation Building Bond is a message of confidence, but of responsibility, of national pride. And I think that's what the bond will be able to do for us and for Bhutan. Yes, yes, la. Thank you so much to all the three panelists for taking us through the many layers of GMC Nation Building Bond. Now to our audience, with the subscription window closing at the end of this month, the momentum is building. But if you're still considering whether to invest, now is the time to explore, ask, and act. On that note, thank you for joining us in this conversation. I'm Samten Dolkar, and until next time, please take care. In Bhutan, land is more than just property. It is heritage, livelihood, and security for generations. But for decades, land disputes, outdated records, and unclear ownership created uncertainty for many Bhutanese. The story of the NCRP began with the need for clarity in land records. Widespread disputes emerged especially after the new Satram compilation from 1985 to 2005, when excess land went unregistered and ancestral titles remained unresolved. མི་སེར་གྱི་བར་ན་མ་ཏོག་པུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་བྱོན། མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་འདི། In 2007, His Majesty King Jigme Khesar Namgyel Wangchuck envisioned a transformative solution to these challenges. He initiated the National Cadastral Resurvey Program, NCRP, a historic effort to ensure justice, fairness, and peace of mind for every Bhutanese family. The NCRP was not just about maps and surveys, it was about people. His Majesty personally traveled across the country, listening to grievances and granting royal kidu, securing land ownership for thousands of families. མངའ་བདག་རིན་པོ་ཆེ་གིས་ང་བཅས་ནཱ་ལུ་གནམ་ལོ་2009ལུ་ཞབས་ཀྱིས་བཅགས་ཏེ་ང་བཅས་ས་ཆ་ལྷག་ས་ལྷག་གི་ས་འདི་ཚུ་ག་ར་ཁྲམ་ང་བཅས་སྐྱིད་སྡུག་སྦེ་ཐོབ། ང་བཅས་མི་སེར་འདི་ཚུ་ནམ་ཡང་བརྗེད་མ་ཚུགས་པའི་གི་སྐྱིད་སྡུག་ཅིག་ང་བཅས་སྦོམ་སྦེ་ར་ཐོབ། ད་རེས་ནངས་པ་ང་བཅས་ག་ར་མི་སེར་འདི་ཚུ་འཚོ་བ་དགའ་ཏོག་ཏོ་སྐྱིད་ཏོག་ཏོ་གནམ་མེད་ས་མེད་ཏེ་ང་བཅས་ལྷའི་ཞིང་ཁམས་ནང་བཟུམ་སྦེ་ཡོད་ཟེར་ཞུ་ནི་ལགས། The NCRP was a monumental undertaking, both in size and scale, and it required a coordinated effort from multiple specialized teams. Each played a vital role in the success of the program. The Control Points team was responsible for establishing precise markers across the country for accurate land mapping. The Land Records team was responsible for updating land ownership records to reflect rightful owners. The survey team was responsible surveying land parcels across the country. The IT team was responsible for digitizing records and creating Bhutan's modern land management system. Despite harsh terrains, unpredictable weather, and logistical challenges, the NCRP teams persisted. ལོ་ལྔ་གི་རིང་ཏེ་ས་གནས་ཐེམ་ཐེ་ཁ་ལས་ཕར་མི་རིགས་མ་འདྲཝ་ཚུ་དང་མཉམ་ཏེ་སེམས་ཤུགས་བསྐྱེད་དེ་གི་སྦེ་ཏེ་འཕྲུལ་རིག་གི་རིག་པ་ཚུ་ཡོན་ཏན་ཚུ་ལོ་གཅིག་བ་ལོ་གཅིག་གསརཔ་འོང་མི་ཁ་ལས་དེ་ལུ་ཡང་ཏེ་དཔའ་མ་ཞུམ་པར་སྦྱང་བརྩོན་འབད་དེ་གི་སྦེ་ས་འཇལ་ཕྱག་ཞུ་འབད་བའི་གི་འབྲས་བུ་ཏེ་མི་ཚེ་གཅིག་ལུ་ཕན་ཐོགས་པའི་ཏེ་ཡོན་ཏན་དང་ཉམས་མྱོང་ཚུ་ཐོབ་ཅི། Beyond individual ownership, the NCRP also ensured that monasteries, schools, and public institutions had secure land rights, protecting Bhutan's cultural and social foundations. The NCRP has helped the judiciary provide crucial legal rulings on land disputes. All land-related information, documents compiled, and trams created or updated during the NCRP now serve as a legal basis for resolving all land-related issues. After three phases of the NCRP throughout the nation, the program was officially closed on 19th of June 2024, having granted land kidu to over 151,000 beneficiaries, covering 157,276 acres. His Majesty granted a total exemption of Ngultrum 2.59 billion in excess land payments. This included a refund of Ngultrum 197.797 million and an exemption of Ngultrum 2.392 billion, ensuring that land ownership was secured without financial burden. With the e-Tsakhur digital land registration system, Bhutan now has one of the most advanced and transparent land governance models in the region. The National Cadastral Resurvey Program stands as a testament to His Majesty's unwavering commitment to his people. Today, landowners across Bhutan live with security, dignity, and hope for the future. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཨ་ནི་ཁ་འདི་བཅག་པ་ཅིན་དེ་ལས་ཏེ་མནོ་བའི་དོན་མི་འགྱོ་ཟེར་མནོ་བསམ་བཏང་མི་འདི་དོགས་པ་ར་མེད་ཟེར་སླབ་མས་ལགས། དེ་འབད་ནི་འདི་གིས་འགྱོ་དགོ་མནོ་མི་འགྱོ་ར་འགྱོ། དེ་ལས་ཏེ་སྡོད་དགོ་མནོ་མི་ཡོད་རུང་སྡོད་ར་སྡོད་ཟེར་སླབ་མས་ལགས། ད་ཨ་ནི་སྦེ་འབད་བ་ཅིན་འགྱོ་མི་བདེ་ཏོག་ཏོ་ཨིན། སྡོད་མི་བདེ་ཏོག་ཏོ་ཨིན་སྨ་རེ་ཟེར། ཨ་ནི་སྟབས་མ་བདེཝ་ག་ནི་མེད་ཟེར། ད་ཨ་ནི་ད་རིས་ཀྱི་ཉིནམ་འདི་ལུ་མི་གཅིག་འགྱོ་རུང་ཧོར་གྱི་དམག་ཆག་གྲུམ་བཟོ་ཚུགས་པ་ཅིན་ད་རིས་ཁྱེད་མི་བདུན་སྟབས་གཅིག་སྦེ་བྱོན་མི་ཨིན། ཉིནམ་ད་རིས་ཀྱི་དྲོ་པ་ལས་འགོ་བཙུགས་ཏེ་ཕྱི་རུ་ཚུན་ཚོད་ཀྱི་བར་ན་ཁོ་ལུ་ཧོར་གྱི་དམག་མ་ཐུབ་མི་འདི་ཚུ་ཆམ་ལ་ལ་ཕབ་པར་ཤོག། ཐལ་བར་བརླག་པར་ཤོག་ཟེར། དེ་ལས་ཏེ་རྟ་མ་ཧེ་རྩིགཔ་ཅིག་དེ་ལས་རྟགས་མ་སྦེ་ཚུར་ལེན་འབག་ཤོག་ཟེར། དེ་ལས་ཏེ་ག་ར་དེ་ནང་གཅིག་ཁར་ལུ་ཞལ་ཡང་བཟོ་ཡི་སྨོན་ལམ་ཡོད་ཟེར། ཏེ་ཁོ་གིས་ཨ་ནི་སྦེ་སླབ་མས། དཔོན་ཆུང་སྣང་ངུ་བློ་ཁ་རྫོགས་ཟེར། ད་ཨ་ནི་སྦེ་ང་གིས་སླབ་དོ་བཟུམ་སྦེ་འབད་བ་ཅིན་དཔོན་ཆུང་ཀུ་ལོ་ན་གཞོནམ་སྣང་ངུ་གཡུ་སྟག་གི་བློ་ཁ་རྫོགས་ཟེར་སླབ་མས། ཨ་ཁུ་སྤྱི་དཔོན་གྱི་སེམས་ལུ་ཕན་ཟེར་ཨིན་པས་ལགས། རྒྱ་ཚ་ཞལ་དཀར་གྱི་བསམ་པའི་གི་དོན་ནི་འགྲུབ་ཟེར་སླབ་མས། ཨ་ནི་འབད་ནི་འདི་གིས་གླིང་ལྷ་སྡེ་གསོད་ལྟ་དགོ་གསོད་ལྟ་དགོ་པའི་ག་ནི་མེད་ཟེར། ཁྱེད་ཀྱིས་དེ་ནང་གི་གླིང་གི་དཔའ་བརྟུལ་གཞན་དང་གཞན་མི་འདི་ཚུ་གིས་ཁོ་དགོ་མི་གི་བསམ་པའི་གི་དོན་དག་འདི་ཨ་ནཱ་ཆ་ཚང་ཅིག་ག་ར་ཚང་ཟེར་སླབ་མས། ད་དེ་འབད་ནི་འདི་གིས་ཏེ་དཔོན་ཆུང་ཀུ་སྣང་ངུ་གཡུ་སྟག་ཨ་ལུ་མེན་པ་ཏེ་སྲས་ཨིན་མས་ཏེ། ཨ་ནི་ཅིག་ཁོ་ཡང་ཁོ་རའི་གི་བློ་ཁ་རྫོགས་པ་ཅིན་ཏེ་ཁོ་ཡང་ང་བཅས་གླིང་གི་དཔོན་ཨིན་ཟེར་མས། ཁོ་གི་བློ་ཁ་རྫོགས། ཨ་ཁུ་སྤྱི་དཔོན་གྱི་སེམས་ལུ་ཕན། རྒྱ་ཚ་ཞལ་དཀར་གྱི་བསམ་པའི་གི་དོན་དག་འདི་འགྲུབ་སོང་པ་ཅིན་ཏེ་ཨ་ནི་ཁོང་གསུམ་པོའི་གི་ཅིག་བློ་ཁ་རྫོགས་བསམ་དོན་འགྲུབ་སེམས་ལུ་ཕན་སོང་པ་ཅིན་ང་བཅས་ཀྱི་གླིང་ལུ་ཕན་ཤོས།